རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གསན་མི་དང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་ཀྱི་རྒྱང་མཐོང་གི་ཏེ་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་འཁོད་ཀྱི་སོ་ནམ་ཞིང་ལམ་མང་ཤོས་ཅིག་བཟུམ་སྦེ་ཀྲོང་གསར་རྫོང་ཁག་ནོར་བུ་དང་སྟང་སེབ་ཀྱི་རྒེད་འོག་ཚུ་ནང་ཡང་གནམ་བྱཱར་གྱི་དུས་ཚོད་ཁར་ལུ་ལག་ལེན་འཐབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལེགས་ཤོམ་མེད་པའི་སྒང་ལས་སོ་ནམ་པ་ཚུ་གིས་ཐོན་སྐྱེད་ཚུ་བཙོང་ནི་ནང་ལུ་ལཱ་ཁག་བཏང་སྟེ་སྦེ་འདུག། དེ་གིས་སྦེ་སོ་ནམ་ཞིང་ལམ་ཚུ་གནམ་དུས་བཞི་གི་རིང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ཚུགསཔ་སྦེ་བཟོ་ནི་འདི་སྲིད་དོན་ཚོགས་པ་ཚུ་གི་དོན་ལས་ཁས་བླངས་གཙོ་བོ་ཅིག་སྦེ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་དུས་མིན་བཙག་འཐུ་ནང་ལུ་དོ་འགྲན་འབད་མི་འདེམས་ངོ་གཉིས་ཀྱིས་ལམ་གྱི་གནས་སྟངས་འདི་ཡར་དྲག་གཏང་ནི་གི་སྐོར་ལས་ཁས་བླངས་འབད་ཡོདཔ་ཨིན། ནོར་བུ་སྟང་སེབ་ཀྱི་འདེམས་ཁོངས་ནང་ཡོདཔ་ཅིག་སྤྱི་འོག་ག་རའི་ནང་སོ་ནམ་ཞིང་ལམ་ཚུ་བསལ་ཏེ་ས་རུད་རྡོ་རུད་ཚུ་ཞིབ་སྟེ་ཡོདཔ་ལས་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། ཨིན་རུང་གནམ་བྱཱར་ལུ་ལམ་གྱི་གནས་སྟངས་འདི་འདམ་བག་ཁོག་ཁོག་ལུ་འགྱུར་དོ་ཡོདཔ་ལས་མི་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་གཉིས་ཆ་ར་གིས་ག་དེམ་ཅིག་སྦེ་རྒྱལ་ཡོངས་ཚོགས་འདུའི་འཐུས་མི་སྦེ་བཙག་འཐུ་གྲུབ་པ་ཅིན་ལམ་གྱི་སྤུས་ཚད་ཡར་དྲག་གཏང་ནི་ནང་གཙོ་རིམ་བཟུང་ནི་སྦེ་ཁས་བླངས་འབད་ཡོདཔ་ཨིན། ང་བཅས་ར་གི་བཞི་སེམས་ཅན་གྱི་སྤྱི་འོག་ཏེ་གྲངས་ཀ་བཞི་དེ་ལས་ཏེ་ཕྱི་ལ་སིམ་ཕོ་དེ་ལས་ཀ་པ་ད་པ་དེ་ལས་སྤང་བེམ་ཇི་ནང་ལས་ཕར་ག་ར་ནང་ལུ་ག་ག་དཀར་གཤོང་ནང་ལས་ཕར་ལུ་ཏེ་ལམ་འདི་ཚུ་ག་ར་ཏེ་ཡན་ལག་ལམ་སོ་ནམ་གྱི་ལམ་འདི་ཚུ་ག་ར་JSB རྐྱབ་ནི་སྦེ་རྡོ་རུད་ཀླུ་ཤི་ནང་ལས་མ་བཏུབ་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ང་བཅས་ར་ཤེས་རབ་གླིང་ལས་སྦེ་འགོ་བཙུགས་ཏེ་དཀར་གཤོང་ལས་སྦེ་ཕར་ཁྲི་སི་སྤང་གི་ཕར་ལས་འབད་ཞིནམ་ལས་སྦེ་ཏེ་ཕར་ལུ་ང་བཅས་ཀྱི་རྒེད་འོག་ལྟེ་བ་ལུ་རྩི་ནད་བཏང་ནི་གི་ལས་རིམ་དེ་འཆར་གཞི་13ནང་ཚུད་དེ་ཡོད། ང་བཅས་ཝེ་ལིང་ལས་འགོ་བཙུགས་ཏེ་གིས་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28ལྷགཔ་ཅིག། ལྗོངས་མདའ་བའི་གཡུས་ཀྱི་མཇུག་ལས་འགོ་བཙུགས་ཏེ་གིས་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7ལྷགཔ་ཅིག། དེ་ཚུ་རྩི་ནད་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་པ་ད་པ་སིམ་ཕུ་དང་ཐང་ཡུལ་ལྕེ་ལ་དྲན་ཤིང་སྟང་སེབ་ཇི་གི་སྤྱི་འོག་གི་ལམ་ཚུ་བེས་ཀོ་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། མ་གཞི་མི་ལ་ལུ་ཅིག་ཁས་བླངས་འདི་ལུ་བསམ་རྫོགས་ཏེ་ཡོད་རུང་ལ་ལུ་ཅིག་གིས་འབད་བ་ཅིན་ལམ་འདི་ད་འདི་རྡོ་རུད་ཞིབ་མི་འདི་གིས་མི་བཏུབ་ནི་ཨིནམ་ལས་རྩི་ནད་ར་བཏང་དགོ་ཟེར་ཨིན་མས། ཚོད་བསྲེ་བཙོང་ནི་ཕར་ཀྲོང་གསར་འབག་འོང་བ་ལས་ཏེ་ཕར་འགྱོ་དེ་ལས་ག་རི་མེདཔ་བཏང་སྦེ་ཏེ་ཚོད་བསྲེ་གི་ཉོ་ལོང་ཅིག་མི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་ག་རི་ལམ་འབད་བ་ཅིན་ད་ཧེ་མ་ར་སེ་སེ་མས་ལགས། ཏེ་ང་བཅས་སོ་ལེན་ཅིག་མ་ཐོབ་ནི་འདི་གིས་ཁ་ཁ་ཧོ་ཁ་སྦེ་དམ་པ་ཐོན་མི་སྒང་ལས་ཏེ་ག་རི་མ་པ་ལས་མི་ཐོབ་པས་ཟེར་ཞུ་ནི་ལགས། ཏེ་སོ་ལེན་ཅིག་རྐྱབ་བཏང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ནཱ་ལས་སབ་ཅིག་འདི་བཙོང་པར་འབག་འོང་ལགས། མར་བཙོང་པར་འབག་རུང་ཏེ་ལམ་ཁ་ནི་ལམ་ལེགས་ཤོམ་མེད་ནི་འདི་གིས་དེ་ལས་མར་བཙོང་མི་ཚུགས། ཏེ་མར་གྱི་ཐོབ་མི་འདི་གིས་ཏེ་ག་རི་གླ་ནང་འཛུལ་འགྱོ། དེ་ལས་ང་བཅས་ཏི་རུ་ཅིག་ནི་ཐོབ་ཁོངས་ཅིག་མིན་འདུག་ལགས། ཏེ་ག་རི་ལམ་ཅིག་ལེགས་ཤོམ་ཡོད་པ་ཅིན་ཏེ་སབ་ཅི་འདི་ང་བཅས་ནཱ་ག་ཅི་བཙུགས་རུང་ཐོན་འོང་ལགས། ཏེ་ལཱ་འབད་ནི་གི་བརྩོན་ཤུགས་ཅིག་བསྐྱེད་དོ། དེ་འབདཝ་ད་ལམ་ལེགས་ཤོམ་མེད་ནི་གིས་ང་བཅས་ནཱ་ལཱ་འབད་རུང་ཨ་ཙི་ཅིག་སྤྲོ་བ་ཅིག་མི་འོང་མས་ལགས། བཙོང་མ་ཚུགས་པ་ལུ། ང་གིས་ག་ཏེ་ཤེས་ལགས། ཨ་ནི་གི་དཀའ་ངལ་འདི་ག་དེ་སྦེ་ཨིན་ན་ག་ཨིནམ་ཟེར་བ་ཅིན་ང་ཡང་རླུང་འཁོར་ཅིག་བཏང་མི་འབད་ནི་དེ་གིས་ཊི་པར་དང་ཆ་ག་ཏེ་ཡང་ལྷོད་ཅི་ལགས། ཨ་ནི་འབདཝ་ད་རྒེད་འོག་ནུབ་བི་རྒེད་འོག་ནང་ག་ཏེ་ཡང་མ་ལྷོད་པའི་ས་གོ་མེད་ལགས། ག་རི་ལམ་ག་ར་དེ་བཟུམ་སྦེ་ར་ཡོད་ལགས་ས་གོ། ཏེ་ཇི་ཨེསི་བི་མ་ལྷོད་པའི་ས་གོ་ཡང་ཡོད། ལྷོད་མི་ས་གོ་ཡང་ཡོད་ལགས། དེ་འབད་རུང་ལྷོད་པའི་ས་གོ་ནང་འབད་རུང་ར་གནམ་བྱཱར་འདི་ཨ་ནེམ་ཅིག་ཁར་འདི་མ་པ་ར་མི་ཐལ་ལགས་ག་རི། ནུབ་བི་དང་སྟངས་སྲིབ་ཅིག་གི་མི་སེར་ཚུ་ད་རེས་ཀྱི་དུས་མིན་བཙག་འཐུ་ལས་བརྟེན་འགྱུར་བ་སྦོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། ཏེ་ལམ་འདི་ལེགས་ཤོམ་ཡོད་པའི་སྒང་ལས་རྒྱུན་འགྲུལ་འཐབ་པའི་སྐབས་ཉེན་སྲུང་དང་ལྡན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་ཡང་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནི་ཨིནམ་ལས་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། ཨིན་རུང་བཙག་འཐུ་གྲུབ་མི་འདེམས་ངོ་འདི་གིས་ཁས་བླངས་འདི་འགྲུབ་ཚུགས་ག་མི་ཚུགས་ག་འདི་སླབ་མི་ཤེས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་ནང་ལུ་བཟའ་ཚང་ཅིག་གིས་ངང་ལག་གི་ཁབ་ཟས་བཟོ་སྟེ་སྦེ་འོང་འབབ་ཀྱི་ཐབས་ལམ་གསརཔ་ཅིག་བཏོན་ཏེ་སྦེ་འདུག། ཏེ་ད་རེས་ཁོང་བཟའ་ཚང་གི་ཁ་ཐུག་ལས་དེ་བཟུམ་གྱི་ཐབས་ལམ་བཏོན་མི་འདི་རྫོང་ཁག་འདི་ནང་ལུ་འགོ་དང་པ་ཨིན་མས། བཀྲ་ཤིས་རྒྱ་མཚོ་དང་ཁོ་གི་ཨམ་སྲུ་གིས་ངང་ལག་གི་ཁབ་ཟས་བཟོ་ནི་དེ་ཡང་ལོ་ལས་བཅད་དེ་ལཱ་རྩ་འགེངས་འབད་མི་དང་འཆར་གཞི་ལེགས་ཤོམ་སྦེ་བརྩམས་པའི་ཤུལ་ལུ་ཨིན་མས། དེ་ཡང་ཁོང་གིས་ངང་ལག་གི་ལྕངམ་དེ་ལོ་ལྔ་དེ་ཅིག་གི་ཧེ་མ་མོང་སྒར་ལས་འབག་འོང་སྟེ་ཁོང་རའི་ས་གཞི་ནང་ལུ་བཙུགས་ཡོདཔ་ཨིན་མས། དེ་ལས་ལོ་གཅིག་གི་རྒྱབ་ལས་ངང་ལག་དེ་རྡོག་མ་བཏགས་ནི་འགོ་བཙུགས་པའི་ཤུལ་ལུ་ཁབ་ཟས་བཟོ་ནི་སྦེ་ཐག་བཅད་ནུག། ད་ག་གི་ག་གའུ་ཅིག་མ་པ་ལས་ར་མི་ཐུབ་ལགས། ད་ངང་ལག་ཅིག་ཁོ་ར་གི་ཅིག་བཟོ་ནི་གི་ངང་ལག་སོ་སོ་ར་ཡོད་ཟེར་ཞུ་ནི་ལགས། ཨ་ནི་ད་ཕར་ཁྲི་ནང་འདི་ལས་འབག་འོང་ཡི་ལགས། ཏེ་གཅིག་ཙམ་ཅིག་འབག་འོང་ཡི་ལགས། དེ་ལས་འདི་ལོ་གཉིས་འདི་ད་ཅིག་མང་སུ་མང་སུ་འགྱོ་སྟེ་ད་ད་ལྟོ་འབད་བ་ཅིན་ཧ་ལམ་ཅིག་ཡོད། ཁོང་གིས་ལཱ་འདི་འགོ་མ་བཙུགས་པའི་ཧེ་མ་མོ་བཏབ་འབད་དེ་ཡོདཔ་ད་དེ་སྒང་ཚོང་ལཱ་འདི་གི་གྲུབ་འབྲས་ལེགས་ཤོམ་སྦེ་ཐོན་ནུག། དེ་གིས་སྦེ་ཁོང་བཟའ་ཚང་གི་ཁ་ཐུག་ལས་ན་ཧིང་ངང་ལག་གི་ལཱ་ཡང་རྒྱ་སྐྱེད་འབད་དེ་ངང་ལག་མང་སུ་སྦེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་ད་རེས་ལོ་རེ་ནང་ངང་ལག་ཚར་གཉིས་བསྡུ་དོ་ཡོདཔ་ད་ངང་ལག་ཚར་རེ་བསྡུཝ་ད་ཁབ་ཟས་སྒམ་500་དེ་རེ་བཟོ་དོ་ཡོདཔ་སྦེ་བཤད་ཅི། ངང་ལག་ཤིང་འདི་ང་བཅས་པདྨ་ཚལ་ལུ་གནམ་མེད་ས་མེད་མེད་མི་འདི་གིས་དེ་ལས་འདི་ང་ར་གིས་ཨ་ཙི་ཙི་མང་སུ་བཙུགས། དེ་ལས་འདི་ང་ར་རྐྱངམ་ཅིག་མེན་པར་ན་གཞོན་ཚུ་ལུ་ཡང་འདི་སྡེ་ཚན་བཟོ་སྦེ་ཏེ་ཅིཔསི་བཟོ་སྦེ་དེ་ལས་འདི་འབད་ནི་གི་འདི་མནོ་བསམ་ཡོད་ལགས། དེ་འབདཝ་ད་ད་ལྟོ་འབད་བ་ཅིན་འདི་གནམ་མེད་ས་མེད་ཅིག་མིན་འདུག། ཏེ་ལ་ལུ་གིས་བཙུགས་ན་ཧིང་ལུ་བཙུགས་ཡི། ཏེ་བཀྲ་ཤིས་ཀྱིས་སླབ་མི་ནང་གཞན་མི་སོ་ནམ་པ་ཚུ་གིས་ཡང་ཚོང་ལཱ་འདི་འབད་ཚུགས་པ་ཅིན་འདི་ནང་ལས་ཐོབ་མི་འོང་འབབ་འདི་གིས་མི་ཚེ་སྐྱོང་ཚུགས་པའི་འོས་འབབ་འདུག་ཟེར་ཨིན་མས། ད་རུང་ཁོ་གིས་ད་རེས་ཁྲོམ་ཁ་ལུ་ངང་ལག་གི་ཁབ་ཟས་བཙོང་མི་ག་ཡང་མེདཔ་ལས་བཀྲ་ཤིས་ཀྱི་ཚོང་ལཱ་འདི་ཡར་དྲག་བཏང་ནི་གི་གོ་སྐབས་འདུག་ཟེར་བཤད་ཅི། སེམས་འདི་མ་པ་ཡོད་ལགས། འདི་འབདཝ་ད་ང་བཅས་ཨ་ནི་ངང་ལག་གི་ནཱ་གི་གསུང་དོ་བཟུམ་སྦེ་ངང་ལག་གི་ལཱ་ཅིཔསི་བཟོ་ད་ལུ་ཏེ་ཚོདཔ་འདི་ཉིམ་ནང་འདི་མ་དགོ། འདི་མ་དགོ། དེ་ལས་ཆབ་ནང་འདི་མ་དགོ། ཨ་ནི་སྦེ་ཡོད་ལགས། ཨིན་ནི་འདི་ཏེ་ང་བཅས་པདྨ་ཚལ་ཨ་ནི་ངང་ལག་གི་ཅིཔསི་མེད་ནི་འདི་གིས་ང་རྩ་འགེངས་ནི་ཟེར་དེ་སྦེ་རེ་བ་ཡོད་ལགས། དེ་དང་གཅིག་ཁར་ད་རེས་བཀྲ་ཤིས་ཀྱིས་ཁོང་གིས་བཟོ་མི་ཁབ་ཟས་འདི་ཚོང་ཁང་ལྔ་ལྷགཔ་ཅིག་ནང་བསྐྱལ་དོ་ཡོདཔ་མ་ཚད་ད་རུང་ངང་ལག་གི་ཁབ་ཟས་དགོ་པས་སླབ་མི་ལེ་ཤ་ཐོན་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨ་ལོ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དེ་གིས་ཨའི་དང་ཨ་ལོ་གཉིས་ཆ་ར་གི་ཚེ་སྲོག་ལུ་ཉེན་ཁ་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་གི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལོའི་སྨན་ཁང་ནང་ར་ཟླ་རིམ་བཞིན་དུ་དེ་བཟུམ་གྱི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཁས་མཆོག་ཚུ་དང་འཁྲིལཝ་ད་ཨ་ལོ་ཆགས་མི་གི་ཨའི་ཚུ་ཉམས་ཚད་ལས་བརྒལ་བལྟ་བ་ཅིན་ཨ་ལོ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་ནི་དང་གཞན་མི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལཝ་ད་ཨམ་སྲུ་ཚུ་ཨ་ལོ་སྐྱེ་བའི་སྐབས་ཚེ་སྲོག་ལུ་བར་ཆད་འབྱུང་མི་གི་གནད་དོན་གཙོ་བོ་ཅིག་ཨ་ལོ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དང་ཁྲག་ཤུགས་དང་འབྲེལ་བའི་གནད་དོན་ཚུ་ལས་བརྟེན་ཨིནམ་སྦེ་བཀོད་ནུག། དེ་བཟུམ་སྦེ་འབྲུག་ལུ་ཡང་གསོ་བའི་ལྷན་ཁག་གིས་འདས་པའི་ལོ་ལྔ་གི་ནང་འཁོད་དེ་བཟུམ་མའི་གནད་དོན་དག་པ་ཅིག་ཐོ་བཀོད་འབད་ནུག། ཏེ་དེ་སྦེ་ཁྲག་ལེ་ཤ་སྦེ་ཐོན་འགྱོ་མི་དེ་ཡང་ཉམས་ཚད་ལས་བརྒལ་བཏང་མི་ལས་བརྟེན་ཨིནམ་ད་དྲུང་འཚོ་ཅིག་གིས་འབད་བ་ཅིན་ཨ་ལོ་ཆགས་པའི་སྐབས་ཉམས་ཇི་སྲིད་སྐད་ཅིག་10་ལས་བརྒལ་ཏེ་བལྟ་བཅུག་ནི་མི་འོང་ཟེར་ཨིན་མས། ད་རེས་ནངས་པ་ང་བཅས་ག་ཅི་མཐོང་དོ་ཟེར་བ་ཅིན་ཨའི་འདི་ཚུ་མང་ཤོས་ར་ད་གཟུགས་ཀྱི་ལྗིད་ཚད་གནམ་མེད་ས་མེད་ཚད་ལས་བརྒལ་བའི་གི་ཨོ་བེ་སི་ཊི་ཟེར་སླབ་ཨིན། ད་ཨ་ནི་འདི་གནམ་མེད་ས་མེད་ཉེན་ཁ་སྦོམ་ཨིན། ད་ ཏེ་ཨ་ནི་ཨའི་འདི་ཚུ་མང་ཤོས་ར་ཡོད་པའི་སྒང་ལས་ཨ་ནཱ་འདི་ཚུ་ལུ་ད་ཨའི་ཧེ་མ་ག་ནི་མེད་པར་གཟུགས་ཀྱི་ལྗིད་ཚད་རྐྱངམ་ཅིག་སྦོམ་སྦེ་ཡོད་པ་ཅིན་དེ་ལུ་ཁྲག་ཤུགས་ཡང་འོང་ནི་ཉེན་ཁ་ཡོད། གོང་རིམ་ནད་གཞི་ཡང་ཐོབ་ནི་ཉེན་ཁ་ཡོད། ཨ་ལུ་སྐྱེཝ་ད་ལུ་སྐྱེ་མ་ཚུགས་པར་ཨོ་པ་རེ་ཤཱན་རྐྱབ་དགོ། ཏེ་ཨ་ལུ་ཆགས་པའི་སྐབས་ཉམས་ཚད་ལས་བརྒལ་བཏང་མི་དེ་གིས་ཨ་ལུ་མངལ་ཤོར་ནི་དང་གོང་རིམ་གྱི་ནད་གཞི་ཐོབ་ནི་ཁྲག་ཤུགས་ཀྱི་ནད་གཞི་ཐོབ་ནི་དང་ཁྲག་འགོངས་ནི་གི་ཉེན་ཁ་ཚུ་སྦོམ་སྦེ་ཡོདཔ་སྦེ་ཨིན་མས། ད་རུང་ཁོ་གིས་དེ་བཟུམ་མའི་ཉེན་ཁ་མར་ཕབ་འབད་ནི་གི་དོན་ལས་ཨ་ལུ་ཆགས་པའི་སྐབས་དང་སྐྱེ་བའི་ཤུལ་ལུ་སྨན་ཁང་ནང་བརྟག་དཔྱད་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དཀའ་ངལ་ཡོད་མི་ཨའི་འདི་ཧེ་མ་ལས་ངོས་འཛིན་འབད་ནི་གནམ་མེད་ས་མེད་ཁག་ཆེ། ཏེ་ངོས་འཛིན་འབད་ནིའི་དོན་ལུ་གསོ་བའི་ཁ་ཐུག་ལས་གསོ་བའི་ལས་རོགས་པ་འདི་ཚུ་ལུ་སྦྱོང་བརྡར་དང་འདི་ཚུ་ག་ར་སྤྲོད་དེ་སྦེ་གོ་བ་བརྡ་སྤྲོད། དེ་ལས་དེ་མ་ཚད་ཨའི་ཨ་ལུ་སྐྱེ་ནི་འབདཝ་ཅིག་ཀི་ཏབ་ཅིག་ཡོད། ཀི་ཏབ་འདི་Passport to 5 Years Baby གི་ཨིན། དེ་ནང་ལུ་ཨའི་གིས་ག་ཅི་འབད་དགོཔ་ཨིན་ན་གསོ་བའི་ལས་རོགསཔ་ཚུ་གིས་ག་ཅི་འབད་དགོཔ་ཨིན་ན་ག་ར་ཧིང་སངས་ས་བྲིས་ཏེ་ཡོད། ད་རུང་ར་ཁོ་གིས་བཞེས་སྒོ་བཅུད་ཅན་བཟའ་ནི་དང་ལུས་སྦྱོང་ཚུ་ཡང་འབད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་24་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་ས་བཅར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་ས་བཅར་ནི་དང་རྒྱུ་ནོར་ཕྱིར་ཚོང་འཐབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་3་དང་སྐར་མ་13་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། དེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་19་དྲོ་པ་ཆུ་ཚོད་6་ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཧོན་སུར་བཀྲ་ཤིས་སྒང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་སྐབས་ཆ་བརྒྱད་འདི་ཟླཝ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་16་ཚུན་གནང་ནི་ཨིནམ་ལས་དད་མོས་ཅན་ཚུ་29་ལུ་རང་སོའི་བཞེས་ཆ་དང་ཞལ་རས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་ཕུལ་བའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025་རང་ཟླ་10་པའི་ཚེས་19་ལས་རང་ཟླ་12་པའི་ཚེས་12་སྤྱི་ཟླ་12་པའི་སྤྱི་ཚེས་8་ལས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་30་ཚུན་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12་པའི་སྤྱི་ཚེས་31་ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161 དང་323-487 དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་8པའི་སྤྱི་ཚེས་8ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17961514ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་གཡུས་སྒང་སྟོད་ཁ་ལས་སྐྱེས་ལོ་28ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་པུར་ན་པྲ་སཱད་དྷ་ཀཱལ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1735དང་17398263གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་ 3 དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་ 13 ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692 ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25 ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69 པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལས་ཕར་འགྱོ་སྟེ་རྒེད་འོག་འདི་ཚུ་གི་གནས་སྟངས་འདི་ཚུ་བལྟ་སྟེ་གིས་སྦེ་དེ་ལས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་སྤྲོད་མི་གི་ད་འཆར་དངུལ་གུ་འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་གོང་དུ་རྒེད་འོག་གི་སྐབས་ཏེ་ཚེ་དབང་སྟོབས་རྒྱས་ནཱ་ལུ་ཡོད་ཟེར་ཞུ་ནི་ལགས། དང་པ་ར་ནཱ་སྐབས་ལུ་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ཏེ་གནས་སྟངས་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་གི་གཙོ་བོ་ངོ་མ་འདི་ད་མཐུན་རྐྱེན་འདི་ཚུ་ཨིན་མས་པ་ལགས། རྒེད་འོག་གི་གནས་ཚད་ནང་ལུ་ད་ང་བཅས་ར་གི་གསོ་བ་དང་ཤེས་རིག་ལམ་འདི་ཚུ་འཐུང་ཆུ་འདི་ཚུ་ཏེ་དེ་བཟུམ་མའི་གི་ད་ང་བཅས་ར་གི་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ཚང་མ་ཚངམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ལགས་ལགས། ད་རིས་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་འགོ་དཔོན་འདི་ཚུ་ད་ནཱ་ད་ཞབས་བཅགས་འབདཝ་ད་ལུ་ཏེ་ང་བཅས་ཡང་ཏེ་རྒེད་འོག་གི་གནས་སྟངས་འདི་ཚུ་ཏེ་རྒེད་འོག་ནང་ལུ་སྦེ་ཏེ་ཤེས་ཚུགས་ནི་འདི་ལུ་ཏེ་གནམ་མེད་ས་མེད་ཏེ་སྐལ་བ་བཟང་ནུག་ཞུ་ནི་ལགས། ད་རྒེད་འོག་གི་གནས་སྟངས་བཟུམ་ཅིག་འབད་བ་ཅིན་ལགས། ཏེ་ཧེ་མ་འབད་བ་ཅིན་ང་བཅས་ནཱ་ལུ་མཐུན་རྐྱེན་འདི་ཚུ་གི་གྲས་ལས་ཏེ་གསོ་བ་དང་ཏེ་ཤེས་རིག་འདི་ཚུ་འདི་འདུག་ལགས། ཏེ་ནཱ་ལུ་ལས་ཁུངས་ཁག་ཟེར་ཏེ་རོགས་ནགས་ཚལ་ཏེ་རང་བྱུང་སླར་བཞེངས་ཐོན་སྐྱེད་ནང་ལུ་ཡང་འདུག། ཨིན་དེ་གིས་འབད་རུང་ར་ཏེ་ས་གནས་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་འཁོར་ལམ་གྱི་མཐུན་རྐྱེན་མེད། ཏེ་གློག་མེ་གི་མཐུན་རྐྱེན་མེད་འབདཝ་ད་ལུ་ཏེ་གདོང་ལེན་འདི་གནམ་མེད་ས་མེད་ཏེ་བྱུང་སྟེ་ནུག་ཟེར། ཨིན་དེ་གིས་འབད་རུང་ར་ད་ང་བཅས་ར་གི་སྤྱི་ཚོགས་ཀྱི་གཞུང་འདི་དབུ་བརྙེས་ཞིནམ་ལས་ཏེ་འཆར་གཞི་འདི་ཚུ་ཐོནམ་ཐད་ཁར་ལས་ཕར་མི་སེར་གྱི་དཀའ་སྡུག་འདི་ཚུ་སེལ་ཐབས་ལུ་ཏེ་འཁོར་ལམ་འདི་ཚུ་ཡང་ཏེ་2013ལས་ཏེ་རྒེད་འོག་ནང་འཐུས། ཏེ་གློག་མེ་འདི་ཚུ་ཡང་2012དེ་ཅིག་ཁ་ལས་ཏེ་འཐུས་སྦེ་འབདཝ་ད་ལུ་ཏེ་མི་སེར་གྱི་ཏེ་འཚོ་བའི་གནས་སྟངས་ཡང་ཏེ་ལེགས་ཤོམ་སྦེ་ཏེ་ཧེ་མ་དང་ཕྱདཔ་ད་ལུ་ཏེ་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་ཧེ་མ་གི་ཕྱདཔ་ད་ལུ་ད་ལྟོ་ཏེ་ང་བཅས་ར་གི་ལས་ཁུངས་ཁག་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རྒེད་འོག་གི་གནས་སྟངས་ར་ཏེ་སྤྱི་འོག་ཁག་འདི་ཚུ་ཕར་ཚུར་གཏོགས་ཏེ་ཡོད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ད་མཐུན་རྐྱེན་འདི་ཚུ་ ཞབས་ཏོག་བཅརཝ་ད་ལུ་ཏེ་ཨ་ཙི་རེ་ཏེ་གདོང་ལེན་བྱུང་འདུག་ཟེར། ཏེ་གདོང་ལེན་བྱུང་དགོ་མི་འདི་ཡང་ཏེ་དཔེ་འབད་བ་ཅིན་ང་བཅས་ར་གི་རྒེད་འོག་ནང་འབད་བ་ཅིན་སྤྱི་འོག་ལྔ་ཏེ་གུང་པ་འབད་བ་ཅིན་ཏེ་365ལྷག་ཙམ་ཅིག། ཏེ་གུང་པ་365ལྷག་ཙམ་ཅིག་ལས་ཏེ་ད་ལྟོ་ངེས་ཏིག་ནང་ལུ་ཏེ་གཡུས་ཁ་ལུ་སྡོད་མི་ཏེ་གུང་པ་འབད་བ་ཅིན་ཏེ་290ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་སྤྱི་འོག་ལྔ་འབདཝ་ད་ལུ་ཏེ་སྤྱི་འོག་གསུམ་ནང་འདི་གསོ་བའི་མཐུན་རྐྱེན་འདི་ཚུ་ཡང་ཚངམ་སྦེ་ཏེ་སྤྱི་འོག་གསུམ་ནང་ལུ་ཏེ་ཤེས་རིག་གི་མཐུན་རྐྱེན་ཡང་ཚངམ་སྦེ་ཡོད་ཟེར། ཨིན་རུང་ར་ཏེ་ང་བཅས་ར་གི་སྤྱི་འོག་གཉིས་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རོགས་གཞུང་གི་ཚད་གཞི་དང་འཁྲིལཝ་ད་ལུ་ཏེ་གུང་པ་ཏེ་ཨ་ཙི་ཅིག་མི་རློབས་ཉུང་སུ་ཅིག་ཨིན་ནི་འདི་གིས་ཏེ་གསོ་བ་དང་ཤེས་རིག་གི་མཐུན་རྐྱེན་འདི་ཨ་ཙི་ཅིག་ཏེ་ཁོང་ནང་ལུ་གདོང་ལེན་བྱུང་འདུག་ཟེར། དཔེ་འབད་བ་ཅིན་ཏེ་ང་བཅས་ར་གི་སྤྱི་འོག་ལྔ་གི་གྲས་ལས་ཕ་ཇོང་སྤྱི་འོག་ཟེར་མི་འདི་ཏེ་རྒེད་འོག་ལྟེ་བ་ནང་ལས་འབད་བ་ཅིན་ཏེ་ཀི་ལོ་མི་ཊར་19འདི་ཅིག་གི་ས་ཁར་ཡོད་ལགས། ཏེ་བག་ལ་སྤྱི་འོག་བཟུམ་ཅིག་འབད་བ་ཅིན་ཏེ་ཀི་ལོ་མི་ཊར་ཏེ་21གི་ས་ཁར། ཨ་ནི་འབདཝ་ད་ལུ་མ་གཞི་བག་ལ་སྤྱི་འོག་ནང་འདི་ཧེ་མ་ཤེས་རིག་གི་འདི་འདུག་ལགས། ཨིན་རུང་ར་མི་རློབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་འདི་བཤུབ་ཞིནམ་ལས་ཏེ་ད་ལྟོ་ཁོང་ནང་ལུ་ཨ་ཙི་ཅིག་ཏེ་གསོ་བ་དང་དེ་ལས་ཤེས་རིག་གི་མཐུན་རྐྱེན་འདི་ཏེ་གདོང་ལེན་བྱུང་འདུག་ཟེར་ཨིན་ལགས། ད་གཞན་མི་གི་ཏེ་ང་བཅས་ར་གི་སྒོ་ནོར་རྒྱ་སྐྱེད་དང་དེ་ལས་སོ་ནམ་རྒྱ་སྐྱེད་སྦེ་ཨ་ནི་འདི་ཚུ་གི་འདི་ད་རུང་རྒེད་འོག་ལྟེ་བ་ནང་ར་ཡོད་ཞིནམ་ལས་ཏེ་ད་ལྟོ་ཚུན་ཚོད་འདི་གནམ་མེད་ས་མེད་ཅིག་ཏེ་དཀའ་ངལ་འདི་མི་བྱུང་པས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་རྒེད་འོག་གི་སྐོར་ལས་ད་འདི་ནང་ལུ་རྒེད་འོག་ནང་ལུ་མཐུན་རྐྱེན་ཚང་མ་ཚངམ་གི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ཧེ་ཏེ་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ཏེ་རྒེད་འོག་ནང་ལུ་ཏེ་མ་པ་རྒེད་འོག་གི་ད་ལྟོ་སྦོ་ལོགས་ཁར་འདི་ཏེ་ནཱ་ང་བཅས་ར་ཏེ་ཚལ་ལུ་དང་ཨ་ལན་ཅི་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་ར་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་ག་ར་ཏེ་འཚོ་བ་ང་བཅས་ར་ད་ཐོན་ཁུངས་འབད་བ་ཅིན་ཚལ་ལུ་དང་ཏེ་ཨ་ལན་ཅི་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་དོ་ག། གཞན་སྤྱི་འོག་ནང་ལས་འབད་དེ་འབད་དེ་འབད་ཞུ་ད་རིས་ཏེ་འདི་ཚུ་ནང་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ཐོན་ཁུངས་འདི་འདི་ནང་ར་འབད་དོ་ག་ལགས། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ར་གི་མི་སེར་གྱི་འཚོ་བ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ཏེ་འབོར་ཆེ་དྲགས་སྦེ་མ་གཞི་ཡོངས་གྲགས་ལུ་ཏེ་ང་བཅས་ར་གི་མི་སེར་འདི་ཚུ་གི་འབབ་ཁུངས་བཟོ་ནི་གི་མཐུན་རྐྱེན་ཅིག་ངོ་མ་ར་ཏེ་ང་བཅས་ར་གི་ཨ་ལན་ཅི་དང་ཚལ་ལུ་ཨིན་པས་ལགས། ཨིན་རུང་ར་ཏེ་སྤྱི་འོག་ལྔ་ཡོད་ཞིནམ་ལས་ཏེ་སྤྱི་འོག་ཏེ་ང་བཅས་ར་གི་ཨ་ལན་ཅི་དང་ཚལ་ལུ་གི་ནང་ལུ་གཙོ་བཏོན་ཏེ་སྡོད་མི་ཏེ་སྤྱི་འོག་གཉིས་ར་ཨིན་ཟེར། ཏེ་བག་ལ་སྤྱི་འོག་དང་དག་ས་སྤྱི་འོག་ཟེར། ཨིནམ་ད་ལུ་ཏེ་བག་ལ་སྤྱི་འོག་ནང་འདི་ད་ལྟོ་ཨ་ལན་ཅི་གི་འདི་གཙོ་བཏོན་དོ། ཏེ་ཚལ་ལུ་འདི་ཏེ་རུང་ད་ལྟོ་ཚལ་ལུ་ཤིང་འདི་ཚུ་ག་ར་རམ་སྟེ་གིས་སྦེ་ཏེ་ཚལ་ལུ་ལས་བརྟེན་ཏེ་འབབ་ཁུངས་བཟོ་མི་ཚུ་ཡོད་ཟེར། ཏེ་གཞན་མི་ཡང་བ་རི་བཟུམ་ཅིག་འབད་བ་ཅིན་རུང་གཞུང་ལས་ངེས་པར་དུ་ཏེ་ཐུགས་རྗེ་རྒྱ་ཆེ་བ་གཟིགས་ཞིནམ་ལས་ཏེ་ཡང་བ་རི་བཟུམ་ཅིག་འབད་བ་ཅིན་ཏེ་ཀོང་རྩེད་ཀྱི་ཐོན་ཁུངས་ཅིག་ཡོད་ཞིནམ་ལས་ཏེ་འབབ་ཁུངས་ཨ་ཙི་རེ་ཏེ་ཀོང་རྩེད་ནང་ལས་བརྟེན་ཏེ་བྱུངམ་མས་ཟེར། དེ་ལས་ཕ་ཇོང་སྤྱི་འོག་བཟུམ་ཅིག་ནང་འབད་བ་ཅིན་ཏེ་ཚལ་ལུ་གིས་ཨ་ཙི་རེ་ཕན་ཐོགསཔ་མ་གཏོགས་ཏེ་ཨ་ལན་ཅི་འདི་ད་ལྟོ་གནམ་མེད་ས་མེད་ཅིག་ཐོན་ཁུངས་འབོར་ཆེ་ཏོག་ཏོ་མི་ཐོབ་པས། དེ་ལས་སྤང་ཐང་འདམ་དཀར་སྤྱི་འོག་ཟེར་མི་ནང་ལུ་ཡང་ཏེ་ཁོང་ནང་ལུ་འདི་ཚལ་ལུ་ད་ཨ་ཙི་རེ་གནས་བབ་རེ་ཕོག་སྟེ་གིས་སྦེ་ཏེ་ཚལ་ལུ་གི་ཐོན་ཁུངས་ཡང་ཨ་ནི་ཅིག་བཟོ་མི་ཚུགས་པས། ཏེ་རྒྱ་ཆེ་དྲགས་སྦེ་ད་ལྟོ་ཨ་ལན་ཅི་དང་ཚལ་ལུ་གི་ཐོན་ཁུངས་བཟོ་ཚུགས་མི་འདི་ཏེ་དག་ས་ཀུ་མ་རྫོང་སྤྱི་འོག་འདི་ཨ་ནི་ཅིག་ར་ཨིན་ཟེར་ཞུ་ནི་ལགས། ད་ཏེ་ཨ་ནི་གཉིས་ལས་ཐོན་ཁུངས་འདི་མ་གཞི་ད་གནས་སྐབས་དང་ཏེ་ཡུན་བརྟན་གྱི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། དེ་ཡང་ཏེ་ཨ་ལན་ཅི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་དོན་ལས་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་མི་ཅིག་ཏེ་ཨ་ལན་ཅི་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལན་ཅི་གི་འདི་ལོ་གསུམ་བཞི་མཐོ་ལྔ་དེ་ཅིག་ཁ་ལས་ཏེ་གནས་བབ་འདི་ཚུ་ཕོག་སྦེ་ཏེ་ཤིཝ་མས་ཟེར། ཏེ་ཚལ་ལུ་གིས་འབད་བ་ཅིན་ཡུན་བརྟན་ནང་ལུ་ག་དེ་ཕན་ཐོགས་སྨོ་ཟེར་བ་ཅིན་ཏེ་ལོ་ལྟར་བཞིན་དུ་ཏེ་ཉུང་ཤོས་ཏེ་རོགས་ཚལ་ལུ་ཤིང་གི་གྱངས་ཁ་དང་འཁྲིལ་ཏེ་སྟོང་ཕྲག་50 60ལས་ཡར་ད་ཏེ་འབུམ་གསུམ་བཞི་ལྔ་ཡང་ཐོབ་མི་འདུག་ཟེར་ཞུ་ནི་ལགས། ད་ནི་ཏེ་ང་བཅས་ར་གི་གཙོ་བོ་མི་སེར་འདི་ཚུ་གི་འོང་འབབ་བཟོ་ཚུགས་པའི་གི་ད་ང་བཅས་ར་ཤིང་འབྲས་ལྡུམ་ར་འདི་ཨིན་མས་པ་ལགས། ནཱ་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་ནང་ལུ་ལཱ་འབད་འབདཝ་ད་ལུ་ད་ད་རིས་རྒེད་འོག་གི་ཁ་ཐུག་ལས་འདི་ཚུ་རྒྱབ་སྐྱོར་ཅིག་ད་ག་དེ་སྦེ་མཛད་དོ་ལགས། ད་མ་གཞི་ང་བཅས་ཀྱི་ཏེ་རོགས་ང་བཅས་ར་གི་སྤྱི་ཚོགས་ཀྱི་གཞུང་དབུ་བརྙེས་ཞིནམ་ལས་ཏེ་རོགས་མི་སེར་ནང་ལུ་ཏེ་རྒྱབ་སྐྱོར་མ་གནངམ་མེན་པས་ལགས། ད་ང་བཅས་ར་གི་སྤྱི་ཚོགས་དང་པའི་སྐབས་ལས་ཏེ་ད་ལྟོ་ཚལ་ལུ་ཤིང་འདི་ཚུ་གུང་པ་རེ་རེ་ནང་ལུ་མཆོད་རྟེན་དང་པ་གཉིས་པ་སྦེ་50 60 ཏེ་100ཚུན་ཚོད་གནང་སྟེ་གིས་སྦེ་ཏེ་ད་ལྟོ་རྡོག་མ་བཏགས་ནི་འགོ་བཙུགས་འདུག་ཟེར། དེ་ལས་ཏེ་ཨ་ལན་ཅི་གི་ཐད་ཁར་འབད་བ་ཅིན་ཏེ་ང་བཅས་ར་གི་ད་རྫོང་ཁག་སོ་ནམ་གྱི་ཁ་ཐུག་ལས་སྦེ་ཏེ་རོགས་ཨ་ལན་ཅི་གི་ལྕམ་ཡང་ཏེ་བགོ་བཀྲམ་གནང་ནུག་ལགས། ཨིན་དེ་གིས་འབད་རུང་ར་གཞུང་ལས་གནང་མི་གི་ལུ་ཏེ་མི་སེར་འདི་ཚུ་གནམ་མེད་ས་མེད་ཅིག་ཏེ་ཨ་ལན་ཅི་ནང་འདི་མཁོ་འདི་གི་མི་རྣམས་ཅིག་མི་འཐོན་པས་ཟེར་ཨིན་ལགས། རྒྱུ་མཚན་འདི་ ཏེ་ང་བཅས་ར་གི་མ་པ་གཞུང་གིས་ཡང་མི་སེར་ལུ་ཕན་མ་ཐོགས་པའི་གནངམ་མེན་པས་ལགས། ཨིན་རུང་ར་ཏེ་རོགས་མཁོ་སྒྲུབ་གནངམ་ད་ལུ་མཁོ་བ་གནངམ་ད་ལུ་ཏེ་རོགས་ཏེ་བཀྲམ་སྤེལ་པ་འདི་ཚུ་གིས་ཡང་ཏེ་རོགས་བཀྲམ་སྤེལ་འབད་ནི་གི་དོན་ལས་ཏེ་བསྡུ་ཞིནམ་ལས་ཏེ་ཞག་གྲངས་མང་ཤོས་ཅིག་ཏེ་རོགས་ཁོང་ར་གི་ས་ཁོངས་ནང་བཞག་ནི་འདི་གིས་ཏེ་ང་བཅས་ར་གི་ས་གོ་ནང་བཀྲམ་སྤེལ་གྱི་དོན་ལས་ཧེ་གོ་ཟླཝ་འགོར་ནི་འདི་གིས་ཏེ་བར་ན་ལུ་ལྕངམ་འདི་ཚུ་ཡང་མེདཔ་འགྱོ་སྦེ་སྦེ་མི་སེར་འདི་ཚུ་ནང་ལུ་ཕན་མི་ཐོགས་པས་ཟེར། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཨ་ལན་ཅིག་གི་ལྕངམ་འདི་ཚུ་འདི་ཏེ་ཁོང་ཁོང་ར་གིས་སྦེ་ར་ཏེ་མཁོ་སྒྲུབ་འབད་དེ་གིས་སྦེ་ཏེ་ད་ལྟོ་ལག་ལེན་འཐབ་ཞིནམ་ལས་ཏེ་གྲུབ་འབྲས་ཨ་ནི་སྦེ་ར་བཏོན་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ཅིག་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་མཛད་མི་འདི་ངོ་མ་ཏེ་ང་བཅས་ར་ཏེ་གསར་སྒྲུབ་མ་དངུལ་ལས་བརྟེན་ཏེ་གིས་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ནཱ་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ནང་ལུ་གྲོས་གཞི་ནང་ལུ་ཏེ་དང་ཞག་ང་བཅས་ར་ཏེ་རྩིས་ལོ་2024དང་25གི་ནང་ལུ་མ་དངུལ་ག་དེམ་ཅིག་ཏེ་འདི་ནང་ལུ་ལག་ལེན་འཐབ་ནི་ག་འདི་ཚུ་ག་ར་ཧིང་སངས་ས་སྦེ་འཁོད་དེ་གིས་སྦེ་འདུག་ལགས། ཏེ་ནཱ་གོང་དུ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ཀྱི་རྩིས་ལོ་ནང་ལུ་ཏེ་མ་དངུལ་འབད་བ་ཅིན་བརྒྱ་ཆ་22དེ་ཅིག་རྐྱངམ་ཅིག་ལག་ལེན་འཐབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ཏེ་ཟླཝ་གསུམ་དེ་ཅིག་ལས་བརྒལ་མིན་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་མ་དངུལ་འདི་ག་ཅི་ལས་བརྟེན་ཏེ་གིས་སྦེ་ལག་ལེན་འཐབ་མ་ཚུགས་ག་ཟེར་མི་ཅིག་ལགས། ཡང་ཅིན་ད་ལྟོ་གི་གནས་ཚད་ནང་ལུ་ག་དེ་སྦེ་ཡོད་ལགས་མ་དངུལ་འདི་ཚུ་ལགས། ལགས་སོ་ལགས། དེ་ཡང་ཏེ་གནམ་མེད་ས་མེད་ཏེ་རོགས་རྒྱལ་ཁབ་ནང་ལུ་ར་ཏེ་ཚ་གྱང་བྱུང་བའི་གི་ཏེ་ང་བཅས་ཀྱི་གྲུབ་འབྲས་སྙན་ཞུ་ཅིག་ཨིན་པས་ཞུ་ནི་ལགས། དེ་ཡང་ཏེ་ང་བཅས་ཀྱི་ད་རུང་གཞུང་ལས་གནང་མི་འདི་ལུ་ཏེ་གནང་མི་བཅུག་སྟེ་གིས་སྦེ་ཏེ་མ་དངུལ་གྱི་གསར་སྒྲུབ་མ་དངུལ་གྱི་གྲུབ་འབྲས་ལས་སྣ་འདི་ཚུ་གྲུབ་འབྲས་མ་ཐོན་པར་བཞགཔ་རྩ་ལས་ར་མེན་ཟེར། དེ་ཚེ་ང་བཅས་ར་གི་ད་ལྟོ་ཏེ་སྙན་ཞུ་གི་གྲུབ་འབྲས་སྙན་ཞུ་འདི་ཏེ་གཙོ་བོ་ར་ཏེ་ང་བཅས་ར་གི་དངུལ་རྩིས་ལས་ཁུངས་ནང་ལས་སྦེ་ཏེ་རོགས་ཟད་འགྲོ་ག་དེམ་ཅིག་བཏང་ནུག་ག་འགྲོ་སོང་གི་ཟད་འགྲོ་གི་ཐོག་ལས་སྦེ་ཏེ་རོགས་བཏོན་གནང་ནི་འདི་གིས་ཏེ་ང་བཅས་ཀྱི་ཏེ་གྲུབ་འབྲས་ནང་ལུ་ཏེ་བརྒྱ་ཆ་22ཙམ་ཅིག་ལག་ལེན་འཐབ་མི་འདི་འདི་ཨིན་ཞུ་ནི་ལགས། ཏེ་ས་གོ་གི་གནས་སྟངས་ནང་ལུ་བལྟ་སྟེ་འབད་བ་ཅིན་ཏེ་ང་བཅས་ར་གི་ད་ལྟོ་གི་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་ལས་སྣ་འདི་ཚུ་སྦེ་བརྒྱ་ཆ་90ཏེ་གྲུབ་སྟེ་ཡོད་ཞུ་ནི་ལགས། ཏེ་ཟད་འགྲོ་མ་འགྱོ་མི་འདི་གཙོ་བོ་ར་ཏེ་རོགས་དཔེ་འབད་བ་ཅིན་ང་བཅས་ཀྱི་སོ་ནམ་ཞིང་ལམ་ཏེ་ཀི་ལོ་མི་ཊར་ཏེ་ཕྱེད་དང་གསུམ་དང་གཉིས་དང་ཕྱེད་དང་གསུམ་གྱི་བར་ན་བཏོན་ཏེ་ཡོད་ལགས་སྤྱི་འོག་གཅིག་ནང་ལུ། ཏེ་ཨ་ནི་ནང་འབད་བ་ཅིན་ཏེ་རོགས་ཁ་ཙ་ཁ་ཉིནམ་ར་ལཱ་ཡང་མཇུག་བསྡུ་ཡི་ལགས། ཨིན་རུང་ར་ཏེ་རོགས་རྩིས་ཁྲ་འདི་རོགས་ད་ཁ་འབག་པ་གི་ཧོངས་ལས་ཏེ་མ་དངུལ་འདི་མ་ལེནམ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཡང་ཏེ་ང་བཅས་རའི་གྲུབ་འབྲས་སྙན་ཞུ་ལུ་མར་ཕབ་འགྱོ་མི་འདི་འདི་ཨིན་ཞུ་ནི་ལགས། ཏེ་གཅིག་ང་བཅས་ར་གི་ད་ང་བཅས་ར་ང་ར་གི་ནཱ་གུང་དུ་རྒེད་འོག་བཟུམ་ཅིག་འབད་བ་ཅིན་ཏེ་ཟད་འགྲོ་མང་ཆེ་བ་འགྱོ་མི་འདི་ཏེ་ཁག་གཉིས་ལས་བརྒལ་མེད་ལགས། དེ་ནང་ཡང་ཏེ་ས་ཡ་གཉིས་གཉིས་ཨིན་ལགས། འབུམ་ཁལ་གཅིག་ཁལ་གཅིག་འབད་མི་ཅིག། དེ་ཡང་ཏེ་མར་ང་བཅས་ར་གི་ཡངས་པ་རི་སྤྱི་འོག་ནང་ལུ་ཏེ་ས་གོ་འདི་སྤྱི་འོག་ཡངས་པ་རི་གུ་ཕོག་སྟེ་གིས་སྦེ་ཏེ་ཕན་ཐོགས་ཏེ་ང་བཅས་ར་སྤྱི་འོག་གསུམ་ནང་ལུ་ཏེ་ཨ་ནཱ་ལུ་དུར་ཁྲོད་ཅིག་བཟོ་ནི་གི་དེ་ནང་ལུ་གནང་བ་ཏེ་འགྱོ་བ་ཐོབ་མི་ཚུགས་པས་ལགས། ཏེ་དེ་ཡང་རོགས་གཞུང་ལས་མ་གནངམ་མེན་པས། ཏེ་ང་བཅས་ར་གི་ནཱ་ལས་ཏེ་ཡིག་ཆ་འདི་ཚུ་ཚང་སྒྲིག་ཏེ་གཅིག་འབདན་གཅིག་ཆད་ཡར་མར་འབད་སྦེ་ཏེ་ཨ་ནི་ལུ་ཡང་ཏེ་ད་ལྟོ་གྲུབ་འབྲས་སྙན་ཞུ་ནང་ལུ་ཐོ་ཕོག་མི་ཅིག་འདི་ཨིན། དེ་ལས་གཞན་མི་འདི་ཚུ་ཏེ་ང་བཅས་ར་གི་མི་སྡེ་ཁག་འབག་གི་ལཱ་ཙང་ཙང་ཨིན་ལགས། ཏེ་མི་སྡེ་ཁག་འབག་གི་ལཱ་འདི་ཚུ་དེ་ལས་ཏེ་རོགས་ང་བཅས་ར་གི་རྒེད་འོག་ཚོགས་སྡེ་གི་ཏེ་འཐུས་མི་འདི་ཚུ་གིས་ཏེ་རོགས་ལས་སྣ་འདི་ཚུ་ཡང་ཏེ་བགོ་བཀྲམ་ལེགས་ཤོམ་སྦེ་འབད་ཞིནམ་ལས་སྤྱི་འོག་ཁ་ལས་ཕར་བཀྲམ་མི་ཏེ་མི་སྡེ་ཁག་འབག་གི་ལཱ་འདི་ཚུ་ཏེ་ག་ར་མཇུག་བསྡུ་སྟེ་གིས་སྦེ་ད་ལྟོ་ང་བཅས་ར་གི་ཟད་འགྲོ་འདི་ཚུ་བཏང་བའི་སྒང་ཡོད་ཟེར། ཏེ་ལས་སྣ་འདི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་བརྒྱ་ཆ་90ལྷག་ཙམ་ཅིག་ང་བཅས་ར་མཇུག་བསྡུ་སྟེ་ཡོད་ཞུ་ནི་ལགས། ད་ཨ་ནི་བཟུམ་མའི་ད་ང་བཅས་ར་གོང་འཕེལ་གྱི་ཕྱག་ལཱ་མཛད་པའི་གི་སྐབས་ལུ་ད་རྒེད་འོག་གི་གནས་ཚད་ནང་ལུ་གཙོ་རིམ་སྒྲིག་དགོ་པས། དང་པ་གཙོ་རིམ་སྒྲིག་པའི་གི་སྒང་ལུ་དེ་ནང་ལུ་ད་ང་བཅས་ར་གི་གོང་འཕེལ་གྱི་ད་དེ་ནང་ལུ་མཐུན་རྐྱེན་འདི་ཚུ་སྤྱི་འོག་སྤྱི་འོག་ནང་ལས་ཕར་དགོཔ་ག་ཅི་ཡོདཔ་ཨིན་ན་མི་སེར་འདི་ཚུ་གིས་ཀྱེ་ཏེ་དེ་ནང་ལུ་བཤད་པ་ལས་བརྟེན་ཏེ་གིས་སྦེ་ད་རེས་ད་ང་བཅས་ར་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ཏེ་མི་སེར་འདི་ཚུ་ས་གཅིག་ཁར་ལུ་གྲོས་བསྟུན་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་དེ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ད་ང་བཅས་ར་གི་ས་གནས་གཞུང་གི་ད་བཅའ་ཁྲིམས་ནང་འབད་དེ་གིས་འབད་རུང་ར་ཏེ་རོགས་གཞུང་གི་ལམ་སྟོན་ནང་འབད་དེ་འབད་རུང་ར་ཏེ་རྒེད་འོག་ནང་ལུ་ཕྱག་ཞུ་བའི་ནམ་དུས་དང་དེ་ལས་འཆར་དངུལ་འདི་ཚུ་བགོ་བཀྲམ་འབད་བའི་སྐབས་འཆར་གཞི་འདི་ཚུ་བརྩམ་པའི་སྐབས་ལུ་ཏེ་ལམ་སྟོན་དང་སྒྲིག་གཞི་ཏེ་ང་བཅས་རའི་ས་གནས་གཞུང་གི་བཅའ་ཁྲིམས་ནང་ར་ཡོད་ལགས། ད་མི་སྡེ་གོང་འཕེལ་གྱི་ལས་སྣ་འདི་ཚུ་འཆར་གཞི་བརྩམ་ད་ལུ་ཏེ་མ་བརྩམ་པའི་ཧེ་མ་ལས་ར་ཏེ་རོགས་གྲཱསི་རུཊ་ལེ་ཝེལ་ཟེར་ཏེ་རོགས་སྤྱི་འོག་ཁ་ལས་ཕར་གཡུས་སྒོ་ཁ་ལས་ཕར་འགྱོ་གོ་བ་བརྡ་སྤྲོད་འབད། དེ་ནང་ལུ་ཏེ་ང་བཅས་ར་གིས་གོ་བ་བརྡ་སྤྲོད་འབད་ཞིནམ་ལས་ཏེ་འཆར་གཞི་བརྩམ་ནི་དང་དེ་ལས་འཆར་དངུལ་གོ་བདེ་བཀོད་ནི་གི་དོན་ལས་ཏེ་རོགས་མི་སེར་ཁོང་ར་གི་ཚོགས་པ་ནང་དུ་ ཚོགས་པ་དང་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་དགོཔ་ཁག་ཆེཝ་ག་ཏེ་འདུག་ག་རང་རྐྱང་གི་དོན་ལས་མེན་པར་སྤྱིར་བཏང་ཏེ་སྤྱི་འོག་ནང་དང་གཡུས་སྒོ་ནང་ལུ་ཕན་ཐོགས་པའི་གི་ཏེ་ལས་སྣ་འདི་ཚུ་འཆར་གཞི་འདི་ཚུ་ག་ཅི་དགོཔ་འདུག་ག་ཏེ་ཨ་ནི་གྲོས་བསྟུན་འབད་དགོཔ་ཏེ་ང་ར་ད་རྒེད་འོག་ལས་སྦེ་ཏེ་སྤྱི་འོག་གཡུས་སྒོ་ལས་ཕར་འགྱོ་སྟེ་གི་སྦེ་ཏེ་གོ་བ་བརྡ་སྤྲོད་འབད་ཞིནམ་ལས་དེ་ལས་སྤྱི་འོག་འཛོམས་འདུ་རྐྱབ། དེ་ནང་ལས་ཁོང་ར་གི་གྲོས་གཞི་འདི་ཚུ་བཏོན། ཏེ་ཨེ་ཇེན་ཌ་འདི་ཚུ་ཏེ་ཁོང་ར་གིས་བསྡུ་སྒྲིག་འབད། དེ་ནང་ལས་དེ་ལས་རྐྱངམ་ཅིག་ཏེ་རྒེད་འོག་ནང་ལུ་སོང་ལགས། ད་རྒེད་འོག་ཚོགས་སྡེ་ནང་ལུ་མ་བཙུགས་པའི་གི་ཏེ་ག་འདྲ་ད་ཆུ་ཚོད་འབད་བ་ཅིན་ཆུ་ཚོད་24་དེ་ཅིག་གི་ཧེ་མ་ཏེ་ང་བཅས་ར་གི་སྔོན་འགྲོའི་ཞལ་འཛོམས་ཟེར་སྔོན་འགྲོའི་ཞལ་འཛོམས་ཅིག་ཚོགས་ནི་ལགས། ང་བཅས་ར་ད་རྒེད་འོག་ཚོགས་སྡེ་གི་འཐུས་མི་འབད་བ་ཅིན་ཚོགས་པ་ལྔ། དེ་ལས་ཏེ་དམངས་མི་དེ་ལས་ཏེ་རྒཔོ་ང་ར་ཏེ་དེ་ནང་ལུ་ཏེ་ཕྱི་གསལ་ནང་གསལ་གྱི་ལྟ་རྟོག་ཏེ་དྲུང་ཆེན་གྱི་འགན་ཁུར་འབག་མི་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་དེ་ནང་ལུ་ཏེ་ང་བཅས་ར་གི་གྲོས་གཞི་འདི་ཚུ་ཏེ་གཙོ་རིམ་སྒྲིག་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ནང་བཙུགས། དེ་ནང་ལུ་ཡང་ཏེ་དེ་རུ་ཚོགས་སྡེ་གི་ཏེ་ལམ་སྟོན་དང་འཁྲིལ་ཏེ་གི་སྦེ་དེ་རུ་ཚོགས་སྡེ་གི་འཐུས་མི་འདི་ཚུ་གིས་སྦེ་ཏེ་དེ་ནང་ལུ་གྲོས་བསྟུན་འབད་ཞིནམ་ལས་ཏེ་ཆ་འཇོག་ཏེ་ད་ཁྲི་འཛིན་གྱི་འགན་ཁུར་ང་ལུ་ཕོག་སྟེ་གི་སྦེ་དེ་ལས་རྐྱངམ་ཅིག་འཆར་གཞི་ག་ཅི་འོང་སྟེ་གི་འབད་རུང་ར་དེ་ལས་ལས་སྣ་འདི་ཚུ་ག་ཅི་འོང་སྟེ་གི་འབད་རུང་ར་དེ་རུ་མི་སེར་ལུ་ཕན་ཐོགས་ཡོདཔ་མེདཔ་ཁོང་ར་གིས་གྲོས་བསྟུན་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཁྲི་འཛིན་གྱིས་སྦེ་ཏེ་ཆ་འཇོག་འབདཝ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཐད་ཀམ་ཅིག་ཁར་ལུ་གནས་ཚུལ་ནང་ལུ་ག་ཅི་ཐོན་ཡི་ཟེར་བ་ཅིན་ད་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་བཀོད་དེ་གི་སྦེ་འདུག་ཟེར་བ་ཅིན་ད་རིས་ས་གནས་གཞུང་གི་གནས་སྟངས་ནང་ལུ་ད་ཟད་འགྲོ་འདི་ཚུ་མང་སུ་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་གུ་ཏེ་ཟད་འགྲོ་འདི་དེ་ནང་ལུ་བཏང་སྟེ་གི་སྦེ་འདུག་ཟེར། དེ་ནང་དོན་འདི་ལས་ད་རིས་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་ད་ཆོས་དང་ལམ་སྲོལ་ནང་ལུ་འབད་བ་ཅིན་མ་དངུལ་མཐོ་ཤོས་ཅིག་ཟད་འགྲོ་བཏང་མི་འདི་མོང་སྒར་རྫོང་ཁག་ནང་ལས་ཐོན་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱེད་ར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་དེ་ནང་ལུ་ཏེ་ག་དེ་སྦེ་ཟད་འགྲོ་ཅིག་ག་དེ་སྦེ་བཏང་ཡི་ག་ཟེར། སྤྱིར་བཏང་ལམ་ལུགས་འདི་ལུ་བརྟེན་ཏེ་གི་སྦེ་འབད་བ་ཅིན་འདི་ཚུ་བཏུབ་མ་བཏུབ་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། ད་མ་གཞི་ད་རྫོང་ཁག་གི་གནས་ཚད་ནང་ལུ་འབད་བ་ཅིན་ཏེ་ཟད་འགྲོ་འདི་མང་ཆེ་བ་ཅིག་ཏེ་སོ་ནམ་ཞིང་ལམ་འདི་གི་འོག་ལས་ར་ཏེ་ང་བཅས་ར་གི་ཆོས་དང་ལམ་སྲོལ་ནང་སྦེ་ཏེ་ཨ་ནི་ནང་ལུ་ཟད་འགྲོ་བཏང་བའི་གི་དེ་རུ་རྩིས་ཞིབ་དབང་འཛིན་གྱིས་སྦེ་ཏེ་གྲུབ་གཞི་སྙན་ཞུ་འདི་ནང་ལུ་བཏོན་ཏེ་འདུག་ཟེར་ཞུ་ནི་ལགས། མ་གཞི་འཆར་ལོ་12པ་མཇུག་བསྡུ་ཁམས་ལུ་འབད་བ་ཅིན་ཏེ་ང་ར་གི་རྒེད་འོག་ཁ་སྤྱི་འོག་ཁ་ལས་ཕར་ཡོད་པའི་གི་ལྷ་ཁང་དགོན་སྡེ་མགོན་ཁང་འདི་ཚུ་ནང་ལས་ཕར་ཏེ་བརྒྱ་ཆ་འབད་བ་ཅིན་གཞུང་གི་ལམ་སྟོན་ལས་མ་འགལཝ་ཅིག་ཏེ་བརྒྱ་ཆ་10ལས་མ་འགལཝ་ཅིག་ཨ་ནི་སྦེ་ཏེ་ཟད་འགྲོ་བཏང་ཞིནམ་ལས་ཕྱག་ཞུ་ཡི་ཟེར་ཞུ་ནི་ལགས། ལྷ་ཁང་དགོན་སྡེ་ཁ་ལས་ཕར་ཏེ་ད་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་ནང་ལས་ཕར་བཏང་ནུག་ཟེར་བ་ཅིན་འདི་ཐུགས་བདེན་ཟེར་ཞུ་ནི་ལགས། ད་མ་བཏང་གེ་ཟེར་ད་ལྟོ་ང་བཅས་ར་གི་གཡུས་ཚན་ཁ་ལས་ཕར་སྤྱི་འོག་ཁ་ལས་ཕར་ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ང་བཅས་གོང་དུ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་སྤྱི་འོག་གཅིག་ལས་གཅིག་གུ་བརྒྱུད་དེ་འགྱོ་དགོ་པ་ཅིན་ཏེ་ཉུང་མཐའ་ཏེ་ང་བཅས་ར་གི་ཧེ་མ་རྐང་ཐང་སྦེ་འགྱོ་དགོ་པ་ཅིན་ཉིན་ལམ་གཅིག་གི་ས་ཁོངས་ཨིན་ལགས། ཏེ་ད་ལྟོ་འཁོར་ལམ་ཧེ་ཏེ་མཐུད་ཞིནམ་ལས་ཏེ་འགྱོ་དགོ་པ་ཅིན་ཉུང་ཤོས་ར་ཀི་ལོ་མི་ཊར་18དང་ཏེ་30གི་བར་ན་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟད་འགྲོ་མ་བཏང་ད་བཏང་དགོཔ་ཐོན་མས། ཏེ་བཏང་དགོཔ་ཐོན་མི་འདི་གི་འབྱུང་ཁུངས་འདི་ཡང་ཏེ་ད་རེས་ནངས་པ་ཏེ་མི་སེར་གྱི་འཚོ་བའི་གནས་སྟངས་ཡར་དྲག་བཏང་དགོ་པ་ཅིན་ཏེ་ཁོང་ར་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་དགོ་པས་ལགས། ཏེ་ཕྱིར་ཚོང་ཏེ་ངོ་མ་ཏེ་འོང་འབབ་ཆེ་བའི་གི་ལཱ་འདི་ད་ཅི་གོང་ལུ་ཞུ་ཡི་ལགས། ད་ཚ་ལུ་དང་ཨ་ལན་ཅི་འདི་ར་ཨིན་མས། ཏེ་ཨ་ནི་འདི་ཚུ་ཏེ་ཕར་ཚུར་སྐྱེལ་འདྲེན་འབད་བའི་སྐབས་སུ་ཏེ་འཁོར་ལམ་ག་རི་ལམ་ར་ལག་ལེན་འཐབ་དགོ་པས། ཨ་ནི་གིས་ཏེ་ཁོང་ར་གི་འགྲོ་སོང་བཏང་ནི་གི་འབད་དེ་གི་འབད་རུང་ར་ནང་ན་ལུ་འོང་འབབ་བཟོ་ནི་འབད་དེ་གི་འབད་རུང་ག་རི་ལམ་ཅིག་ར་ཡོད་དེ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། གཙོ་རིམ་འདི་གུ་ཏེ་དམིགས་པ་འདི་གུ་བསྐྱེད་ཞིནམ་ལས་ཏེ་ཚོགས་སྡེ་གི་འཐུས་མི་འདི་ཚུ་གིས་ཡང་ཏེ་རོགས་ཞལ་བཞམས་གྲོས་འཆམ་འདི་གུ་བྱུང་ཞིནམ་ལས་རྐྱངམ་ཅིག་ཏེ་ང་བཅས་བཟོ་སྐྲུན་འགྲོ་སོང་འདི་སྦེ་བཏང་བཏངམ་ཨིན་ཟེར། ཏེ་ང་བཅས་ར་གི་དབང་ཚད་ལོག་སྤྱོད་ལུ་ད་འདི་ནང་ལུ་མ་གཞི་རུང་སོ་ནམ་ཞིང་ལམ་གྱི་སྒྲིག་གཞི་ཡང་ཡོད་ལགས། འདི་ནང་ལུ་ཚོས་གཞི་དང་འཁྲིལ་ཏེ་གི་སྦེ་ཏེ་གུང་པ་དང་འཁྲིལ་ཏེ་མི་རློབས་དང་འཁྲིལ་འདི་ནང་ལུ་སོ་ནམ་གྱི་ཐོན་ཁུངས་དང་འཁྲིལ་ཏེ་གི་ག་དེ་སྦེ་ཏེ་རོགས་སོ་ནམ་ཞིང་ལམ་བཏོན་དགོཔ་ཨིན་ན་ཏེ་ཨ་ནི་སྒྲིག་གཞི་འདི་ཚུ་ལས་ཡང་མ་འགལཝ་སྦེ་ཏེ་མི་སེར་འདི་ཚུ་ལུ་ཕན་ཐོགས་ཡོད་ཤེས་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཏེ་ཞབས་ཏོག་འདི་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་དེ་ལས་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་ནང་ལུ་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་གི་ཁྱད་ཚད་འབད་བ་ཅིན་ཏེ་དེ་ལས་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒེད་འོག་ནང་ལས་ཕར་འོང་ཏེ་ནཱ་བུ་ཕྱག་ལཱ་མཛད་ས་ལུ་བལྟ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ཏེ་ང་བཅས་ར་གི་ ཏེ་ཕྱག་ལཱ་འདི་ཚུ་གློག་རིག་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ཕྱག་ལཱ་ལེ་ཤ་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་དོ་ག། དེ་ལས་ད་ང་བཅས་ར་ད་རིས་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཏེ་ཡང་ཅིན་ད་ཤེས་ཡོན་ཅིག་མ་འདྲཝ་སྦེ་ད་སོ་སོ་སྦེ་ར་དགོ་པས་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་བསམ་འཆར་རེ་བསྡུ་ལེན་འབད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་འདི་ཡང་ཏེ་ང་བཅས་ར་གི་རྒྱལ་ཡོངས་ནང་ལུ་ཕན་པའི་གི་ཏེ་སྒྲིག་གཞི་ཅིག་ཨིན་པས་ཞུ་ནི་ལགས། ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགསཔ་ད་ལུ་ཏེ་འབྲི་ལྷག་ཤེས་ཡོན་རྐྱངམ་ཅིག་གིས་ཏེ་བཏུབ་པས་ག་ཟེར་བ་ཅིན་འདི་ཡང་ཨ་ཙི་ཅིག་ཏེ་སྟབས་མ་བདེཝ་ཙམ་ཅིག་འདུག་ཟེར་ཞུ་ནི་ལགས། ད་ང་བཅས་ར་གི་འབྲི་ལྷག་ཤེས་ཡོན་འདི་ཏེ་མང་ཤོས་ཅིག་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་ཏེ་རྫོང་ཁ་ནང་ལུ་བཏང་། ད་ལྟོ་ང་བཅས་ར་གི་བརྒྱ་ཆ་60་དེ་ཅིག་ལག་ལེན་འཐབ་ད་ལུ་ཏེ་ཨིང་སྐད་ཀྱི་ཐོག་ལས་ཏེ་གློག་རིག་གི་ཐོག་ལས་ཨིང་སྐད་ནང་བཏང་སྦེ་འབདཝ་ད་ལུ་ད་མ་གཞི་འབྲི་ལྷག་ཤེས་ཡོན་འདི་ཡང་ཏེ་ཨིང་སྐད་དང་རྫོང་ཁ་གཉིས་ཆ་ར་ལུ་ཟུང་འབྲེལ་སྦེ་ཏེ་བཏང་ཐབས་ཡོད་པ་ཅིན་ཏེ་ཤེས་ཚད་ཡང་ཏེ་ད་ང་བཅས་ར་གི་མཐོ་རིམ་ལོ་དེ་ལས་སློབ་རིམ་12པ་ལོ་གཙུག་ལག་ཤེས་ཡོན་ལོ་དེ་ལས་སློབ་རིམ་12པ་ལོ་ཏེ་ཤེས་ཚད་ཨ་ནི་བཟུམ་ཚང་སྟེ་མེད་དེ་གིས་འབད་རུང་ར་ཏེ་རོགས་ལས་རིམ་འདི་ཚུ་ཏེ་འབྲི་ལྷག་ཤེས་ཡོན་གྱི་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ཏེ་ཨིང་སྐད་དང་ཏེ་ང་བཅས་ར་གི་རྫོང་ཁ་ཏེ་ཟུང་འབྲེལ་སྦེ་ཡོད་མི་ཨིན་པ་ཅིན་ཏེ་འདི་ནང་ལུ་གདོང་ལེན་ག་ནི་ཡང་མི་འབྱུང་པས་ཟེར་ཨིན་ལགས། དེ་ཡང་ཏེ་རོགས་འབྲི་ལྷག་ཤེས་ཡོན་ར་ཏེ་ང་བཅས་ར་གི་ཤེས་ཚད་དང་འཁྲིལ་བཟོ་དགོ་ཟེར་བ་ཅིན་དེ་ཡང་ཏེ་ང་བཅས་ར་གི་རྒྱལ་ཁབ་མ་གཞི་ཡར་རྒྱས་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ར་ཏེ་ད་རེས་ནངས་པ་ཏེ་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་ང་བཅས་ར་གི་རྒེད་འོག་གི་གནས་ཚད་འདི་ཏེ་ཤེས་ཚུགསཔ་ཨིན་ན་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་ང་བཅས་ར་གི་མ་གཞི་གོམ་པ་མདུན་དུ་སྤོ་བའི་གི་ཏེ་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ཏེ་ཨ་ཙི་ཅིག་ང་བཅས་ར་གི་ཤེས་ཚད་ཀྱི་ཏེ་ང་བཅས་ར་གི་མཐོ་རིམ་ལོ་ཨ་ནི་ཚུ་བཟོ་ད་པ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་སྟབས་བདེཝ་མ་བདེཝ་ཏེ་ཨ་ཙི་རེ་འབྱུང་སྲིད་དོ་ཟེར་ཞུ་ནི། ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་སྨོ་ལགས། ད་རྒེད་འོག་གོང་གསུམ་ནང་ལུ། མང་ཤོས་ཅིག་ར་ད་ད་རེས་ནངས་པ་འདི་ཡོངས་འབྲེལ་ཐོག་ལས་ར་ཏེ་ལཱ་འབད་དགོཔ་ཐོནམ་མས་ཟེར་ཞུ་ནི་ལགས། དང་པ་ར་ད་ང་བཅས་ར་གི་མི་སེར་དང་འབྲེལ་བ་ཡོད་མི་ཨིན་མས་ལགས། ད་ཨ་ལུ་གསར་སྐྱེས་སྦེ་བཙུགས་ནི་གི་ཨིན་དེ་གིས་འབད་རུང་ར་དེ་ལས་མི་ཤི་རྐྱེན་བྱུང་མི་ཨིན་དེ་གིས་འབད་རུང་ར་ག་ར་ཡོངས་འབྲེལ་ཐོག་ཁ་ལས་ཅིག་ཨ་ནི། དེ་ལས་ཅིག་འདི་ང་བཅས་ར་གི་ཁྲལ་བསྡུ་ལེན་འདི་ཚུ་འབད་དེ་གིས་འབད་རུང་ར་ཐ་ན་ང་བཅས་ར་གི་ས་ཁྲལ་གུང་ཁྲལ་འདི་ཚུ་ག་ར་ཏེ་ང་བཅས་ར་གི་གློག་ཁྲལ་གྱི་ཐོག་ལས་སྦེ་ར་བཏང་དགོ་པས། དེ་ནང་དོན་ཉིད་ལས་ཏེ་ང་བཅས་ར་གི་ཞུ་ཚིག་ཅིག་ཕུལ་ནི་ཨིན་དེ་གིས་འབད་རུང་ར་ཐ་ན་ང་བཅས་ར་གི་ཁག་འབག་སྤྲོད་ནི་ཨིན་དེ་གིས་འབད་རུང་ར་ཁག་འབག་ནང་ལུ་བཅའ་མར་གཏོགས་ནི་ཨིན་དེ་གིས་འབད་རུང་ར་ཏེ་ག་ར་ང་བཅས་གློག་ཁྲལ་གྱི་ཐོག་ལས་ར་ཏེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་དེང་སང་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གློག་ཁྲལ་གྱི་ཤེས་ཚད་འདི་ཏེ་གནམ་མེད་ས་མེད་ཁག་ཆེ་ནི་མས་ཟེར་བའི་ཨ་ནི་ཅིག་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ད་རྒེད་འོག་ལྟེ་བ་གི་ལམ་ལགས། ད་རིས་འབད་བ་ཅིན་ད་ང་བཅས་ར་རྫོང་ཁག་གི་ཏེ་ལམ་ཟེར་ཏེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རྒེད་འོག་ཚུན་ཚོད་ར་ཏེ་ལམ་འདི་ཚུ་བཏོན་ཏེ་ལས་བཙུགས་ནང་འདི་ཚུ་བཏང་སྟེ་གི་སྦེ་ལམ་འདི་ཚུ་ག་ནི་བ་དགའ་ཏོག་ཏོ་སྦེ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གནང་བའི་སྒང་ལས་ད་གཡུས་སྒོ་ནང་ལུ་སྡོད་མི་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་མནོ་བསམ་ཐེབས་ཅིག་བཏང་སྟེ་གི་སྦེ་ད་ཁོ་ར་གི་ཁ་ཐུག་ལས་ད་ང་བཅས་ར་གི་ཏེ་སོ་ནམ་གྱི་ཐོན་ཁུངས་ནང་འབད་རུང་འདྲ་ག་ཅི་གི་ཐད་ལས་འབད་རུང་འདྲ་ད་འདི་ཚུ་ནང་ལུ་ཤུགས་ཅིག་བཏོན་སྦེ་ལཱ་འབད་མི་རེ་འདུག་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ར་གི་གཞུང་ཞབས་ལས་ཏེ་མི་སེར་ལུ་སྐྱིད་སྡུག་བཟུམ་ཅིག་སྦེ་ཏེ་རྒེད་འོག་ཚུན་ཚོད་ཏེ་འཁོར་ལམ་འདི་ཚུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་གནང་སྦེ་འབདཝ་ད་ལུ་ཏེ་མི་འདི་ཚུ་ཡང་ཏེ་སོ་ནམ་གྱི་ལཱ་འབད་ནི་ལུ་ཏེ་གནམ་མེད་ས་མེད་སེམས་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འཚོ་བ་སོ་ནམ་པ་འདི་ཚུ་གཙོ་བོ་ར་ཏེ་མི་སེར་སྐྱོང་ནི་གི་གཅིག་ནང་འཁོད་འོང་འབབ་བཟོ་ནི་གི་གཉིས་ཏེ་ལག་ལེན་འཐབ་ས་གི་ས་གོ་ཏེ་ལེགས་ཤོམ་ཅིག་མེད་པ་ཅིན་ཏེ་ང་བཅས་ར་གིས་ལག་ལེན་འཐབ་མི་ཚུགས་པས། འོང་འབབ་ཡང་བཟོ་མི་ཚུགས་པས་ཞུ་ནི་ལགས། ད་འཁོར་ལམ་འདི་ཚུ་ཧིང་སངས་ས་ཡོད། ཨ་ནི་བཟུམ་འབད་བ་ཅིན་ཏེ་ནམ་བྱ་རྒྱུན་མེད་པ་རུ་ཏེ་ནང་འཁོད་ལས་ཐོན་པའི་གི་ཏེ་མཐུན་རྐྱེན་འདི་ཚུ་ཏེ་དཔེ་འབད་བ་ཅིན་ཏེ་ཨ་ལན་ཅི་མས་ལགས། ཏེ་ཨ་ལན་ཅི་འབད་བ་ཅིན་ཏེ་མི་གཅིག་དང་གཉིས་ཀྱིས་སྒལ་ཏོ་ཁར་འབག་སྟེ་གི་སྦེ་སོང་ཚུགས་པའི་གི་གནམ་མིན་འདུག་ཞུ་ནི་ལགས། ཏེ་ང་བཅས་ར་གི་ག་རི་ང་བཅས་ར་གི་སྣུམ་འཁོར་ཏེ་ཊཱག་སྦེ་ཐོན་འོང་འབདཝ་ད་ལུ་ཏེ་ཁོང་འདི་ཚོང་འབྲེལ་འཐབ་ནི་གི་ཏེ་ས་ལུ་འདི་ཚུ་འབད་བ་ཅིན་ཧེ་མ་སྒལ་ཏོ་ཁར་འབག་མི་གིས་ཏེ་པོན་ཟེར་ད་ང་བཅས་ར་གི་ཕི་ཏོ་འབད་བ་ཅིན་80་འོང་མས་ལགས། པོན་གཅིག་ནང་ལུ། ཨ་ནི་བཟུམ་ཅིག་ནང་ལུ་འབད་བ་ཅིན་ཏེ་པོན་2་དང་3་གྱི་ལགས་མི་གིས་འབག་མི་ཐེག་པས་ཟེར། ད་རེས་ནངས་པ་འབད་བ་ཅིན་རུང་པོན་100་200་སྦེ་འབག་པའི་སྒང་ལས་ཏེ་མི་འདི་ཚུ་ལུ་འཁོར་ལམ་ལེགས་ཤོམ་ཡོད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར་ཨིན་ལགས། དེ་ནང་ལུ་རུང་མི་སེར་འདི་ཚུ་གིས་འབད་དེ་གི་འབད་རུང་ར་ཏེ་འོང་འབབ་ལེགས་ཤོམ་ཏེ་ནང་ན་འབྱུང་ཞིནམ་ལས་བརྟེན་ཏེ་རུང་མི་སེར་འདི་ཚུ་གིས་ཡང་ལཱ་འབད་ནི་ལུ་གནམ་མེད་ས་མེད་སེམས་ཤུགས་རེ་བསྐྱེད། ཏེ་ད་ལྟོ་འབད་བ་ཅིན་ང་བཅས་ར་གི་ གོང་དུ་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ཚ་ལུ་བསད་ནི་ལོ་དེ་ལས་ཏེ་ཨ་ལན་ཅི་འདི་ཚུ་བསད་ནི་གི་དུས་ཚོད་ད་ལྟོ་ཨིན་ཟེར། ཏེ་ད་ཨི་གུ་ནང་ལས་ཕར་འགྱོ་བ་ཅིན་མི་འདི་ཚུ་ག་ར་རོགས་ཞིང་ཁ་ལས་ཕར་ཨིན་ཟེར་ཞུ་ནི་ལགས། ལགས་སོ། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་གནས་སྟངས་འདི་ཏེ་མང་ཤོས་ཅིག་གྲོང་གསེབ་ལས་ཏེ་ང་བཅས་ར་གྲོང་ཁ་ལུ་གནས་སྟངས་ད་སྤོ་འགྱོ་བའི་གི་གནས་སྟངས་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་ནང་ལས་ཕར་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ག་ར་ལྷོད་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ད་རིས་ནཱ་གོང་དུ་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ལགས། ད་གཡུས་སྒོ་ནང་ལས་ཕར་ཁྱིམ་གུང་རེ་རེ་ནང་ལས་ཕར་ཏེ་ང་བཅས་ར་གིས་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལ་ལུ་ནང་ལུ་ད་ང་བཅས་ར་གི་ཕམ་རྒན་རྒས་འདི་ཚུ་རྐྱངམ་ཅིག་ལུས་སྦེ་འབདཝ་ད་ལུ་དེ་ནང་ལུ་ད་མི་འདི་འདུག་ཨིནམ་ད་ལུ་ད་ང་བཅས་ར་ལཱ་འབད་ཚུགས་པའི་གི་མི་འདི་ཚུ་ཡང་མེདཔ་བཟུམ་ཅིག་ཚོར་ཡི་ལགས། ད་ང་བཅས་ར་ཨ་ནི་སྦེ་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས། གོང་དུ་རྒེད་འོག་བཟུམ་ཅིག་འབད་བ་ཅིན་ལགས། ཏེ་མ་གཞི་ད་ཅི་ང་ར་གི་རྒེད་འོག་གི་གནས་སྟངས་ཀྱི་སྐོར་ལས་ཞུ་བའི་སྐབས་སུ་ལུ་ཡང་ཏེ་གུང་སྟོང་དང་དེ་ལས་ད་ལྟོ་གཏན་འཁེལ་སྦེ་སྡོད་མི་དེ་གི་ཁྱད་པར་ཡང་ཨ་ཙི་ཞུ་ཡི་ལགས། ད་ང་ནཱ་གོང་དུ་བཟུམ་ཅིག་འབད་བ་ཅིན་ཏེ་སྤྱི་འོག་ལྔ་ཡོད་པའི་གྲས་ལས་ཏེ་སྤྱི་འོག་སྦོམ་ཤོས་འདི་ར་ཏེ་མར་ཡངས་པ་རི་ཏེ་ནཱ་དག་ས་སྤྱི་འོག་ཏེ་ཡར་འདམ་མཁར་ཟེར་སྤྱི་འོག་གསུམ་ཡོད་ལགས། དེ་ལས་ཏེ་སྤྱི་འོག་གཉིས་ཏེ་ཕར་ཕ་ཇོང་སྤྱི་འོག་བག་ལ་སྤྱི་འོག་ཟེར་ཨ་ནི་གཉིས་ལུ་ཏེ་མི་རློབས་གནམ་མེད་ས་མེད་ཉུང་སུ་ཅིག་ཡོད་ལགས། ཨ་ནི་ཉུང་སུ་གི་གྲས་ལས་ཡང་ད་ལྟོ་གུང་སྟོང་གི་དཀའ་ངལ་མམ་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་ཏེ་ཨི་གུ་ནང་ལུ་ཏེ་གན་ག་གན་གི་མམ་ཐོན་མི་འདི་ད་ང་ར་ད་བག་ལ་སྤྱི་འོག་ཟེར་མི་འདི་ཡོད་ལགས། དེ་ནང་ལུ་ཏེ་རོགས་ད་ཅི་ཤེས་རིག་གི་ཁ་ཐུག་ལས་ཞུཝ་ད་ཡང་ཏེ་ཕར་སློབ་གྲྭ་ཡང་ཧེ་མ་འདི་ཡོད་ལགས། སློབ་རིམ་བཞི་པ་ཚུན་ཚོད་འདི་ཡོད། དེ་ནང་ལས་ཏེ་མི་རློབས་མེད་ཞིནམ་ལས་ཏེ་སློབ་གྲྭ་ཡང་སྒོ་བསྡམས་སྦེ་ད་ལོ་གཉིས་ལང་དོ་ལགས། ད་ཨ་ནི་ནང་ལུ་ཏེ་རོགས་འབད་བ་ཅིན་ཏེ་གནམ་མེད་ས་མེད་ད་ང་བཅས་ཀྱི་མི་གི་ཏེ་ཨེཇ་གེབ་ཟེར་ཨ་ནི་ཞུ་མི་ལགས། ད་ཨ་ནི་ཨེཇ་གེབ་འབད་བ་ཅིན་གནམ་མེད་ས་མེད་ཐོན་ཏེ་ཡོད་ཞུ་ནི་ལགས། ད་ཐོན་དགོ་མི་འདི་ད་ཕར་འབད་བ་ཅིན་ད་ལྟོ་ང་བཅས་ར་གི་ཨི་གུ་ནང་ལུ་འགྱོ་སྟེ་གི་འབད་རུང་ར་ཨ་ལུ་ན་གཞོན་ཏེ་གནམ་མེད་ས་མེད་ཅིག་མི་མཐོང་ལགས། གན་ག་གན་གི་ཙང་ཙ་མཐོང་ཞུ་ནི་ལགས། དེ་ནང་ཡང་ཏེ་རོགས་མཐུན་རྐྱེན་ཏེ་ཧེ་མ་ག་རི་ལམ་མིན་འདུག་ལགས། དེ་ནང་དུ་ནི་ལས་ཏེ་གློག་མེ་གི་མཐུན་རྐྱེན་ཡང་མེད་འབདཝ་ད་ལུ་མི་འདི་ཚུ་མི་སེར་སྐྱོང་ནི་གི་ལཱ་ཁག་བཏང་སྟེ་གི་སྦེ་ཏེ་མི་འདི་ཚུ་ཡང་ཏེ་རང་རང་སོའི་སྤུན་ཆ་འདི་ཚུ་གཅིག་ཁར་ལ་ལུ་ཅིག་གཞུང་གཡོག་ནང་ལས་ཕར་འཛུལ། ཏེ་ཨ་ནི་འབད་ནི་གི་ཨི་གུ་ནང་ལུ་ཏེ་མི་རློབས་གནམ་མེད་ས་མེད་མར་ཕབ་འགྱོ་སྟེ་ཡོད་ཞུ་ནི་ལགས། ད་འདི་གི་ནང་ལས་ཏེ་ཡངས་པ་རི་དང་ཏེ་ནཱ་དག་ས་བཟུམ་ཅིག་འབད་བ་ཅིན་ད་གུང་སྟོང་ཡོད་མི་འདི་ཚུ་ད་ལྟོ་ཏེ་ལོག་སྟེ་ར་ཏེ་རོགས་གུང་སྟོང་ཡོད་མི་གི་ནང་ལས་མར་འོང་སྟེ་འབད་རུང་ར་ད་ལྟོ་གུང་གསར་ཐོན་མི་གུང་གསརཔ་ཐོན་མི་ཏེ་ད་ང་ར་ནཱ་ས་གནས་གཞུང་གསུམ་པ་ནང་ལུ་ཕྱག་ཞུ་སྦེ་འབདཝ་ད་ལུ་ད་ཧེ་མ་ཏེ་གུང་པ་འབད་བ་ཅིན་ཏེ་340ལྷག་ཙམ་ཅིག་འདུག་ལགས། ཏེ་ད་ལྟོ་འབད་བ་ཅིན་ཏེ་གུང་པ་ཏེ་365 36ལྷག་ཙམ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཏེ་ཡངས་པ་རི་ནང་ལུ་འབད་བ་ཅིན་ཏེ་མཐུན་རྐྱེན་ཏེ་ག་རི་ལམ་ཏེ་གཞུང་ལམ་སྦོ་ལོགས་ཁར་ཨིན་ནི་འདི་གིས་དེ་མ་ཚད་ཏེ་ཀུ་རི་གོང་རི་གི་གློག་མེ་ལས་འགུལ་འདི་འོང་ནི་ཨིན་པས་ཟེར་བའི་གི་མི་གིས་མནོ་བསམ་ཅིག་བཏང་ཞིནམ་ལས་ཏེ་རོགས་མར་ཕྱི་ཁ་ལས་ཡང་ས་འདི་ཚུ་ཡང་ཏེ་རོགས་མར་ལས་མར་ཉོ་སྟེ་ཁྱིམ་རེ་རྐྱབ་སྦེ་ཏེ་མར་མི་རློབས་ཡར་སེང་འགྱོ་སྟེ་ཡོད་ཞུ་ནི་ལགས། ཏེ་གཅིག་ནཱ་དག་ས་བཟུམ་ཅིག་འབད་བ་ཅིན་ཏེ་རོགས་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་གུང་པ་འབད་བ་ཅིན་ཧ་ལམ་ཏེ་ལྔ་དྲུག་དེ་ཅིག་ར་ཏེ་ནཱ་ཁྱིམ་གསརཔ་རྐྱབ་ཞིནམ་ལས་ཏེ་རོགས་གུང་གསརཔ་ཐོན་ཞིནམ་ལས་ཏེ་མི་ཡོད་ཞུ་ནི་ལགས། དེ་ནང་ཡང་ཏེ་རྒེད་འོག་གི་སྦོ་ལོགས་ཁ་ལུ་རོགས་སློབ་གྲྭ་ཡང་ནཱ་ཡོད། སྨན་ཁང་གི་མཐུན་རྐྱེན་ཡང་ནཱ་ཡོད། སྒོ་ནོར་དང་སོ་ནམ་གྱི་མཐུན་རྐྱེན་ཡང་ནཱ་ཡོད། འབདཝ་ད་ལུ་ཞབས་ཏོག་ཅིག་ནི་ནང་ལུ་དེ་ལས་དེ་ནང་དུ་ནི་ལས་ཧེ་མ་འབད་བ་ཅིན་མི་སྡེ་ལྟེ་བ་ཨིན་མས་ལགས། མི་སྡེ་ལྟེ་བ་ད་ལྟོ་རྒེད་འོག་ནང་བཏབ་སྟེ་གི་འབད་དེ་འབད་རུང་ར་ཏེ་རོགས་ལཱ་འགན་འདི་ཏེ་མི་སྡེ་གིས་ཏེ་ཞབས་ཏོག་ར་ཞུ་འབད་ནི་འདི་གིས་ཏེ་མཐུན་རྐྱེན་ནཱ་ལས་ག་ར་ཚངམ་སྦེ་ཐོབ་ནི་འདི་གིས་ཏེ་མི་འདི་ཚུ་ཡང་ཏེ་རོགས་ནཱ་སྡོད་ནི་ལུ་ཏེ་སེམས་ཤུགས་ཨ་ཙི་རེ་བསྐྱེད་དེ་གི་སྦེ་ཏེ་ནཱ་གུང་ཡར་སེང་འགྱོ་སྟེ་ཡོད་ཞུ་ནི། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ནཱ་གོང་དུ་རྒེད་འོག་ནང་ལུ་ཏེ་འོང་ཏེ་ལ་ལུ་ཅིག་ཁར་ལུ་འབྲེལ་བ་རེ་འཐབ་སྦེ་བལྟཝ་ད་ལུ་ཅིག་ག་ཅི་སླབ་འོང་ཟེར་བ་ཅིན་ད་ང་བཅས་ར་ནཱ་རྒེད་འོག་ནང་ལུ་ཏེ་ས་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་སྐྱེ་བཏུབ་ཨིན་ཟེར། དེ་འབདཝ་ད་ལུ་ཏེ་ཚོང་འབྲེལ་འཐབ་ས་ཅིག་མེད་པ་ལས་བརྟེན་ཏེ་གིས་སྦེ་ན་ཧིང་ནང་ལུ་བཟུམ་ཅིག་འབད་བ་ཅིན་ཏེ་ས་ཁ་འདི་ཚུ་ཡང་མེདཔ་འགྱོ་བའི་གི་ལོ་རྒྱུས་འདི་ཚུ་ཏེ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཆ་རོགས་མཛད་དགོཔ་འདི་ཏེ་ང་བཅས་ར་གི་ཏེ་ཚོང་འབྲེལ་འཐབ་ནི་གི་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ཟེར་དོ་ག་ཟེར་མི་ཅིག་ལགས། ལགས་ལགས། ད་འདི་མི་སེར་གྱི་དཀའ་ངལ་ད་ཚོང་འབྲེལ་འཐབ་མ་ཚུགས་པའི་གི་ཏེ་ལོ་རྒྱུས་ཅིག་ཨིན་པས་ཞུ་ནི་ལགས། ད་བདེན་ལགས། ཐུགས་བདེན་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ད་རུང་གཞུང་གིས་ལམ་སྟོན་གནང་ཞིནམ་ལས་ཏེ་གོ་བ་བརྡ་སྤྲོད་ང་བཅས་རྒེད་འོག་གི་ཏེ་སོ་ནམ་རྒྱ་སྐྱེད་དང་དེ་ལས་རྒེད་འོག་བདག་སྐྱོང་ང་བཅས་མཉམ་འབྲེལ་འབད་དེ་གིས་སྦེ་མི་སེར་འདི་ཚུ་ལུ་ཏེ་ས་ཁ་འདི་ཚུ་ཡང་བཙུགས་དགོ་པས། ཏེ་ང་བཅས་ར་གིས་གྲོས་བསྟུན་འབད་དེ་མི་སེར་འདི་ཚུ་གིས་ངོས་ལེན་བྱུང་ཞིནམ་ལས་ཏེ་རུང་ས་ཁ་གི་ལཱ་ཡང་འབད་ཞུ་ནི་ལགས། ཏེ་ང་བཅས་ནཱ་གུང་དུ་རྒེད་འོག་བཟུམ་ཅིག་འབད་བ་ཅིན་ཏེ་འབྲུ་སྣ་དགུ་ཏེ་སོ་སོའི་རིགས་མ་སོར་ག་ནི་ཡང་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ས་ག་གི་ཐད་ཁར་འདི་ཏེ་རོགས་ཧེ་མ་ཏེ་སིཌ་ཨ་ནི་གི་སོན་འདི་ཚུ་བཀྲམ་སྤེལ་འབདཝ་ད་ཏེ་རོགས་དུ་ལང་ཡང་ཏེ་ང་བཅས་ར་གི་ཏེ་རྫོང་ཁག་ཁ་ཐུག་ལས་ཡང་ཏེ་ང་བཅས་སོ་ནམ་དང་དེ་ལས་འབྲེལ་བ་ཡོད་པའི་ལས་ཁུངས་ཁག་ལས་ཕར་ཏེ་བཀྲམ་སྤེལ་འབད་ནི་ཟེར། ཏེ་དེ་སྦེ་ཨིནམ་འདི་ཚུ་ནང་ཏེ་ང་བཅས་ཀྱིས་ཡང་མི་སེར་འདི་ཚུ་གོ་བ་བརྡ་སྤྲོད་སྦེ་ཏེ་ས་ག་གི་གྲུབ་འབྲས་ཡང་ཐོན་ལགས། མཐའ་མཇུག་ལུ་ཏེ་ང་བཅས་ར་གིས་ཚོང་འབྲེལ་འབད་མ་ཚུགས་སྦེ་འབདཝ་ད་ལུ་ཏེ་ང་བཅས་སེམས་ཕམ་བྱུང་མས་ཟེར། ཨིན་དེ་གིས་འབད་རུང་ར་རོགས་མི་སེར་སེམས་ཕམ་བྱུང་མི་བཅུག་ནི་གི་ཏེ་རོགས་སྒེར་གྱི་ཚོང་འབྲེལ་འཐབ་མི་འདི་ཚུ་ལུ་ཡང་ཏེ་ང་བཅས་ར་ངོ་ཤེས་དྲན་ཤེས་ཡོད་མི་གུ་ཏེ་ཕར་ཚུར་བཙོང་ནི་གི་ཏེ་ཐབས་ལམ་སྒྲིག་གནང་ཟེར། ཏེ་ཁོང་ལུ་འབད་དེ་གིས་སྦེ་ཏེ་ཁོང་ལས་ཏེ་ཚེས་གཅིག་ལས་ཀྱི་ཏེ་ཚོང་འབྲེལ་འབད་མི་ཚུགས་པས་ཟེར། ཏེ་ད་ལྟོ་ང་བཅས་ར་གིས་ཐབས་ལམ་སྒྲིག་ནི་ཟེར་རུང་ར་ད་སོ་ནམ་རྒྱ་སྐྱེད་འགོ་དཔོན་དང་ཏེ་ང་བཅས་ར་རྒེད་འོག་བདག་སྐྱོང་སྦེ་ཏེ་ལོ་རྒྱུས་སླབ་སླབ་ས་ར་ཡོད་ལགས། ད་ཕྱི་ཁར་བཙོང་པར་འབག་གེ་ཟེར་དེ་ནང་ལུ་ཏེ་ང་བཅས་ར་གི་ནཱ་ལས་ཕར་ཏེ་ཐིམ་ཕུག་ཚུན་ཚོད་འབག་དགོ་པ་ཅིན་ཏེ་ཀི་ལོ་མི་ཊར་འབད་བ་ཅིན་400 དང་500 ཡོདཔ་ནང་འདུག་ལགས། ཏེ་ཨ་ནཱ་ཚུན་ཚོད་འབག་སྦེ་ཕར་ཚོང་འབྲེལ་འཐབ་པའི་སྐབས་སུ་ཀེ་ཇི་100 དང་200 ལས་ལྷག་ཏེ་ང་བཅས་འཐབ་མ་ཚུགས་སྦེ་འབདཝ་ད་ལུ་ཏེ་གདོང་ལེན་ད་སྦོམ་ཤོས་ར་ཏེ་འདི་ཡོད་ཞུ་ནི་ལགས། ཏེ་མི་སེར་གྱི་དཀའ་ངལ་འདི་ཚ་གྱང་ལངམ་ལངམ་ས་ར་ཡོད། ཏེ་ང་བཅས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ལུ་ཕན་ཐོགས་པའི་གི་ཏེ་མནོ་བསམ་ཅིག་བཏང་སྟེ་གིས་སྦེ་ད་ལྟོ་ལོ་རྒྱུས་སླབ་པའི་སྒང་ར་ཡོད་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ལགས། ད་ད་རིས་ལས་རིམ་འདི་ཏེ་ནཱ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་རྒེད་འོག་ནང་ལུ་རྒེད་འོག་གི་གནས་སྟངས་འདི་ཚུ་དང་རྒེད་འོག་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་ཚུ་འབད་དེ་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་སྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་79 པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཕུལཝ་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་79 པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་ལས་ལྷག་པའི་གོང་འཕེལ་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་79 པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་པ་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་འདི་གི་སྤྱི་ཚེས་20 ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབད་འོང་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇབ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་དེ་གིས་མི་དོ་བས་ལགས། ཨ་ནཱ་ལགས། ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་བཏབ་མི་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་20 གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་སྟོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་འགྲོ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་བརྒྱུད་དེ་འབདཝ་ཨིན། ད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འཇོ་ལྷ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅུག་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅུག་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོ་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གྲངས་འབོར་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་8པའི་སྤྱི་ཚེས་28ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་6013གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་གེ། དང་པ་གནས་ཚུལ་དོན། ཐིམ་ཕུག་ལུ་བྱམས་བརྩེ་ཉིན་དྲོད་ཀྱི་གློག་མེ་ལས་འགུལ་འདི་རྐྱབ་ནི་འགོ་བཙུགས་མི་དང་བསྟུན་འབྲུག་ལུ་སླར་འབྱུང་ནུས་ཤུགས་ཀྱི་དམིགས་ཡུལ་གྲུབ་ནི་ནང་ཕན་ཐོགས་ནི་ཨིན་མས། ཀྲོང་གསར་རྫོང་ཁག་ནོར་བུའི་སྟང་སེབ་སྦྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་ལུ་འདེམས་ངོ་གཉིས་ཀྱིས་སོ་ནམ་ཞིང་ལམ་གྱི་གནས་སྟངས་ཚུ་ཡར་དྲག་གཏང་ནི་གི་ཁས་བླངས་འབད་དོ་ཡོདཔ་ཨིན་མས། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ནང་ལུ་ཟླ་རིམ་བཞིན་དུ་ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་མི་གི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ་ལགས། ཐིམ་ཕུག་སྨན་དབང་རྒེད་འོག་ནང་ལུ་རྒྱལ་ཁབ་ནང་ལུ་ཉིན་དྲོད་ཀྱི་གློག་མེ་ལས་འགུལ་སྦོམ་ཤོས་ཅིག་ཨིན་མི་བྱམས་བརྩེ་ཉིན་དྲོད་ཀྱི་གློག་མེ་ལས་འགུལ་འདི་ད་རིས་ལས་རྐྱབ་ནི་འགོ་བཙུགས་ཡོདཔ་ཨིན་མས། གློག་ཤུགས་མེ་ག་ཝཊ་པིག་120འབད་མི་གི་ལས་འགུལ་འདི་གིས་ནུས་ཤུགས་ཡར་དྲག་གཏང་ནི་དང་སླར་འབྱུང་ནུས་ཤུགས་ཀྱི་དམིགས་ཡུལ་གྲུབ་ནི་ནང་ཕན་ཐོགས་ནི་ཨིན་མས། ལས་འགུལ་རྐྱབ་ནི་གི་ས་བླང་རྟེན་འབྲེལ་དེ་ཡང་བློན་ཆེན་གྱིས་བརྩི་གནང་ཡོདཔ་ད་ལས་འགུལ་དེ་ཧེ་མ་ཤེས་རིག་གྲོང་ཁྱེར་གྱི་དོན་ལས་སེལ་ཡོད་མི་ལམ་དེ་བདའ་སྟེ་འགྱོ་སའི་ས་གོ་ཅིག་ནང་རྐྱབ་ནི་ཨིན་མས། The Health Research Consortium ཟེར་མི་མཉམ་འབྲེལ་ལས་སྡེ་གིས་རྐྱབ་ནི་ཨིན་མི་ལས་འགུལ་དེ་སང་ཕོད་མཇུག་བསྡུ་དགོ་ནི་ཨིན་མས། ལས་འགུལ་དེ་གིས་ཁྱིམ་གུང་པ་60000་མ་ལངམ་ཅིག་ལུ་གློག་མེ་བཀྲམ་ཚུགས་ནི་ཨིན་མས། ཏེ་ལས་འགུལ་དེ་གིས་སྤྱི་ལོ་2040་ལས་འབྲུག་ལུ་གློག་ཤུགས་མེ་ག་ཝཊ་25000་བཏོན་ནི་སྦེ་ཡོད་མི་གི་དམིགས་ཡུལ་འགྲུབ་ནི་ནང་ལྷན་ཐབས་འབྱུང་ནི་ཨིན་མས། 5000་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་བསྒང་ཡོད་ཟེར་ཞུ་ནི། ཁ་སྐོང་ལོ་15་གི་ནང་འཁོད་ནང་ལུ་ང་བཅས་ཀྱི་ནུས་ཤུགས་མེ་ག་ཝཊ་20000་འདི་ཁ་སྐོང་རྐྱབ་དགོ་ཟེར་ཞུ་ནི། དེ་གི་ནང་ལས་མེ་ག་ཝཊ་5000་འདི་ཉིན་དྲོད་ཀྱི་གློག་ཤུགས་བཏོན་ནི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་འདི་ང་བཅས་ཀྱི་བྱམས་བརྩེ་གི་གློག་མེ་འདི་ལས་འགུལ་འདི་ད་རེས་འགོ་བཙུགས་ལོ་ཕྱེད་དང་གཉིས་ནང་ལུ་མཇུག་བསྡུ། མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་དྲོད་ཀྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། ཏེ་ལས་འགུལ་དེ་ཡང་ས་ཆ་ཨེ་ཀར་400་མ་ལངམ་ཅིག་ནང་འགྲོ་སོང་དངུལ་ཀྲམ་ཐེར་འབུམ་བཞི་དང་ས་ཡ་700་དེ་ཅིག་བཏང་སྟེ་རྐྱབ་ནི་ཨིན་མས། དེ་ཡང་མ་དངུལ་བརྒྱ་ཆ་50་དེ་ཡུ་རོབ་གཅིག་བསྡོམས་ཚོགས་པའི་མ་རྩ་གཞི་བཙུགས་དངུལ་ཁང་གི་གློག་མེ་དང་ཉིན་དྲོད་གློག་ཤུགས་ཀྱི་མཐུན་རྐྱེན་འོག་ལུ་སྐྱེད་ཕབ་ཆ་གི་སྐྱིན་འགྲུལ་བྱིན་ནི་ཨིན་མས། དེ་ལས་གཞན་མི་ལྷག་ལུས་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཏང་ནི་ཨིན་མས། བྱམས་བརྩེ་རྐྱངམ་ཅིག་མེན་པར་ཏེ་ཞིང་ཁ་ལས་ཕར་ད་བཀྲ་ཤིས་སྒང་ལྷུན་རྩེ་མོང་སྒར་དེ་ལས་བུམ་ཐང་ཀྲོང་གསར་དབང་འདུས་རྫོང་ཁག་ཧེམ་ཐད་ཁ་ལས་ཕར་འདི་བཟུམ་མའི་གི་ཉིན་དྲོད་ཀྱི་བཏོན་མི་གི་གློག་མེ་གི་ལས་འགུལ་ལེ་ཤ་བཙུགས་ནི། ད་རུང་དྲག་ཤོས་ཀྱིས་གསུངས་མི་ནང་ལས་འགུལ་དེ་གིས་ཆར་ཆུ་དཀོན་པའི་དུས་ཚོད་ཁར་གློག་མེ་བཀྲམ་ཚུགས་ནི་གིས་མ་དོ་བར་མི་སྡེ་ལུ་ཡང་འཁོར་ལམ་ཡར་དྲག་བཏང་ནི་དང་ཆུ་བཀྲམ་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ཏེ་ལས་འགུལ་དེ་གིས་སླར་འབྱུང་ནུས་ཤུགས་ཀྱི་དམིགས་ཡུལ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་ཕོངས་མེད་རྫོང་ཁག་ལྟེ་བའི་གི་ལམ་བདའ་སྟེ་སྦེ་ས་གནས་གཡུ་སྡེ་རི་ལུ་ལམ་མི་ཊར་40་དེ་ཅིག་རྡིབ་འགྱོ་སྟེ་ཡོདཔ་ལས་ཏེ་ཕོངས་མེད་རྒེད་འོག་ལྟེ་བའི་གི་ལམ་ནང་འགྱོ་སའི་གི་ལམ་མེད་པར་བདུན་ཕྲག་ལྷགཔ་ཅིག་སོང་སྟེ་སྦེ་འདུག། ཏེ་དེ་གིས་སྦེ་སང་ཕོད་རྒེད་འོག་གི་སྤྱི་འོག་ཕོངས་མེད་རྒེད་འོག་གི་སྤྱི་འོག་གཉིས་དང་སག་སྟེང་རྒེད་འོག་གི་སྤྱི་འོག་གཅིག་གི་མི་སེར་དང་སློབ་གྲྭ་དང་གླིང་ག་གི་འགོ་དཔོན་ཚུ་གིས་ཐབས་ར་མེད་པར་སག་སྟེང་གི་ལམ་དེ་ལག་ལེན་འཐབ་དགོཔ་ཐོན་ཏེ་སྦེ་འདུག། ལམ་ཐག་དེ་ཡང་ཀི་ལོ་མི་ཊར་8་དེ་ཅིག་གི་རིང་ཚུ་ཡོདཔ་ཨིན་མས། ལམ་དེ་ཡང་ལོ་གསུམ་གྱི་ཧེ་མ་གནམ་བྱཱར་གྱི་དུས་ལུ་གཡུ་སྡེ་རི་གཙང་ཆུ་གི་ལམ་གྱི་གཞི་འགྱམ་དེ་ཆརཔ་འབབ་པའི་ཤུལ་མ་རྡིབ་འགྱོ་ནི་འགོ་བཙུགས་ནུག། མ་གཞི་ལམ་དེ་ཉམས་བཅོས་འབད་ནི་གི་དཔའ་བཅམ་ཡོད་རུང་གནམ་བྱཱར་ཨ་རྟག་ར་གནས་སྟངས་དེ་སྐྱོ་སུ་ཐལ་ནུག། དེ་གིས་སྦེ་སྤྱི་འོག་གསུམ་གྱི་མི་སེར་དང་སློབ་ཕྲུག་དེ་ལས་སློབ་གྲྭ་གཉིས་དང་སག་སྟེང་རི་དྭགས་སྲུང་སྐྱོབ་ཀྱི་འགོ་དཔོན་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན་མས། སློབ་གྲྭ་ནང་གི་ཨ་ལོ་འདི་ན་སྟེ་ཡོདཔ་ལས་ཨ་ལོ་ལེན་ནི་གི་དོན་ལས་ལམ་རྡིབ་སའི་ས་གོ་ནང་ལས་རྐང་སྟོང་སྦེ་འགྱོ་དགོཔ་ཐོན་ཡི། ཏེ་འཕྲལ་འཕྲལ་སྣུམ་འཁོར་ཚུ་གླ་ཁར་ལེན་དགོཔ་ལས་འགྲོ་སོང་ཐེབས་ནེབ་མས། ཨིན་རུང་ད་རེས་སློབ་དཔོན་ཚུ་གིས་རྒྱབ་སྐྱོར་འབད་བྱིན། རྒེད་འོག་རྐྱངམ་གཅིག་གི་དོན་ལས་མེན་པར་སག་སྟེང་ཡང་ནཱ་ལས་འགྲོ་འགྲུལ་འབད་ནི། དེ་ལས་རོགས་མི་རབས་ཀྱི་ཨ་ལོ་འདི་ཚུ་ཡང་ནཱ་ཕོངས་མེད་ལུ་ཡོདཔ་ད་ཕམ་འདི་ཚུ་ནཱ་ཆེ་བ་འོང་། ཨ་ནི་བཟུམ་འབདཝ་ད་ཏེ་ཁོང་ཕམ་འདི་ཚུ་ནཱ་ཨ་ལོ་འདི་ཚུ་ཆེ་བ་འོང་ཡི་ཟེར་ག་རི་ཕར་ཚུན་ཚོད་ཕར་ལས་ནཱ་རྐང་སྟོང་སྦེ་འབདཝ་ད་ཟད་འགྲོ་ཐེབས་ནི་མས་ཟེར་དང་ཞག་ཕར་ཕམ་དང་སློབ་དཔོན་གྱི་ཞལ་འཛོམས་ནང་ཡང་ཁོང་གིས་ཨ་ནི་སྦེ་ཐོན་ཏེ་ཟེར་ཞུ་ནི་ལགས། འཕྲལ་ཁམས་ཅིག་ཁར་ལམ་རྡིབ་སའི་ས་གོ་ནང་སྣུམ་འཁོར་ཅིག་གོམ་འཇུག་ལོག་ནི་ར་འབད་ཡི། ཏེ་ལམ་གྱི་གནས་སྟངས་འདི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ལས་ཉམས་བཅོས་འབད་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། གནམ་མེད་ས་མེད་ཕན་ཐོགས་ཆེ་ལུ་ལགས་ཨ་ནི་ཞུ་ལུ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཁ་ཐུག་ལས་ལམ་འདི་སུབ་ཅི་ར་ཉམས་བཅོས་འབད་དོ་ཟེར་ཨིན་མས། ཨིན་རུང་ལམ་འདི་རྡིབ་འགྱོ་སྟེ་ར་ཡོདཔ་ལས་ཉམས་བཅོས་ཚུ་འབད་ནི་ནང་ལཱ་ཁག་བཏང་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ས་གོ་འདི་ཞིབ་དཔྱད་འབད་ནི་གི་དོན་ལས་གནམ་དགུན་ལུ་ས་དང་རྡོ་གི་སྐོར་ལས་ལྷབ་མི་བཟོ་རིག་འགོ་དཔོན་ཅིག་བཏང་ནི་སྦེ་ཡོད་ཟེར་ཨིན་མས། ལམ་འདི་ཉམས་བཅོས་མ་འབདཝ་ཚུན་ཚོད་རྒྱུན་འགྲུལ་འཐབ་མི་ཚུ་གིས་ཕོངས་མེད་རྒེད་འོག་ལྟེ་བ་ནང་འགྱོ་ནི་གི་དོན་ལས་ལམ་ཐག་རིང་སུ་ཅིག་ཡོད་མི་སག་སྟེང་གི་ལམ་འདི་ར་ལག་ལེན་འཐབ་དགོ་ནི་ཨིན་མས། ཏེ་ཕོངས་མེད་རྒེད་འོག་ལྟེ་བ་འདི་རང་བྱུང་ཁྲོམ་ཁ་ལས་ཀི་ལོ་མི་ཊར་17གྱི་ས་ཁར་ཆགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་སོ་ནམ་ཞིང་ལམ་མང་ཤོས་ཅིག་བཟུམ་སྦེ་ཀྲོང་གསར་རྫོང་ཁག་ནོར་སྦིས་དང་སྟག་སེབ་ཀྱི་རྒེད་འོག་ཚུ་ནང་ཡང་གནམ་བྱཱར་གྱི་དུས་ཚོད་ཁར་ལུ་ལག་ལེན་འཐབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ལམ་གྱི་གནས་སྟངས་ལེགས་ཤོམ་མེད་པའི་སྒང་ལས་སོ་ནམ་པ་ཚུ་གིས་ཐོན་སྐྱེད་ཚུ་བཙོང་ནི་ནང་ལཱ་ཁག་བཏང་སྟེ་འབད་འདུག། དེ་གིས་སྦེ་སོ་ནམ་ཞིང་ལམ་ཚུ་གནམ་དུས་བཞི་གི་རིང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ཚུགསཔ་སྦེ་བཟོ་ནི་འདི་སྲིད་དོན་ཚོགས་པ་ཚུ་གི་དོན་ལས་ཁས་བླངས་གཙོ་བོ་ཅིག་སྦེ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་ནང་དོ་འགྲན་འབད་མི་འདེམས་ངོ་གཉིས་ཀྱིས་ལམ་གྱི་གནས་སྟངས་འདི་ཡར་དྲག་གཏང་ནི་གི་སྐོར་ལས་ཁས་བླངས་འབད་ཡོདཔ་ཨིན། ནོར་སྦིས་སྟག་སེབ་ཀྱི་འདེམས་ཁོངས་ནང་ཡུདཔ་ཅིག་སྤྱི་འོག་ག་རའི་ནང་སོ་ནམ་ཞིང་ལམ་ཚུ་བསལ་ཏེ་ས་རུད་རྡོ་རུད་ཚུ་ཞིབ་སྟེ་ཡོདཔ་ལས་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། ཨིན་རུང་གནམ་བྱཱར་ལུ་ལམ་གྱི་གནས་སྟངས་འདི་འདམ་བག་ཁོག་ཁོག་ལུ་འགྱུར་དོ་ཡོདཔ་ལས་མི་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་གཉིས་ཆ་ར་གིས་ག་དེམ་ཅིག་སྦེ་རྒྱལ་ཡོངས་ཚོགས་འདུའི་འཐུས་མི་སྦེ་བཙག་འཐུ་གྲུབ་པ་ཅིན་ལམ་གྱི་སྤུས་ཚད་ཡར་དྲག་གཏང་ནི་ནང་གཙོ་རིམ་བཟུང་ནི་སྦེ་ཁས་བླངས་འབད་ཡོདཔ་ཨིན། ང་བཅས་ར་གི་བཞི་སེམས་ཅན་གྱི་སྤྱི་འོག་ཏེ་གྲངས་ཀ་བཞི་དེ་ལས་ཏེ་ཕྱེ་ལ་སིམ་ཕོ་དེ་ལས་ཀ་པ་ད་པ་དེ་ལས་སྤང་བེམ་ཇི་ནང་ལས་ཕར་ག་ར་ནང་ལུ་ག་ག་ཀ་ཤོང་ནང་ལས་ཕར་ལུ་ཏེ་ལམ་འདི་ཚུ་ག་ར་ཏེ་ཡན་ལག་ལམ་སོ་ནམ་གྱི་ལམ་འདི་ཚུ་ག་ར་JSB རྐྱབ་ནི་སྦེ་རྡོ་རུད་ཀླུ་ཤི་ནང་ལས་མ་བཏུབ་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་ཤེས་རབ་གླིང་ལས་སྦེ་འགོ་བཙུགས་ཏེ་དཀར་གཞུང་ལས་སྦེ་ཕར་ཁྲི་སི་སྤང་གི་ཕར་ལས་འབད་ཞིནམ་ལས་སྦེ་ཏེ་ཕར་ལུ་ང་བཅས་ཀྱི་རྒེད་འོག་ལྟེ་བ་ལུ་རྩི་ནད་བཏང་ནི་གི་ལས་རིམ་དེ་འཆར་གཞི་13ནང་ཚུད་དེ་ཡོད། ང་བཅས་ཝེ་ལིང་ལས་འགོ་བཙུགས་ཏེ་གིས་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28ལྷགཔ་ཅིག། ལྗོངས་མདའ་བི་གཡུས་ཀྱི་མཇུག་ལས་འགོ་བཙུགས་ཏེ་གིས་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7ལྷགཔ་ཅིག། དེ་ཚུ་རྩི་ནད་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་པ་ད་པ་སིམ་ཕུ་དང་ཐང་ཡུལ་ལྕེ་ལ་དྲན་ཤིང་སྟག་སེབ་ཀྱི་སྤྱི་འོག་གི་ལམ་ཚུ་རྩི་བེས་ཀོ་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། མ་གཞི་མི་ལ་ལུ་ཅིག་ཁས་བླངས་འདི་ལུ་བསམ་རྫོགས་ཏེ་ཡོད་རུང་ལ་ལུ་ཅིག་གིས་འབད་བ་ཅིན་ལམ་འདི་བདའ་སྟེ་རྡོ་རུད་ཞིབ་མི་འདི་གིས་མི་བཏུབ་ནི་ཨིནམ་ལས་རྩི་ནད་ར་བཏང་དགོ་ཟེར་ཨིན་མས། ཚོད་བསྲེ་བཙོང་ནི་ཕར་ཀྲོང་གསར་འབག་འོང་བ་ལས་ཏེ་ཕར་འགྱོ་དེ་ལས་ག་རི་མེདཔ་བཏང་སྦེ་ཏེ་ཚོད་བསྲེ་གི་ཉོ་ལོང་ཅིག་མི་ཐོབ་པས་ཟེར་ཞུ་ནི་སྦེ་ལགས། ཏེ་ག་རི་ལམ་འབད་བ་ཅིན་ད་ཧེ་མ་ར་བསལ་བསལ་མི་ལགས། ཏེ་ང་བཅས་སོ་ལན་ཅིག་མ་ཐོབ་ནི་འདི་གིས་ཁ་ཁ་ཧོ་ཁ་སྦེ་དམ་པ་ཐོན་མི་སྒང་ལས་ཏེ་ག་རི་མ་པ་ལས་མི་ཐོབ་པས་ཟེར་ཞུ་ནི་ལགས། ཏེ་སོ་ལན་ཅིག་རྐྱབ་བཏང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལས་གསརཔ་ཅིག་འདི་བཙོང་པར་འབག་འོང་ལགས། མར་བཙོང་པར་འབག་རུང་ཏེ་ལམ་ཁ་ནི་ལམ་ལེགས་ཤོམ་མེད་ནི་འདི་གིས་དེ་ལས་མར་བཙོང་མི་ཚུགས། ཏེ་མར་གྱི་ཐོབ་མི་འདི་གིས་ཏེ་ག་རི་གླ་ནང་འཛུལ་འགྱོ། དེ་ལས་ང་བཅས་ཏི་རུ་ཅིག་ནི་ཐོབ་ཁོངས་ཅིག་མིན་འདུག་ལགས། ཏེ་ག་རི་ལམ་ཅིག་ལེགས་ཤོམ་ཡོད་པ་ཅིན་ཏེ་གསརཔ་ཅིག་འདི་ང་བཅས་ནཱ་ག་ཅི་ག་ཅི་བཙུགས་རུང་ཐོན་འོང་ལགས། ཏེ་ལཱ་འབད་ནི་གི་བརྩོན་ཤུགས་ཅིག་བསྐྱེད་དོ། དེ་འབདཝ་ད་ལམ་ལེགས་ཤོམ་མེད་ནི་གིས་ང་བཅས་ནཱ་ལཱ་འབད་རུང་ཨ་ཙི་ཅིག་སྤྲོ་བ་ཅིག་མི་འོང་མས་ལགས། བཙོང་མ་ཚུགས་པ་ལུ། ང་གིས་ག་ཏེ་ཤེས་ལགས། ཨ་ནི་གི་དཀའ་ངལ་འདི་ག་དེ་སྦེ་ཨིན་ན་ག་ཨིནམ་ཟེར་བ་ཅིན་ང་ཡང་རླུང་འཁོར་ཅིག་བཏང་མི་འབད་ནི་འདི་གིས་ཊི་པར་དང་ཆ་ག་ཏེ་ཡང་ལྷོད་ཅི་ལགས། ཨ་ནི་འབདཝ་ད་རྒེད་འོག་ནོར་བུ་རྒེད་འོག་ནང་ག་ཏེ་ཡང་མ་ལྷོད་པའི་ས་གོ་མེད་ལགས། ག་རི་ལམ་ག་ར་དེ་བཟུམ་སྦེ་ར་ཡོད་ལགས་ས་གོ། ཏེ་GSB མ་ལྷོད་པའི་ས་གོ་ཡང་ཡོད། ལྷོད་མི་ས་གོ་ཡང་ཡོད་ལགས། དེ་འབད་རུང་ལྷོད་པའི་ས་གོ་ནང་འབད་རུང་ར་གནམ་བྱཱར་འདི་ཨེམ་ཅིག་ཁ་འདི་མ་པ་ར་མི་ཐལ་ལགས་ག་རི། ནོར་བུ་དང་སྟག་སེབ་ཀྱི་གི་མི་སེར་ཚུ་ད་རེས་ཀྱི་དུས་མིན་བཙག་འཐུ་ལས་བརྟེན་འགྱུར་བ་སྦོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། ཏེ་ལམ་འདི་ལེགས་ཤོམ་ཡོད་པའི་སྒང་ལས་རྒྱུན་འགྲུལ་འཐབ་པའི་སྐབས་ཉེན་སྲུང་དང་ལྡན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་ཡང་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནི་ཨིནམ་ལས་འཚོ་བའི་གནས་སྟངས་ཡར་དྲག་གཏང་ནི་ནང་ཕན་ཐོགས་ནི་ཨིན་མས། ཨིན་རུང་བཙག་འཐུ་གྲུབ་མི་འདེམས་ངོ་འདི་གིས་ཁས་བླངས་འདི་འགྲུབ་ཚུགས་ག་མི་ཚུགས་ག་འདི་སླབ་མི་ཤེས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་ནང་ལུ་བཟའ་ཚང་གཅིག་གིས་ངང་ལག་གི་ཁ་ཟས་བཟོ་སྟེ་སྦེ་འོང་འབབ་ཀྱི་ཐབས་ལམ་གསརཔ་ཅིག་བཏོན་ཏེ་སྦེ་འདུག། ཏེ་ད་རེས་ཁོང་བཟའ་ཚང་གི་ཁ་ཐུག་ལས་དེ་བཟུམ་གྱི་ཐབས་ལམ་བཏོན་མི་འདི་རྫོང་ཁག་འདི་ནང་ལུ་འགོ་དང་པ་ཨིན་མས། བཀྲ་ཤིས་རྒྱ་མཚོ་དང་ཁོ་གི་ཨམ་སྲུ་གིས་ངང་ལག་གི་ཁ་ཟས་བཟོ་ནི་དེ་ཡང་ལོ་ལས་བཅད་དེ་ལཱ་རྩ་འགེངས་འབད་མི་དང་འཆར་གཞི་ལེགས་ཤོམ་སྦེ་བརྩམས་པའི་ཤུལ་ལུ་ཨིན་མས། དེ་ཡང་ཁོང་གིས་ངང་ལག་གི་ལྕངམ་དེ་ལོ་ལྔ་དེ་ཅིག་གི་ཧེ་མ་མོང་སྒར་ལས་འབག་འོང་སྟེ་ཁོང་རའི་ས་གཞི་ནང་ལུ་བཙུགས་ཡོདཔ་ཨིན་མས། དེ་ལས་ལོ་གཅིག་གི་རྒྱབ་ལས་ངང་ལག་དེ་རྡོག་མ་བཏགས་ནི་འགོ་བཙུགས་པའི་ཤུལ་ལུ་ཁ་ཟས་བཟོ་ནི་སྦེ་ཐག་བཅད་ནུག། ད་ག་གི་ག་གའུ་ཤིང་མ་པ་ལས་ར་མི་ཕུག་ལགས། ད་ངང་ལག་ཤིང་ཁོ་ར་དེ་ཏིག་ཏོ་མི་གི་ངང་ལག་སོ་སོ་ར་ཡོད་ཟེར་ཞུ་ནི་ལགས། ཨ་ནི་ད་ཕར་ཁྲི་ནང་འདི་ལས་འབག་འོང་ཡི་ལགས། ཏེ་གཅིག་ཙམ་ཅིག་འབག་འོང་ཡི་ལགས། དེ་ལས་འདི་ལོ་གཉིས་ཀྱི་ད་ཅིག་མང་སུ་མང་སུ་འགྱོ་སྟེ་ད་ད་ལྟོ་འབད་བ་ཅིན་ཧ་ལམ་ཅིག་ཨིན་ལགས། ཁོང་གིས་ལཱ་འདི་འགོ་མ་བཙུགས་པའི་ཧེ་མ་མོ་བཏབ་འབད་དེ་ཡོདཔ་ད་དེ་སྒང་ཚོང་ལཱ་འདི་གི་གྲུབ་འབྲས་ལེགས་ཤོམ་སྦེ་ཐོན་ནུག། དེ་གིས་སྦེ་ཁོང་བཟའ་ཚང་གི་ཁ་ཐུག་ལས་ན་ཧིང་ངང་ལག་གི་ལཱ་ཡང་རྒྱ་སྐྱེད་འབད་དེ་ངང་ལག་མང་སུ་སྦེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་ད་རེས་ལོ་རེ་ནང་ངང་ལག་ཚར་གཉིས་བསྡུ་དོ་ཡོདཔ་ད་ངང་ལག་ཚར་རེ་བསྡུཝ་ད་ཁ་ཟས་སྒམ་500་དེ་རེ་བཟོ་དོ་ཡོདཔ་སྦེ་བཤད་ཅི། ངང་ལག་ཤིང་འདི་ང་བཅས་པདྨ་ཚལ་ལུ་གནམ་མེད་ས་མེད་མེད་མི་འདི་གིས་དེ་ལས་འདི་ང་ར་གིས་ཨ་ཙི་ཙི་མང་སུ་བཙུགས། དེ་ལས་འདི་ང་ར་རྐྱངམ་ཅིག་མེན་པར་ན་གཞོན་ཚུ་ལུ་ཡང་འདི་སྡེ་ཚན་བཟོ་སྦེ་ཏེ་ཅིཔསི་བཟོ་སྦེ་དེ་ལས་འདི་འབད་ནི་གི་འདི་མནོ་བསམ་ཡོད་ལགས། དེ་འབདཝ་ད་ད་ལྟོ་འབད་བ་ཅིན་འདི་གནམ་མེད་ས་མེད་ཅིག་མིན་འདུག། ཏེ་ལ་ལུ་གིས་བཙུགས་ན་ཧིང་ལུ་བཙུགས་ཡི། ཏེ་བཀྲ་ཤིས་ཀྱིས་སླབ་མི་ནང་གཞན་མི་སོ་ནམ་པ་ཚུ་གིས་ཡང་ཚོང་ལཱ་འདི་འབད་ཚུགས་པ་ཅིན་འདི་ནང་ལས་ཐོབ་མི་འོང་འབབ་འདི་གིས་མི་ཚེ་སྐྱོང་ཚུགས་པའི་འོས་འབབ་འདུག་ཟེར་ཨིན་མས། ད་རུང་ཁོ་གིས་ད་རེས་ཁྲོམ་ཁ་ལུ་ངང་ལག་གི་ཁ་ཟས་བཙོང་མི་ག་ཡང་མེདཔ་ལས་བཀྲ་ཤིས་ཀྱི་ཚོང་ལཱ་འདི་ཡར་དྲག་གཏང་ནི་གི་གོ་སྐབས་འདུག་ཟེར་བཤད་ཅི། སེམས་འདི་མ་པ་ཡོད་ལགས། འདི་འབདཝ་ད་ང་བཅས་ཨ་ནི་ངང་ལག་གི་ནཱ་གིས་གསུངས་དོ་བཟུམ་སྦེ་ངང་ལག་གི་ལཱ་ཅིཔསི་བཟོ་ད་ལུ་ཏེ་ཚོདཔ་འདི་ཉིམ་ནང་འདི་མ་དགོ། འདི་མ་དགོ། དེ་ལས་ཆབ་ནང་འདི་མ་དགོ། ཨ་ནི་སྦེ་ཡོད་ལགས། ཨིན་ནི་འདི་ཏེ་ང་བཅས་པདྨ་ཚལ་ཨ་ནི་ངང་ལག་གི་ཅིཔསི་མེད་ནི་འདི་གིས་ང་རྩ་འགེངས་ནི་ཟེར་དེ་སྦེ་རེ་བ་ཡོད་ལགས། དེ་དང་གཅིག་ཁར་ད་རེས་བཀྲ་ཤིས་ཀྱིས་ཁོང་གིས་བཟོ་མི་ཁ་ཟས་འདི་ཚོང་ཁང་ལྔ་ལྷགཔ་ཅིག་ནང་བསྐྱལ་དོ་ཡོདཔ་མ་ཚད་ད་རུང་ངང་ལག་གི་ཁ་ཟས་དགོ་པས་སླབ་མི་ལེ་ཤ་ཐོན་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་དགེ་བསྙེན་རྒེད་འོག་ནང་ལུ་ཉིནམ་གཉིས་ཀྱི་རིང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་མི་འདི་ད་རེས་མཇུག་བསྡུ་ཡོདཔ་ཨིན་མས། སངས་རྒྱས་ཤ་མུ་འདི་དགེ་བསྙེན་རྒེད་འོག་གི་མི་སེར་ཚུ་ལུ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། འདི་ཡང་ལཱ་གང་སུ་མི་གི་མི་སེར་ཚུ་ལུ་དབྱར་རྩྭ་དགུན་འབུབ་བཟུམ་སྦེ་ར་ཁོང་ཆ་ཁྱབ་ཀྱི་དོན་ལས་སངས་རྒྱས་ཤ་མུ་འདི་མེད་ཐབས་མེདཔ་ཅིག་ཨིན་མས། ཅིག་ར་ཏེ་དགེ་བསྙེན་ཁག་གི་མི་སེར་ཆ་མཉམ་ལུ་ན་ཧིང་བ་དུས་ཅི་དུས་ཅི་བ་སངས་སྦེ། དུས་ཅི་གི་དུས་སྟོན་ནང་ཁག་ཆེ་ཤོས་ཅིག་འདི་ས་གནས་ཀྱི་མི་སེར་ཚུ་གིས་བི་ཨོར་གེ་ནིག་ཟེར་མི་ལས་སྡེ་དང་མཉམ་འབྲེལ་འབད་དེ་སངས་རྒྱས་ཤ་མུ་ཇ་ཟེར་མི་ཐོན་སྐྱེད་གསརཔ་ཅིག་སྒོ་འབྱེད་འབད་མི་འདི་ཨིན་མས། ཏེ་ཇ་སྒམ་རེ་ལུ་དངུལ་ཀྲམ་སྟོང་ཕྲག་དེ་ཅིག་གནསཔ་ཨིན་མས། དུས་སྟོན་འདི་ནང་བློན་ཆེན་གྱིས་དབུ་བཞུགས་གནང་ཡོདཔ་མ་ཚད་ལྟ་བཤལཔ་བརྒྱ་ལས་བཅད་དེ་ཡང་འཛོམས་ནུག། དུས་སྟོན་བརྩི་སྲུང་ངོ་མ་ཏེ་འགོ་འདྲེན་འཐབ་དགོ་མི་གི་དོན་ཚན་འདི་ང་བཅས་རའི་གི་མི་སེར་གྱི་ཏེ་ཚོར་བ་འདི་སངས་རྒྱས་ཤ་མུ་དང་ཀེ་བ་ལས་བརྟེན་ཏེ་གི་སྦེ་སྐྱོང་དགོ་ནི་འདི་གིས་ལགས། ཏེ་ང་བཅས་ཀྱིས་ཨ་ནི་ད་བརྩི་སྲུང་ཞུ་དགོ་མི་དོན་ངོ་མ་འདི་དེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཕྱི་རྒྱལ་ཁབ་དང་གཅིག་ཁར་འབད་ཟེར་ཞུ་རུང་ང་བཅས་ར་གཞུང་དང་གཞུང་གི་བར་ན་སྐོར་ལས་ང་བཅས་ཀྱིས་སངས་རྒྱས་ཤ་མུ་འདི་གི་སྦེ་མཐུན་སྒྲིལ་ལེགས་ཤོམ་འགྱོ་ཚུགས་པས་ཟེར། ཏེ་ད་ད་རིས་ད་ནངས་པ་བཟུམ་ཅིག་འབད་བ་ཅིན་སངས་རྒྱས་ཤ་མུ་གི་འགྲེམས་སྟོན་འདི་ནང་ལུ་ཁོང་སྦྱིན་བདག་འདི་ཚུ་ལུ་ཕུལ་མི་དགོ་ལགས། ང་བཅས་ར་མི་སེར་འདི་ཚུ་དྲོ་པ་ཐོ་བ་འགྱོ་ཉིནམ་ནཱ་ལྷོད་པ་ཧ་ལས་ཏེ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཡོད་ལགས། ཏེ་ཨེ་དང་བི་ཟེར་ཕྱེ་ནི་མེད་པར་སྦེ་བཙོང་ནི་ཡོད་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་སངས་རྒྱས་ཤ་མུ་རྐྱངམ་ཅིག་མེན་པར་བཟའ་བཏུབ་པའི་རིགས་སུ་བཅས་པའི་ག་ར་སྤོབས་པ་འོང་སྦེ་སྦེ་ཏེ་བཙོང་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི། ཏེ་ས་གནས་ཀྱི་མི་གཅིག་གིས་བཤད་མི་ནང་ཁྱིམ་གུང་པ་རེ་གིས་ལོ་ཨ་རྟག་ར་སངས་རྒྱས་ཤ་མུ་ཚུ་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་50་དང་འབུམ་གཉིས་ཀྱི་བར་ན་བཟོ་ཚུགས་པས་ཟེར་ཨིན་མས། ད་དྲོ་པ་འདི་འབད་བ་ཅིན་ཏེ་ད་ཤ་མུ་འདི་ཐོབ་པ་ང་བཅས་ད་རེས་འབད་བ་ཅིན་བ་ཛར་བཞི་དང་ཕྱེད་ཀ་ལུ་འགྱོ་འོང་ལགས། ཏེ་ཤ་མུ་འདི་སྤོབས་ད་ང་བཅས་ཀྱིས་ཤིང་གི་ཟན་ཅོག་བཟོ་འབག་དགོ་ལགས། ཏེ་ཤིང་གི་ཟན་ཅོག་འདི་བཟོ་འབག་སྦེ་སྦེ་ཏེ་ཟན་ཅོག་གིས་སྦེ་ཏེ་ཨ་ནི་ཏེ་དེམ་སྦེ་ཤིང་ནགས་ས་ནང་ལུ་ཏེ་དེམ་སྦེ་རྐྱབ། དེ་ལས་མར་ལས་ཏེ་ཡར་སྤོ་ལོ་ར་སྦེ་ར་ཏོ་འདི་ཚུ་ཏེ་ལེགས་ཤོམ་སྦེ་ཏེ་མར་ལུ་ས་བཀབ་སྦེ་སྦེ་སྦེ་ཏེ་ཨ་ནི་སྦེ་བཞག་དགོ། ད་རུང་དུས་སྟོན་འདི་ནང་ཤ་མུ་ངོས་འཛིན་འབད་ནི་གི་འགྲན་བསྡུར་དང་ཆུ་འབག་ནི་གི་ལས་རིམ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ནུག། ན་ཧིང་འབད་བ་ཅིན་འབུམ་130་དེ་ཅིག་ཏེ་ང་བཅས་ཀྱིས་ གད་སྙིགས་རྒེད་འོག་ནང་ལུ་ཤ་མུ་གི་ཨ་ནེམ་ཅིག་ཐོན་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཨ་ལུ་ཚུ་ལུ་ཟད་འགྲོ་བཏང་ནི་དང་ང་བཅས་ར་གི་ད་གཡུས་ཁར་སྡོད་མི་ཚུ་གི་ཚོར་བ་སྐྱོང་ནི་གི་དོན་ལས་གནམ་མེད་ས་མེད་ཕན་པ་སྦོམ་བྱུང་ཡི་ཟེར་ཨ་ནེམ་ཅིག་བྱུང་ཡི་ཟེར་ཞུ་ནི་ལགས་ན་ཧིང་། ད་དུས་ཅི་འབད་བ་ཅིན་ཏེ་དོ་རུང་དེ་ལས་ལྷགཔ་སྦེ་འབུམ་ཡོདཔ་ཅིག་ 150 60 དེ་ཅིག་ཏེ་ཨ་ནེམ་ཅིག་མི་ཐོབ་ག་ཟེར། དེ་མ་ཚད་ལྟ་བཤལ་ལས་ཁུངས་ཀྱིས་དུས་སྟོན་འདི་བརྒྱུད་དེ་སྐྱེ་ལྡན་ལྟ་བཤལ་གྱི་ལས་རིམ་ལུ་ཡང་གཙོ་རིམ་བཟུང་ནུག། ལྟ་བཤལཔ་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་སྤྲོ་བ་བསྐྱེད་ལོ་གཅིག་བ་ལོ་གཅིག་ལེ་ཤ་འོངམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ང་བཅས་མི་སྡེ་དཔལ་འབྱོར་གོང་འཕེལ་སྦོམ་སྦེ་བཏང་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དུས་སྟོན་འདི་ལས་བརྟེན་རང་བཞིན་གྱི་ཐོན་ཁུངས་ཚུ་གིས་འཚོ་བའི་གནས་སྟངས་དང་ལམ་སྲོལ་ཉམས་སྲུང་འབད་ནི་དེ་ལས་ལྟ་བཤལཔ་ཚུ་ལུ་མཛེས་ཆ་དང་ལྡན་པའི་ཉམས་མྱོང་ཚུ་ཐོབ་བཅུག་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་མི་དེ་གིས་ཨའི་དང་ཨ་ལུ་གཉིས་ཆ་ར་གི་ཚེ་སྲོག་ལུ་ཉེན་ཁ་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་གི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ར་ཟླ་རིམ་བཞིན་དུ་དེ་བཟུམ་གྱི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཁས་མཆོག་ཚུ་དང་འཁྲིལཝ་ད་ལུ་ཨ་ལུ་ཆགས་མི་གི་ཨའི་ཚུ་ཉམས་ཚད་ལས་ཀྱི་བལྟ་བ་ཅིན་ཏེ་ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་ནི་དང་ཏེ་གཞན་མི་གི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལཝ་ད་ཨམ་སྲུ་ཚུ་ཨ་ལུ་སྐྱེ་བའི་སྐབས་ཚེ་སྲོག་ལུ་བར་ཆད་འབྱུང་མི་གི་གནད་དོན་གཙོ་བོ་ཅིག་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དང་ཁྲག་ཤུགས་དང་འབྲེལ་བའི་གནད་དོན་ཚུ་ལས་བརྟེན་ཨིནམ་སྦེ་བཀོད་ནུག། དེ་བཟུམ་སྦེ་འབྲུག་ལུ་ཡང་གསོ་བའི་ལྷན་ཁག་གིས་འདས་པའི་ལོ་ལྔ་གི་ནང་འཁོད་དེ་བཟུམ་མའི་གནད་དོན་དག་པ་ཅིག་ཐོ་བཀོད་འབད་ནུག། ཏེ་དེ་སྦེ་ཁྲག་ལེ་ཤ་སྦེ་ཐོན་འགྱོ་མི་དེ་ཡང་ཉམས་ཚད་ལས་བརྒལ་བཏང་མི་ལས་བརྟེན་ཨིནམ་ད་དྲུང་འཚོ་ཅིག་གིས་འབད་བ་ཅིན་ཨ་ལུ་ཆགས་པའི་སྐབས་ཉམས་ཇི་སྲིད་སྐད་ཅིག་ 10 ལས་བརྒལ་ཏེ་བལྟ་བཅུག་ནི་མི་འོང་ཟེར་ཨིན་མས། ད་རེས་ནངས་པ་ང་བཅས་ག་ཅི་མཐོང་དོ་ཟེར་བ་ཅིན་ཨའི་འདི་ཚུ་མང་ཤོས་ར་ད་གཟུགས་ཀྱི་ལྗིད་ཚད་གནམ་མེད་ས་མེད་ཚད་ལས་བརྒལ་བརྒལ་བའི་གི་ཨོ་བེ་སི་ཊི་ཟེར་སླབ་ཨིན། ད་ཨ་ནི་འདི་གནམ་མེད་ས་མེད་ཉེན་ཁ་སྦོམ་ཨིན། ད་ཨ་ནི་ཨའི་འདི་ཚུ་མང་ཤོས་ར་ཡོད་པའི་སྒང་ལས་ཨ་ནཱ་འདི་ཚུ་ལུ་ད་ཨའི་ཧེ་མ་ག་ནི་མེད་པར་གཟུགས་ཀྱི་ལྗིད་ཚད་རྐྱངམ་ཅིག་སྦོམ་སྦེ་ཡོད་པ་ཅིན་དེ་ལུ་ཁྲག་ཤུགས་ཡང་འོང་ནི་ཉེན་ཁ་ཡོད། ཁོ་ར་མའི་ནད་གཞི་ཡང་ཐོབ་ནི་ཉེན་ཁ་ཡོད། ཨ་ལུ་སྐྱེཝ་ད་ལུ་སྐྱེ་མ་ཚུགས་པར་ཨོ་པ་རེ་ཤཱན་རྐྱབ་དགོ། ཏེ་ཨ་ལུ་ཆགས་པའི་སྐབས་ཉམས་ཚད་ལས་བརྒལ་བཏང་མི་དེ་གིས་ཨ་ལུ་མངལ་ཤོར་ནི་དང་གུ་རམ་གྱི་ནད་གཞི་ཐོབ་ནི་ཁྲག་ཤུགས་ཀྱི་ནད་གཞི་ཐོབ་ནི་དང་ཁྲག་གོང་ནི་གི་ཉེན་ཁ་ཚུ་སྦོམ་སྦེ་ཡོདཔ་ཨིན་མས། ད་རུང་ཁོ་གིས་དེ་བཟུམ་མའི་ཉེན་ཁ་མར་ཕབ་འབད་ནི་གི་དོན་ལས་ཨ་ལུ་ཆགས་པའི་སྐབས་དང་སྐྱེ་བའི་ཤུལ་ལུ་སྨན་ཁང་ནང་བརྟག་དཔྱད་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དཀའ་ངལ་ཡོད་མི་ཨའི་འདི་ཧེ་མ་ལས་ངོས་འཛིན་འབད་ནི་གནམ་མེད་ས་མེད་ཁག་ཆེ། ཏེ་ངོས་འཛིན་འབད་ནིའི་དོན་ལུ་གསོ་བའི་ཁ་ཐུག་ལས་གསོ་བའི་ལས་རོགསཔ་འདི་ཚུ་ལུ་སྦྱོང་བརྡར་དང་འདི་ཚུ་ག་ར་སྤྲོད་དེ་སྦེ་གོ་བ་བརྡ་སྤྲོད། དེ་ལས་དེ་མ་ཚད་ཨའི་ཨ་ལུ་སྐྱེ་ནི་འབདཝ་ཅིག་ཀི་ཏབ་ཅིག་ཡོད། ཀི་ཏབ་འདི་Passport to 5 Years Baby གི་ཨིན། དེ་ནང་ལུ་ཨའི་གིས་ག་ཅི་འབད་དགོཔ་ཨིན་ན་གསོ་བའི་ལས་རོགསཔ་ཚུ་གིས་ག་ཅི་འབད་དགོཔ་ཨིན་ན་ག་ར་ཧིང་སངས་ས་བྲིས་ཏེ་ཡོད། ད་རུང་ར་ཁོ་གིས་བཞེས་སྒོ་བཅུད་ཅན་བཟའ་ནི་དང་ལུས་སྦྱོང་ཚུ་ཡང་འབད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གལ་ཆེན་འདི་ཚུ་ཚར་ཅིག་ལོག་ཞུ་གེ། ཐིམ་ཕུག་ལུ་བྱམས་སྐྱིད་ཉིན་སྒྲོན་གྱི་ལས་འགུལ་གློག་མེ་ལས་འགུལ་རྐྱབ་ནི་འགོ་བཙུགས་མི་དང་བསྟུན་འབྲུག་ལུ་སླར་འབྱུང་ནུས་ཤུགས་ཀྱི་དམིགས་ཡུལ་འགྲུབ་ནི་ནང་ཕན་ཐོགས་ནི་ཨིན་མས། ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་ལུ་འདེམས་ངོ་གཉིས་ཀྱིས་སོ་ནམ་ཞིང་ལམ་གྱི་གནས་སྟངས་ཚུ་ཡར་དྲག་གཏང་ནི་གི་ཁས་བླངས་འབད་དོ་ཡོདཔ་ཨིན་མས། ཐིམ་ཕུག་གི་ཏེ་ཨའི་དང་ཨ་ལུའི་སྨན་ཁང་ནང་ལུ་ཟླ་རིམ་བཞིན་དུ་ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་མི་གི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་ནངས་པ་རང་ཟླ་དྲུག་པའི་གི་24་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་དོན་འགྲུབ་འབད་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཞིང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དེ་ལས་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་རྩིས་ལྷབ་ནི་ཚོང་ར་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་དང་རྒྱུ་ནོར་ཕྱིར་ཚོང་འཐབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་3་དང་སྐར་མ་10་ཚུ་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་6་ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཧོན་སུར་བཀྲ་ཤིས་སྒང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་སྐབས་ཕྱག་འགྱེད་འདི་ཟླཝ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་16་ཚུན་གནང་ནི་ཨིནམ་ལས་དད་མོས་ཅན་ཚུ་ཉེར་དགུ་ལུ་རང་སོའི་གཞིས་ཆགས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་འཕོས་པའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025་རང་ཟླ་10་པའི་ཚེས་19་ལས་རང་ཟླ་12་པའི་ཚེས་12་སྤྱི་ཟླ་12་པའི་སྤྱི་ཚེས་8་ལས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་30་ཚུན་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12་པའི་སྤྱི་ཚེས་31་ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161་དང་323-487་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་29་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་8་པའི་སྤྱི་ཚེས་8་ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17961514་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8་པའི་སྤྱི་ཚེས་27་གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་གཡུས་སྒང་སྟོད་ཁ་ལས་སྐྱེས་ལོ་28ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་པུར་ན་པྲ་སཱད་དྷ་ཀལ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17352175དང་17398263གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེལ་ཁུངས་སེལ་གྱི་ལས་རིམ་ནང་ཨིན་པ་ཅིན་གོ་བརྡ་དང་དོགས་སེལ་གྱི་ལས་རིམ་ཅིག་ཏེ་མཉམ་ཟུང་འབྲེལ་སྦེ་ཕུལ་ནི་ཨིན་ཟེར་ཞུ་ནི། ད་དེ་གཞུང་གི་ཁ་ཐུག་ལས་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སྐྱེས་མྱོང་བའི་ཤེས་རིག་སྐྱིན་འགྲུལ་གྱི་ལས་རིམ་ཅིག་འགོ་བཙུགས་ཡི་ཟེར། ད་ལས་རིམ་དེ་སྦེ་འགོ་བཙུགས་འབདཝ་ད་མི་སྡེ་གི་ཁ་ཐུག་ལས་ཟེར་འབད་ནི་མིན་འདུག། བརྡ་བརྒྱུད་ཐེམ་ཐད་ཁར་ལས་ཕར་ཏེ་ང་བཅས་ཀྱི་བསམ་འཆར་ཚུ་ཉན་ཏེ་མི་ཚུ་གིས་དྲི་མི་ཚུ་བལྟ་འབདཝ་ད་ག་ར་གིས་ཁ་ལྟེམ་ལྟེ་སྦེ་འདུག་ཟེར། རྣོ་རྣོ་བའི་ཤིང་གུ་བསམ་བསམ་པའི་གི་རྒྱ་ཁྱབ་སྟེ་ར་ཆགས་ཡི་ཟེར། ག་ར་གིས་དགའ་ཚོར་བསྐྱེདཔ་ཨིན་པས་ཟེར། དེ་གི་དོན་ལུ་ཁ་གསལ་སྦེ་དྲི་ལན་འབད་ནི་གི་དོན་ལུ་ད་གཞུང་གི་བརྡ་བརྒྱུད་མགྲིན་ཚབ་སྦེ་ཨིན་ལགས། ཚོང་དང་བཟོ་གྲྭ་གི་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ག་ར་གི་ཁ་ཐུག་ལས་དགའ་ཚོར་བསྐྱེདཔ་ཨིན་པས་ཟེར། དེ་བཟུམ་མའི་གི་ལས་རིམ་ཅིག་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། དུས་ཚོད་ཁར་ཀྲིག་ཀྲི་ཡར་སོ་ཡི་ཟེར། དེ་སྦེ་དགའ་ཚོར་བསྐྱེད་མི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་གི་ཁ་ཐུག་ལས་གནས་ལུ་གནས་ཤིང་མེད་གནས་ལུ་བསྡད་པ་མེད་གེ་ཟེར་བའི་གི་དུས་ཨིན་པས་ཟེར། དང་པ་ར་ལས་རིམ་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་ཅིག་དེ་ལས་དེ་གི་རིམ་པ་ཁ་གསལ་ཅིག་རྐྱབ་སྟེ་གི་སྦེ་འགོ་བཙུགས་ཚུགས་པ་ཅིན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས་སྦེ་ཕུན་ཚོགས། ད་རིས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞུང་གི་ཁ་ཐུག་ལས་ང་བཅས་ར་ཤེས་རིག་གི་སྐྱིན་འགྲུལ་ཅིག་ཏེ་ད་དམིགས་བསལ་གྱི་ལས་རིམ་སྦེ་འགོ་བཙུགས་ཏེ་ཡོད་ཟེར། ཏེ་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་འོག་ལུ་སྦེ་ཨིན། ད་ཨ་ནི་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་ང་བཅས་ར་ད་ན་གཞོན་ཚུ་གི་ཏེ་ད་ཤེས་ཡོན་འཕྲོ་མཐུད་བཏང་ནི་སྦྱོང་བརྡར་རིག་རྩལ་ཡར་དྲག་བཏང་ནི་གི་དོན་ལས་ཏེ་ད་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་ག་དེ་དྲག་དྲག་ཏེ་ད་སྤེལ་ཚུགསཔ་སྦེ་སྤེལ་དགོ། གོ་སྐབས་བཟོ་སྟེ་འདི་ཏེ་ད་གཞུང་གི་འགན་ཁུར་གྱི་གྲས་ལས་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི། ད་ང་བཅས་ར་ཤེས་རིག་གི་སྐྱིན་འགྲུལ་ཟེརཝ་ད་ལུ་དེ་ནང་ལས་ད་རེས་ང་བཅས་ར་གི་དམིགས་གཏད་འདི་ཏེ་ད་ཕམ་ཉམ་ཆུང་གི་གྲོང་གསེབ་ནང་ལས་ཕར་དེ་བཟུམ་མའི་ཁོང་ར་གི་ནཱ་ཨ་ལུ་ཚུ་གིས་ཁོང་ར་གི་ཤེས་རིག་ཡོན་ཏན་གྱི་ལྕོགས་རིག་རྩལ་གྱི་ལྕོགས་རུང་ར་ཏེ་ད་གཞུང་གི་ནང་ལས་ཕར་ཚད་ཅིག་བ་གི་མེད། ཏེ་ཁོང་ར་གི་སྒེར་གྱི་ཐོག་ལས་སྦེ་དཔེ་ཆ་ལྟ་བར་འབྲུག་གི་ནང་འཁོད་ལུ་རྒྱ་ལས་ཕར་ཡང་མ་ལྷོད་དེ་སྦེ་གི་སྦྱོང་བརྡར་སྤེལ་ཁང་དང་མཐོ་རིམ་སློབ་གྲྭ་ཡོད། ཨ་ནཱ་ཕར་འགྱོ་གེ་ཟེརཝ་ད་ལུ་ད་རེས་ནངས་པ་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབད་རུང་ང་བཅས་ར་དངུལ་ཁང་འདི་ཚུ་ནང་ལས་ཕར་ཡོདཔ་ཅིག་ཁོང་དངུལ་ཁང་དགུ་དེ་ཅིག་ཡོད། དངུལ་འབྲེལ་གྱི་ཞབས་ཏོག་ཕུལ་མི་གི་ཨ་ནི་ཚུ་ནང་ལས་ཕར་ལུ་ད་ལྟོ་སྐྱིན་འགྲུལ་ཐོབ་ཐང་གི་ལྟ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་9་ཡར་12%། དེ་ལས་གཏའམ་བཙུགས་དགོཔ་སམ་ས་གཞི་བཙུགས་དགོཔ་དེ་ལས་ཕ་མའི་གི་རྒྱུ་དངོས་སྟོན་དགོཔ་ག་དེ་སྦེ་བཏབ་ནི་ན་ཨ་ནི་སྦེ་འབདཝ་ད་ལུ་ཏེ་ད་གྲོང་གསེབ་ནང་ལས་ཕར་མི་སེར་ཉམ་ཆུང་གི་ཏེ་ད་ན་གཞོན་ཚུ་གིས་འདི་ཏེ་དེ་ནང་ལུ་རྩ་ལས་ར་ཏེ་གོ་སྐབས་ཐོབ་མི་ཚུགས། ད་དེ་ནང་ལས་ང་བཅས་ཀྱིས་ད་རེས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྦེ་དམིགས་བསལ་གྱིས་བཙུགས་དགོ་མི་འདི་ང་བཅས་ར་ན་གཞོན་གྱི་དོན་ལས་ལཱ་གཡོག་གི་གོ་སྐབས་འདི་སྤེལ་དགོཔ་ཁག་ཆེ། ད་རེས་ང་བཅས་ཀྱི་དུས་ཚོད་འདི་ཁར་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚབས་ཆེ་དྲགས་ཅིག་སྦེ་ཡོད། ཨ་ནི་གདོང་ལེན་འབད་ནི་གི་དོན་ལས་ཁག་ཆེ། ཨ་ནི་ནང་ལུ་ཁོང་ལུ་ད་རེས་ལཱ་གཡོག་གི་ནང་ལུ་སྟབས་བདེཝ་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ལཱ་གི་གོ་སྐབས་འདི་འདུག། ཨིན་རུང་རིག་རྩལ་དང་སྦྱོང་བརྡར་ཏེ་ཕར་ལུ་ལཱ་གི་ནང་ལུ་དགོ་མི་འདི་ཏེ་ན་གཞོན་ཚུ་ནང་ལུ་མེད། དེ་བཟུམ་སྦེ་ཤེས་ཡོན་གྱི་ཐད་ལས་འབད་རུང་ག་ཅི་ར་འབད་རུང་ད་ཡར་དྲག་བཏང་དགོ་པས། ཨ་ནི་ཚུ་མེདཔ་འབདཝ་ད་ལུ་ཨ་ནི་གི་ནང་ལུ་ཡང་སེལ་ཚུགས་ནི་མས་ཟེར། དེ་བཟུམ་སྦེ་དེ་ལས་ང་བཅས་ར་གི་ནང་ལུ་ད་མི་སྟོབས་ཀྱི་དབང་དུ་བཏང་བ་ཅིན་ང་བཅས་ར་གི་དཔལ་འབྱོར་གྱི་གནས་སྟངས་ནང་ལུ་བཏང་སྦེ་མི་སྟོབས་ཡར་དྲག་བཏང་དགོ་པ་ཅིན་དོ་རུང་དེ་ནང་ལུ་ཡང་རིག་རྩལ་དང་ཏེ་ད་ཤེས་ཡོན་ག་ཅི་གི་ཐད་ལས་འབད་རུང་ཏེ་ད་སྒྲིང་སྒྲི་སྦེ་ཡར་དྲག་བཏང་དགོ་པས། ཨ་ནི་གི་ནང་ལུ་ཡང་ཕན་ཐོགས་ཡོད་ཟེར་ལགས། དེ་བཟུམ་སྦེ་ད་དོ་རུང་ག་ཅི་སྦེ་དཔལ་འབྱོར་ལྷན་ཐབས་མ་དངུལ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་ནང་ལས་འབད་རུང་མི་མང་གིས་ཤེས་སྒེར་སྡེ་གོང་འཕེལ་ཟེར་སླབ་ཨིན་ལགས། ད་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབྲུག་ནང་འཁོད་དང་རྒྱ་ཟེརཝ་ད་ལུ་དེ་ནང་ལས་ང་བཅས་ར་འབྲུག་ནང་འཁོད་ནང་བལྟ་བ་ཅིན་སྒེར་གྱི་མཐོ་རིམ་སློབ་གྲྭ་ག་དེ་ཅིག་ཡོད་ལགས། དེ་བཟུམ་སྦེ་སྦྱོང་བརྡར་སྤེལ་ཁང་མི་ཡུམ་གྱི་སྦྱོང་བརྡར་སྤེལ་ཁང་དེ་བཟུམ་སྦེ་ལག་རྩལ་གྱི་དེ་བཟུམ་སྦེ་ད་ཐོན་ཏེ་ལགས་རུང་ཨ་ནི་ཚུ་ནང་ལས་ཕར་ལུ་ཡང་ང་བཅས་ཀྱི་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་ར་ཁོང་ར་རུང་རང་གིས་ཏེ་ད་ཟད་འགྲོ་བཏང་སྟེ་གི་སེལཕ་ཕན་ཌིང་ཟེར་སླབ་མས། ཨ་ནི་བཟུམ་སྦེ་འགྱོ་མི་གི་ནང་ལུ་ཡོདཔ་ཅིག་ས་སྟོང་200 300ལངམ་སྦེ་འདུག། ད་ལྟོ་ག་ར་གང་མ་ཚུགས་པས། ཨ་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་དམིགས་བསལ་གྱི་ཏེ་སྐྱིན་འགྲུལ་གྱི་ཞབས་ཏོག་ཚུ་ཕུལ་འབདཝ་ད་ལུ་ང་བཅས་ར་གི་ན་གཞོན་ཚུ་ལུ་འབྲུག་ནང་འཁོད་ནང་ར་ལོ་ན་ཆུང་ཀུ་སྒང་ལས་ར་ཕྱི་ཁ་ལས་ཕར་ཉེན་ཁ་འབག་སྟེ་འགྱོ་མ་དགོ་པར་རང་གི་རྒྱལ་ཁབ་ནང་ལུ་ར་ཏེ་ད་ཨ་ནི་བཟུམ་མའི་གི་ཤེས་ཡོན་འཕྲོ་མཐུད་དེ་སྦྱོང་བརྡར་འཕྲོ་མཐུད་དེ་བཏང་ནི་གི་གོ་སྐབས་ཏེ་ཨ་ནི་ཚུ་ལེགས་ཤོམ་སྦེ་མཇལ་བ་ཅིན་ད་རེས་ཚུན་ཚོད་ང་ཞུ་དོ་བཟུམ་སྦེ་ལགས་གཞུང་གི་ཁ་ཐུག་ལས་རེ་བ་འདི་བསྐྱེད་དེ་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་ཡང་སྤྱི་ཚོགས་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་གི་གསུང་གྲོས་གནང་ཐངས་མཇལ་ཤིག་ལགས། ཚོགས་འདུ་གི་མཇལ་ཤིག། ཁོང་ར་གི་གྲོས་འབུལ་འདི་ཚུ་ང་བཅས་ར་ཤེས་ཡོན་གྱི་ནང་ལུ་སྐྱིན་འགྲུལ་འདི་ཚུ་གོང་ཚད་སྐྱེད་མར་ཕབ་འབད་ཞིནམ་ལས་ཕུལ་ཚུགསཔ་སྦེ་དགོ་པས་ཟེར། སྐྱེད་ཉུང་དྲགས་སྦེ་ཐོབ་ཚུགས་པ་ཅིན་ཟེར་ལོ་རིམ་བཞིན་དུ་ཁོང་གི་གྲོས་འདེབས་ཚུ་ཨ་ནི་སྦེ་བྱུང་སྟེ་ཡོད་ལགས། ད་རེས་ཚུན་ཚོད་མཇལ་བ་ཅིན་ཨིན་རུང་དམིགས་བསལ་ལས་རིམ་ཨ་ནི་བཟུམ་ཅིག་ད་རེས་ཚུན་ཚོད་འགོ་བཙུགས་ར་མ་ཚུགས། ད་རེས་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་རྒྱ་གཞུང་གི་གྲོགས་རམ་ཅིག་ལེགས་ཤོམ་སྦེ་ཡོདཔ་ད་ལུ་གོ་སྐབས་བཟུང་སྟེ་གིས་སྦེ་ཏེ་ཨ་ནེམ་ཅིག་འགོ་བཙུགས་ཚུགསཔ་ད་འདི་ང་བཅས་ར་ག་ར་ད་ཅི་ནཱ་ཁྱོད་ར་གསུང་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་མང་གིས་གདོང་ལེན་ལེགས་ཤོམ་སྦེ་ར་འདུག། ང་བཅས་ར་གིས་ཨ་ནི་འཕྲལ་ཅིག་གི་མེན་པར་ཡུན་བརྟན་གྱི་དམིགས་གཏད་ཡོད་ལགས། ཨ་ནི་ལུ་ཏེ་ནཱ་ལས་ཕར་ལུ་ག་ཅི་ར་འབད་རུང་ཏེ་ད་ལེགས་ཤོམ་ལེགས་ཤོམ་སྦེ་ར་ཏེ་འགྱོ་ཚུགསཔ་སྦེ་ར་བཟོ་ནི་འདི་དམིགས་གཏད་ཨིན། ཏེ་འགྱོ་ཡང་འགྱོ་འོང་ཟེར་ཞུ་ནི་ལགས། ལགས། ད་གཏམ་གོ་ཞིང་འགྱོ་ཟེར་དུས་འགྲོ་བཟུམ་སྦེ་ཨིན་པས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། མི་མང་གི་ངོས་ལེན་དང་ཡིད་ཆེས་ཀྱི་ཐང་ལྟ་བུ་ད་ང་ར་ཡང་གནམ་མེད་ས་མེད་བསམ་རྫོགས་ཅི་ཟེར་ཏེ་བཀྲ་ཤིས་བདེ་ལེགས་ཕུལ་དགོ་མི་འདི་འདི་ཨིན་ཟེར། ཨིན་རུང་ཡང་རིགས་བསྒྲེས་ཏེ་གིས་སྦེ་དོགས་པ་སེལ་དགོཔ་ཚུ་ཡང་ཞོར་ཁར་ད་རེས་འགོ་བཙུགསཔ་ད་ཟེར་འབད་བ་ཅིན་མི་མང་གིས་ཏེ་ལག་ལེན་འཐབ་ནི་ནང་ལུ་སྤྱོད་ནི་ནང་གོ་སྐབས་ལེན་ནི་ནང་ཁེ་ཕན་ཐེབས་འགྱོ་ནི་མས་མནོ་སྟེ་གིས་སྦེ་ཏེ་དྲི་བ་ཞུ་དགོཔ་ཚུ་ནཱ་མི་རྗེ་ལུ་ཡང་ཟ་བག་ཟ་ག་ནི་ཡང་མེད་པར་ཞུ་དགོ་ནི་ཨིན་པས་ཟེར། ད་དམིགས་བསལ་གྱི་ལས་རིམ་འདི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ལས་རིམ་འདི་གི་མ་དངུལ་ལག་ལེན་འདི་དཔལ་འབྱོར་ལྷན་ཐབས་ལས་རིམ་ལས་འཐབ་འབདཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་འདི་དཔལ་འབྱོར་རྒྱ་སྐྱེད་འབད་ནི་ལེགས་བཅོས་འབད་ནི་འདི་ཚུ་ཨིན་པས་ཟེར། ད་རེས་ཤེས་རིག་གི་སྐྱིན་འགྲུལ་དམིགས་བསལ་གྱི་ལས་རིམ་འབད་ནི་སྦེ་འགོ་འདྲེན་འཐབ་འབད་མི་འདི་གིས་དཔལ་འབྱོར་ལྷན་ཐབས་ནང་ལུ་དཔལ་འབྱོར་ལས་རིམ་གྱི་དམིགས་ཡུལ་སྒྲུབ་ནི་ནང་ལུ་འདི་གིས་ལྷན་ཐབས་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ཞུ་དགོ་ནི་མས། ལགས། ད་འདི་ནང་ལུ་འདི་ད་ཅི་ལས་ང་ར་གིས་སྤྱིར་བཏང་སྦེ་ཞུ་དོ་བཟུམ་སྦེ་ཐད་ཀར་དུ་དཔལ་འབྱོར་ལྷན་ཐབས་མ་དངུལ་དཔལ་འབྱོར་ལྷན་ཐབས་ལས་རིམ་ཟེར་འགོ་བཙུགས་དགོ་མི་འདི་བ་ཨ་ནི་གི་དམིགས་གཏད་བ་ཧ་མ་ཤེས། འདི་ནང་ལུ་མཐུན་འགྲིག་འབད་མ་ཚུགསཔ་ད་དེ་ལས་འདི་དང་གཅིག་ཁར་ད་དྲང་འདི་མིན་འདུག་མེན་ན་ཟེར་ཡང་ཅིན་འདི་དང་འཁྲིལ་ཏེ་ཨིན་ན་ཟེར་བའི་གི་དོགས་པ་མ་པ་རེ་རེ་གཉིས་གཉིས་ལས་དེ་སྦེ་བྱུངམ་ཨིན་པས། ཨིན་རུང་ང་ར་གིས་འབད་བ་ཅིན་དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་ལས་ལྷག་སྟེ་གིས་གྲུབ་འབྲས་སྟོན་ནི་གི་འོས་འབབ་ཡོད་པའི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ང་ཞུ་དོ་བཟུམ་སྦེ་དཔལ་འབྱོར་གྱི་ནང་ལུ་བལྟ་བ་ཅིན་ང་བཅས་ར་ག་ར་ལཱ་གཡོག་གི་གོ་སྐབས་བཟོ་ནི་འདི་སྤེལ་ནི་འདི་ཏེ་ད་གཙོ་རིམ་གྱི་གྲས་ལས་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་བཟོ་གྲྭ་ཟེར་ནི་མེད། ཚོང་འབྲེལ་ཕྱིའི་མ་རྩ་ལོ་ལྟ་བཤལ་ལོ་ཚོང་ག་ཅི་གི་ཐད་ལས་ལོ་རྒྱུས་སླབ་རུང་སླབ་ལགས། མཇུག་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཤེས་ཡོན་སྦྱང་ཚར་མི་གི་འཕྲོ་མཐུད་སྦྱང་མི་ག་ཡོད་མི་གི་ན་གཞོན་ཚུ་ལུ་ཁོང་ལུ་ཏེ་ཁུངས་དང་དགོས་པ་ཡོད་པའི་གི་ཁོང་རའི་གི་མི་ཚེ་ནང་ལུ་བསམ་རྫོགས་ཚུགས་པའི་གི་ལཱ་གཡོག་གི་གོ་སྐབས་ཅིག་ ཏེ་ཐོབ་ནི་གི་རིག་རྩལ་དང་སྦྱོང་བརྡར་བྱིན་ནི་གི་ཡུལ་ཅིག་གཞུང་གིས་མ་བཟོ་བ་ཅིན་ཏེ་ད་གཞན་འདི་ཏེ་དེ་ལས་ལྷག་པའི་གི་ཏེ་ད་ལས་རིམ་དང་དམིགས་གཏད་འདི་མེད་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་ཟེར་དོ་རུང་དེ་དཔལ་འབྱོར་ལྷན་ཐབས་མ་དངུལ་གྱི་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ཨ་ནཱ་ལུ་ཐད་ཀར་དུ་ང་བཅས་ར་གི་ནང་ལུ་སྒེར་སྡེ་གི་གཙུག་སྡེ་ཚུ་ཡར་དྲག་གཏང་ནི་ནང་ལུ་ཏེ་ད་ཕན་ཐོགས་སྦོམ་སྦེ་ར་ཡོད་ཟེར་ལགས། ཨ་ནི་བཟུམ་སྦེ་ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་ཟེརཝ་ད་མང་ཤོས་ཀྱིས་ད་ཕྱིར་ཚོང་ནང་ཚོང་ཟེརཝ་ད་ཅ་ལ་རྐྱངམ་ཅིག་གུ་མནོ་བསམ་བཏང་སྡོདཔ་མས་ལགས། བཟོ་སྐྲུན་འབད་བའི་གི་ཅ་ལ་དང་ཞབས་ཏོག་ཕྱི་ལས་ནང་འདྲེན་འདི་མར་ཕབ་རྐྱབ་དགོ། ནང་ལས་ཕྱིར་འབད་དགོ་ཟེར། ད་ང་བཅས་ར་ན་གཞོན་ཚུ་གི་དབང་དུ་བཏང་བལྟ་བ་ཅིན་ད་རེས་ཀྱི་དུས་ཚོད་འདི་ཁར་ལུ་ང་བཅས་ར་གི་འབྲུག་ནང་འཁོད་ནང་ལུ་ཏེ་ད་འཕྲོ་མཐུད་ལྟ་གེ་ཟེར་བ་ལུ་གནམ་མེད་ས་མེད་ཅིག་གོ་སྐབས་གསར་གཏོད་ཡང་མིན་འདུག་ཟེར། དེ་ལས་རང་གི་སྒེར་གྱི་ཐད་ལས་ཏེ་དཔེ་ཆ་ཏེ་ད་དངུལ་གྱི་ཁ་ཐུག་ལས་བཏོན་ཏེ་ཏེ་ལྟ་གེ་ཟེར་ཕམ་ཉམ་ཆུང་ཚུ་འབད་མ་ཚུགས། ལགས། ཏེ་ཨ་ནི་བཟུམ་སྦེ་ག་ར་ཏེ་ཡོད་པའི་འབདཝ་ད་ལུ་ང་བཅས་ར་གི་ད་རེས་ཀྱི་ཨ་ནི་ལས་རིམ་འདི་ལས་འབྲུག་ནང་འཁོད་ལུ་ར་གོ་སྐབས་བཟོ། ནང་འཁོད་ལུ་ར་ཏེ་ལྟ་དགོཔ་བཟོ་འབདཝ་ད་ལུ་ང་བཅས་ན་གཞོན་ཚུ་ཕྱི་ཁར་འགྱོ་དགོཔ་མེད་པ་ལགས། ཨ་ནི་འདི་ཚུ་ང་བཅས་ར་ལེགས་ཤོམ་སྦེ་ད་དབྱེ་བ་ཅིག་སྦེ་འབྱེད་འབད་བ་ཅིན་ང་རའི་ད་ཅི་ཞུ་དོ་བཟུམ་སྦེ་ལགས་བཅུད་བསྡུ་སྟེ་གིས་ཨ་ནི་ང་བཅས་དཔལ་འབྱོར་ལྷན་ཐབས་མ་དངུལ་ཟེར་མི་འདི་ལོ་གཅིག་གཉིས་ཀྱི་ལས་རིམ་ཨིན་ལགས། ད་ལྟོ་ང་བཅས་ཀྱི་ཤེས་ཡོན་གྱི་ཏེ་ད་སྐྱིན་འགྲུལ་གྱི་དམིགས་གཏད་འདི་ཏེ་ད་ལོ་ལས་ལོ་བཅད་དེ་ཡུན་བརྟན་གྱི་དམིགས་གཏད་འདི་ལུ་ཡོད། ཁྱད་པར་འདི་ག་ཅི་བཟོ་འོང་ཟེར་བ་ཅིན་གྲུབ་འབྲས་འདི་ག་དེ་སྦེ་འབག་འོང་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་རྒྱ་ཁྱབ་ཀྱི་དབང་དུ་བཏང་འབད་བ་ཅིན་གནམ་མེད་ས་མེད་ཀྱི་དེ་ལུ་ཕན་རླབས་ཡོད་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་གུ་སྒྲིག་ཁམས་རྐྱབ་ཚུགས་པའི་གི་ཁར་དེ་བ་ལྷག་པའི་གི་གྲུབ་འབྲས་ཐོན་འོང་ཟེར། བཀའ་དྲིན་ཆེ་མི་ཆེ། ད་ཅི་འདི་བཙག་འཐུ་ལས་གྲུབ་པའི་གི་གཞུང་འབདཝ་ད་གཞུང་གི་ཁས་བླངས་ལུ་ཡང་གཙོ་བོ་བཟུང་སྟེ་གིས་སྦེ་དྲི་བ་ཞུ་དགོཔ་ཁག་ཆེ་ཟེར། ཏེ་གཞུང་གི་ཁས་བླངས་ཅིག་གུང་པ་རེ་ལས་ཨ་ལོ་རེ་ཟེར་མི་ངོམ་རེ་ཟེར་གྱི་ཁས་བླངས་གནང་བ་གིས་མ་ཚད་ཕྱི་རྒྱལ་ཁབ་ཨིན་པ་ཅིན་རྒྱལ་ཁབ་གསུམ་དེ་ཅིག་གི་མཚན་བཏོན་ཏེ་གིས་སྦེ་ར་ཁས་བླངས་གནང་གནངམ་ཡོད་ཟེར། ཨོསི་ཊ੍ރེ་ལི་ཡ་ཨིན་པས། མི་ཌལ་ཨིསཊ་ཨིན་པས། དེ་བཟུམ་སྦེ་ཀེ་ན་ཌ་ལས་ཕར་ཏེ་ཤེས་ཡོན་འཕྲོ་མཐུད་ཀྱི་དེ་ནང་ལུ་སྐྱིན་འགྲུལ་གྱི་རྒྱབ་སྐྱོར་འབད་ནི་ཨིན་ཟེར། ཨིནམ་ད་ལུ་ད་རེས་ཀྱི་སྐྱིན་འགྲུལ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགསཔ་ད་ལུ་ང་བཅས་ར་གི་རྒྱལ་ཁབ་ནང་དང་ཁྱིམ་ཚང་རྒྱ་གར་རྒྱལ་ཁབ་ནང་བ་ཅིག་བ་གིས་མིན་འདུག་ཟེར། ཏེ་ཁས་བླངས་དང་འཁྲིལ་ཏེ་སྦེ་ག་ཅི་སྦེ་མཛད་མ་ཚུགསཔ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། མ་པ་རུང་ཨ་ནི་འདི་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་ཏེ་ད་འགོ་བཙུགས་ལོ་རྒྱུས་ཐོན་འབདཝ་ད་ལུ་རུང་བསམ་འཆར་དེ་སྦེ་བཤད་མི་རུང་དྲི་བ་ཡང་བཀོད་མི་ཐོན་ཡི་ཟེར་ཞུ་ནི་ལགས། ཚོགས་ཁང་ནང་འབད་རུང་ཨིན་རུང་ཨ་ནི་གི་ཁ་ཐུག་ལུ་ཡང་ཧིང་སངས་ས་ཡོད་ལགས། ང་བཅས་གཞུང་གིས་སྔོན་མ་ཏེ་ད་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབདཝ་མས། ཏེ་དེ་ར་གཙོ་རིམ་ར་ཨིན་གཞུང་གི། ཨ་ཕི་ནང་ལུ་བལྟ་བ་ཅིན་སྲིད་ཀྱི་དབང་དུ་མནོ་བསམ་བཏང་ཁས་བླངས་སྒྲུབ་ནི་གི་མནོ་བསམ་བཏང་པ་ཅིན་འཇམ་ཤོས་ར་དེ་ཨིན་ལགས། ཨ་ཕི་ནང་ལུ་ག་དེ་སྦེ་ཁས་བླངས་འབད་ཡི་ཟེར་བ་ཅིན་ཁྱིམ་རེ་རེ་བཟའ་ཚང་རེ་རེ་ལས་ཨ་ལུ་རེ་ཟེར་དེ་ཕྱི་ཁར་བཏང་ར་མ་བཏང་མི་ཚུ་ལུ་ཟེར། དེ་ལས་དེ་ནང་ལུ་ལོ་གསུམ་དང་བཞི་ཡུན་བརྟན་སྦེ་སྐྱིན་འགྲུལ་མེན་ལགས། མ་ཤེས་ཡོན་འབད་རུང་སྦྱོང་བརྡར་འབད་རུང་འགོ་བཙུགསཔ་ད་ལུ་སེ་མིས་ཊར་ཟེར་ཨ་ནི་འགོ་དང་པ་གི་ལོ་ངོ་དང་པ་དེ་སློབ་དུས་དང་པ། སློབ་དུས་དང་པ་འདི་ནང་ལུ་ཏེ་ད་སྐད་ཕབ་ཆ་གི་སྒོ་ལས་སྦེ་ཏེ་མར་ལུ་འཐུས་བཏབ་ནི་གི་གྲོགས་རམ་འབད་ནི་ཨིན་ཟེར་ཨ་ནི་ཨིན་ལགས། ཏེ་ད་དེ་འདི་ཡུན་བརྟན་ནི་འབད་མི་དགོ། ཚར་གཅིག་འབད་ད་པ་ཅིན་འཇམ་གྲུབ་ཨིན་ལགས། དོན་དག་གྲུབ་ཨིན། ཁས་བླངས་གྲུབ་ཨིན་ཟེར། ཁས་བླངས་གྲུབ་ཨིན། ཏེ་གཞུང་གི་ཁ་ཐུག་ལས་འབད་མ་ཚུགས་པས་མེན་ལགས། མི་རྩིས་ཀྱི་དབྱེ་བ་འདི་ཏེ་ཡར་ནང་སྲིད་ལྷན་ཁག་བརྒྱུད་དེ་གིས་རྐྱབ་ད་ལགས། དེ་ལས་ག་དང་ག་འགྱོ་དགོཔ་ཨིན་ན་དེ་ཚུ་ཏེ་འཇམ་ཏོང་ཏོ་སྦེ་འབད་ཚུགས། ཏེ་དེ་སྦེ་འབད་དགོ་རུང་ཨིན་རུང་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་ཅིག་བཏང་ད་དེ་གི་དམིགས་གཏད་འདི་ག་ཅི་སྦེ་འགོ་བཙུགས་བཙུགསཔ་སྨོ་ཟེར་བ་ཅིན་དོ་རུང་དེ་མི་སེར་ཉམ་ཆུང་གྲོང་གསེབ་ནང་ལས་ཕར་སྡོད་མི་ན་གཞོན་ཁོང་ར་ཤེས་ཡོན་རིག་རྩལ་གྱི་ཅོག་གོ་སྐབས་མ་ཐོབ་པར་སྡོད་མི་ཚུ་ལུ་ཁོང་ར་གི་མི་ཚེ་ནང་ལུ་སྦྱོང་བརྡར་རིག་རྩལ་སྤྲོད་ཞིནམ་ལས་ཏེ་ད་ཤུལ་ལས་གོ་ཆོདཔ་བཟོ་ནི་གི་དམིགས་གཏད་འདི་འབད་བཏུབ་པ་ལགས། ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་གི་ཁོང་ར་ན་གཞོན་ཚུ་ཕམ་ཚུ་ལུ་ང་བཅས་ར་འདེམས་ཁོངས་ལྟ་སྐོར་རྫོང་ཁག་ནང་ལས་ཕར་བསྐྱར་ཞིབ་ཀྱི་ཞལ་འཛོམས་ནང་འབད་བར་འགྱོ་འབདཝ་ད་ལུ་ད་ཅི་ལས་བཤད་པས་ལགས། ཨ་ནཱ་ཁོང་ར་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་འོག་ལུ་བཟའ་ཚང་རེ་ལས་རེ་རེ་ཟེར་མེན་ལགས། ད་ཕམ་ཉམ་ཆུང་གི་བཟའ་ཚང་ཅིག་འབད་བ་ཅིན་ཨ་ལུ་གཅིག་ཨིན་རུང་གཉིས་ཨིན་རུང་ག་ར་གིས་ཐོབ་ཚུགས་ལགས། ལགས། དེ་ལས་ལོ་ངོ་དང་པ་སྡེ་རིམ་དང་པ་གི་ཟེར་མི་དེ་ནང་ལུ་ཁོང་ར་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་མ་བསྡུ་ཚུན་ཚོད་ཏེ་ད་དངུལ་གྱི་ཁ་ཐུག་ལུ་འབད་བ་ཅིན་ཡོདཔ་ཅིག་15000་དེ་ཅིག་ཨིན་མས། ཁོང་ར་གི་ཕར་སྦྱོང་བརྡར་དང་ཤེས་རིག་ཕར་མཐོ་རིམ་སློབ་གྲྭ་གི་དབྱེ་ཁག་དང་འཁྲིལ་ཏེ་གིས་སྦེ་ཐོབ། དེ་ལས་སྐྱེད་འདི་ཏེ་ད་བརྒྱ་ཆ་ལས་བཞི། བརྒྱ་ཆ་ལས་བཞི་ཟེརཝ་ད་ལུ་གཞན་ཁ་དང་ཕྱད་པ་ཅིན་ནི་གཞུང་གི་ཁ་ཐུག་ལས་འདི་ད་སྟོངམ་སྦེ་ར་ཨིན་ལགས། ཨིན་རུང་རུང་མ་དངུལ་ཁང་གིས་ཁོང་ར་གི་འཛིན་སྐྱོང་དང་བདག་སྐྱོང་གི་འཐུས། དེ་ལས་དུམ་གྲ་ཅིག་ཏེ་དེ་ནང་ལུ་ཉེན་ཁ་ཅིག་འདུག། ལྟ་རྟོག་འབད་དགོ་པས། ཨ་ནི་ཚུ་གི་འཐུས་སྦེ་བསྐྱེད་ཀྱི། གཞན་མི་སྤྱིར་བཏང་གི་ད་ལྟོ་ནཱ་ལུ་ཤེས་རིག་གི་སྐྱིན་འགྲུལ་ཡོད་མི་དང་ཕྱད་པ་ཅིན་འདི་ཏེ་ད་སྟོངམ་བཟུམ་ཅིག་གི་ཏེ་སྣང་བ་ར་ཨིན་ཟེར་ལགས། ཨ་ནི་བཟུམ་སྦེ་འབད་འབདཝ་ད་ལུ་ད་རེས་ང་བཅས་ར་གི་ཁོང་ར་ན་གཞོན་ཚུ་ལས་ཕམ་ཚུ་ལས་ཏེ་ད་དང་ལེན་འདི་ལེགས་ཤོམ་སྦེ་ར་འདུག། དེ་རིང་ཅིག་དོ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་རྒྱལ་ཁབ་གསུམ་དེ་ཅིག་གི་ཏེ་ད་མིང་བཏོན་སྦེ་ཞུ་སྟེ་ཨ་ནཱ་ལུ་ག་ཅི་སྦེ་མ་བཏང་མ་ཚུགས། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་གཞུང་གིས་བཏངམ་བ་ལྷག་སྟེ་གིས་སྦེ་འགྱོ་དོ་ལགས་མི། དེ་ལས་ང་བཅས་ར་དངུལ་ཁང་ཚུ་གི་ཁ་ཐུག་ལས་འབད་རུང་ཨོསི་ཊྲེ་ལི་ཡ་ལ་ཕར་མེན་ཕར་མི་ཌལ་ཨིསཊ་ལ་ཕར་གཞན་ཁར་ལ་ཕར་འབད་བ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་སྟབས་བདེ་ཏོག་ཏོ་སྦེ་བྱིན་ཏེ་འདུག་ལགས་ལས་རིམ་དབྱེ་ཁག། ཏེ་ཨ་ནི་སྦེ་འབདཝ་ད་ལུ་ང་ཞུ་དོ་བཟུམ་སྦེ་ད་རེས་ང་བཅས་ར་ཕྱི་ལ་ཕར་ལུ་འགྱོ་བའི་གི་ཏེ་ད་གྱངས་ཁ་བལྟ་འབད་རུང་ཚབས་ཆེན་ཅིག་གུ་ལྷོད་སྲིད། ཨ་ནི་ཚུ་ནང་ལུ་ང་བཅས་གཞུང་གིས་དེ་ནང་ལུ་ལཱ་ཁག་སྦེ་ཏེ་དེ་ནང་ལུ་དེ་གུ་ནེམ་ཁ་སྐོང་སྒྲོན་ར་མི་དགོ་ལགས། ཏེ་ག་ར་ཏེ་ད་དེ་ཚུ་ང་བཅས་ར་གིས་དེ་བ་ལྷག་སྟེ་གིས་དེ་ལས་ཁག་ཆེ་ཤོས་ཅིག་ད་ལྟོ་ཁོང་ལོ་ན་ག་ཅི་དེ་ཅིག་ཁར་ལུ་ཕྱི་ཁར་འགྱོཝ་སྨོ་ལགས། ལོ་རིམ་12པ་ཟེརཝ་ད་ལུ་ད་ལྟོ་ལོ་ན་ཏེ་ད་ཆུང་ཀུའི་སྒང་ལས་མ་སྨིན་གྱི་སྒང་ལས་ལགས། ཏེ་ད་ང་བཅས་ར་གིས་ལོ་རྒྱུས་ཨ་ནི་སྦེ་ར་སླབ་ཨིན། གཞུང་གིས་བཏང་འབདཝ་ད་ལུ་དམིགས་གཏད་ཅིག་བལྟ་དགོ་ཟེར། ད་ལྟོ་དཔེ་ཆ་ལྟ་བ་སྦྱོང་བརྡར་འབད་བ་རྒྱལ་ཁབ་ནང་འཁོད་ལུ་ར་ཏེ་ཕར་ཐོན་ཏེ་ཐག་རིང་རྒྱ་གར་རྒྱལ་ཁབ་བཟུམ་ཅིག་ནང་བཏང་པ་ཅིན་ལོག་སྟེ་ར་ནཱ་འོང་། ཁོང་ར་ཏེ་ད་ལོ་ན་ཡར་ཏེ་ད་ཁུ་ལཱ་གི་གོ་སྐབས་ག་ཅི་ར་འབད་རུང་ལེན་སྦེ་འབད་ཚུགས། ད་ལྟོ་ཕྱི་ཁ་ལས་ཕར་འགྱོ་བའི་སྒང་ལས་དཔེ་ཆ་འཕྲོ་མཐུད་ལྟ་ནི་སྨོ། དེ་ལས་ཏེ་མར་ལས་ཕར་འོང་འབབ་བཟོ་ནི། ད་ལྟོ་ལོ་ན་ན་ཚོད་མ་རནམ་ལས་ཚ་གྱང་འབག། ད་རེས་ནངས་པ་སེམས་ཁམས་ཀྱི་ནད་ལེ་ཤ་ཡོད་ལགས་ཕྱི་ཁ་ལས་ཕར། ལགས། ཏེ་ང་བཅས་ར་འབྲུག་མི་གིས་འབད་རུང་ཨ་ནི་ཚུ་ལེགས་ཤོམ་སྦེ་མཇལ་འབདཝ་ད་ལུ་ང་བཅས་ར་གཞུང་གཅིག་གིས་སྦེ་ཏེ་སྲིད་བྱུས་ཨ་ནི་བཟུམ་མའི་གི་ལས་རིམ་འགོ་བཙུགསཔ་ད་ལུ་ཏེ་ད་ཕྲ་ཞིང་ཕྲ་བ་སྦེ་ག་ར་ད་ལྟོ་འཕྲལ་དང་ཕུགས་ག་ར་གི་ལེགས་ཤོམ་སྦེ་གནས་སྟངས་བལྟ་འབད་ཞིནམ་ལས་དེ་ལས་གཙོ་བོ་ར་དམིགས་གཏད་འདི་ཤེས་ཡོན་ག་ཅི་ར་འབད་རུང་ཕར་མཇུག་མཐའ་མཇུག་ལུ་ཕན་བདེ་ག་ལུ་ཐོགས་དགོཔ་སྨོ་ཟེར་བ་ཅིན་ན་གཞོན་ཁོང་ར་ལུ་ཐོགས་དགོ་པས། ཕམ་ཚུ་ལུ་ཚ་གྱང་མེདཔ་ཅིག་སྦེ་འབད་དགོ་པས། ཨ་ནི་ད་རེས་ཀྱི་ཏེ་ད་ཤེས་རིག་གི་སྐྱིན་འགྲུལ་འདི་ལས་ཐོན་ན་གཞོན་ཚུ་ལུ་སྦྱོང་བརྡར་ཡོན་ཏན་ཐོབ། ཕམ་ཚུ་ལུ་ཚ་གྱང་མེད། ཨ་ནི་སྦེ་དེ་ལས་ལེགས་ཤོམ་སྦེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་དུས་ཚོད་འགོར་སྲིད་ལགས། ཨིན་རུང་ཏེ་ད་རེས་ལེགས་ཤོམ་སྦེ་ཕྲ་ཞིང་ཕྲ་བ་སྦེ་ལས་རིམ་ཅིག་ཨ་ནི་སྦེ་ཏེ་ཕུལ་ཚུགས་ཏེ་ཏེ་ང་བཅས་ར་བསམ་བཟོ་སྟེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས་མི་རྗེ། ད་ཁས་བླངས་འདི་འབད་བ་ཅིན་འཇམ་ཟེར། ཨིན་རུང་ཁས་བླངས་བ་ལྷག་པའི་གི་ལས་རིམ་ཨིན་ཟེར་མི་རྗེ་གིས་བཀའ་དེ་སྦེ་གནང་ཡི་ཟེར། ནཱ་ལས་ཕར་འདི་དེ་སྦེ་ར་འགྱོ་དོ་འོང་མནོ་བའི་གི་རེ་བ་རེ་ཆེ་ཡོད་ཟེར། ཅིག་མི་རྗེ་གིས་ད་ཅི་སྐྱེད་ཀྱི་ལོ་རྒྱུས་ཐོན་འབདཝ་ད་ལུ་ཤེས་རིག་གི་སྐྱིན་འགྲུལ་དངུལ་ཁང་གཞན་མི་ནང་ལུ་གནང་མི་འདི་སྐྱེད་འདི་མཐོ་ཡི་ཟེར་ཏེ་ག་ར་གིས་དེ་སྦེ་ར་གསུངས་པས་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་འབད་འབདཝ་ད་ལུ་མ་པ་སྐྱེད་བརྒྱ་ཆ་4ར་ཨིན་པས་ཟེར། ཏམ་བཙུགས་མ་དགོ་པའི་གི་ཁར་ལུ་ཏེ་རང་གི་ཕམ་སྤུན་ཆ་ཟེར་རང་གི་ཨ་པ་དང་ཨའི་གི་ཏེ་འོང་འབབ་དང་དངུལ་ཕོགས་འདི་ཚུ་ཡང་ཕི་ནང་བཙུགས་མ་དགོ་པའི་གི་སྐྱིན་འགྲུལ་སྟབས་བདེ་ཏོག་ཏོ་ཅིག་ཨིན་པས། ཨིན་རུང་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་བཙུགས་དམིགས་ཡུལ་གནམ་མེད་ས་མེད་བཟང་པས་ཟེར། དམིགས་ཡུལ་དེམ་ཅིག་ར་བཟང་དམིགས་བསལ་གྱི་ལས་རིམ་དེ་སྦེ་ར་ཨིན་པ་ཅིན་སྐྱེད་བརྒྱ་ཆ་4འབད་མི་འདི་དུམ་གྲ་ཅིག་མཐོ་མས་དྲག་ག་ཟེར། དེ་བ་ཡང་ཉུངམ་སྦེ་མཛད་ཚུགསཔ་ཅིག་མེད་ག་ཟེར་མི་ཅིག་ག་ཅི་སྦེ་མ་མཛདཔ་སྨོ་ཟེར་མི་ཅིག། ལགས། ད་ད་ཅི་ཞུ་དོ་བཟུམ་སྦེ་ལགས། སྐྱེད་བརྒྱ་ཆ་4འདི་མ་པ་གཞུང་གི་ཁ་ཐུག་ལས་བརྒྱ་ཆ་4མེནམ་བཟུམ་སྦེ་ལགས། གཞུང་གི་ཁ་ཐུག་ལས་འདི་སྟོངམ་བཟུམ་སྦེ་ར་ཨིན་ལགས། ཨིན་རུང་དེ་ནང་ལུ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་ཏེ་ད་རིམ་པ་ག་ར་ནང་མཇལ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་4སྦེ་ཡོད། ཏེ་ཨ་ནི་བརྒྱ་ཆ་4འབད་མི་འདི་རོགས་དངུལ་ཁང་ཚུ་གིས་ད་ཨ་ནི་སྐྱིན་འགྲུལ་གྱི་ལས་རིམ་འདི་ཕུལ་འབདཝ་ད་ལུ་ཁོང་མར་ལུ་མི་སྟོབས་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཟད་འགྲོ་ལེ་ཤ་འདུག་པ་ལགས། ཨ་ནི་ཚུ་ཏེ་དེ་ནང་ལས་འགབ་ཚུགས་པའི་ཁར་ལུ་སྐྱེད་བརྒྱ་ཆ་4འདི་ཁོང་གིས་རོགས་ཨ་ནཱ་ལས་སྦེ་ཨ་ནི་ཚུ་གི་རྒྱུན་སྐྱོང་གི་འཐུས་བཟུམ་ཅིག་ཨིན་མས། ཨ་ནི་འགབ་ཚུགས་པའི་ཁར་ལུ་དུམ་གྲ་རེ་ཤུལ་ལས་ཏེ་ད་སྐྱིན་འགྲུལ་འདི་ལོག་བཏབ་ཚུགས་མ་ཚུགས་པའི་གི་ཉེན་ཁ་ཡར་མར་བྱུང་པ་ཅིན་ཨ་ནི་ཚུ་ཡང་དུམ་གྲ་རེ་འགབ་ཚུགས་པའི་གི་རྩིས་ལས་སྦེ་ཏེ་རོགས་ཁོང་ར་གིས་སྐྱེད་བརྒྱ་ཆ་4བཀལ་བཅུག་མི་འདི་དེ་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་མ་པ་སྟོངམ་བཟུམ་ཅིག། ཏེ་ཨིན་རུང་ད་ཨ་ནི་དམིགས་བསལ་གྱི་ལས་རིམ་ཨིན། ཤེས་རིག་གི་སྐྱིན་འགྲུལ་འབད་འབདཝ་ད་ལུ་ག་ར་གིས་མཁྱེན། ཕམ་ཚུ་གིས་ན་གཞོན་ཚུ་གིས་ང་བཅས་ར་ཏེ་ད་ཡར་ལུ་སྤྱི་ཚོགས་ནང་བཞུགས་མི་ཚུ་གིས་ག་ར་འབད་རུང་མཁྱེན། སྤྱིར་བཏང་གི་ད་ལྟོ་གི་ནང་ལུ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ག་དེ་སྦེ་འདུག་ག་ཟེར་ལེགས་ཤོམ་སྦེ་ཏེ་ད་ལྟ་རྟོག་མཛད་པ་ཅིན་ཨ་ནཱ་ལས་ར་བཏུབ་ར་བཏུབ་པས། སྟོངམ་བཟུམ་ཅིག་ར་ཨིན་མས་ཟེར་མི་འདི་ག་ར་གིས་མཁྱེན་ཚུགས་ཟེར་ལགས། ལགས། ད་དངུལ་ཁང་ནང་ལུ་རྒྱུན་སྐྱོང་འཐབ་ནི་གི་དོན་ལུ་སྐྱེད་4བཏོག་པ་མ་ཚད་གཞུང་གི་ཁ་ཐུག་ལས་ཏེ་གཞུང་ལུ་ཁེབ་ས་སྦེ་བཏོགཔ་མེན་ཟེར་མི་འདི་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་སྐྱིན་འགྲུལ་ལེན་མི་གི་དང་འདོད་བསྐྱེད་མི་ཚུ་གི་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་ད་གཞུང་གི་ཁ་ཐུག་ལས་འབུམ་15ཚུན་ཚོད་གནང་ནི་ཨིན་པས་ཟེར། འབུམ་15གནང་འབདཝ་ད་ལུ་དེ་ནང་ལུ་སློབ་སྦྱོང་གི་འཐུས་དང་ཁོང་ར་གི་ཟད་སོ་ཚུ་ཡང་རྩིས་རྐྱབ་སྟེ་གི་སྦེ་ཨིན་པས་ཟེར། ལ་ལུ་ཅིག་ཟད་སོ་འདི་ང་བཅས་ར་གིས་བཏང་ཚུགས། དེ་འབདཝ་ད་ང་བཅས་ལུ་དགོཔ་འདི་སློབ་སྦྱོང་འབདཝ་ད་གི་འཐུས་འདི་ཨིན་ཟེར་སླབ་མི་འདུག་ལགས། ཨ་ནི་འབདཝ་ད་སྐྱིན་འགྲུལ་ལེན་མི་འདི་གིས་འབུམ་15ཡོངས་སུ་རྫོགསཔ་སྦེ་ལེན་དགོ་ག། ཡང་ཅིན་ཁོང་ར་གི་དགོས་མཁོ་དང་འཁྲིལ་ཏེ་འབུམ་5་10བརྒྱད་དགུ་སྦེ་ཨ་ནི་སྦེ་རང་གི་དགོས་མཁོ་དང་འཁྲིལ་ལེན་བཏུབ་པའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ཨིན་ལགས། དེ་སྦེ་ར་བྱུང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབུམ་15ཟེར་མི་འདི་ཡར་གྱི་མཐོ་ཚད་འདི་ཨིན་ལགས། མར་ཡར་ལུ་མཐོ་ཤོས་ར་15ལས་ལྷགཔ་འདི་འདི་མི་ཐོབ་ཟེར་བའི་གི་ཏེ་ཚད་གཞི་ཨིན་ཟེར་ཞུ་ནི་ལགས། དེ་གི་འོག་ལུ་རོགས་མར་སྦྱོང་བརྡར་གྱི་འཐུས་རྐྱངམ་ཅིག་སྦེ་ཊུ་ཤཱན་ཕིསི་ཟེར་སླབ་མས། ཟད་འགྲོ་འདི་རང་གིས་བཏང་ཚུགས་ཟེར། ཏེ་ཡོདཔ་ཅིག་ག་ར་གིས་མང་ཤོས་ཀྱིས་ཨ་ནི་སྦེ་ཐོན་སོང་པ་ཅིན་འདི་འདི་རབ་ཨིན་མས་ཟེར་ཞུ་ནི་ལགས། ཡོདཔ་ཅིག་ལས་རིམ་འདི་ལས་བརྟེན་ཏེ་གིས་ལོ་ལྟར་བཞིན་དུ་ཡོདཔ་ཅིག་ན་གཞོན་300་400དེ་ཅིག་ལུ་གོ་སྐབས་ཐོབ་ཚུགས་པ་ཅིན་ཨ་ནི་སྦེ་རང་གིས་ག་ར་ཧྲིལ་བུ་མི་དགོ་ཟེར་བ་ཅིན་འདི་ཡོདཔ་ཅིག་600་700ཡང་ཁྱབ་ཚུགས་པའི་གི་གོ་སྐབས་འདུག་ཟེར་ལགས། ཨ་ནི་སྦེ་འབད་ནི་དེ་གིས་འདི་འདི་ང་བཅས་ཀྱི་མཐོ་ཚད་ཀྱི་རིམ་པ་རྐྱངམ་ཅིག་འདི་འདི་སྦེ་ཨ་ནཱ་ལུ་ཏེ་ཁོང་ར་གི་དགོས་འདོད་དང་འཁྲིལ་ གོ་བདེ་དང་འཁྲིལ་ཏེ་ཟེར་མས་ལགས། མ་པ་མར་སྦྱོང་བརྡར་འབད་ས་གི་ཏེ་ད་སྤེལ་ཁང་དང་དེ་ལས་མཐོ་རིམ་སློབ་གྲྭ་ཨ་ནཱ་གི་འཐུས་ག་དེ་སྦེ་སྤྲོད་དགོཔ་ཨིན་ན་དེ་ཚུ་ག་ར་དབྱེ་ཞིབ་མ་ཐུབ་ཐུབ་སྦེ་རྐྱབ་ལགས། དེ་ལས་ཏི་རུ་འདི་དངུལ་ཁང་གིས་ཕམ་དང་ཨ་ལུ་ཚུ་ལུ་སྤྲོད་ནི་མེན་ལགས། ཨ་ནི་རུང་དུས་ཚོད་དུས་ཚོད་ཁར་ལུ་ལོ་གྲངས་དུ་ཕར་ལུ་རུང་ཁོང་རའི་གི་དུས་ཚོད་དང་འཁྲིལ་ཏེ་གིས་མར་སྦྱོང་བརྡར་སྤེལ་ཁང་ཏེ་མཐོ་རིམ་སློབ་སྦྱོང་ནང་ལས་ཕར་ལུ་རུང་དངུལ་ཁང་གིས་སྦེ་བཏང་ནི་སྦེ་ཨིན་ལགས། ཨ་ནི་ཚུ་དྭངས་གསལ་དེ་ལས་མ་དངུལ་ལོག་སྤྱོད་མ་འབད་ནི་གི་དོན་ལས་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ལས་ད་འདི་ནང་ལུ་ང་བཅས་ཀྱིས་ཏེ་ད་མང་ཤོས་ར་ཏེ་ད་ཅིག་དོ་རུང་ད་ཅི་ཡར་ལུ་ཀརྨ་སྲིབ་བཟུམ་ཅིག་སྦེ་མཇལ་ཡི། ང་བཅས་ཀྱིས་ད་རེས་ཨ་ནི་སྐྱིན་འགྲུལ་གྱི་རིམ་པ་སྦེ་འགོ་བཙུགས་འབད་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཟེར་དེ་ལས་ཁོང་ར་གི་ཏེ་ད་དུམ་གྲ་ཅིག་གི་ཤེས་ཡོན་དང་ག་ཅི་ར་འབད་རུང་འོས་འབབ་ཅིག་དགོ་ཟེར་ཞུ་མི་འདི་ང་བཅས་ཀྱི་ཕམ་ཉམ་ཆུང་གི་ཟེར་མི་འདི་འོད་ཟེར་ཅིག་གི་དོན་ལས་མེན་ལགས། ཏེ་ད་ཁོང་ར་གི་ན་གཞོན་རང་གི་ཨའི་དང་ཨ་པ་འདི་མི་ནགཔ་ཨིན་ཟེར་རང་གི་ཨའི་དང་ཨ་པ་ལུ་སྤྱིར་བཏང་གི་སྒེར་སྡེ་དང་ཞི་གཡོགཔ་ནང་ལས་ཕར་འབད་རུང་ར་ཁོང་གིས་ལོ་ལྟར་བཞིན་དུ་ལུ་ཨ་ནི་འོང་འབབ་ཁྲལ་ཕོག་པའི་གི་འོང་འབབ་འདི་འབུམ་ལྔ་ལས་ཏེ་འོག་འགྱོཝ་ཨིན་ཟེར། ཡང་ཅིན་གྲོང་གསེབ་ནང་ར་སྡོདཔ་ཨིན་ཟེར་ཨ་ནི་གི་དབྱེ་བ་ཕྱེ་ཅི་གོ་ལགས། ང་བཅས་ཀྱི་དམིགས་གཏད་ངོ་མ་སྐྱིན་འགྲུལ་ལེནམ་ད་གི་སྐྱིན་འགྲུལ་ལེནམ་ད་ཁྱད་ཚད་ཨིན་ལགས། ཨ་ནཱ་ཁྱད་ཚད་ཡོད་ལགས། ད་རུང་འབད་ཚུགས་མི་གི་རུང་ཕམ་ག་ཅི་ར་འབད་རུང་འབྱོར་པ་དང་ལྡན་མི་ཚུ་ལུ་འདི་ཏེ་ང་བཅས་གཞུང་གིས་དམིགས་བསལ་ལུ་དེ་སྦེ་ཕུལ་དགོཔ་ར་མེད་ལགས། ཁོང་ར་རོགས་དངུལ་ཁང་གི་ལས་རིམ་སོ་སོ་ཡོད་ཟེར་ཅིག་འབད་རུང་འདི་མི་ཐོབ་ཟེར་མི་མི་ཐོབ། ག་ཅི་སྨོ་ཟེར་བ་ཅིན་ཨ་ནཱ་ལུ་དོན་གཅོད་ར་ང་བཅས་ཀྱིས་ཞུ་དགོ་མི་འདི་འདི་ནང་ལུ་དབྱེ་ཁག་ཡོད་ཟེར་མི་འདི་དོན་གཅོད་ར་གྲོང་གསེབ་ནང་ལས་ཕར་ཕམ་ཉམ་ཆུང་གི་ན་གཞོན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་འགོ་བཙུགས་མ་ཚུགས་པ་ཅིན་ཁོང་ཆ་ཁྱབ་ལུ་གོ་སྐབས་འདི་མི་ཐོབ་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ནང་ཡོད་མི་ཚུ་ལུ་དམིགས་བསལ་གྱི་ལས་རིམ་ཨིན་ལགས། དམིགས་བསལ་གྱི་སྐྱིན་འགྲུལ་ཨིན་ཟེར་ཞུ་ནི། ཨ་ནི་ཕྱི་གསལ་ནང་གསལ་རྐྱབ་སྟེ་ལས་ལྷག་སྟེ་གི་མེན་ལགས། ཨ་ནི་འབད་འབད་ནི་དེ་གིས་ཨ་ནི་ཚུ་གི་སྒོ་ལས་སྦེ་ག་ར་གིས་ང་ད་ཅི་ཅིག་ཞུ་དོ་བཟུམ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་དང་འཁྲིལ་མ་འཁྲིལ་ཟེར་དེ་ཚུ་བ་བརྒལ་བའི་གི་ཡུན་བརྟན་གྱི་དམིགས་གཏད་ཡོད་ཟེར་སླབ་མི་འདི་ཨ་ནི་ལགས། ད་ལྟོ་ང་བཅས་ཀྱི་ལོ་གཅིག་དང་གཉིས་གསུམ་ཨ་ནི་གིས་མེན་ལགས། ནཱ་ལས་ཕར་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཤུལ་ལས་འདི་ནང་ལུ་མ་དངུལ་ཁ་སྐོང་བཙུགས་དགོ་རུང་ཏེ་བཙུགས་ཏེ་རུང་མི་གི་ཏེ་ད་ལས་རིམ་ཅིག་སྦེ་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་ད་དམིགས་གཏད་ཨ་ནི་སྦེ་ར་ཡོད་ཟེར་ཞུ་ལགས། ད་ཅི་ནི་སྐྱིན་འགྲུལ་བཏབ་ནི་གི་དུས་ཚོད་དང་དུས་ཚོད་ཚུ་བལྟཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་NPL ཟེར་སྨོ་ལགས། སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་ཚུ་ཚབས་ཆེན་ཅིག་སྦེ་ར་ཡོད་ཟེར། ལས་རིམ་འདི་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉེན་ཁ་མི་ཤར་ག་ཟེར་མི་གི་དོགས་པ་རེ་ཆགས་མི་འདུག་ཟེར། རང་བཟུམ་ཅིག་འབད་རུང་དོགས་པ་ཨ་ནི་ཆགསཔ་ཨིན་པས་ཟེར། སློབ་སྦྱོང་མཇུག་བསྡུ་བའི་གི་ཤུལ་ལས་ལོ་གཅིག་གི་རྒྱབ་ཁ་ལས་རྐྱངམ་ཅིག་ལོག་བཏབ་ནི་འགོ་བཙུགས་དགོ་པས་ཟེར། ལོག་བཏབ་ནི་གི་དུས་ཚོད་འདི་མ་པ་ལོ་ངོ་10ཟུན་ཚོད་འདུག་ལགས། ལོག་བཏབ་དགོ་པ་ཅིན་སློབ་སྦྱོང་མཇུག་བསྡུཝ་ད་ལུ་ཨ་ལུ་འདི་ལཱ་ཅིག་ཐོབ་དགོ་པས་ཟེར། ཏེ་ལཱ་གཡོག་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་ལྟོ་ཡང་དཀའ་ངལ་དེ་སྦེ་ར་ཡོད་ཟེར། ཏེ་ལཱ་གཡོག་ཐོབ་མ་ཚུགས་པར་ལུས་འབད་བ་ཅིན་ད་རུང་NPL ནང་འཛུལ་སྦེ་སྦེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་ཧེང་སྐལ་ཚབས་ཆེན་ཅིག་སྦེ་མི་འགྱོ་ག་ཟེར། དེ་གི་སྔོན་འགོག་གི་ཐབས་ཤེས་ཚུ་ཡང་སྒྲིག་དགོཔ་ཁག་ཆེ་ཡི་ཅིག། ལགས། ད་དེ་ནང་ལུ་ཡང་ཨ་ནི་སྦེ་ཨིན་ལགས། ང་བཅས་ར་ག་ཅི་འབད་རུང་ར་ད་ཉེན་ཁ་འབད་མ་ཚུགསཔ་ཚ་གྱང་ཨ་ནི་གྱངས་ཁ་རྐྱབ་ཨ་ནི་མནོ་བསམ་བཏང་སྡོད་པ་ཅིན་ཏེ་ད་ག་ནི་འབདཝ་མི་བདེན་ཟེར་ཞུ་ནི་ལགས། དེ་ནང་ལས་ད་ལྟོ་གི་ཤེས་རིག་གི་སྐྱིན་འགྲུལ་འདི་དམིགས་པ་འདི་ག་ལུ་བསྐྱེདཔ་སྨོ། གྲོང་གསེབ་ནང་ལས་ཕར་གྱི་ཕམ་ཉམ་ཆུང་གི་ཨ་ལུ་ཁོང་ར་ལུ་འོས་འབབ་ཡོད་རུང་འཕྲོ་མཐུད་ཏེ་ལྟ་ནི་གི་ཁོང་ལུ་རྒྱུ་དངོས་ཀྱི་ཁ་ཐུག་ལས་ཏེ་ད་འབད་མ་ཚུགས་མི་ཚུ་ལུ་དམིགས་བསལ་གྱི་ཏེ་རྒྱབ་སྐྱོར་སྦེ་འབད་དོ། ད་NPL སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་ཟེར་བ་ཅིན་ཨ་ནི་གི་ཁོང་མར་དངུལ་ཁང་ཚུ་དང་གཅིག་ཁར་ད་འབྲུག་གི་དངུལ་ཁང་ཨིན་བེངཀ་ཨོཕ་བྷུ་ཊཱན་ཁོང་དང་ཡང་ང་བཅས་ར་གི་གཞུང་ལེགས་ཤོམ་སྦེ་ཁ་སླབ་སྦེ་འབདཝ་ད་ལུ་ཨ་ནཱ་ལུ་ནང་ན་ལུ་ཏེ་དེ་གི་སྒྲིག་གཞི་སྒྲིག་སྟེ་ཡོད་ལགས། གནས་སྟངས་ག་ཅི་བཟུམ་གྱི་འོག་ལུ་ཤར་འོང་པ་ཅིན་གཞུང་གིས་དགོངས་ཡངས་བྱིན་འོང་ག། གནས་སྟངས་ག་ཅི་ཚུན་ཚོད་ཁོང་དངུལ་ཁང་གིས་འབད་རུང་ཏེ་ཚ་གྱང་འབག་སྟེ་གིས་ཏེ་ད་ཁོང་བཏབ་ཚུགསཔ་སྦེ་ར་ཏེ་བཟོ་དགོ་པའི་གི་ཏེ་ད་ལམ་ལུགས་ཚུ་རུང་དངུལ་འབྲེལ་གྱི་ཁ་ཐུག་ལས་ཡོད་ལགས། ཨ་ནི་ཚུ་མ་བཏུབ་བཏུབ་སྦེ་བསྟར་སྤྱོད་འབད་འོང་ལགས་ཁོང་གིས། ཏེ་ཨ་ནི་ཚུ་བསྟར་སྤྱོད་འབད་འབད་ནང་ལས་ད་རེས་ང་བཅས་ཀྱིས་ཨ་ནེ་སྦེ་མནོ་བསམ་ཅིག་བཏང་བལྟ་བ་ཅིན་དུས་ཚོད་ཀྱི་དབང་དུ་བཏང་ད་རུང་ན་གཞོན་ཚུ་གིས་རུང་ཁོང་ར་གི་མཐོ་རིམ་ཤེས་ཡོན་སྦྱང་སྦྱོང་བརྡར་སྦྱང་པའི་ནང་ལས་ལ་ལུ་གིས་འབུམ་10ལས་རུང་15ལས་རུང་ད་རེས་ནངས་པ་གི་དུས་ཚོད་ཁར་ལུ་མནོ་བསམ་བཏང་པ་ཅིན་རུང་ལ་ལུ་སྦྱོང་བརྡར་འབད་ས་ཅིག་རུང་ཕྱི་ཁ་ལས་ཕར་གོ་སྐབས་ལེན། ཡང་ཅིན་ནཱ་ལུ་ལཱ་གཡོག་ལེགས་ཤོམ་སྦེ་སྦྱོང་བརྡར་རུང་ལས་འགུལ་གྱི་གོ་སྐབས་ལེགས་ཤོམ་ཐོབ་པ་ཅིན་འབུམ་ལྔ་དང་ཏེ་དྲུག་བདུན་ཟེར་མི་ཚུ་འདི་རུང་ད་རིམ་བཞིན་དུ་ཨིན་ཅི་མིན་ཅི་ལོ་10དང་15སྦེ་འགོར་བ་རུང་དུས་རྟག་ཅིག་ལུ་བཏབ་ཚུགས་པའི་གི་རུང་གོ་སྐབས་ཁོང་ར་ལུ་ཡང་ཤར་ཐོན་འོང་ཟེར་ལགས། ག་ཅི་བ་ཁག་ཆེ་ཤོས་འདི་ད་ཅི་ཞུ་དོ་བཟུམ་སྦེ་གཞུང་གིས་འབདཝ་འབད་བཏུབ་པ་ལགས། ད་ད་རེས་སྐྱིན་འགྲུལ་གྱི་ལས་རིམ་འདི་ནང་ལུ་གཞུང་གིས་འབདཝ་ད་ལུ་ཨ་ནི་བཟུམ་མའི་གི་སྟབས་མ་བདེ་བའི་གི་ཚ་གྱང་དང་ཏེ་ད་དེ་ཚུ་རྩིས་ཕོག་སྡོད་པ་ཅིན་དངུལ་ཁང་ཚུ་ལས་འདི་ཏེ་ད་ཤེས་རིག་གི་སྐྱིན་འགྲུལ་མི་མང་ལུ་ཕན་པའི་ཁོང་གི་མི་སྡེ་གི་འགན་ཁུར་འབག་སྟེ་འདི་ག་ཏེ་ཕབ་ནི་ཏེ་ལགས། ད་ལྟོ་དངུལ་ཁང་ཚུ་གི་གྲས་ལས་ཤེས་རིག་གི་སྐྱིན་འགྲུལ་གྱི་ཉུང་ཤོས་ར་བརྒྱ་ཆ་ལས་9མས་ལགས། དེ་ལས་ཡར་12སྦེ་འདུག། ཏེ་ད་ཁོང་གིས་འདི་ཏེ་ད་མར་ལུ་བདུན་དང་བརྒྱད་དྲུག་དགུ་འདི་ཕབ་དེ་ར་མི་བདེན་ལགས། ད་ ད་ང་བཅས་གཞུང་གིས་ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་ཏེ་ད་ཚོར་སྣང་མ་འདྲཝ་ཅིག་བྱུང་དོ་འོང་། ཨ་ནི་འབདཝ་ད་ཁོང་གི་ཁ་ཐུག་ལས་འབད་རུང་སྐྱེད་ཡོད་རུང་འོས་འབབ་དང་ལྡནམ་གུ་བཀལ་ནི་གི་ཏེ་ད་ཁོང་ལུ་ཏེ་ཅིག་འདི་བརྡ་སྐུལ་བཟུམ་ཅིག་ཨིན་ཟེར་ལགས། ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ལས་རིམ་འགོ་བཙུགས་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཚོང་འབྲེལ་གྱི་སྐྱིན་འགྲུལ་མེན་ལགས། ཁེབ་ས་བཟོ་ནི་གི་སྐྱིན་འགྲུལ་མེན། ཨ་ནི་ནང་ལུ་ང་བཅས་ར་གི་མ་འོངས་པའི་གི་ཏེ་ད་མི་སེར་ཟེར་རུང་འགོ་ཁྲིདཔ་ཟེར་རུང་ག་ཅི་ར་འབད་རུང་ན་གཞོན་ཚུ་ཁྱད་ཚད་དང་ལྡནམ་སྦེ་གོ་སྐབས་ཅིག་དེ་ནང་ལས་གྲོང་གསེབ་ནང་ཕམ་ཉམ་ཆུང་ཚུ་གི་ཏེ་ད་ན་གཞོན་ཚུ་ང་བཅས་ཀྱི་ན་གཞོན་གོ་སྐབས་ལེན་མི་ཚུ་གི་གྱངས་ཁ་བལྟ་བ་ཅིན་ཏེ་ད་100 200 ཟེརཝ་ད་ལུ་ཏེ་དེ་ཚོང་འབྲེལ་དང་དངུལ་གྱི་རྩིས་མེན་ལགས། ཏེ་ད་ན་གཞོན་རེ་རེ་བཞིན་དུ་གི་བཟའ་ཚང་100 200 གི་ཏེ་ད་ལོ་རྒྱུས་ཨིན། ག་ར་ལུ་ཏེ་ད་ཞི་བདེ་བྱིན་ཚུགས་པའི་གི་ལས་རིམ་ཨིན། ག་ར་གི་རེ་བ་རེ་ཅིག་འགྲུབ་ཚུགས་པའི་གི་ལས་རིམ་ཨིན། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་རུང་རྒྱལ་ཁབ་ནང་ལུ་གཞུང་གི་ཁ་ཐུག་ལས་ག་ཅི་འབད་རུང་མཇུག་མཐའ་མཇུག་ཁ་ལུ་ད་ཅི་ཞུ་དོ་བཟུམ་སྦེ་ལགས། ག་ཅི་གི་ལོ་རྒྱུས་སླབ་རུང་སླབ། འཆར་གཞི་བཅུག་ཚུགསཔ་སླབ་རུང་སླབ། རྒྱལ་ཁབ་ཡར་རྒྱས་འགྱོ་བའི་གི་གནས་ཚུལ་བཀལ་རུང་བཀལ། མཇུག་མཐའ་མཇུག་མི་སེར་ལུ་ཞི་བདེ། ལགས། ན་གཞོན་ཚུ་འབད་རུང་རྒྱལ་ཁབ་ནང་ལུ་གོ་སྐབས་འདུག། གཞུང་གིས་ཨ་ནི་བཟུམ་མའི་གི་ལམ་སྟོན་བཟང་པོ་གནང་དེས་ཟེར་མི་ཅིག་ཁོང་གིས་ཡིད་ཆེས་འདྲོངས་དགོ་ལགས། ཏེ་ཡིད་ཆེས་དེ་ག་ཅི་ལས་འདྲོངས་ཚུགསཔ་ཟེར་བ་ཅིན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་ཚུ་འགོ་བཙུགས་ར་བཙུགས་དགོ་ལགས། བཀའ་དྲིན་ཆེ་མི་ཆེ་བཀའ་དྲིན་ཆེ། ད་ཅི་འདི་མ་གཞི་སྤྱིར་བཏང་གི་དོགས་པ་མེན། གཞུང་གི་ཁ་ཐུག་ལས་དབྱེ་ཞིབ་མ་བཏུབ་བཏུབ་སྦེ་གནང་འདི་གིས་ར་སྤྲོད་སྤྲོད་འོང་ཟེར། ག་ཅི་སྦེ་འབྲུག་གི་དངུལ་ཁང་བི་ཨོ་བི་ལུ་ར་སྨོ་ཟེར་མི་ཅིག་ཨ་ནི་ཅིག་དོགས་སེལ་ཅིག་གནང་སྟེ་ཡོད་ག། བཀའ་དྲིན་ཆེ། ད་ཨ་ནཱ་ལུ་སྤྱིར་བཏང་གི་ང་ཞུ་དོ་བཟུམ་སྦེ་ཚོང་དང་ཁེབ་ས་བཟོ་ཚུ་གི་ལས་འགུལ་མེན་ལགས། དངུལ་འགྲུལ་མེན། ཨ་ནི་འབད་འབད་ནི་གི་རུང་འབྲུག་གི་དངུལ་ཁང་གིས་ཁོང་གིས་ཐེབས་སྦེ་ར་འགན་ཁུར་འབག་སྟེ་གིས་འབད་ཡི་ལགས། ད་ང་བཅས་ཀྱི་སྤྱིར་བཏང་གི་ཡང་དངུལ་ཁང་ག་ར་གིས་འབད་ན་མ་ཡ་ཟེར་བ་ཅིན་དོ་རུང་དེ་ནང་ལུ་དོན་དག་འགྲུབ་མི་བདེན་ལགས། འབྲུག་གི་དངུལ་ཁང་ལུ་འབྲུག་གོང་འཕེལ་འདི་ད་ལྟོ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདྲ་མི་འདྲ་ལེ་ཤ་འབད་ད་ལྟོ་ཁོང་ཨ་ནཱ་ལུ་ར་ཏེ་ད་ལཱ་ཁག་བཏང་དོ་ལགས། ཨ་ནཱ་ལུ་མི་སྟོབས་ཀྱི་སྒོ་ལས་ཆ་མ་ཚུགས་ག་ཅི་ར་འབད་རུང་གདོང་ལེན་བྱུང་སྟེ་ཡོད། དོ་རུང་ཨ་ནི་ཕར་བཀལ་ད་པ་ཅིན་ཏེ་ད་དོ་རུང་དེ་གི་ལས་རིམ་གྱི་དམིགས་པ་འདི་དུས་ཚོད་ཁ་ལུ་ག་ཅི་སྨོ་ཟེར་བ་ཅིན་ཨ་ནི་དུས་ཚོད་དང་འཁྲིལ་ཏེ་གིས་སྦེ་འགྲུབ་དགོཔ་ཨིན་ལགས། ན་གཞོན་ཚུ་གིས་ཁོང་ར་གི་མར་སློབ་གྲྭ་གི་དུས་ཚོད་ཁ་ལུ་ཏེ་ཕར་ལུ་འཛུལ་ཞུགས་འབད་ཚུགསཔ་སྦེ་དགོ། ཞབས་ཏོག་ཚུ་ཕུལ་ཚུགསཔ་སྦེ་དགོ། ཨ་ནི་འབདཝ་ད་ལུ་འབྲུག་གི་དངུལ་ཁང་ལུ་འདི་ཏེ་ང་བཅས་ར་གཞུང་གིས་དེ་ནང་ལུ་དུམ་གྲ་ཅིག་ཁོང་ལུ་ཏེ་ད་ཕར་ལུ་ཐག་བཅད་ཚུགསཔ་ཅིག་སྦེ་ད་འགན་ཁུར་ཐེག་མི་འདི་ཁྱོད་ཨིན་མས། ཁྱོད་ཀྱིས་འགན་ཁུར་ཅིག་འབག་ཚུགསཔ་སྦེ་འབད་ན་ཨ་ནི་འདི་ཏེ་ད་ཁྲལ་ཅིག་གི་མེན། ཁྱོད་ར་ལུ་ཡུན་བརྟན་གྱི་ནང་ལུ་ཏེ་ད་དུམ་གྲ་རེ་གྱོང་གུད་མེདཔ་ཅིག་འདི་གཞུང་གིས་བཟོ་ཚུགས་ཟེར། ཨ་ནི་ཚུ་དུམ་གྲ་ཅིག་ཏེ་ད་ཕར་ལེགས་ཤོམ་སྦེ་ར་ཏེ་ད་ཁ་ལས་ཤོང་དོ་བཟུམ་སྦེ་ར་སླབ་སྟེ་གིས་སྦེ་ར་ཏེ་རུང་འབྲུག་གི་དངུལ་ཁང་གིས་ཏེ་ད་འགན་ཁུར་འདི་འབག་སྟེ་ཡོད། ང་བཅས་ཁ་ཐུག་ལས་འདི་རུང་ཁོང་ལུ་གནམ་མེད་ས་མེད་དགའ་ཚོར་ཡོད། སྤྱིར་བཏང་མི་སེར་གྱིས་དངུལ་འབྲེལ་ལས་ཁང་གཞན་མི་ཚུ་གིས་འབད་རུང་ང་བཅས་ར་གིས་འདི་ཤེས་ལགས། སྲིད་བྱུས་ལམ་ལུགས་བཟོ་མི་ཚུ་གིས་འདི་ཁོང་གིས་ཡིད་ཆེས་བསྐྱེད་དེ་འོང་ལགས། ཨ་རུང་འབྲུག་དངུལ་ཁང་གིས་ད་རེས་དུས་ཚོད་ཁ་ལུ་དགོ་པའི་གི་དུས་ཚོད་ཁ་ལུ་ཁོང་གིས་གདོང་བཟང་འགན་ཁུར་ཅིག་འབག་དོ་ཟེར། ཏེ་ང་བཅས་གཞུང་གི་ཁ་ཐུག་ལས་འབྲུག་གི་དངུལ་ཁང་ལུ་ཨ་ནི་གི་ཏེ་ད་དགའ་ཚོར་དང་ཡིད་ཆེས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། མཇུག་གི་གོ་སྐབས་ཅིག་མི་བརྗེད་ལགས། ད་ལས་རིམ་ག་ཅི་ར་འགོ་བཙུགས་རུང་ཅིག་འདི་ཡུན་བརྟན་སྦེ་ར་ཏེ་མནོ་བསམ་བཏང་དགོ་པས་ཟེར། ཡུན་བརྟན་འདི་ད་ཅི་མི་རྗེ་གིས་གསུང་མི་ཚུ་མཇལཝ་ད་འདི་ཡུན་བརྟན་འདི་ཡོད་ར་འདྲ་ཡི་ཟེར། ཨིན་རུང་དྲི་བ་གི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ས་ཡ་600་དེ་ཅིག་ད་ལྟོ་འབད་བ་ཅིན་བགོ་བཀྲམ་འབད་དེ་གིས་སྦེ་འདུག་ཟེར། དུས་ཅི་2025་ལས་འགོ་བཙུགས་2028་ནང་འདི་མཇུག་བསྡུ་ནི་ཨིན་པས། ལོ་ལྟར་བཞིན་དུ་བགོ་བཀྲམ་འདི་ཏེ་བགོ་བཀྲམ་རྐྱབ་མི་ལུ་བལྟ་བ་ཅིན་ཡོདཔ་ཅིག་ས་ཡ་150་དེ་རེ་གི་རྩིས་ཨིན་པས་ཟེར། གཞུང་གི་གནས་ཡུན་འདི་སྤྱི་ལོ་2029་ལུ་ཚང་ནི་ཨིན་པས་ཟེར། ད་གནས་ཡུན་དེ་སྦེ་མཇུག་བསྡུ་འགྱོ། མ་དངུལ་གྱི་རིམ་པ་ཚུ་དེ་སྦེ་མཇུག་བསྡུ་འབདཝ་ད་ལས་རིམ་འདི་མ་འོངས་པ་ནང་ལུ་བརྟན་ཏོག་ཏོ་ཅིག་འོང་ག་ཟེར། ཡུན་བརྟན་ཅན་ཅིག་སྦེ་འོང་ག་ཟེར་མི་གི་དོགས་པ་བཞེས་མི་རེ་འདུག། དོགས་སེལ་ཅིག། ལགས། ཨ་ནཱ་ལུ་འདི་ད་ང་བཅས་རའི་ཁ་ཐུག་ལས་འདི་དོགས་པ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ད་གཞན་མི་ཚུ་གིས་ཏེ་ད་རུང་ཧ་གོ་ཚུགས་མི་ཚུ་གིས་འདི་དེ་འདི་རུང་དོགས་པ་མི་ཆགས་འོང་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་ད་ཅི་ལས་ར་ཞུ་དོ་བཟུམ་སྦེ་ལགས། ལོ་ངོ་གཅིག་དང་གཉིས་ད་ལྟོ་མ་གཞི་གི་ཏེ་འཆར་དངུལ་བགོ་བཀྲམ་འབད་བའི་སྐབས་ལུ་ད་ལྟོ་འཕྲལ་ཕུགས་ཅིག་གུ་ལུ་གཏང་དགོཔ་ལེ་ཤ་ཡོདཔ་ད་ལུ་ང་བཅས་ཀྱིས་ན་ཧིང་འདི་ས་ཡ་1000་ཨིན་ལགས། ཐེར་འབུམ་1་ཨིན། ཨིན་རུང་དང་ཅིག་ལས་ཏེ་ད་400་འདི་ཕར་ཁག་ཆེ་བའི་གི་ས་གོ་ཅིག་ནང་གཏང་དགོཔ་ཐོན་སྲིད། ཨ་ནི་འབད་ནི་འདི་600་གུ་བཀལ་ད་ཡི། ཨིན་རུང་ད་ལྟོ་འབད་ཟེར་600་སྦེ་བཞག་ད་སྨོ། ད་རུང་སང་ཕོད་གཞེས་ཕོད་དེ་ཅིག་ལས་ང་བཅས་ར་གཞན་ཁ་ལས་འཚོལ་ཏེ་གིས་དེ་ནང་ལུ་ཁ་སྐོང་རྐྱབ་ར་རྐྱབ་དགོ་ལགས། ཨ་ནི་ད་རུང་ལོ་དང་པ་དང་གཉིས་པ་གི་ལས་རིམ་འདི་ག་དེ་སྦེ་འགྱོ་འོང་ག། དེ་གིས་ཕན་ཐོགས་ག་དེ་སྦེ་འགྱོ་འོང་ག་ལྟ་རྟོག་འབད་ནི་གི་ཏེ་ད་བསྐྱར་ཞིབ་འབད་ནི་གི་ཏེ་ད་དེ་གི་གོ་སྐབས་ཡང་ང་བཅས་ར་གཞུང་ལུ་ཡོད་ལགས། ཨ་ནི་འབད་འབདཝ་ད་ལུ་ང་བཅས་ར་གི་རེ་བ་ལས་འབད་བ་ཅིན་ད་ང་བཅས་ཀྱི་གནས་ཡུན་རྐྱངམ་ཅིག་མེན་ལགས། ཡོདཔ་ཅིག་ང་བཅས་ཀྱི་གནས་ཡུན་འདི་ཁ་དེ་མ་བཏུབ་བཏུབ་སྦེ་ར་བཞག་འོང་། བཞག་པའི་ཁ་ལས་ད་རུང་ཤུལ་ལས་ཕན་མི་གི་མ་རྩ་ཅིག་དེ་ནང་བཞག་འོང་། ད་བཙག་འཐུ་གི་རིམ་པ་དང་འབྲེལ་བའི་གི་གཞུང་སོ་སོའི་འགྱོ་འབདཝ་ད་ང་བཅས་ར་གི་རེ་བ་འདི་ཨ་ནི་དམིགས་བསལ་གྱི་ལས་རིམ་ཅིག་ད་རེས་ཚུན་ཚོད་གཞུང་རིམ་པ་གི་རེ་བ་བསྐྱེད་རུང་གཞི་བཙུགས་འབད་མ་ཚུགས་པའི་གི་ལས་རིམ་ཅིག་ཨིན་ལགས། ད་ང་བཅས་ཀྱིས་གཞི་བཙུགས་འབད་བཞགཔ་ད་ལུ་ཤུལ་ལས་གཞན་མི་སྲིད་ཚོགས་རེ་འོང་། ཁོང་གི་ཁས་བླངས་དང་འབྲེལ་བའི་གི་སྐུལ་སྒྲ་རེ་འབད་འབད་རུང་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་མ་དངུལ་བཟུམ་སྦེ་ལགས། སོ་ནམ་དང་འབྲེལ་བའི་གི་ དེ་ལས་ག་ཅི་ར་འབད་རུང་གསོ་བ་དང་འབྲེལ་བའི་གི་ཞབས་ཏོག་བཟུམ་སྦེ་ག་ར་གིས་ག་ཅི་སླབ་ནི་འགོ་བཙུགས་ཟེར་ང་ར་གིས་འདི་མནོ་བསམ་བཏངམ་སྨོ་ཟེར་བ་ཅིན་ཨ་ནི་དམིགས་བསལ་གྱི་ཤེས་རིག་གི་སྐྱིན་འགྲུལ་འདི་ལུ་ང་བཅས་ཀྱིས་མ་དངུལ་ཁ་སྐོང་འབད་ཞིན་ན་ཁྱེད་དོ་རུང་ཁྱབ་ཆེ་དྲགས་སྦེ་བཏང་ནི་ཟེར་མི་འདི་ཁས་བླངས་འབད་འོང་ཟེར། གཞུང་ག་ར་བྱོན། ག་ར་བྱོན་རུང་སྲིད་ཚོགས་ག་གིས་ཁས་བླངས་འབད་རུང་ཨ་ནི་བཟུམ་མའི་གི་གདང་གུ་ལུ་འགྱོ་འོང་ཟེར། དེ་ཧིང་སངས་ས་སྦེ་མཐོངམ་མས་ལགས། དོགས་པ་ར་མེད་ཟེར། ག་ར་ལུ་ཕན་པའི་ལས་རིམ་ཨིན། དེ་ཡུན་བརྟན་སྦེ་གནས་ར་གནས་འོང་སྡོད་ར་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་རེས་ལས་རིམ་དེ་སྦེ་སྒོ་འབྱེད་གནང་མི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འགོ་བཙུགསཔ་ད་རྟེན་འབྲེལ་ལས་འགོ་སྦེ་མནོ་སྦེ་སྦེ་སྤྱིར་བཏང་གི་གོ་བ་དང་ཏེ་དོགས་སེལ་ཅིག་སྦེ་འགོ་འདྲེན་འཐབ་ད་ལུ་དུས་ཚོད་ཨ་ནེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ལོག་ནཱ་ལས་ཕར་ལས་རིམ་འདི་དང་འབྲེལ་བའི་གི་དོགས་སེལ་ཞུ་དགོཔ་རེ་ཐོན་དྲིས་ལན་ཞུ་དགོཔ་རེ་ཐོན་འབད་བ་ཅིན་གོ་སྐབས་ཞུ་གེ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་གིས་ཏེ་གཞུང་གི་ཁ་ཐུག་ལས་ཨ་ནི་སྦེ་འགོ་བཙུགས་འབད་མི་ལུ་ས་ལངས་ཏེ་ཡོད་པའི་གི་ཐུགས་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་གོ་སྐབས་དང་དེ་དང་འཁྲིལ་ཏེ་གིས་སྦེ་ར་ལེན་འབད་སྦེ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་སྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་79པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཕུལཝ་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་ལས་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་དགེ་ཆེན་ཚལ་གྱིས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་79པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་ལས་ལྷགཔ་སྦེ་གོང་འཕེལ་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་79པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་པ་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇ་པ་ནིསི་གི་དགོ་རུང་ཅའི་ནིསི་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་དེ་གིས་མི་དོ་བས་ལགས། ཨ་ནཱ་ལགས་ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨ་ནེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་འགྲོ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་བརྒྱུད་དེ་འབདཝ་ཨིན། ད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་ རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་ཇོ་ལྷ་བསྟེན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་འགྱོ་སྦེ་སྡོད་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་འགྱོ་སྦེ་སྡོད་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཆོས་དང་ཆོས་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། གནས་ཚུལ་རྒྱང་བསྒྲགས་ཞུ་གེ། དང་པ་གནས་ཚུལ་དོན། ཐིམ་ཕུག་ལུ་བྱམས་བརྩེ་ཉིན་དྲོད་ཀྱི་གློག་མེ་ལས་འགུལ་འདི་རྐྱབ་ནི་འགོ་བཙུགས་མི་དང་བསྟུན་འབྲུག་ལུ་སླར་འབྱུང་ནུས་ཤུགས་ཀྱི་དམིགས་ཡུལ་གྲུབ་ནི་ནང་ཕན་ཐོགས་ནི་ཨིན་མས། ཀྲོང་གསར་རྫོང་ཁག་ནོར་བུའི་སྟང་སེབ་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་ལུ་འདེམས་ངོ་གཉིས་ཀྱིས་སོ་ནམ་ཞིང་ལམ་གྱི་གནས་སྟངས་ཚུ་ཡར་དྲག་གཏང་ནི་གི་ཁས་བླངས་འབད་དོ་ཡོདཔ་ཨིན་མས། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ནང་ལུ་ཟླ་རིམ་བཞིན་དུ་ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་མི་གི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ་ལགས། ཐིམ་ཕུག་སྨན་དབང་རྒེད་འོག་ནང་ལུ་རྒྱལ་ཁབ་ནང་ལུ་ཉིན་དྲོད་ཀྱི་གློག་མེ་ལས་འགུལ་སྦོམ་ཤོས་ཅིག་ཨིན་མི་བྱམས་བརྩེ་ཉིན་དྲོད་ཀྱི་གློག་མེ་ལས་འགུལ་འདི་ད་རིས་ལས་རྐྱབ་ནི་འགོ་བཙུགས་ཡོདཔ་ཨིན་མས། གློག་ཤུགས་མེ་ག་ཝཊ་པིག་121འབད་མི་གི་ལས་འགུལ་འདི་གིས་ནུས་ཤུགས་ཡར་དྲག་གཏང་ནི་དང་སླར་འབྱུང་ནུས་ཤུགས་ཀྱི་དམིགས་ཡུལ་གྲུབ་ནི་ནང་ཕན་ཐོགས་ནི་ཨིན་མས། ལས་འགུལ་རྐྱབ་ནི་གི་ས་བླང་རྟེན་འབྲེལ་འདི་ཡང་བློན་ཆེན་གྱིས་ཚིག་གནང་ཡོདཔ་ད་ལས་འགུལ་འདི་ཧེ་མ་ཤེས་རིག་གྲོང་ཁྱེར་གྱི་དོན་ལས་བསལ་ཡོད་མི་ལམ་འདི་བདའ་སྟེ་འགྱོ་སའི་ས་གོ་ཅིག་ནང་རྐྱབ་ནི་ཨིན་མས། The Health Research Consortium ཟེར་མི་མཉམ་འབྲེལ་ལས་སྡེ་གིས་རྐྱབ་ནི་ཨིན་མི་ལས་འགུལ་འདི་སང་ཕོད་མཇུག་བསྡུ་དགོ་ནི་ཨིན་མས། ལས་འགུལ་འདི་གིས་ཁྱིམ་གུང་པ་60000མ་ལངམ་ཅིག་ལུ་གློག་མེ་བཀྲམ་ཚུགས་ནི་ཨིན་མས། ཏེ་ལས་འགུལ་འདི་གིས་སྤྱི་ལོ་2040ལས་འབྲུག་ལུ་གློག་ཤུགས་མེ་ག་ཝཊ་25000བཏོན་ནི་སྦེ་ཡོད་མི་གི་དམིགས་ཡུལ་འགྲུབ་ནི་ནང་ལྷན་ཐབས་འབྱུང་ནི་ཨིན་མས། སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་བསྒང་ཡོད་ཟེར་ཞུ་ནི། ཁ་སྐོང་ལོ་15གི་ནང་འཁོད་ནང་ལུ་ང་བཅས་ཀྱི་ནུས་ཤུགས་མེ་ག་ཝཊ་21000འདི་ཁ་སྐོང་རྐྱབ་དགོ་ཟེར་ཞུ་ནི། དེ་གི་ནང་ལས་མེ་ག་ཝཊ་5000འདི་ཉིན་དྲོད་ཀྱི་གློག་ཤུགས་བཏོན་ནི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་འདི་ང་བཅས་ཀྱི་བྱམས་བརྩེ་གི་གློག་མེ་འདི་ལས་འགུལ་འདི་ད་རེས་འགོ་བཙུགས་ལོ་ཕྱེད་དང་གཉིས་ནང་ལུ་མཇུག་བསྡུ། མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་དྲོད་ཀྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། ཏེ་ལས་འགུལ་འདི་ཡང་ས་ཆ་ཨེ་ཀར་400མ་ལངམ་ཅིག་ནང་འགྲོ་སོང་དངུལ་ཀྲམ་ཐེར་འབུམ་བཞི་དང་ས་ཡ་700དེ་ཅིག་བཏང་སྟེ་རྐྱབ་ནི་ཨིན་མས། དེ་ཡང་མ་དངུལ་བརྒྱ་ཆ་50འདི་ཡུ་རོབ་གཅིག་བསྡོམས་ཚོགས་པའི་མ་རྩ་གཞི་བཙུགས་དངུལ་ཁང་གི་གློག་མེ་དང་ཉིན་དྲོད་གློག་ཤུགས་ཀྱི་མཐུན་རྐྱེན་འོག་ལུ་སྐྱེད་ཕབ་ཆ་གི་སྐྱིན་འགྲུལ་བྱིན་ནི་ཨིན་མས། དེ་ལས་གཞན་མི་ལྷག་ལུས་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཏང་ནི་ཨིན་མས། བྱམས་བརྩེ་རྐྱངམ་ཅིག་མེན་པར་ཏེ་ཞིང་ཁ་ལས་ཕར་ད་བཀྲ་ཤིས་སྒང་ལྷུན་རྩེ་མོང་སྒར་དེ་ལས་བུམ་ཐང་ཀྲོང་གསར་དབང་འདུས་རྫོང་ཁག་ཐེམ་ཐེ་ཁ་ལས་ཕར་འདི་བཟུམ་མའི་གི་ཉིན་དྲོད་ཀྱི་བརྟེན་མི་གི་གློག་མེ་གི་ལས་འགུལ་ལེ་ཤ་བཙུགས་ནི། ད་རུང་དྲག་ཤོས་ཀྱིས་གསུངས་མི་ནང་ལས་འགུལ་འདི་གིས་ཆར་ཆུ་དཀོན་པའི་དུས་ཚོད་ཁར་གློག་མེ་བཀྲམ་ཚུགས་ནི་གིས་མ་དོ་བར་མི་སྡེ་ལུ་ཡང་འཁོར་ལམ་ཡར་དྲག་བཏང་ནི་དང་ཆུ་བཀྲམ་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ཏེ་ལས་འགུལ་འདི་གིས་སླར་འབྱུང་ནུས་ཤུགས་ཀྱི་དམིགས་ཡུལ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་ཕོངས་མེད་རྫོང་ཁག་ལྟེ་བའི་གི་ལམ་བདའ་སྟེ་སྦེ་ས་གནས་གཡུ་སྡེ་རི་ལུ་ལམ་མི་ཊར་40དེ་ཅིག་རྡིབ་འགྱོ་སྟེ་ཡོདཔ་ལས་ཏེ་ཕོངས་མེད་རྒེད་འོག་ལྟེ་བའི་གི་ལམ་ནང་འགྱོ་སའི་གི་ལམ་མེད་པར་བདུན་ཕྲག་ལྷགཔ་ཅིག་སོང་སྟེ་སྦེ་འདུག། ཏེ་དེ་གིས་སྦེ་སང་ཕོད་ཕོངས་མེད་རྒེད་འོག་གི་སྤྱི་འོག་གཉིས་དང་སག་སྟེང་རྒེད་འོག་གི་སྤྱི་འོག་གཅིག་གི་མི་སེར་དང་སློབ་གྲྭ་དང་གླིང་ག་གི་འགོ་དཔོན་ཚུ་གིས་ཐབས་ར་མེད་པར་ སྲ་བརྟན་གྱི་ལམ་འདི་ལག་ལེན་འཐབ་དགོཔ་ཐོན་ཏེ་འབད་འདུག། ལམ་ཐག་འདི་ཡང་ཀི་ལོ་མི་ཊར་8་དེ་ཅིག་གི་རིང་ཚུ་ཡོདཔ་ཨིན་མས། ལམ་འདི་ཡང་ལོ་གསུམ་གྱི་ཧེ་མ་གནམ་བྱཱར་གྱི་དུས་ལུ་ཡུ་དུ་རི་གཙང་ཆུ་གི་ལམ་གྱི་གཞི་འགྱམ་འདི་ཆརཔ་འབབ་པའི་ཤུལ་མ་རྡིབ་འགྱོ་ནི་འགོ་བཙུགས་ནུག། མ་གཞི་ལམ་འདི་ཉམས་བཅོས་འབད་ནི་གི་དཔའ་བཅམ་ཡོད་རུང་གནམ་བྱཱར་ཨ་རྟག་ར་གནས་སྟངས་འདི་སྐྱོ་སུ་ཐལ་ནུག། དེ་གིས་སྦེ་སྤྱི་འོག་གསུམ་གྱི་མི་སེར་དང་སློབ་ཕྲུག་དེ་ལས་སློབ་གྲྭ་གཉིས་དང་སྲ་བརྟན་རི་དྭགས་སྲུང་སྐྱོབ་ཀྱི་འགོ་དཔོན་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན་མས། སློབ་གྲྭ་ནང་གི་ཨ་ལོ་འདི་ན་སྟེ་ཡོདཔ་ལས་ཨ་ལོ་ལེན་ནི་གི་དོན་ལས་ལམ་རྡིབ་སའི་ས་གོ་ནང་ལས་རྐང་སྟོང་སྦེ་འགྱོ་དགོཔ་ཐོན་ཡི། ཏེ་འཕྲལ་འཕྲལ་སྣུམ་འཁོར་ཚུ་གླ་ཁར་ལེན་དགོཔ་ལས་འགྲོ་སོང་ཐེབས་ནི་མས། ཨིན་རུང་ད་རེས་སློབ་དཔོན་ཚུ་གིས་རྒྱབ་སྐྱོར་འབད་བྱིན། རྒེད་འོག་རྐྱངམ་གཅིག་གི་དོན་ལས་མེན་པར་སྲ་བརྟན་ཡང་ནཱ་ལས་འགྲོ་འགྲུལ་འབད་ནི། དེ་ལས་རོགས་མི་རབས་ཀྱི་ཨ་ལོ་འདི་ཚུ་ཡང་ནཱ་ཕོངས་མེད་ལུ་ཡོདཔ་འབདཝ་ད་ཕམ་འདི་ཚུ་ནཱ་ཆད་པར་འོང་། ཨ་ནི་བཟུམ་འབདཝ་ད་ཏེ་ཁོང་ཕམ་འདི་ཚུ་ནཱ་ཨ་ལོ་འདི་ཚུ་ཆད་པར་འོང་ཡི་ཟེར་ག་རི་ཕར་ཚུན་ཚོད་ཕར་ལས་ནཱ་རྐང་སྟོང་སྦེ་འབདཝ་ད་ཟད་འགྲོ་ཐེབས་ནི་མས་ཟེར་དང་ཞག་ཕར་ཕམ་དང་སློབ་དཔོན་གྱི་ཞལ་འཛོམས་ནང་ཡང་ཁོང་གིས་ཨ་ནི་སྦེ་ཐོན་ཏེ་ཟེར་ཞུ་ནི་ལགས། འཕྲལ་ཁམས་ཅིག་ཁར་ལམ་རྡིབ་སའི་ས་གོ་ནང་སྣུམ་འཁོར་ཅིག་སྒོ་མཇུག་སློག་ནི་ར་འབད་ཡི། ཏེ་ལམ་གྱི་གནས་སྟངས་འདི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ལས་ཉམས་བཅོས་འབད་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཁ་ཐུག་ལས་ལམ་འདི་སུབ་ཅི་ར་ཉམས་བཅོས་འབད་དོ་ཟེར་ཨིན་མས། ཨིན་རུང་ལམ་འདི་རྡིབ་འགྱོ་སྟེ་ར་ཡོདཔ་ལས་ཉམས་བཅོས་ཚུ་འབད་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ས་གོ་འདི་ཞིབ་དཔྱད་འབད་ནི་གི་དོན་ལས་གནམ་དགུན་ལུ་ས་དང་རྡོ་གི་སྐོར་ལས་ལྷབ་མི་བཟོ་རིག་འགོ་དཔོན་ཅིག་བཏང་ནི་སྦེ་ཡོད་ཟེར་ཨིན་མས། ལམ་འདི་ཉམས་བཅོས་མ་འབདཝ་ཚུན་ཚོད་རྒྱུན་འགྲུལ་འཐབ་མི་ཚུ་གིས་ཕོངས་མེད་རྒེད་འོག་ལྟེ་བ་ནང་འགྱོ་ནི་གི་དོན་ལས་ལམ་ཐག་རིང་སུ་ཅིག་ཡོད་མི་སྲ་བརྟན་གྱི་ལམ་འདི་ར་ལག་ལེན་འཐབ་དགོ་ནི་ཨིན་མས། ཏེ་ཕོངས་མེད་རྒེད་འོག་ལྟེ་བ་འདི་རང་བྱུང་ཁྲོམ་ཁ་ལས་ཀི་ལོ་མི་ཊར་17་གྱི་ས་ཁར་ཆགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་སོ་ནམ་ཞིང་ལམ་མང་ཤོས་ཅིག་བཟུམ་སྦེ་ཀྲོང་གསར་རྫོང་ཁག་ནོར་སྦིས་དང་སྟག་སེབ་ཀྱི་རྒེད་འོག་ཚུ་ནང་ཡང་གནམ་བྱཱར་གྱི་དུས་ཚོད་ཁར་ལུ་ལག་ལེན་འཐབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ལམ་གྱི་གནས་སྟངས་ལེགས་ཤོམ་མེད་པའི་སྒང་ལས་སོ་ནམ་པ་ཚུ་གིས་ཐོན་སྐྱེད་ཚུ་བཙོང་ནི་ནང་ལཱ་ཁག་བཏང་སྟེ་འབད་འདུག། དེ་གིས་སྦེ་སོ་ནམ་ཞིང་ལམ་ཚུ་གནམ་དུས་བཞི་གི་རིང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ཚུགསཔ་སྦེ་བཟོ་ནི་འདི་སྲིད་དོན་ཚོགས་པ་ཚུ་གི་དོན་ལས་ཁས་བླངས་གཙོ་བོ་ཅིག་སྦེ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་ནང་དོ་འགྲན་འབད་མི་འདེམས་ངོ་གཉིས་ཀྱིས་ལམ་གྱི་གནས་སྟངས་འདི་ཡར་དྲག་གཏང་ནི་གི་སྐོར་ལས་ཁས་བླངས་འབད་ཡོདཔ་ཨིན། ནོར་སྦིས་སྟག་སེབ་ཀྱི་འདེམས་ཁོངས་ནང་ཡོདཔ་ཅིག་སྤྱི་འོག་ག་རའི་ནང་སོ་ནམ་ཞིང་ལམ་ཚུ་སེལ་ཏེ་ས་རུད་རྡོ་རུད་ཚུ་ཞིབ་སྟེ་ཡོདཔ་ལས་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། ཨིན་རུང་གནམ་བྱཱར་ལུ་ལམ་གྱི་གནས་སྟངས་འདི་འདམ་བག་ཁོག་ཁོག་ལུ་འགྱུར་དོ་ཡོདཔ་ལས་མི་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་གཉིས་ཆ་ར་གིས་ག་དེམ་ཅིག་སྦེ་རྒྱལ་ཡོངས་ཚོགས་འདུའི་འཐུས་མི་སྦེ་བཙག་འཐུ་གྲུབ་པ་ཅིན་ལམ་གྱི་སྤུས་ཚད་ཡར་དྲག་གཏང་ནི་ནང་གཙོ་རིམ་བཟུང་ནི་སྦེ་ཁས་བླངས་འབད་ཡོདཔ་ཨིན། ང་བཅས་ར་གི་བཞི་སེམས་ཅན་གྱི་སྤྱི་འོག་ཏེ་གྲངས་ཀ་བཞི་དེ་ལས་ཏེ་ཕྱི་ལ་སིམ་ཕོ་དེ་ལས་ཀ་པ་ད་པ་དེ་ལས་སྤང་བེམ་ཇི་ནང་ལས་ཕར་ག་ར་ནང་ལུ་ག་ག་དཀར་གཤོང་ནང་ལས་ཕར་ལུ་ཏེ་ལམ་འདི་ཚུ་ག་ར་ཏེ་ཡན་ལག་ལམ་སོ་ནམ་གྱི་ལམ་འདི་ཚུ་ག་ར་JSP་རྐྱབ་ནི་སྦེ་རྡོ་རུད་ཀླུ་ཤི་ནང་ལས་མ་བཏུབ་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་ཤེས་རབ་གླིང་ལས་སྦེ་འགོ་བཙུགས་ཏེ་དཀར་གཤོང་ལས་སྦེ་ཕར་ཁྲི་སི་སྤང་གི་ཕར་ལས་སྦེ་ཞིནམ་ལས་སྦེ་ཏེ་ཕར་ལུ་ང་བཅས་ཀྱི་རྒེད་འོག་ལྟེ་བ་ལུ་རྩི་ནད་བཏང་ནི་གི་ལས་རིམ་དེ་འཆར་གཞི་13་ནང་ཚུད་དེ་ཡོད། ང་བཅས་ཝེ་ལིང་ལས་འགོ་བཙུགས་ཏེ་གིས་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28་ལྷགཔ་ཅིག། ལྗོངས་མདའ་བའི་གཡུས་ཀྱི་མཇུག་ལས་འགོ་བཙུགས་ཏེ་གིས་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7་ལྷགཔ་ཅིག། དེ་ཚུ་རྩི་ནད་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་པ་ད་པ་སིམ་ཕུ་དང་ཐང་ཡུལ་ལྕེ་ལ་དྲན་ཤིང་སྟག་སེབ་ཀྱི་སྤྱི་འོག་གི་ལམ་ཚུ་རྩི་བེས་ཀོ་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། མ་གཞི་མི་ལ་ལུ་ཅིག་ཁས་བླངས་འདི་ལུ་བསམ་རྫོགས་ཏེ་ཡོད་རུང་ལ་ལུ་ཅིག་གིས་འབད་བ་ཅིན་ལམ་འདི་བདའ་སྟེ་རྡོ་རུད་ཞིབ་མི་འདི་གིས་མི་བཏུབ་ནི་ཨིནམ་ལས་རྩི་ནད་ར་བཏང་དགོ་ཟེར་ཨིན་མས། ཚོད་བསྲེ་བཙོང་ནི་ཕར་ཀྲོང་གསར་འབག་འོང་པ་ལས་ཏེ་ཕར་འགྱོ་དེ་ལས་ག་རི་མེདཔ་བཏང་སྦེ་ཏེ་ཚོད་བསྲེ་གི་ངལ་ལོང་ཅིག་མི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་ག་རི་ལམ་འབད་བ་ཅིན་ད་ཧེ་མ་ར་སེལ་སེལ་མི་ལགས། ཏེ་ང་བཅས་སོ་ལེན་ཅིག་མ་ཐོབ་ནི་འདི་གིས་ཁ་ཁ་ཧོ་ཁ་སྦེ་དམ་པ་ཐོན་མི་སྒང་ལས་ཏེ་ག་རི་མ་པ་ལས་མི་ཐེག་པས་ཟེར་ཞུ་ནི་ཨིན་ལགས། ཏེ་སོ་ལེན་ཅིག་རྐྱབ་བཏང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ནཱ་ལས་སབ་ཅིག་འདི་བཙོང་པར་འབག་འོང་ལགས། མར་བཙོང་པར་འབག་རུང་ཏེ་ལམ་ཁ་ནི་ལམ་ལེགས་ཤོམ་མེད་ནི་འདི་གིས་དེ་ལས་མར་བཙོང་མི་ཚུགས། ཏེ་མར་གྱི་ཐོབ་མི་འདི་གིས་ཏེ་ག་རི་གླ་ནང་འཛུལ་འགྱོ། དེ་ལས་ང་བཅས་ཏི་རུ་ཅིག་ནི་ཐོབ་ཁོངས་ཅིག་མིན་འདུག་ལགས། ཏེ་ག་རི་ལམ་ཅིག་ལེགས་ཤོམ་ཡོད་པ་ཅིན་ཏེ་སབ་ཅིག་འདི་ང་བཅས་ནཱ་ག་ཅི་བཙུགས་རུང་ཐོན་འོང་ལགས། ཏེ་ལཱ་འབད་ནི་གི་བརྩོན་ཤུགས་ཅིག་སྐྱེད་དོ། དེ་འབདཝ་ད་ལམ་ལེགས་ཤོམ་མེད་ནི་གིས་ང་བཅས་ནཱ་ལཱ་འབད་རུང་ཨ་ཙི་ཅིག་སྤྲོ་བ་ཅིག་མི་འོང་མས་ལགས། བཙོང་མ་ཚུགས་པ་ལུ། ང་གིས་ག་ཏེ་ཤེས་ལགས། ཨ་ནི་གི་དཀའ་ངལ་འདི་ག་དེ་སྦེ་ཨིན་ན་ག་ཨིནམ་ཟེར་བ་ཅིན་ང་ཡང་རླུང་འཁོར་ཅིག་བཏང་མི་འབད་ནི་དེ་གིས་ཊི་པར་དང་ཤ་ག་ཏེ་ཡང་ལྷོད་ཅི་ལགས། ཨ་ནི་འབདཝ་ད་རྒེད་འོག་ནུབ་བི་རྒེད་འོག་ནང་ག་ཏེ་ཡང་མ་ལྷོད་པའི་ས་གོ་མེད་ལགས། ག་རི་ལམ་ག་ར་དེ་བཟུམ་སྦེ་ར་ཡོད་ལགས་ས་གོ། ཏེ་ཇི་ཨེསི་བི་མ་ལྷོད་པའི་ས་གོ་ཡང་ཡོད། ལྷོད་མི་ས་གོ་ཡང་ཡོད་ལགས། དེ་འབད་རུང་ལྷོད་པའི་ས་གོ་ནང་འབད་རུང་ར་གནམ་བྱཱར་འདི་ཨེམ་ཅིག་ཁ་འདི་མ་པ་ར་མི་ཐལ་ལགས་ག་རི། ནུབ་བི་དང་སྟངས་སྲིབ་ཅིག་གི་མི་སེར་ཚུ་ད་རེས་ཀྱི་དུས་མིན་བཙག་འཐུ་ལས་བརྟེན་འགྱུར་བ་སྦོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། ཏེ་ལམ་འདི་ལེགས་ཤོམ་ཡོད་པའི་སྒང་ལས་རྒྱུན་འགྲུལ་འཐབ་པའི་སྐབས་ཉེན་སྲུང་དང་ལྡན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་ཡང་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནི་ཨིནམ་ལས་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། ཨིན་རུང་བཙག་འཐུ་གྲུབ་མི་འདེམས་ངོ་འདི་གིས་ཁས་བླངས་འདི་འགྲུབ་ཚུགས་ག་མི་ཚུགས་ག་འདི་སླབ་མི་ཤེས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་ནང་ལུ་བཟའ་ཚང་གཅིག་གིས་ངང་ལག་གི་ཁབ་རྩེ་བཟོ་སྟེ་སྦེ་འོང་འབབ་ཀྱི་ཐབས་ལམ་གསརཔ་ཅིག་བཏོན་ཏེ་སྦེ་འདུག། ཏེ་ད་རེས་ཁོང་བཟའ་ཚང་གི་ཁ་ཐུག་ལས་དེ་བཟུམ་གྱི་ཐབས་ལམ་བཏོན་མི་འདི་རྫོང་ཁག་འདི་ནང་ལུ་འགོ་དང་པ་ཨིན་མས། བཀྲ་ཤིས་རྒྱ་མཚོ་དང་ཁོ་གི་ཨམ་སྲུ་གིས་ངང་ལག་གི་ཁབ་རྩེ་བཟོ་ནི་དེ་ཡང་ལོ་ལས་བྱས་ཏེ་ལཱ་རྩ་འགེངས་འབད་མི་དང་འཆར་གཞི་ལེགས་ཤོམ་སྦེ་བརྩམས་པའི་ཤུལ་ལུ་ཨིན་མས། དེ་ཡང་ཁོང་གིས་ངང་ལག་གི་ལྕངམ་དེ་ལོ་ལྔ་དེ་ཅིག་གི་ཧེ་མ་མོང་སྒར་ལས་འབག་འོང་སྟེ་ཁོང་རའི་ས་གཞི་ནང་ལུ་བཙུགས་ཡོདཔ་ཨིན་མས། དེ་ལས་ལོ་གཅིག་གི་རྒྱབ་ལས་ངང་ལག་དེ་རྡོག་མ་བཏགས་ནི་འགོ་བཙུགས་པའི་ཤུལ་ལུ་ཁབ་རྩེ་བཟོ་ནི་སྦེ་ཐག་བཅད་ནུག། ད་ག་གི་ག་ག་ཟེར་མ་སླབ་ནི་ཟེར་ལགས། ད་ངང་ལག་ཤིང་ཁོ་ར་གི་ཅིག་བཟོ་ནི་གི་ངང་ལག་སོ་སོ་ར་ཡོད་ཟེར་ཞུ་ནི་ལགས། ཨ་ནི་ད་ཕར་ཁྲི་ནང་འདི་ལས་འབག་འོང་ཡི་ལགས། ཏེ་གཅིག་ཙམ་ཅིག་འབག་འོང་ཡི་ལགས། དེ་ལས་འདི་ལོ་གཉིས་ཀྱི་ད་ཅིག་མང་སུ་མང་སུ་འགྱོ་སྟེ་ད་ད་ལྟོ་འབད་བ་ཅིན་ཧ་ལམ་ཅིག་ཡོད། ཁོང་གིས་ལཱ་འདི་འགོ་མ་བཙུགས་པའི་ཧེ་མ་མོ་བཏབ་འབད་དེ་ཡོདཔ་ད་དེ་སྒང་ཚོང་ལཱ་འདི་གི་གྲུབ་འབྲས་ལེགས་ཤོམ་སྦེ་ཐོན་ནུག། དེ་གིས་སྦེ་ཁོང་བཟའ་ཚང་གི་ཁ་ཐུག་ལས་ན་ཧིང་ངང་ལག་གི་ལཱ་ཡང་རྒྱ་སྐྱེད་འབད་དེ་ངང་ལག་མང་སུ་སྦེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་ད་རེས་ལོ་རེ་ནང་ངང་ལག་ཚར་གཉིས་བསྡུ་དོ་ཡོདཔ་ད་ངང་ལག་ཚར་རེ་བསྡུཝ་ད་ཁབ་རྩེ་སྒམ་500་དེ་རེ་བཟོ་དོ་ཡོདཔ་སྦེ་བཤད་ཅི། ངང་ལག་ཤིང་འདི་ང་བཅས་པདྨ་དགའ་ཚལ་ལུ་གནམ་མེད་ས་མེད་མེད་མི་འདི་གིས་དེ་ལས་འདི་ང་ར་གིས་ཨ་ཙི་ཙི་མང་སུ་བཙུགས། དེ་ལས་འདི་ང་ར་རྐྱངམ་ཅིག་མེན་པར་ན་གཞོན་ཚུ་ལུ་ཡང་འདི་སྡེ་ཚན་བཟོ་སྦེ་ཏེ་ཅིཔསི་བཟོ་སྦེ་དེ་ལས་འདི་འབད་ནི་གི་འདི་མནོ་བསམ་ཡོད་ལགས། དེ་འབདཝ་ད་ད་ལྟོ་འབད་བ་ཅིན་འདི་གནམ་མེད་ས་མེད་ཅིག་མིན་འདུག། ཏེ་ལ་ལུ་གིས་བཙུགས་ན་ཧིང་ལུ་བཙུགས་ཡི། ཏེ་བཀྲ་ཤིས་ཀྱིས་སླབ་མི་ནང་གཞན་མི་སོ་ནམ་པ་ཚུ་གིས་ཡང་ཚོང་ལཱ་འདི་འབད་ཚུགས་པ་ཅིན་འདི་ནང་ལས་ཐོབ་མི་འོང་འབབ་འདི་གིས་མི་ཚེ་སྐྱོང་ཚུགས་པའི་འོས་འབབ་འདུག་ཟེར་ཨིན་མས། ད་རུང་ཁོ་གིས་ད་རེས་ཁྲོམ་ཁ་ལུ་ངང་ལག་གི་ཁབ་རྩེ་བཙོང་མི་ག་ཡང་མེདཔ་ལས་བཀྲ་ཤིས་ཀྱི་ཚོང་ལཱ་འདི་ཡར་དྲག་བཏང་ནི་གི་གོ་སྐབས་འདུག་ཟེར་བཤད་ཅི། སེམས་འདི་མ་པ་ཡོད་ལགས། འདི་འབདཝ་ད་ང་བཅས་ཨ་ནི་ངང་ལག་གི་ནཱ་གི་གསུང་དོ་བཟུམ་སྦེ་ངང་ལག་གི་ལཱ་ཅིག་བཟོ་ད་ལུ་ཏེ་ཚདཔ་འདི་ཉིམ་ནང་འདི་མ་དགོ། འདི་མ་དགོ། དེ་ལས་ཆབ་ནང་འདི་མ་དགོ། ཨ་ནི་སྦེ་ཡོད་ལགས། ཨིན་ནི་འདི་ཏེ་ང་བཅས་པདྨ་དགའ་ཚལ་ཨ་ནི་ངང་ལག་གི་ཅིག་མེད་ནི་འདི་གིས་ང་རྩ་འགེངས་ནི་ཟེར་དེ་སྦེ་རེ་བ་ཡོད་ལགས། དེ་དང་གཅིག་ཁར་ད་རེས་བཀྲ་ཤིས་ཀྱིས་ཁོང་གིས་བཟོ་མི་ཁབ་རྩེ་འདི་ཚོང་ཁང་ལྔ་ལྷགཔ་ཅིག་ནང་བསྐྱལ་དོ་ཡོདཔ་མ་ཚད་ད་རུང་ངང་ལག་གི་ཁབ་རྩེ་དགོཔ་སྦེ་སླབ་མི་ལེ་ཤ་ཐོན་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་རྒན་ཡེ་རྒེད་འོག་ནང་ལུ་ཉིནམ་གཉིས་ཀྱི་རིང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་མི་འདི་ད་རེས་མཇུག་བསྡུ་ཡོདཔ་ཨིན་མས། སངས་རྒྱས་ཤ་མུ་འདི་རྒན་ཡེ་རྒེད་འོག་གི་མི་སེར་ཚུ་ལུ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། འདི་ཡང་ལཱ་གང་བཙུགས་མི་གི་མི་སེར་ཚུ་ལུ་དབྱར་རྩྭ་དགུན་འབུབ་བཟུམ་སྦེ་ར་ཁོང་ཆ་ཁྱབ་ཀྱི་དོན་ལས་སངས་རྒྱས་ཤ་མུ་འདི་མེད་ཐབས་མེདཔ་ཅིག་ཨིན་མས། ཅིག་ར་ཏེ་དགེ་འདུན་ཁག་གི་མི་སེར་ཆ་མཉམ་ལུ་ན་ཧིང་བ་དུས་ཅི་དུས་ཅི་བ་སངས་སྦེ། དུས་ཅི་གི་དུས་སྟོན་ནང་ཁག་ཆེ་ཤོས་ཅིག་འདི་ས་གནས་ཀྱི་མི་སེར་ཚུ་གིས་བི་ཨོར་གེ་ནིག་ཟེར་མི་ལས་སྡེ་དང་མཉམ་འབྲེལ་འབད་དེ་སངས་རྒྱས་ཤ་མུ་ཇ་ཟེར་མི་ཐོན་སྐྱེད་གསརཔ་ཅིག་སྒོ་འབྱེད་འབད་མི་འདི་ཨིན་མས། ཏེ་ཇ་སྒམ་རེ་ལུ་དངུལ་ཀྲམ་སྟོང་ཕྲག་དེ་ཅིག་གནསཔ་ཨིན་མས། དུས་སྟོན་འདི་ནང་བློན་ཆེན་གྱིས་དབུ་བཞུགས་གནང་ཡོདཔ་མ་ཚད་ལྟ་བཤལཔ་བརྒྱ་ལས་བཅད་དེ་ཡང་འཛོམས་ནུག། དུས་སྟོན་བརྩི་སྲུང་ངོ་མ་ཏེ་འགོ་འདྲེན་འཐབ་དགོ་མི་གི་དོན་ཚན་འདི་ང་བཅས་རའི་གི་མི་སེར་གྱི་ཏེ་ཚོར་བ་འདི་སངས་རྒྱས་ཤ་མུ་དང་ཀེ་བ་ལས་བརྟེན་ཏེ་གི་སྦེ་སྐྱོང་དགོ་ནི་འདི་གིས་ལགས། ཏེ་ང་བཅས་ཀྱིས་ཨ་ནི་ད་བརྩི་སྲུང་ཞུ་དགོ་མི་དོན་ངོ་མ་འདི་དེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ ད་ཕྱི་རྒྱལ་ཁབ་དང་གཅིག་ཁར་འབད་ཟེར་ཅི་རུང་ང་བཅས་ར་གཞུང་དང་གཞུང་གི་བར་ན་སྐོར་ལས་ང་བཅས་ཀྱིས་ས་ངོས་ཤ་མོ་འདི་གིས་སྦེ་མཐུན་སྒྲིལ་ལེགས་ཤོམ་འགྱོ་ཚུགས་པས་ཟེར། ཏེ་ད་ད་རིས་ད་ནངས་པ་བཟུམ་ཅིག་འབད་བ་ཅིན་ས་ངོས་ཤ་མོ་གི་འགྲེམས་སྟོན་འདི་ནང་ལུ་ཁོང་སྦྱིན་བདག་འདི་ཚུ་ལུ་ཕུལ་མི་དགོ་ལགས། ང་བཅས་ར་མི་སེར་འདི་ཚུ་དྲོ་པ་ཐོ་བ་འགྱོ་ཉིནམ་ནཱ་ལྷོད་པ་ཧང་ལས་ཏེ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཡོད་ལགས། ཏེ་ཨེ་དང་བི་ཟེར་ཕྱེ་ནི་མེད་པར་སྦེ་བཙོང་ནི་ཡོད་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ས་ངོས་ཤ་མོ་རྐྱངམ་ཅིག་མེན་པར་བཟའ་བཏུབ་པའི་རིགས་ཚུ་བཅས་སྦེ་ག་ར་སྤོབས་པ་འོང་སྦེ་སྦེ་ཏེ་བཙོང་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི། ཏེ་ས་གནས་ཀྱི་མི་གཅིག་གིས་བཤད་མི་ནང་ཁྱིམ་གུང་པ་རེ་གིས་ལོ་ཨ་རྟག་ར་ས་ངོས་ཤ་མོ་ཚུ་བཙོང་སྟེ་འོང་འབབ་དངུལ་ཀྲམ་50,000་དང་200,000་གི་བར་ན་བཟོ་ཚུགས་པས་ཟེར་ཨིན་མས། ད་དྲོ་པ་འདི་འབད་བ་ཅིན་ཏེ་ད་ཤ་མོ་འདི་ཐོབ་པ་ང་བཅས་ད་རེས་འབད་བ་ཅིན་བ་ཛར་བཞི་དང་ཕྱེད་ཀ་ལུ་འགྱོ་འོང་ལགས། ཏེ་ཤ་མོ་འདི་སྤོབ་ད་ང་བཅས་ཀྱིས་ཤིང་གི་ཟན་ཅོག་བཟོ་འབག་དགོ་ལགས། ཏེ་ཤིང་གི་ཟན་ཅོག་འདི་བཟོ་འབག་སྦེ་སྦེ་ཏེ་ཟན་ཅོག་གིས་སྦེ་ཏེ་ཨ་ནི་ཏེ་དེམ་སྦེ་ཤིང་ནང་ས་ནང་ལུ་ཏེ་དེམ་སྦེ་རྐྱབ། དེ་ལས་མར་ལས་ཏེ་ཡར་སྤོ་ལོ་ར་ཏོ་འདི་ཚུ་ཏེ་ལེགས་ཤོམ་སྦེ་ཏེ་མར་ལུ་ས་བཀབ་སྦེ་སྦེ་སྦེ་ཏེ་ཨ་ནི་སྦེ་བཞག་དགོ། ད་རུང་དུས་སྟོན་འདི་ནང་ཤ་མོ་ངོས་འཛིན་འབད་ནི་གི་འགྲན་བསྡུར་དང་ཆུ་འབག་ནི་གི་ལས་རིམ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ནུག། ད་ན་ཧིང་འབད་བ་ཅིན་130,000་དེ་ཅིག་ཏེ་ང་བཅས་ཀྱི་རྒྱལ་ཡོངས་རྒེད་འོག་ནང་ལུ་ཤ་མོ་གིས་ཨ་ནེམ་ཅིག་ཕན་ཐོགས་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཨ་ལུ་ཚུ་ལུ་ཟད་འགྲོ་བཏང་ནི་དང་ང་བཅས་ར་གི་ད་གཡུས་ཁར་སྡོད་མི་ཚུ་གི་ཚོར་བ་སྐྱོང་ནི་གི་དོན་ལས་གནམ་མེད་ས་མེད་ཕན་པ་སྦོམ་བྱུང་ཡི་ཟེར་ཨ་ནེམ་ཅིག་བྱུང་ཡི་ཟེར་ཞུ་ནི་ལགས་ན་ཧིང་། ད་དུས་ཅི་འབད་བ་ཅིན་ཏེ་ད་རུང་དེ་ལས་ལྷགཔ་སྦེ་འབུམ་ཡོདཔ་ཅིག་150 60་དེ་ཅིག་ཏེ་ཨ་ནེམ་ཅིག་མི་ཐོབ་ག་ཟེར། དེ་མ་ཚད་ལྟ་བཤལ་ལས་ཁུངས་ཀྱིས་དུས་སྟོན་འདི་བརྒྱུད་དེ་སྐྱེ་ལྡན་ལྟ་བཤལ་གྱི་ལས་རིམ་ལུ་ཡང་གཙོ་རིམ་བཟུང་ནུག། ལྟ་བཤལཔ་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་སྤྲོ་བ་བསྐྱེད་ལོ་གཅིག་བ་ལོ་གཅིག་ལེ་ཤ་འོངམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ང་བཅས་མི་སྡེ་དཔལ་འབྱོར་གོང་འཕེལ་སྦོམ་སྦེ་བཏང་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དུས་སྟོན་འདི་ལས་བརྟེན་རང་བཞིན་གྱི་ཐོན་ཁུངས་ཚུ་གིས་འཚོ་བའི་གནས་སྟངས་དང་ལམ་སྲོལ་ཉམས་སྲུང་འབད་ནི་དེ་ལས་ལྟ་བཤལཔ་ཚུ་ལུ་མཛེས་ཆ་དང་ལྡན་པའི་ཉམས་མྱོང་ཚུ་ཐོབ་བཅུག་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་མི་དེ་གིས་ཨའི་དང་ཨ་ལུ་གཉིས་ཆ་ར་གི་ཚེ་སྲོག་ལུ་ཉེན་ཁ་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་གི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ར་ཟླ་རིམ་བཞིན་དུ་དེ་བཟུམ་གྱི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཁྱད་ཆོས་ཚུ་དང་འཁྲིལཝ་ད་ལུ་ཨ་ལུ་ཆགས་མི་གི་ཨའི་ཚུ་ཉམས་ཚད་ལས་ཀྱི་བལྟ་བ་ཅིན་ཏེ་ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་ནི་དང་ཏེ་གཞན་མི་གི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལཝ་ད་ཨམ་སྲུ་ཚུ་ཨ་ལུ་སྐྱེ་བའི་སྐབས་ཚེ་སྲོག་ལུ་བར་ཆད་འབྱུང་མི་གི་གནད་དོན་གཙོ་བོ་ཅིག་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དང་ཁྲག་ཤུགས་དང་འབྲེལ་བའི་གནད་དོན་ཚུ་ལས་བརྟེན་ཨིནམ་སྦེ་བཀོད་ནུག། དེ་བཟུམ་སྦེ་འབྲུག་ལུ་ཡང་གསོ་བའི་ལྷན་ཁག་གིས་འདས་པའི་ལོ་ལྔ་གི་ནང་འཁོད་དེ་བཟུམ་མའི་གནད་དོན་དག་པ་ཅིག་ཐོ་བཀོད་འབད་ནུག། ཏེ་དེ་སྦེ་ཁྲག་ལེ་ཤ་སྦེ་ཐོན་འགྱོ་མི་དེ་ཡང་ཉམས་ཚད་ལས་བརྒལ་བཏང་མི་ལས་བརྟེན་ཨིནམ་ད་དྲུང་འཚོ་ཅིག་གིས་འབད་བ་ཅིན་ཨ་ལུ་ཆགས་པའི་སྐབས་ཉམས་ཇི་སྲིད་སྐད་ཅིག་10་ལས་བརྒལ་ཏེ་བལྟ་བཅུག་ནི་མི་འོང་ཟེར་ཨིན་མས། ད་རེས་ནངས་པ་ང་བཅས་ག་ཅི་མཐོང་དོ་ཟེར་བ་ཅིན་ཨའི་འདི་ཚུ་མང་ཤོས་ར་ད་གཟུགས་ཀྱི་ལྗིད་ཚད་གནམ་མེད་ས་མེད་ཚད་ལས་བརྒལ་བརྒལ་བའི་གི་ཨོ་བེ་སི་ཊི་ཟེར་སླབ་ཨིན། ད་ཨ་ནི་གནམ་མེད་ས་མེད་ཉེན་ཁ་སྦོམ་ཨིན། ད་ཨ་ནི་ཨའི་འདི་ཚུ་མང་ཤོས་ར་ཡོད་པའི་སྒང་ལས་ཨ་ནཱ་འདི་ཚུ་ལུ་ད་ཨའི་ཧེ་མ་ག་ནི་མེད་པར་གཟུགས་ཀྱི་ལྗིད་ཚད་རྐྱངམ་ཅིག་སྦོམ་སྦེ་ཡོད་པ་ཅིན་དེ་ལུ་ཁྲག་ཤུགས་འོང་ནི་ཉེན་ཁ་ཡོད། གོང་རིམ་ནད་གཞི་ཐོབ་ནི་ཉེན་ཁ་ཡོད། ཨ་ལུ་སྐྱེཝ་ད་ལུ་སྐྱེ་མ་ཚུགས་པར་ཨོ་པ་རེ་ཤཱན་རྐྱབ་དགོ། ཏེ་ཨ་ལུ་ཆགས་པའི་སྐབས་ཉམས་ཚད་ལས་བརྒལ་བཏང་མི་དེ་གིས་ཨ་ལུ་མངལ་ཤོར་ནི་དང་གུ་རམ་གྱི་ནད་གཞི་ཐོབ་ནི་ཁྲག་ཤུགས་ཀྱི་ནད་གཞི་ཐོབ་ནི་དང་ཁྲག་འགོང་ནི་གི་ཉེན་ཁ་ཚུ་སྦོམ་སྦེ་ཡོདཔ་སྦེ་ཨིན་མས། ད་རུང་ཁོ་གིས་དེ་བཟུམ་མའི་ཉེན་ཁ་མར་ཕབ་འབད་ནི་གི་དོན་ལས་ཨ་ལུ་ཆགས་པའི་སྐབས་དང་སྐྱེ་བའི་ཤུལ་ལུ་སྨན་ཁང་ནང་བརྟག་དཔྱད་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དཀའ་ངལ་ཡོད་མི་ཨའི་འདི་ཧེ་མ་ལས་ངོས་འཛིན་འབད་ནི་གནམ་མེད་ས་མེད་ཁག་ཆེ། ཏེ་ངོས་འཛིན་འབད་ནིའི་དོན་ལུ་གསོ་བའི་ཁ་ཐུག་ལས་གསོ་བའི་ལས་རོགསཔ་འདི་ཚུ་ལུ་སྦྱོང་བརྡར་དང་འདི་ཚུ་ག་ར་སྤྲོད་དེ་སྦེ་གོ་བ་བརྡ་སྤྲོད། དེ་ལས་དེ་མ་ཚད་ཨའི་ཨ་ལུ་སྐྱེ་ནི་འབདཝ་ཅིག་ཀི་ཏབ་ཅིག་ཡོད། ཀི་ཏབ་འདི་Passport to 5 Years Baby གི་ཨིན། དེ་ནང་ལུ་ཨའི་གིས་ག་ཅི་འབད་དགོཔ་ཨིན་ན་གསོ་བའི་ལས་རོགསཔ་ཚུ་གིས་ག་ཅི་འབད་དགོཔ་ཨིན་ན་ག་ར་ཧིང་སངས་ས་བྲིས་ཏེ་ཡོད། ད་རུང་ར་ཁོ་གིས་བཞེས་སྒོ་བཅུད་ཅན་བཟའ་ནི་དང་ལུས་སྦྱོང་ཚུ་ཡང་འབད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གལ་ཆེན་འདི་ཚུ་ཚར་ཅིག་ལོག་ཞུ་གེ། ཐིམ་ཕུག་ལུ་བྱམས་སྐྱིད་ཉིན་སྒྲོན་གྱི་ལས་འགུལ་གློག་མེ་ལས་འགུལ་རྐྱབ་ནི་འགོ་བཙུགས་མི་དང་བསྟུན་འབྲུག་ལུ་སླར་འབྱུང་ནུས་ཤུགས་ཀྱི་དམིགས་ཡུལ་འགྲུབ་ནི་ནང་ཕན་ཐོགས་ནི་ཨིན་མས། ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་ལུ་འདེམས་ངོ་གཉིས་ཀྱིས་སོ་ནམ་ཞིང་ལམ་གྱི་གནས་སྟངས་ཚུ་ཡར་དྲག་གཏང་ནི་གི་ཁས་བླངས་འབད་དོ་ཡོདཔ་ཨིན་མས། ཐིམ་ཕུག་གི་ཏེ་ཨའི་དང་ཨ་ལུའི་སྨན་ཁང་ནང་ལུ་ཟླ་རིམ་བཞིན་དུ་ཨ་ལུ་སྐྱེ་བའི་གི་སྐབས་ཁྲག་ལེ་ཤ་སྦེ་ཐོན་མི་གི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་ནངས་པ་རང་ཟླ་དྲུག་པའི་གི་24་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བུའི་དོན་འགྲུབ་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཞིང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དེ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བུའི་དོན་འགྲུབ་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་དང་རྒྱུ་ནོར་ཕྱིར་ཚོང་འཐབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་3་དང་སྐར་མ་13་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་སྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་79པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཕུལཝ་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་ལས་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་དགེ་འཕྲིན་ཚལ་གྱིས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་79པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་ལས་ལྷགཔ་སྦེ་གོང་འཕེལ་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་79པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་པ་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇ་པ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་དེ་གིས་མི་དོ་བས་ལགས། ཨ་ནཱ་ལགས། ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་གཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་20གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨ་ནེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་སྟོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་བརྒྱུད་དེ་འབདཝ་ཨིན། ད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འཇོ་ལྷབ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅུག་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅུག་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25 དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གྲམ་ཕུག་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་8པའི་སྤྱི་ཚེས་28ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་6013གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་མཁྱེན་བརྩེ་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་མི་ཁུངས་ངོ་སྤྲོད་ལག་ཁྱེར་ནང་ཁྱད་ཆོས་གསརཔ་ཚུ་བཙུགས་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་མི་ངོམ་གཉིས་ཀྱིས་ཁྲིམས་ཀྱི་ཞབས་ཏོག་བྱིན་ཆོག་པའི་ཆོག་ཐམ་མེད་པར་མི་ཚུ་ལུ་ཁྲིམས་དོན་གྱི་ཞབས་ཏོག་བྱིན་ཡོདཔ་སྦེ་བདའ་ཟུན་ནུག། སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ཨ་ལུ་100སྐྱེས་ས་ལས་གཤག་བཅོས་འབད་མི་གི་ཚད་གཞི་འདི་བརྒྱ་ཆ་29ལྷགཔ་ཅིག་ཡོདཔ་སྦེ་སྙན་ཞུ་འབད་ནུག། ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་ད་ལས་ཕར་མི་ཁུངས་ངོ་སྤྲོད་ལག་ཁྱེར་ཚུ་ནང་ཁྱད་ཆོས་གསརཔ་ཚུ་བཙུགས་ནི་ཨིནམ་ལས་མི་གཞན་ཚུ་གིས་ངོ་སྤྲོད་ལག་ཁྱེར་འཆང་མི་གི་མིང་ཐོག་ཁར་བྱ་ངན་ཚུ་འབད་མི་ཚུགས་ནི་ཨིན་མས། ཏེ་ཁྱད་ཆོས་གསརཔ་ཚུ་གི་གྲས་ལས་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་ལྷན་ཐབས་འབད་མི་བཱ་ཡོ་ཀྲིབ་ཊོ་ཟེར་བརྡ་དོན་ཉེན་སྲུང་གི་QR ཀོཌ་བཙུགས་མི་འདི་ཨིན་མས། QR ཀོཌ་འདི་མི་ཁུངས་ངོ་སྤྲོད་ལག་ཁྱེར་གྱི་རྒྱབ་ཁར་ཨ་ནི་བཟུམ་སྦེ་འོང་ནི་ཨིན་མས། ཏེ་མི་ཚུ་གིས་QR ཀོཌ་འདི་ལག་ལེན་འཐབ་ཞིནམ་ལས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་བརྒྱུད་དེ་ཡོངས་འབྲེལ་གྱི་ཞབས་ཏོག་ཚུ་སྤྱོད་ཚུགས་ནི་ཨིན་མས། འབྲུག་ལུ་འཕྲུལ་རིག་གི་གཞི་བསྒྱུར་འབད་མི་དང་བསྟུན་ལས་ཁུངས་འདི་གིས་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་ངོ་སྤྲོད་ལག་ཁྱེར་གསརཔ་འདི་བཟོ་ནུག། དེ་མ་ཚད་མི་སྡེའི་ཞབས་ཏོག་ཚུ་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་འགྲུལ་འཕྲིན་ཚུ་མ་དགོ་པར་རྒྱལ་ཡོངས་ཨང་ཅན་ངོ་རྟགས་ནང་ལས་ཐོབ་ནི་ནང་ཡང་ཕན་ཐོགས་ནི་ཨིན་མས། མི་ཁུངས་ངོ་སྤྲོད་ལག་ཁྱེར་སོ་ཨ་ནི་གི་རྒྱབ་ཁར་པར་བཏབ་སྦེ་ཨིན་མི་འདི་སོ་ཕར་གྲོང་གསེབ་ནང་ལུ་བཞུགས་མི་འདི་ཚུ་གིས་ཨིན་ཊར་ནེཊ་མེད་མི་དང་དེ་ལས་ཌི་ཇི་ཊལ་ལག་ལེན་འཐབ་མ་ཚུགས་མི་འདི་ཚུ་གིས་ཁོང་གིས་ཨ་ནི་ཀཱཌ་འདི་བསྣམས་འགྱོ་བ་ཅིན་དེ་ལས་ཕར་གྱི་ཨ་ནི་ཞབས་ཏོག་སྤྲོད་མི་ཕར་རྒེད་འོག་གི་སི་སི་ནང་ལས་ཕར་ཡང་ཨ་ནི་བསྣམས་འགྱོ་བ་ཅིན་ཏེ་ཁོང་གིས་སི་ཀེན་འབདཝ་ཅིག་ར་སོ་ཁོང་གི་ཨའི་ཌེན་ཊི་ཊི་འདི་ཁོང་ལུ་ཨ་ནི་བྱིན་ཚུགསཔ་གི་ཨ་ནི་གི་ཁེ་ཕན་ཨིན་ལགས། ཏེ་འགོ་དཔོན་ཚུ་གིས་སླབ་མི་ནང་QR ཀོཌ་འདི་ཉེན་སྲུང་དང་ལྡན་སྦེ་ཡོདཔ་ལས་མི་གཞན་ཚུ་གིས་རང་གི་ངོ་སྤྲོད་ལག་ཁྱེར་ཚུ་ལོག་སྤྱོད་འབད་མི་ཚུགས་ཟེར་ཨིན་མས། ད་རེས་ཀྱི་ངོ་སྤྲོད་ལག་ཁྱེར་འདི་ང་བཅས་ནི་ཀྲིབ་ཊོ་གྲ་ཕིག་ཟེར་སླབ་མས་པ་ལགས། སོ་ བརྡ་ཡིག་ཟེར་སླབ་ནི་འདུག་ལགས། ཨ་ནི་གིས་སྦེ་ཌི་ཇི་ཊ་ལི་སའིནཌ་འབད་ནི་དེ་གིས་ལགས། ཏེ་ཨ་ནི་འདི་གསརཔ་ཡང་བཟོ་ཚུགས་པར་ཨ་ཙི་ལཱ་ཁག་ཨིན་ལགས། ཏེ་དེ་འབད་ནི་དེ་གིས་ད་ང་བཅས་ཀྱི་ངོ་སྤྲོད་ལག་ཁྱེར་རྫུས་མ་འོང་ནི་གི་ཡང་དེ་གིས་བཀག་ཆ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དུས་སྟོན་གྱི་ཆ་ཤས་ཅིག་སྦེ་ནང་སྲིད་བློན་པོ་གིས་ཁོ་རའི་ངོ་སྤྲོད་ལག་ཁྱེར་གསརཔ་འདི་ལེན་གནང་ནུག། དེ་དང་གཅིག་ཁར་ངོ་སྤྲོད་ལག་ཁྱེར་རྙིངམ་ཚུ་ཡང་ཆག་ནི་ཡོདཔ་སྦེ་ར་ཨིན་མས། ངོ་སྤྲོད་ལག་ཁྱེར་བསྒྱུར་བཅོས་འབདཝ་ད་ལུ་ད་མི་ཚུ་གིས་མང་ཤོས་ར་དེ་སྦེ་མནོ་འོང་། ག་ཅི་སྨོ་ཟེར་བ་ཅིན་ད་ངོ་སྤྲོད་ལག་ཁྱེར་གསརཔ་ཐོནམ་མས་ཟེར་ག་ར་ང་བཅས་སོར་དགོཔ་ཨིནམ་འདྲས་ཟེར། ད་ཨ་ནི་བཟུམ་སྦེ་འབད་མ་ད་ཟེར་ང་ནཱ་གསོལ་འདེབས་ཅིག་ཞུ་ནི་སྦེ་ཨིན་ལགས། ད་ཁོང་གིས་དུས་ཚོད་དང་བསྟུན་ཏེ་གིས་སྦེ་ལགས། ང་བཅས་ཀྱི་ངོ་སྤྲོད་ལག་ཁྱེར་གྱི་རྒྱབ་ཁ་ལུ་ད་ཨེགསི་པའི་རི་དང་ཅིག་ལུ་ཝེ་ལི་ཌི་ཊི་ཡོདཔ་ལགས། སོ་ཨ་ནི་དང་འཁྲིལ་ཏེ་གིས་སྦེ་སོ་དུས་ཚོད་མཚམས་དང་མཚམས་དང་རྐྱངམ་ཅིག་ང་བཅས་ངོ་སྤྲོད་ལག་ཁྱེར་གསརཔ་བཟོ་སྦེ་བྱིན་དོ་ལགས། ཏེ་ངོ་སྤྲོད་ལག་ཁྱེར་ཐོན་རིམ་གསུམ་པ་འདི་སྤྱི་ལོ་2013ལུ་འགོ་བཙུགས་མི་དང་བསྟུན་ལོ་10ཐམ་གྱི་རིང་ཆག་ནི་ཡོད་རུང་ཐོན་རིམ་གསུམ་པའི་ངོ་སྤྲོད་ལག་ཁྱེར་པར་སྐྲུན་འབད་མི་འཕྲུལ་ཆས་ཀྱི་དུས་ཡུན་འདི་རྫོགས་སོཔ་ཨིན་མས། དེ་གིས་སྦེ་ལས་ཁུངས་འདི་གིས་ཐོན་རིམ་བཞི་པ་ཚུ་པར་སྐྲུན་འབད་ནི་གི་དོན་ལས་འཕྲུལ་ཆས་གསརཔ་ཚུ་མ་ལེ་ཤི་ཡ་ལས་ནང་འདྲེན་འབད་དེ་འདུག། ཏེ་ཐོན་རིམ་བཞི་པའི་ངོ་སྤྲོད་ལག་ཁྱེར་ཚུ་སྤྲོད་ནི་འགོ་བཙུགས་མི་དང་བསྟུན་ད་ལས་ཕར་ཞབས་ཏོག་ཚུ་མགྱོགས་སུ་ཅིག་དང་ཉེན་སྲུང་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་འདི་སྒོ་འབྱེད་འབད་ཡོདཔ་ཨིན། ཏེ་སྲིད་བྱུས་འདི་གིས་ཕྱིའི་མ་རྩ་གཞི་བཙུགས་ཀྱི་ཐབས་བྱུས་དང་འགན་ཁུར་ཚུ་བརྒྱུད་དེ་ཉེན་ཐོབ་དང་འབྲེལ་བཙུགས་དེ་ལས་ཡུན་བརྟན་གྱི་དཔལ་འབྱོར་ཡར་དྲག་གཏང་ནི་ནང་དམིགས་གཏད་བསྐྱེདཔ་ཨིན་མས། ད་རུང་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གསར་སྒྲུབ་ཀྱི་མ་དངུལ་དང་སྒེར་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་ནང་ཡང་སེམས་ཤུགས་བྱིན་ཚུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་ལཱ་ཚུ་འགོ་བཙུགས་ཡོད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ལས་ཁས་བླངས་པ་ལེ་ཤ་ཅིག་གིས་ར་གདོང་བཟང་སྟེ་ལཱ་འབད་བར་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྒྲིང་ཁྱིམ་གསརཔ་ཉམས་བཅོས་ཀྱི་དོན་ལུ་ཡང་བདེ་སྲུངཔ་དང་རྒྱལ་སྲུངཔ་ཁས་བླངས་པ་ལེ་ཤ་ཅིག་གིས་ར་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ཁྱིམ་འདི་ཚུ་ནང་ལས་ཐོན་མི་རྒྱུ་ཆ་ཚུ་ལས་འགུལ་སོ་སོ་གི་དོན་ལུ་ཡང་ལག་ལེན་འཐབ་ནི་སྦེ་འདུག། དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་སྒྲིང་ཁྱིམ་དང་པའི་ཉམས་བཅོས་ལས་འགུལ་གྱི་ལཱ་ཚུ་ཁས་བླངས་པ་ཚུ་གི་རྒྱབ་སྐྱོར་ཐོག་ལས་འབད་བའི་བསྒང་ར་འདུག། ཏེ་ཕུན་སུམ་བཟོ་སྐྲུན་གྱི་བཟོ་བཀོད་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་སྒྲིང་ཁྱིམ་གྱི་ཕྱི་ཁ་ལས་ཕར་ཉམས་བཅོས་འབད་ནི་གི་དོན་ལས་ལག་ཁྲིད་འདི་ཚུ་འབག་གིས་བཟོ་ཡོདཔ་མ་ཚད་ནང་ན་གི་མཐུན་རྐྱེན་འདི་ཚུ་གི་དོན་ལུ་ཡང་སྡེ་ཚན་སོ་སོ་ཅིག་གིས་ལཱ་ཚུ་འབད་བའི་བསྒང་ར་འདུག། ཏེ་ཁྲོམ་འདི་ཁར་དགེ་ལེགས་ཕུག་ལས་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བདེ་སྲུངཔ་ཁས་བླངས་པ་10ཡོདཔ་ད་ཁོང་ཚུ་བདེ་སྲུངཔ་ཁས་བླངས་འབད་མི་སྡེ་ཚན་དང་པ་ཨིན་མས། ཏེ་ཁོང་ཚུ་གིས་ས་གནས་འདི་ཁ་ལས་བཏོན་མི་སྒོ་ཅུང་གི་ཤེལ་སྦོམ་ཚུ་དང་གཞན་མི་རྒྱུ་ཆ་ཚུ་སྒམ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། རྩ་བ་གསུམ་གྱི་དོན་ལུ་ཕྱག་ཞུ་ནི་སྦེ་ར་ཨིན་ལགས། ངོ་མ་འདི་ལགས། ཏེ་ང་བཅས་བདེ་སྲུངཔ་མཉམ་རོགས་ག་ར་ཨ་ནི་སྦེ་ར་ཨིན་ལགས། ཏེ་ད་རིས་ཟེར་རུང་ནཱ་ཕྱག་ཞུ་སྦེ་ཐོན་མི་འདི་ཚུ་ག་ར་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་སྦེ་ར་ཨིན་ལགས། ཏེ་ཐོན་ཡང་ཐོན་མས་ལགས། རོགས་ཝོ་ལན་ཊི་ཡར་འདི་ཚུ་མངའ་བདག་རིན་པོ་ཆེ་གིས་སྨོ་ལགས། ཏེ་དམིགས་ཡུལ་འདི་འགྲུབ་བཅུག་ཟེར་འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། ཏེ་ཁོང་ཚུ་དང་གཅིག་ཁར་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ལས་སློབ་དཔོན་དང་རྒྱལ་སྲུངཔ་ཚུ་གིས་ཡང་གྲལ་ཁར་གཏོགས་པའི་བསྒང་ར་འདུག། GMCC སླབ་པའི་སྒང་ལུ་we all are excited སྨོ། ཏེ་ད་ལྟོ་ནཱ་ཕརསཊ་ཨ་ནི་བཟུམ་GMC གི་first building construction ནང་ལཱ་འབད་ནི་གོ་སྐབས་ཐོབ་ད་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། We are fortunate ལགས། དེ་ཐོག་ཁར་རྒྱལ་སྲུངཔ་ཅིག་སྦེ་ནཱ་ལུ་ལཱ་འབད་ནི་ཨ་ནི་བཟུམ་གོ་སྐབས་ཐོབ་ད་འདི་གནམ་མེད་ས་མེད་པྲའུཌ་ཕིལ་འབདཝ་མས་ལགས་ང་བཅས། ག་ཅི་སྦེ་ཟེར་ན་ད་ལྟོ་ཚུན་ཚོད་བར་ན་སི་ཀུལ་ནང་ར་ཏེ་གཞུང་ལུ་གནམ་མེད་ས་མེད་ཅིག་ཕྱག་ཞུ་ནི་གོ་སྐབས་ཡང་མ་ཐོབ་སྨོ་ལགས། ཏེ་ད་ལས་ཕར་འབད་རུང་ཨ་ནི་བཟུམ་ཕྱག་ཞུ་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། ཏེ་ཁོང་ཁས་བླངས་པ་ཚུ་གིས་དམིགས་བསལ་གྱི་སྡེ་ཚན་ཅིག་བཟོ་སྟེ་ལཱ་ཚུ་ཤིང་བཟོ་དང་རྡོ་བཟོ་ཚུ་དང་གཅིག་ཁར་འབད་དོ་ཡོད་པའི་ཁར་སློབ་སྟོན་པ་ཚུ་གི་ལམ་སྟོན་དང་འཁྲིལ་ཏེ་ཆུ་དུང་དང་གློག་མེ་དང་འབྲེལ་བའི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མེ་སོན་གྱིས་ཡང་ཁོ་ཨ་ནི་UPVC གི་ཌོར་ཕྲེམ་འདི་ཨ་ནི་ག་ར་རི་ཡུསི་འབད་བཏུབ་པས་ཨིན་ལགས། ཏེ་ཁ་ཙ་པ་ལམ་བིང་ཡང་འབད་ལགས། པ་ལམ་བིང་གི་ཨ་ནི་ཀི་ཅན་སིངཀ་དང་ཨ་ནི་ཚུ་ག་ར་ཨ་ནི་ཝཱཤ་བེ་སིན་འདི་ཚུ་ག་ར་རི་ཡུསི་འབད་བཏུབ་པའི་བཏོན་ཚར་ཡི་ལགས། ཏེ་ཨི་ལེག་ཊི་ཀལ་གྱི་ཡང་སོ་ཀེཊ་དང་ཨ་ནི་ཚུ་ཨ་ནི་ལའིན་འདི་ཚུ་ག་ར་བཏོན་ཚར་ཡི་ལགས། ང་བཅས་ཀར་པེན་ཊར་གྱིས་འདི་ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་སྦེ་ཨིན་ལགས། ཏེ་འགྲོ་སོང་ཡུ་ཨེསི་ཌོ་ལར་ས་ཡ་2་གནས་པའི་ལས་འགུལ་འདི་གིས་འབྲུག་གི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་མཉམ་སྡེབ་འབད་དེ་འགྲེམས་སྟོན་ཁང་དང་ཡིག་ཚང་དེ་ལས་ཟ་ཁང་ཚུ་འོང་ནི་ཨིན་མས། ཏེ་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱབ་མི་ཚོགས་སྡེ་གིས་སྤྱི་ལོ་2020ལས་ཚུར་མི་ངོམ་ཚུ་གིས་ཚུལ་མིན་གྱི་སྒོ་ལས་དང་ཁྲིམས་དང་མ་མཐུན་པར་མི་མང་ལུ་ཁྲིམས་ཀྱི་ཞབས་ཏོག་བྱིན་དོ་ཡོད་པའི་སྐོར་ལས་ཉོགས་བཤད་60ལྷགཔ་ཅིག་བསྐྱར་ཞིབ་འབད་ནུག། དེ་གིས་སྦེ་ཚོགས་སྡེ་དེ་གིས་མི་མང་ལུ་དེ་བཟུམ་གྱི་མི་ངོམ་ཚུ་ལས་ཁྲིམས་ཀྱི་ཞབས་ཏོག་ཚུ་ལེན་ནི་ལས་འཛེམ་དགོ་པའི་ཉེན་བརྡ་འབདཝ་ཨིན་མས། ཏེ་ཚོགས་སྡེ་དེ་གིས་འཕྲལ་ཁམས་ཅིག་ཁར་ཕོ་རྒས་གཉིས་ཀྱིས་དེ་བཟུམ་གྱི་ཞབས་ཏོག་ཚུ་བྱིན་ཏེ་ཏི་རུ་ལེན་མི་གི་གནད་དོན་ཚུ་བདའ་ཟུན་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་ཀུན་ལེགས་དབང་ཕྱུག་ཟེར་མི་མི་ངོམ་ཅིག་གིས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་དེ་མེད་རུང་ཁྲིམས་དོན་གྱི་ཆོག་ཐམ་ཡོད་པའི་ཁྲིམས་རྩོདཔ་ཨིན་ཟེར་སླབ་སྟེ་ཁྲིམས་ཀྱི་ཞབས་ཏོག་ཚུ་བྱིན་ཡོདཔ་མ་ཚད་ཏི་རུ་ཚུ་ཡང་ལེན་ཏེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་ཚོགས་སྡེ་གིས་ཉེན་བརྡ་བྱིན་ཏེ་ཁོ་གི་ཚོང་འབྲེལ་གྱི་ཆོག་ཐམ་དེ་ཆ་མེད་གཏང་དགོཔ་སྦེ་སླབ་སྟེ་འདུག། དེ་བཟུམ་སྦེ་ཚོགས་སྡེ་གིས་ཆོག་ཐམ་ཡོད་པའི་ཁྲིམས་དོན་ངོ་ཚབ་ཅིག་ཨིན་ཟེར་གཡོ་སྒྱུ་འབད་ཡོད་མི་ལུ་བརྟེན་བཀྲ་ཤིས་ཕུན་ཚོགས་ཟེར་མི་མི་ངོམ་ཅིག་གིས་འཛིན་སྐྱོང་འཐབ་མི་ཀུན་ཕན་ཁྲིམས་དོན་ལས་སྡེ་དེ་ཆ་མེད་གཏང་དགོ་པའི་བཀའ་རྒྱ་ཡང་བྱིན་ནུག། དེ་ཡང་ཁོ་གིས་འཐུས་ཚུ་ལེན་ཡོད་རུང་ཁྲིམས་ཀྱི་ཞབས་ཏོག་ཚུ་ཁས་བླངས་འབད་མི་དང་བསྟུན་ཏེ་མ་བྱིན་པའི་ཁར་ཁ་འཆམ་བྱུང་མི་དང་འཁྲིལ་ཏེ་བརྡ་དོན་སྤྲོད་ལེན་དང་ཡིག་ཆ་ཚུ་སྐད་སྒྱུར་མ་འབད་བར་འདུག་ཟེར་ཨིན་མས། ཏེ་རྒྱབ་མི་ཚོགས་སྡེ་གིས་སླབ་མིའི་ནང་དམིགས་བསལ་གྱིས་ར་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་ཁྲིམས་ཀྱི་ཞབས་ཏོག་ཚུ་སྤུས་ཚད་ཅན་དང་བློ་གཏད་ཚུགསཔ་ཅིག་མིན་འདུག་ཟེར་བའི་ཉོགས་བཤད་ལེ་ཤ་ལྷོད་ཅི་ཟེར་ཨིན་མས། དེ་ཡང་ཉོགས་བཤད་མང་ཤོས་ཅིག་ར་བརྡ་དོན་སྤྲོད་ལེན་མེད་མི་དང་ཁྲིམས་ཀྱི་འདུན་ས་ཚུ་ནང་ཁོང་གིས་ངོ་ཚབ་ལེགས་ཤོམ་སྦེ་མ་འབད་མི་དེ་ལས་ཏི་རུ་སྤྲོད་པའི་ཤུལ་མ་ལན་གསལ་མ་ཐོབ་མི་དང་ཁྲིམས་རྩོདཔ་ལ་ལུ་ཅིག་གིས་ཞབས་ཏོག་ཚུ་ཁྱད་རིག་དང་ལྡནམ་སྦེ་མ་བྱིན་མི་ཚུ་ལྷོད་དེ་འདུག། ཁོང་ར་གི་ཀུན་སྤྱོད་རྣམ་དག་དང་མ་འཁྲིལ་བའི་དེ་གིས་སྦེ་ད་ལཱ་དེ་སྦེ་འབད་ད་འདུག་ཟེར་ཐོན་མི་གི་ཉོགས་བཤད་འདི་ཏེ་གཅིག་འདི་ཁྲིམས་ཀྱི་འདུན་ས་ལས་འོང་མི་ཨིན་པས། ཏེ་དེ་ལས་གཅིག་ཏེ་ཁོང་ར་གི་རྩོད་གཞི་བཙོག་འདི་ཚུ་ནང་ལས་འོང་མི་ཨིན་པས། ཨ་ནི་རྒྱབ་མི་གི་གླ་ཁ་ལུ་རྒྱབ་མི་འཚོལ་མི་གི་ཚུ་ལུ་ཏེ་ཨ་ནི་སྦེ་ང་བཅས་ངེ་གི་ལཱ་འདི་ཚུ་འབད་མ་བཏུབ་ཟེར་གཅིག་དེ་སྦེ་འོང་མས། དེ་ལས་པབ་ལིཀ་ཚུ་ཁ་ཐུག་ལས་ཏེ་ཁོང་ར་གི་རྒྱབ་མི་ཚུ་གི་ཁ་ཐུག་ནང་དོན་ནང་ལས་འོང་མས། ཏེ་ཁྲིམས་དོན་ལས་སྡེ་ལེ་ཤ་ཅིག་གིས་ར་ཁྲིམས་ཀྱི་ཞབས་ཏོག་ཚུ་སྒྲིག་གཞི་དང་མ་འཁྲིལ་བར་བྱིན་དོ་ཡོདཔ་ལས་རྒྱབ་མི་ཚོགས་སྡེ་གིས་མི་མང་ལུ་ཞབས་ཏོག་ཚུ་འབྲུག་གི་རྒྱབ་མི་ཚོགས་སྡེ་དང་གཅིག་ཁར་ཐོ་བཀོད་འབད་མི་དང་ཆོག་ཐམ་ཡོད་མི་ཁྲིམས་རྩོདཔ་ཚུ་ལས་ལེན་དགོ་པའི་ནན་སྐུལ་འབདཝ་ཨིན་མས། ང་བཅས་ནཱ་འདི་ཨིན་ན་མེན་ན་བལྟ་ནི་གི་དོན་ལས་ང་བཅས་དང་གཅིག་ཁར་འབྲེལ་བ་འབད་ཨ་ནི་ཐོ་བཀོད་ཡོད་ག་མེད་ག་ཟེར་མི་ཅིག་དང་པ་ར་ཁྱོད་ཀྱི་སར་ཊི་ཕི་ཀེཊ་འདི་ག་ཏེ་ཡོད་ག་ཟེར། ཏེ་ཨ་ནི་འཚོལ་ད་དེ་མ་འཚོལ་བ་ཅིན་ཏེ་ཏི་རུ་འདི་ག་ཡང་ལེན་པར་ཡར་སོང་། གྱོང་གུད་འདི་གནམ་མེད་ས་མེད་ར་ཕོག། ཏེ་རྩོད་གཞི་འདི་གྱོང་གུད་ཀྱི་ཕིས་འདི་གླ་ཆ་འདི་ཕར་སྦེ་ར་བཞག། རྩོད་གཞི་འདི་ག་ཏེ་གུ་ཏེ་མེད་པའི་གི་ཏེ་ཨ་ནི་སྦེ་དེ་གིས་སྦེ་ལྟ་མ་ཏེ་མགུ་མི་བྱུང་མི་སྦེ་ཨ་ནི་སྦེ་ཏེ་གུ་ཕོག་འོང་ཟེར་ཅིག་ཨ་ནི་ཞུ་ནི་སྦེ་ཨིན། དེ་དང་གཅིག་ཁར་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་རྩོདཔ་ཚུ་གི་ཁྱད་རིག་དང་ཀུན་སྤྱོད་ཀྱི་གནས་ཚུལ་ལུ་གནས་ནི་ཡོདཔ་སྦེ་བཟོ་ནི་གི་དོན་ལས་རྒྱུན་སྐྱེལ་གྱི་འགན་ཁུར་འདི་སྒྲིང་སྒྲིང་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་གནང་བ་མེད་པའི་ཁྲིམས་དོན་གྱི་ལཱ་ཚུ་ལྟ་རྟོག་འབད་ནི་གི་དོན་ལས་དྲུང་ཁག་དང་རྫོང་ཁག་ཁྲིམས་ཀྱི་འདུན་ས་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཀུན་ཕན་མོ་ཊརསི་ཟེར་མི་སྣུམ་འཁོར་ཚོང་འབྲེལ་ལས་སྡེ་འདི་གློག་ཤུགས་བརྟེན་པའི་འགྲུལ་འཁོར་ལས་འགུལ་གྱི་འོག་ལུ་གོང་ཚད་ཕབ་ཆག་གི་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་28ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་གི་འོག་ལུ་ལས་བྱེད་ཚོགས་ཆུང་ཅིག་གིས་ཞིབ་དཔྱད་འབད་བའི་སྐབས་ཀུན་ཕན་མོ་ཊརསི་དང་བྷུ་ཊཱན་ཧུན་ཌའི་གིས་གློག་ཤུགས་ལུ་བརྟེན་པའི་འགྲུལ་འཁོར་34མ་སྤྲོད་པར་ཡོདཔ་སྦེ་མཐོང་ནུག། དེ་གིས་སྦེ་གཞུང་གིས་ལས་སྡེ་གཉིས་གཉིས་ཆ་ར་ལུ་ཧེ་མའི་གཟའ་སྤེནམ་གྱི་ནང་འཁོད་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་དང་ཡང་ཅིན་འགྲུལ་འཁོར་ཉོ་མི་ཚུ་ངོས་འཛིན་འབད་དགོཔ་སྦེ་སླབ་སྟེ་འདུག། ཀུན་ཕན་མོ་ཊརསི་གིས་གློག་ཤུགས་ལས་བརྟེན་པའི་འགྲུལ་འཁོར་32མ་སྤྲོད་པར་ཡོདཔ་ཨིན་མས། དེ་གིས་སྦེ་ལས་བྱེད་ཚོགས་ཆུང་གིས་ཀུན་ཕན་མོ་ཊརསི་ལུ་མཁོ་མངགས་ཚུ་གཏན་འཁེལ་བཟོ་སྟེ་འགྲུལ་འཁོར་ཚུ་དུས་ཅི་སྤྱི་ཟླ་10པའི་ནང་ལས་སྤྲོད་དགོཔ་སྦེ་སླབ་ནུག། ཏེ་ག་དེམ་ཅིག་སྦེ་གནད་དོན་དེ་ལུ་གནས་མ་ཚུགས་པ་ཅིན་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་སྦེ་ཨིན་མས། ལས་བྱེད་ཚོགས་ཆུང་དང་འཁྲིལཝ་ད་ཀུན་ཕན་མོ་ཊརསི་གིས་འགྲུལ་འཁོར་ཉོ་མི་23གྱི་ཐོ་ཚུ་བྱིན་ཡོད་རུང་ཁོང་19འདི་ཁྱད་ཚད་མ་ལྡན་མི་ཚུ་ཨིན་མས་ཟེར་བཤད་ཅི། ཏེ་ལས་སྡེ་དེ་གིས་འགྲུལ་འཁོར་བཞི་ཙམ་ཅིག་མཁོ་མངགས་འབད་དེ་ཡོདཔ་ལས་གཞན་མི་འགྲུལ་འཁོར་28ཀྱི་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་སྦེ་ཨིན་མས། ཨིན་རུང་ལས་སྡེ་དེ་གིས་འགྲུལ་འཁོར་ཉོ་མི་ཚུ་ངོས་འཛིན་འབད་མ་ཚུགས་པའི་ཁར་གོང་ཚད་ཕབ་ཆག་གི་མ་དངུལ་ཚུ་ཡང་ལོག་མ་སྤྲོདཔ་ལས་ལས་བྱེད་ཚོགས་ཆུང་གིས་ཁྲིམས་ཀྱི་དང་ལེན་འབད་ནི་གི་དོན་ལུ་གྲོས་བསྡུར་འབད་བའི་བསྒང་ར་འདུག། ཏེ་ཀུན་ཕན་མོ་ཊརསི་དང་འཁྲིལཝ་ད་ཁོང་གི་ཧོངས་ལས་ཧེ་མའི་གཟའ་པ་སངས་ཀྱི་ཚེ་ལས་བྱེད་ཚོགས་ཆུང་ལུ་བྱ་རིམ་ཚུ་མཇུག་བསྡུ་ནི་གི་དོན་ལས་ད་རུང་ཉིནམ་10གནང་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཨིན་རུང་ལས་བྱེད་ཚོགས་ཆུང་གི་ཞུ་བ་དེ་སྒེར་གཉེར་གྱི་གནས་ཚད་དང་མི་འཁྲིལ་དོ་ཡོདཔ་ལས་ངོས་ལེན་མ་འབད་བར་འདུག། དེ་དང་གཅིག་ཁར་བྷུ་ཊཱན་ཧུན་ཌའི་གིས་ཞག་འདི་གི་ཧེ་མ་ལས་སྒྲིག་འཁོར་ཉོ་མི་གཉིས་ངོས་འཛིན་འབད་ཡོདཔ་ལས་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་མི་དགོ་ནི་ཨིན་མས། ཏེ་ལས་སྡེ་འདི་གིས་སྒྲིག་འཁོར་ཚུ་ཡང་དུས་ཅི་སྤྱི་ཟླ་10པའི་ནང་སྤྲོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གློག་ཤུགས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་འགོ་བཙུགས་ཡོདཔ་ཨིན་མས། ད་རུང་ལས་འགུལ་འདི་གི་དོན་ལུ་འཁོར་ལམ་བསལ་ནི་དང་ཟམ་རྐྱབ་ནི་གི་ས་གླང་རྟེན་འབྲེལ་འདི་ཡང་མོང་སྒར་ཀུ་རི་ཟམ་པ་དང་རེ་ཝན་ལུ་བརྩིས་ཡོདཔ་ཨིན་མས། དེ་ཡང་ཧེ་མའི་ཟླཝ་ནང་དངུལ་ཀྲམ་ས་ཡ་480དེ་ཅིག་གནས་པའི་ཀི་ལོ་མི་ཊར་20ལྷགཔ་ཅིག་འབད་མི་ལམ་བསལ་ནི་དང་ཟམ་གཉིས་རྐྱབ་ནི་གི་དོན་ལས་སྒེར་གྱི་ལས་སྡེ་གཉིས་དང་གཅིག་ཁར་མཚན་རྟགས་བཀོད་པའི་ཤུལ་ལུ་ཨིན་མས། ཏེ་ལཱ་ཚུ་ལོ་གཅིག་གི་ནང་འཁོད་མཇུག་བསྡུ་དགོཔ་སྦེ་ཡོདཔ་ད་དེ་གིས་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་དེ་ལས་ལཱ་འབད་མི་ཚུ་ཆུའི་ཀ་ར་དང་གློག་མེ་འཕྲུལ་ཁང་དེ་ལས་ས་འོག་གི་ལམ་ཚུ་བཀལ་ནི་ནང་ཕན་ཐོགས་ནི་ཨིན་མས། རྡོ་རྗེ་ལུང་གློག་མེ་ལས་འགུལ་འདི་འཁོར་ལོ་ཆུ་གློག་མེ་ལས་འགུལ་གྱི་ཤུལ་ལས་ར་ཊ་ཊ་གློག་མེ་ལས་སྡེ་དང་གཅིག་ཁར་མཉམ་འབྲེལ་འབད་མི་ལས་འགུལ་གཉིས་པ་ཨིན་མས། ཏེ་ས་འོག་གི་ལམ་དང་གློག་མེ་འཕྲུལ་ཁང་རྐྱབ་ནི་གི་ལཱ་ཚུ་སང་ཕོད་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་ནི་སྦེ་འདུག། ཐིམ་ཕུག་མེ་མེ་ལ་ཁ་ལུ་ཇ་པཱན་གྱིས་ཐབས་ལམ་ཅིག་ལག་ལེན་འཐབ་སྟེ་རུལ་ཏོ་བའི་ཕྱགས་སྙིགས་ཚུ་ལས་མེ་ལུད་བཟོ་ནི་གི་མཐུན་རྐྱེན་ཅིག་གཡོག་བཀོལ་ནི་འགོ་བཙུགས་ནུག། དེ་གིས་སྦེ་རྒྱལ་ཁབ་ནང་ཕྱགས་སྙིགས་ཚུ་ལོག་ལག་ལེན་འཐབ་ནི་ནང་ཕན་ཐོགས་པའི་རེ་བ་འདུག། ད་རེས་ནངས་པ་འབད་བ་ཅིན་ཕྱགས་སྙིགས་བཀོ་སའི་ས་ཁོངས་འདི་ཚོད་བསྲེ་གི་པགས་ཀོ་དང་བཞེས་སྒོ་ཧན་ཇུ་ཚུ་དེ་ལས་ཚོང་ཁང་ནང་ལས་ཐོན་མི་ཕྱགས་སྙིགས་དེ་ཚུ་གིས་ར་ཧ་ལམ་གང་དོ་ཡོདཔ་ཨིན་མས། དེ་ཡང་ཉིནམ་རེ་ཅིག་མེད་པར་མེ་མེ་ལ་ཁ་ཕྱགས་སྙིགས་བཀོ་སའི་ས་ཁོངས་ནང་རུལ་ཏོ་བའི་ཕྱགས་སྙིགས་མེ་ཊིག་ཊོན་30དེ་ཅིག་བཀོ་དོ་ཡོདཔ་ཨིན་མས། དེ་ལས་བརྟེན་གནམ་གཤིས་འགྱུར་བའི་རྒྱུ་རྐྱེན་གཙོ་བོ་ཅིག་ཨིན་མི་རྫས་རླུང་དང་ཕྱགས་སྙིགས་དེ་ཚུ་ལས་ས་ཁོངས་དེ་གི་ས་དང་ཆུ་གི་བཅུད་ཉམས་བཅུག་མི་བཙོག་ཆུ་ཚུ་ཡང་ཐོན་ཏེ་འདུག། ཨིན་རུང་མཐུན་རྐྱེན་དེ་ལས་བརྟེན་གནས་སྟངས་དེ་འགྱུར་བཅོས་འགྱོ་ནི་ཨིནམ་ད་ཐིམ་ཕུག་ནང་འཁོད་ལས་ཐོན་མི་རུལ་ཏོ་བའི་ཕྱགས་སྙིགས་ལུ་ཨ་ནེ་སྦེ་འགྱུར་བཅོས་འབད་ནི་ཨིན་མས། ཏེ་མཐུན་རྐྱེན་གསརཔ་དེ་ནང་སླ་བསྲེ་འབད་ནི་གི་འཕྲུལ་ཆས་དེ་གིས་རུལ་ཏོ་བའི་ཕྱགས་སྙིགས་དང་ས་ཚུ་གཅིག་ཁར་དཀྲུག་དོ་ཡོདཔ་ཨིན་མས། དེ་མ་ཚད་དཀྲུག་པའི་སྐབས་ལུ་ཡང་མེ་ལུད་ཀྱི་སོན་དང་གུ་རམ་ཆུམ་གྱི་ཕོར་མ་དང་ཆུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ལས་རིམ་གྱིས་སྦེ་རང་བཞིན་གྱིས་ར་དྲོད་བཏང་དོ་ཡོདཔ་ད་དེ་གིས་རྫས་སྦྱོར་ཚུ་དྲིམ་དང་གནོད་ཉེན་ཆེ་བའི་བཙོག་ཆུ་ཚུ་ག་ནི་ཡང་ཕྱི་ཁར་མ་བཏང་པར་མེ་ལུད་ལུ་འགྱུར་དོ་ཡོདཔ་ཨིན་མས། མ་གཞི་ང་བཅས་ཕྱགས་སྙིགས་རུལ་ཏོ་མི་གི་ཕྱགས་སྙིགས་འདི་ཚུ་ག་ར་ཉིནམ་རིན་ཆེན་མེད་པར་ནཱ་མེ་མེ་ལ་ཁ་ལུ་བཀལཝ་ད་ལུ་ལགས། ཏེ་ང་བཅས་ར་ནཱ་ཕྱགས་སྙིགས་ཀྱི་སྦེ་བཙོག་ཆུ་ཉིནམ་རེ་རེ་ནང་ལུ་ལི་ཊར་འབད་བ་ཅིན་3000ལས་6000གི་བར་ན་ཐོན་མས་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ར་ས་ཆུ་དེ་ལས་ང་བཅས་རང་བཞིན་གནས་སྟངས་ག་ར་ལུ་ཏེ་གནོད་སྐྱོན་སྦོམ་སྦེ་ར་འབྱུང་དོ་ཟེར་ཞུ་ནི་ལགས། དེ་ལུ་ང་བཅས་ཀྱི་ད་ལྟོ་གི་ལུད་བཟོ་བའི་གི་ལུད་བཟོ་ཞིནམ་ལས་ང་བཅས་ག་ར་ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་མར་ཕབ་འབད་ཚུགས་ནི་མས་ཟེར་ཞུ་ནི་ལགས། ཁྲོམ་སྡེའི་ཡིག་ཚང་དང་འཁྲིལཝ་ད་མེ་ལུད་འདི་མ་འོངས་པའི་ནང་གོང་ཚད་རན་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིནམ་ད་སྨན་རྫས་ཡོད་པའི་ལུད་མར་ཕབ་འབད་ཚུགས་པ་གིས་མ་ཚད་སྤྱི་ལོ་2035ལུ་རང་བཞིན་གནས་སྟངས་དང་མཐུན་པའི་རྒྱལ་ཁབ་ལུ་འགྱུར་ནི་གི་དམིགས་གཏད་འགྲུབ་ཚུགས་ནི་སྦེ་ཨིན་མས། ད་རུང་ཁོ་གིས་སླབ་མི་ནང་མི་སྡེ་གིས་ཕྱགས་སྙིགས་མ་བཀོ་བའི་ཧེ་མ་ཕྱི་སེལ་རྐྱབ་ནི་གི་རྒྱབ་སྐྱོར་ལུ་བརྟེན་ལཱ་ཚུ་ལེགས་ཤོམ་སྦེ་འགྱོ་འོང་ཟེར་ཨིན་མས། ང་བཅས་ནཱ་ལུ་ལཱ་ཁག་ཅིག་ག་ཅི་རྐྱབ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། ད་ཕྱགས་སྙིགས་འདི་ཕྱི་སེལ་མ་རྐྱབ་པར་ནཱ་ཁྱེད་ར་གིས་ཨ་ནི་སྦེ་བཀོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ལུ་ད་ལུད་ཅིག་བཟོ་སྟེ་འབད་ཅི་རུང་ནཱ་ག་ར་ནཱ་ལུ་ཕྱི་སེལ་ལོག་སྟེ་འབད་དགོ། དེ་གིས་སྦེ་དུས་ཚོད་ག་ར་འཕྲོ་བརླག་འགྱོཝ་མས་ཟེར་ཞུ་ནི་ལགས། ཏེ་མེ་ལུད་བཟོ་ནི་གི་མཐུན་རྐྱེན་འདི་རྒྱལ་སྤྱིའི་རང་བཞིན་གནས་སྟངས་ཀྱི་ཐབས་ལམ་སྤེལ་ཁང་གིས་འགྲོ་སོང་ཡུ་ཨེསི་ཌོ་ལར་47000དེ་ཅིག་བཏང་ཐོག་ལས་རྒྱབ་སྐྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་དེ་གིས་ཐིམ་ཕུག་ཁྲོམ་སྡེ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལྷན་ཐབས་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་བརྟག་ཞིབ་2023དང་འཁྲིལ་བ་ཅིན་རྒྱལ་ཁབ་ནང་ཨ་ལུ་100སྐྱེས་ས་ལས་གཤག་བཅོས་འབད་མི་གི་ཚད་གཞི་དེ་བརྒྱ་ཆ་29ལྷགཔ་ཅིག་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་རྒྱལ་སྤྱིའི་གསོ་བའི་ཞབས་ཏོག་ལས་སྡེ་གིས་ངོས་ལེན་འབད་མི་ཚད་གཞི་ལས་ལོག་ཐབས་ཀྱིས་མཐོ་སུ་སྦེ་བརྩི་དོ་ཡོདཔ་ཨིན་མས། ཏེ་དྲུང་འཚོ་ཚུ་དང་འཁྲིལ་བ་ཅིན་དེ་སྦེ་ཚད་གཞི་མཐོ་སུ་སྦེ་ཐོན་མི་དེ་ཡང་གཤག་བཅོས་འབད་མ་དགོ་པར་ཨ་ལུ་སྐྱེ་ནི་གི་དོན་ལུ་མཐུན་རྐྱེན་ཚུ་མེད་མི་དང་ ཨ་ལུ་སྐྱེ་ནི་གི་ལོ་ཚད་བརྗེ་སྟེ་ཨ་ལུ་སྐྱེ་མི་ཡར་སེང་སོང་ཡོད་མི་དེ་ལས་གཞན་མི་གསོ་བའི་གནས་སྟངས་དང་འབྲེལ་བའི་གནད་དོན་ཚུ་ལུ་བརྟེན་ཏེ་ཡོདཔ་སྦེ་བཀོད་ནུག། རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལས་དྲུང་འཚོ་ཅིག་གིས་སླབ་མི་ནང་ཨམ་སྲུ་ཨ་ལུ་སྐྱེ་ནི་ལོ་ཚད་རན་ཏོག་ཏོ་འདི་25ཨིནམ་སྦེ་བརྩི་དོ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ཚུ་ནང་མི་སྡེ་དཔལ་འབྱོར་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ད་ལྟོ་ཡོད་པའི་ཚད་གཞི་འདི་འོས་འབབ་འོང་ནི་མས་ཟེར་བཤད་ཅི། དྲུང་འཚོ་གི་གྱངས་ཁ་དཀའ་ངལ་ཡོད། སྨན་གཡོག་གི་གྱངས་ཁ་ཡོད། དེ་ལས་ང་བཅས་ཀྱིས་ལཱ་འབདཝ་ད་མཐུན་རྐྱེན་འདི་ཚུ་ICU, High Dependency Unit, སྲོག་སྐྱབས་ཐེབས་སྦེ་འབད་ཚུགས་ནི་གི་འདི་ཚུ་གི་ནང་ལུ་ང་བཅས་དཀའ་ངལ་ཐོན་ཏེ་ར་ཡོད། ཏེ་ཨ་ནི་འདི་ཚུ་ཡོད་པའི་གི་གྲས་ལས་ད་རུང་ང་བཅས་ཀྱིས་ཏེ་ཨའི་འདི་ཚུ་མ་ཤི་བར་སྦེ་སྲོག་སྐྱབས་འབད་དེ་སྦེ་གཤག་བཅོས་འབད་བརྒྱ་ཆ་ལས་འབདན་29་29%འབད་མི་འདི་ཏེ་ཁྱད་ཆོས་ང་རའི་ཁ་ཐུག་ལས་ཀྱི་བསམ་འཆར་འབད་བ་ཅིན་འདི་ད་ལྟོ་གི་དུས་ནང་སྟོན་པ་ཅིན་འདི་བཏུབ་པས་ཟེར་ཞུ་ནི། ཏེ་རྒྱལ་ཡོངས་གཤག་བཅོས་སྡེ་ཚན་གྱི་ལམ་སྟོན་ནང་ལུ་ཡང་གཤག་བཅོས་འབད་དགོ་པའི་རྒྱུ་མཚན་ཚུ་ཨའི་གིས་མོ་རའི་སྟབས་བདེ་ཧིང་དང་ན་ཟུག་ལུ་འདྲོག་མི་དེ་ལས་གསོ་བའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་གིས་སྦེ་ཨ་ལུ་སྐྱེ་ནི་ལོ་ཚད་བརྗེ་མི་ཨིནམ་སྦེ་བཀོད་ནུག། གཤག་བཅོས་འདི་འཆར་གཞི་བརྩམས་པའི་ཤུལ་དང་ཡང་ཅིན་གློ་བུར་གྱི་གནས་སྟངས་ནང་རྐྱབ་དོ་ཡོདཔ་ཨིན་མས། ཨིན་རུང་དྲུང་འཚོ་གིས་སླབ་མི་ནང་འབྲུག་ལུ་འཆར་གཞི་བརྩམས་པའི་ཤུལ་དང་ཡང་ཅིན་གློ་བུར་གྱི་གནས་སྟངས་ནང་གཤག་བཅོས་འབད་མི་འདི་འདྲ་མཉམ་སྦེ་ཡོད་ཟེར་ཨིན་མས། ཏེ་གཤག་བཅོས་འབད་དེ་ཨ་ལུ་སྐྱེ་མི་འདི་ཡར་སེང་འགྱོ་སྟེ་ར་ཡོད་རུང་ཞིབ་འཚོལ་ཚུ་དང་འཁྲིལཝ་ད་ཤུལ་ལས་ཨ་ལུ་ཆགས་པའི་སྐབས་ལུ་གནོད་ནི་ཉེན་ཁ་ཡོདཔ་སྦེ་བཀོད་ནུག། གཤག་བཅོས་འབད་དེ་སྦེ་ཨ་ལུ་སྐྱེ་བ་ཅིན་ཏེ་དཀའ་ངལ་འདི་ཚུ་ང་བཅས་བརྒྱ་ཆ་ལས་འབད་བ་ཅིན་18དེ་ཅིག་8 times more complication དེ་ནང་ཡོད། ད་ཨ་ནི་འབད་བའི་སྐབས་ལུ་དཀའ་ངལ་ག་ཅི་ར་ཡོད་ཟེར་བ་ཅིན་ཏེ་གཤག་བཅོས་འབད་བའི་སྐབས་ལུ་གཟུགས་ཁ་ལུ་རྨ་བཏོན་དགོ་པས། ཨ་ལུ་བཏོནམ་ཙམ་ཅིག་མ་དོ་བར་དེའི་མཐའ་འཁོར་ནང་ཡོད་མི་གི་གནོད་སྐྱོན་བྱུང་ནི་ཡོད། དེ་ནང་ལུ་ཆུའི་ལྒང་ཕུག་དེ་སྦོ་ལོགས་ཁར་ཡོདཔ་ལས་དེ་ལུ་དེ་ལས་རྒྱུ་མ་གི་ཨ་ནི་སྐྱོན་རྐྱབ་ནི་གི་དེ་ལས་ཁྲག་གནམ་མེད་ས་མེད་ཚད་ལས་བརྒལ་ཐོན་ཏེ་སྦེ་ཨའི་ཤི་ནིའི་ཉེན་ཁ་ཐོན་ནི་ཡོད་ཟེར་ཞུ་ནི། ད་རུང་དྲུང་འཚོ་གིས་སླབ་མི་ནང་ཨ་ལུའི་ཨའི་ཚུ་གཤག་བཅོས་འབད་ཚར་བའི་ཤུལ་དྲག་ཚུགས་ཚུགས་དུས་ཚོད་འགོར་དོ་ཡོདཔ་ལས་སྨན་ཁང་ནང་ལུ་ཡུན་རིངམོ་སྦེ་སྡོད་དགོཔ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་རྨ་རུལ་ནི་དང་དྲག་མ་བཏུབ་པའི་སྐབས་ལོག་སྟེ་ར་གཤག་བཅོས་འབད་དགོཔ་ཐོན་འོང་ཟེར་བཤད་ཅི། ཏེ་ཨའི་དང་ཨ་ལུའི་སྨན་ཁང་ནང་ལུ་གཤག་བཅོས་འབད་དེ་ཨ་ལུ་སྐྱེ་མི་ཚད་གཞི་འདི་བརྒྱ་ཆ་37ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་ཅི་ཀེ་བ་གི་གོང་མར་བུད་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་ལཱ་རྩ་འགེངས་ཏེ་འབད་མི་གི་གྲུབ་འབྲས་འདི་དེ་ཅིག་ཐོབ་མི་ཚུགས་ནི་མས་ཟེར་བློ་ཕམ་སྟེ་འདུག། ཏེ་ཤར་ཕྱོགས་རྫོང་ཁག་དྲུག་ནང་ཀེ་བ་གི་ལཱ་འབད་མི་ཚུ་གིས་ཀེ་བ་བཙོང་པར་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་འབག་འགྱོ་དོ་ཡོདཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་རིན་བསྡུར་ཁང་ནང་ཀེ་བ་ཕུད་རྡོག་སྦོམ་ཚུ་ཀེ་ཇི་གང་ལུ་གོང་ཚད་དངུལ་ཀྲམ་22དང་23གྱི་བར་ན་ཐོབ་དོ་ཡོདཔ་ཨིན་མས། ཏེ་ན་ཧིང་དུས་ཚོད་ཨ་ནེམ་ཅིག་ཁར་འབད་བ་ཅིན་ཀེ་བ་ཀེ་ཇི་གང་ལུ་དངུལ་ཀྲམ་30རེ་ཐོབ་ཡོདཔ་སྦེ་བཤད་ཅི། ཀེ་བ་གི་གོང་མར་བུད་ཡོདཔ་ལས་སོ་ནམ་པ་ཚུ་བློ་ཕམ་སྟེ་ཡོདཔ་ད་ལ་ལུ་ཅིག་གིས་སླབ་མི་ནང་ཀེ་བ་ལས་ཐོབ་མི་འོང་འབབ་འདི་གིས་སྐྱེལ་འདྲེན་དང་ལཱ་འབད་བའི་གླ་ཆ་ར་འདང་མི་བཟུམ་སྦེ་ཟེར་ཨིན་མས། འཇོག་སྟངས་དུ་རུ་གོང་གདོང་དང་མ་བབ་འདི་རི་སྐྱེལ་ལ་ནི། གོང་མར་བུད་པའི་སྒང་ལས་ང་བཅས་འབད་ཐབས་ག་ནི་ཡང་མིན་འདུག། ཏེ་ཨ་ལུ་ཚུ་གི་ཟད་འགྲོ་བཏང་ནི་དང་ཁྱིམ་ནང་དགོས་མཁོ་ཆེ་བའི་ལཱ་ཚུ་འབད་ནིའི་དོན་ལས་ཀེ་བ་ལས་ཐོབ་མི་འོང་འབབ་ལུ་བརྟེན་དགོ། ཨ་བི་ད་མེ་མེ་ཐུ་རུ་ར་གི་ནི་བུ་ཨུ་ཉོ་འཇོག་སྟངས་ལས་ཤོ་ནི་ཏེ་ནི་ནི་ཁར་ཚབ་ལི་གི་ནན་ལ། ནི་ད་རི་ག་ཐེ་དོ་ཤེག་པ་ཀམ་ནི་ལ་ཏིག་ཏང་དུར་སེམས་ཕམ་བྱུང་མ་ཞུ་ལི་ལ། ན་ཧིང་དང་ཕྱདཔ་ད་ཀེ་བ་གི་གོང་མར་བུད་ཡོདཔ་ལས་བློ་ཕམ་བྱུང་ཡི། འོང་འབབ་ཀྱི་གཞི་གཙོ་བོ་ར་ཀེ་བ་འདི་ཨིནམ་ལས་ཀེ་བ་བཙུགས་པའི་ཉིནམ་ལས་མ་འགོ་ཚུན་ལཱ་རྩ་འགེངས་ཏེ་ར་འབད་ཡི། ཨིན་རུང་ན་ཐེ་ར་ཀེ་བ་བཙོང་ནི་གི་དུས་ཚོད་ཁར་ལྷོདཔ་ད་གོང་མར་བུད་སོངམ་ལས་སོ་ནམ་གྱི་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ནི་ཧིང་ཙབ་ཐུར་ཕིན་གོ་ནི་ལ་ནི་ཁྱད་པར་ཤ་མ་ཤོ་ན་ནི་ཞུ་ལི་ལ། ཨའོ་གོང་གདོང་ད་གདོང་ད་འདི་ན་ཨོམ་ཨའི། ཀེ་བ་གི་གོང་མར་བུད་དེ་ར་སྡོདཔ་ལས་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ཏེ་འབྲུག་ས་སྤྱོད་ལས་འཛིན་གྱིས་ང་བཅས་ལུ་ཆ་རོགས་འབད་ཡོད་རུང་ཀེ་བ་གི་གོང་འདི་དམའ་ར་དམའ་བས། དེ་འབདཝ་ལས་གཞུང་དང་སོ་ནམ་བློན་པོ་གིས་ཀེ་བ་བཙོང་ནི་གི་དོན་ལས་ཐབས་ལམ་གཞན་ཅིག་སྟོན་ཚུགས་པ་ཅིན་དྲག་ནི་མས། བསམ་གྲུབ་ལྗོངས་མཁར་གྱི་འབྲུག་ས་སྤྱོད་ལས་འཛིན་ཡིག་ཚང་ལས་འགོ་དཔོན་ཅིག་དང་འཁྲིལཝ་ད་ཀེ་བ་གི་གོང་འདི་ཡང་རྒྱ་གར་རྒྱལ་ཁབ་ཀྱི་ཚོང་ལམ་དང་ཀེ་བ་གི་ལེན་ཧིང་དང་འཁྲིལ་ཏེ་ཡར་དང་མར་འགྱོ་འོང་ཟེར་ཨིན་མས། མར་ལུ་རྒྱ་གར་གཞུང་གི་ནང་ལུ་རོགས་ཁོང་ར་གིས་ཀེ་བ་འདི་ལོ་ཐོག་ལེན་ནུག་ཟེར་ཞུ་ནི་ལགས། དུས་ཅི་གི་ནང་ལུ། དེ་དང་གཅིག་ཁར་ལུ་ད་ང་བཅས་སེལ་ཟེར་ཁང་གི་ཀེ་བ་འདི་ཡང་འཐོན་ཆི་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ད་མར་གྱི་རོགས་ཁོང་ར་གི་ད་གོང་ཚད་བཟུམ་ཅིག་འབད་བ་ཅིན་ཏི་རུ་7ལས་ཏི་རུ་9འདུག་ཟེར་ཞུ་ནི་ལགས་ཀེ་ཇི་ལུ། ད་ཨ་ནི་འབདཝ་ད་ལུ་མར་གྱི་གོང་འདི་ཉུངམ་ཡོདཔ་ད་ལུ་ཏེ་ང་བཅས་འབྲུག་གི་ཀེ་བ་ཡང་ཏེ་གོང་ཨ་ཙི་ཙི་མར་ཉུངམ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་མར་གྱི་ཀེ་བ་གི་གོང་ཚད་15་16ནང་ལས་ཕར་ཡོད་པ་ཅིན་ཏེ་ང་བཅས་ཀེ་བ་གོང་ཚད་ཡང་28་30དེ་ཅིག་ནང་ལུ་ལྷོདཔ་ཨིན་ཟེར་ཞུ་ནི་ཨིན་ལགས། ད་གཙོ་བོ་འདི་ང་བཅས་ཀྱི་ཀེ་བ་འདི་གོང་ལེགས་དགོ་པ་ཅིན་ ད་མར་ལུ་རྒྱ་གར་གཞུང་གི་སྐྱེལ་བ་ཡང་ཁོང་གིས་གོང་ལེན་དགོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་སྐྱེལ་བ་སྐྱེལ་བའི་སྒང་ལུ་དངུལ་ཀྲམ་20་ལས་ལྷགཔ་སྦེ་ཐོབ་པ་ཅིན་ཁེབ་ས་ཡོད་ཟེར་ཨིན་མས། ཏེ་དང་ཞག་སྤྱི་ཟླ་5་པ་ལས་ད་ལྟོ་ཚུན་ཚོད་བསམ་གྲུབ་ལྗོངས་མཁར་རིན་བསྡུར་ཁང་བརྒྱུད་དེ་སྐྱེལ་བ་སྣུམ་འཁོར་ཀྲག་64་ལྷགཔ་ཅིག་གི་རྩིས་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་FC་གིས་AFC་ཅེ་ལེནཇ་ལིག་གི་འགྲན་བསྡུར་ནང་ཨབ་གྷ་ནི་སི་ཐན་གྱི་ཨ་བུ་མུས་ལིམ་ཧྥ་ར་FC་ལས་རྒྱལ་ཡོདཔ་ཨིན་མས། དེ་སྒང་སྡེ་ཚན་གཉིས་ཆ་ར་གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་ར་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་རྩེད་འགྲན་མཇུག་བསྡུ་ཁམས་ཅིག་ཁར་སྤ་རོ་FC་གིས་གོལ་གཅིག་བཙུགས་ཏེ་རྒྱལ་ནུག། དེ་འབདཝ་ལས་སྤ་རོ་FC་གིས་AFC་ཅེ་ལེནཇ་ལིག་གི་སྡེ་ཚན་གྱི་རྩེད་འགྲན་ནང་གོ་སྐབས་ཐོབ་ནུག། ཏེ་སྤ་རོ་FC་གིས་AFC་ཅེ་ལེནཇ་ལིག་གི་སྔོན་འགྲོའི་སྐོར་ཐེངས་ནང་ལས་རྒྱལ་ཁ་ཐོབ་མི་དང་བསྟུན་ཡུ་ཨེསི་ཌོ་ལར་100,000་ཡང་ཐོབ་ནི་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་6་ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཧོངས་མཚོ་བཀྲ་ཤིས་སྒང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་སྐབས་ཆ་བརྒྱད་འདི་ཟླཝ་6་པའི་གནམ་གང་ལས་རང་ཟླ་7་པའི་ཚེས་16་ཚུན་གནང་ནི་ཨིནམ་ལས་དད་མོས་ཅན་ཚུ་29་ལུ་རང་སོའི་བཞེས་ཆ་དང་ཞལ་རས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་འཕོས་པའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025་རང་ཟླ་10་པའི་ཚེས་19་ལས་རང་ཟླ་12་པའི་ཚེས་12་སྤྱི་ཟླ་12་པའི་སྤྱི་ཚེས་8་ལས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་30་ཚུན་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་རྩལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་རྩལ་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12་པའི་སྤྱི་ཚེས་31་ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝེལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་29་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་8པའི་སྤྱི་ཚེས་8ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17961514ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་གཡུས་སྒང་སྟོད་ཁ་ལས་སྐྱེས་ལོ་28ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་པུར་ན་པྲ་སཱད་དྷ་ཀཱལ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1735དང་17398263གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགའ་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, Jamji solar project begins construction in Thimphu, boosting Bhutan's renewable energy goals. Heavy rains make Nubi and Tangsibji roads tough to use. By-election candidates promise improvements. And Thimphu Hospital sees four to five cases of excessive bleeding during childbirth each month. Construction has begun on the country's largest solar power project. Located in Mewang Gewog, South Thimphu, the 120 megawatt peak Jamji solar power project is a major step forward in Bhutan's efforts to diversify its energy mix and boost renewable energy production. Prime Minister Tshering Tobgay graced the groundbreaking ceremony. The plant is being constructed at a site accessible through the road constructed for the failed education city. The Hilt Rigsar Consortium is constructing the solar plant. It is set to be complete by next year. Once operational, it can light nearly 60,000 homes under ideal conditions. The project will contribute to Bhutan's goal of achieving 25,000 megawatts of generation capacity by 2040. སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་སྒང་ཡོད། 5,000 megawatts has been achieved, with some projects completed and others still ongoing. Additionally, over the next 15 years, we aim to reach 20,000 megawatts, of which 5,000 megawatts will come from solar energy. With the Jamji solar project now underway, expected to be completed in a year and a half, I am excited about the opportunities for other solar projects as well. ལོ་ཕྱེད་དང་གཉིས་ནང་ལུ་མཇུག་བསྡུ་མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་འབྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། The project will be built on nearly 400 acres of land at an estimated cost of 4.7 billion ngultrum. The European Investment Bank will finance 50% through a concessional loan under the Hydro and Solar Energy Facility, while the Druk Green Power Corporation will bear the remaining cost. Going forward, we plan to initiate solar projects not only in Jamji but also in other districts such as Trashigang, Mongar, Lhuentse, Bumthang, Trongsa, Wangdue, and across the country. He added that besides addressing the seasonal electricity demand-supply gap during the winter months, the project will also support the local community by helping maintain roads and improving access to water in areas facing shortages. The project marks a significant step toward Bhutan's renewable energy ambitions. Kinzang Lhaden, BBS News. A 30 to 40 meter stretch of the Phongmey Dzongkhag Center Road at Yudiri in Trashigang has sunk, cutting off access to Phongmey Gewog Center for more than a week. People from three Chiwogs, two from Phongmey and one from Sakteng, along with schools and park officials, are now forced to use the Sakteng Road, which is about 8 kilometers longer. The road sinking began 2 to 3 years ago when the Yudiri River eroded the base of the road during summer. Since then, the situation has worsened every monsoon despite attempts to restore it. Without the connection, residents of the affected Chiwogs, students and officials of two schools and the Sakteng Wildlife Sanctuary have been struggling. My child was sick and I had to walk from the block point to pick him up from the school. Sometimes we have to hire vehicles, which adds to the cost. Luckily, the teachers helped me this time. The road is important not only for Phongmey but also for the people of Sakteng and Merak. Parents come to meet their children in schools here, and without the road, they face extra expenses and difficulties. The issue was raised during a school meeting. Recently, a vehicle almost toppled at the sinking point. It has become very risky for us. If the road is maintained, all commuters will benefit greatly. An official from the regional office of the Department of Surface Transport said they restore the road whenever it gets blocked. However, due to continuous sinking, maintenance has become increasingly difficult. He added that an engineer who studies soil and rocks will be sent to inspect the site in winter. For now, there are no mitigation plans. Until the road is restored, commuters will have to continue using the longer Sakteng route to reach Phongmey Gewog Center, located 17 kilometers from Rangjung town. For Sonam Dargay in Trashigang, this is Kinley Bita for BBS News. Like many farm roads across the country, those in Nubi and Tangsibji Gewogs in Trongsa suffer during the monsoon. Heavy rains make roads difficult to commute. For farmers who depend on selling their produce, poor road conditions are a hurdle. Now the issue has become a key political campaign matter. The two candidates contesting the upcoming by-election for the National Assembly have pledged to improve the roads. Almost all the Chiwog in Nubi Tangsibji constituency are connected with farm roads and were laid with gravels. These roads have made travelling and transporting farm produce easier. However, monsoon reverses these benefits. The roads turn muddy and slippery, making travel more difficult than ever. In this by-election, both the People's Democratic Party and Bhutan Tendrel Party candidates have pledged to prioritize road improvements if elected as the National Assembly member. ང་བཅས་ར་གི་བཞི་སེམས་ཅན་གྱི་སྤྱི་འོག་ཏེ་གྲངས་ཀྱི་བཞི་དེ་ལས་ཏེ་བཤད་ལ་སྲིན་པོ་དེ་ལས་ཀ་པ་ད་པ་དེ་ལས་སྤང་བེམ་བཞི་ནང་ལས་ཕར་ག་ར་ནང་ལུ་ག་ག་ཀ་ཤོམ་ནང་ལས་ཕར་ལུ་ཏེ་ལམ་འདི་ཚུ་ག་ར་ཏེ་ཡན་ལག་ལམ་སོ་ནམ་གྱི་ལམ་འདི་ཚུ་ག་ར་JSB རྐྱབ་ནི་སྦེ་རྡོ་རུག་ཀླུ་ཤི་ནང་ལས་མ་བཏུབ་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་ཤེས་རབ་གླིང་ལས་སྦེ་འགོ་བཙུགས་ཏེ་དཀར་གཞུང་ལས་སྦེ་ཕར་ཁྲི་སི་སྤང་གི་ཕར་ལས་འབད་ཞིནམ་ལས་སྦེ་ཏེ་ཕར་ལུ་ང་བཅས་ཀྱི་རྒེད་འོག་ལྟེ་བ་ལུ་རྩི་ནད་བཏང་ནི་གི་ལས་རིམ་དེ་འཆར་གཞི་13ནང་ཚུད་དེ་ཡོད། ང་བཅས་ཝེ་ལིང་ལས་འགོ་བཙུགས་ཏེ་གི་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28ལྷགཔ་ཅིག། ལྗོངས་མདའ་པའི་གཡུས་ཀྱི་མཇུག་ལས་འགོ་བཙུགས་ཏེ་གི་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7ལྷགཔ་ཅིག། དེ་ཚུ་རྩི་ནད་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་པ་ད་པ་སྲིན་ཕུ་དང་ཐང་ཡུལ་ལྕེ་ལ་དྲན་ཤེས་ཏང་སི་ཇི་གི་སྤྱི་འོག་གི་ལམ་ཚུ་རྩི་བེས་ཀོ་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། Some people remain hopeful, while others argue that laying a stone's foundation is not enough. They want the roads to be blacktopped. ཚོད་བསྲེ་བཙོང་ནི་ཕར་ཀྲོང་གསར་འབག་འོང་པ་ལས། We take our vegetables to market, but our vehicle keeps getting damaged, so we struggle to sell our produce. Our farm road was built a long time ago and it was never improved. If it had been, it would have provided a stronger foundation and prevented the road from worsening. Now, with potholes appearing during the rainy season, it has become very difficult to use. སོ་རེན་ཅིག་རྐྱབ་བཏང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ནཱ་ལས་སབ་ཇི་འདི་བཙོང་We take our vegetables to sell in town, but the poor road conditions make it difficult. Whatever we earn from selling our produce goes entirely on taxi fares. We are capable of growing all kinds of vegetables, and with the proper road, we could produce and sell even more. But the current state of the road discourages us from doing more. བཙོང་མ་ཚུགས་པ་ལུ། I know all the places here and the condition of the roads. As a driver, I have traveled across the entire Nubri Gewog with my tipper truck. There's no place without a road, but most are in a similar condition. Some roads have proper foundation, while others don't. Yet, even those with good foundation becomes difficult to use during the summer. The residents of Nubri and Tangsibji hope that this election will bring lasting change. Better roads would mean easier travel, safer transport of goods, and a boost to local farming livelihoods. The question now is whether the elected candidates will turn these promises into action. For Changa Dorji in Trongsa, this is Singye Dema for BBS News. Banana is becoming a new source of income for farmers in Pema Gatshel. In Shumar Gewog, a family has turned a small trial into a growing business, producing the district's only locally made banana chips. Tashi Jamtsho and his wife did not start making banana chips overnight. It was the result of years of hard work and careful planning. They brought banana plants from Mongar 5 years ago and planted them on their land. Within a year, the plants began to bear fruit. That's when they decided to start making banana chips. We cannot use any banana for making chips. There is a particular variety to make chips. I brought the plant from Chidangbi in Mongar. Initially, I had only one, but now it has multiplied. The first trial turned out to be a success, so the family expanded their plantation and began producing banana on a larger scale last year. Today, the bananas are harvested twice a year, and each season yields more than 500 packets of crispy chips. I even planned to form a youth group to produce chips together, but resources were limited. Some of my neighbors have started planting the banana after taking saplings from me. Tashi believes this business has potential to uplift livelihoods if more farmers join in. With no other producers in the district, he sees an opportunity to grow the market. I plan to continue this work. Unlike other farming, we don't have to work in the rain or under the scorching sun. I will keep producing chips as long as I can. As demand for banana chips grows, Tashi is already supplying to more than five shops. From a single sapling to shelves across Pema Gatshel, Tashi's banana chips journey shows how small ideas can grow into thriving businesses. For Thinley Dorji in Pema Gatshel, Tashi Dekar, BBS News. The aroma of freshly picked mushrooms and the sound of music filled the air at the two-day Matsutake Mushroom Festival, which ended today in Gini Gewog, Thimphu. Locally known as Sangye Shamu, the mushroom is one of the main sources of income for the people of the Gewog. It is as valuable to them as cordyceps is to the highland communities. ད་ང་བཅས་ར་ཏེ་དགེ་འདུན་ཁག་གི་མི་སེར་ཆ་མཉམ་ལུ་ན་ཧིང་བ་དུས་ཅི་དུས་ཅི་བ་སང་ཕོད། This year's highlight was the launch of Matsutake tea, a new product developed by the community in collaboration with Be Organic. A box of tea costs some 1,000 ngultrum. The festival was graced by Prime Minister Tshering Tobgay and attended by hundreds of visitors. དུས་ཆེན་བརྩི་སྲུང་ངོ་མ་དེ་འགོ་འདྲེན་འཐབ་དགོ་མི་གི་ People here mainly depend on Matsutake mushrooms and potatoes for their livelihood, so this festival is a way for us to celebrate and honor the mushroom. It also gives the opportunity to promote our produce, market the mushrooms, and build connections with international buyers and countries. གཞུང་དང་གཞུང་གི་བར་ན་སྐོར་ལས་ང་བཅས་ཀྱིས་སངས་རྒྱས་ཤ་མུ་འདི་གིས་སྦེ་ ཏེ་ད་ད་རིས་ད་ནངས་པ་བཟུམ་ཅིག་འབད་བ་ཅིན་ Usually, we have to sell our mushrooms to contractors by grading them into categories such as A, B, and C. But with this festival, we don't have to rely on that system. The festival itself creates a market where all mushrooms are valued and the community benefits equally. བཟའ་བཏུབ་པའི་རིགས་སུ་བཅས་པའི་ག་ར་སྤོབས་པ་འོང་སྦེ་སྦེ་ཏེ། Matsutake remains one of the primary sources of income for households in the Gewog. A resident said that most families earn between 50,000 to 200,000 ngultrum each season from matsutake. ད་དྲོ་པ་འདི་འབད་བ་ཅིན་ཏེ་ད་ཤ་མུ་འདི་འཐུ་ We usually have to wake up as early as 4:30 in the morning and head to the forest to pick mushrooms. Everyone carries their own foraging stick, which is very important when searching for matsutake. ཏེ་ཨ་ནི་ཏེ་དེ་སྦེ་ཤིང་ནགས་ས་ནང་ལུ་ཏེ་དེ་སྦེ་རྐྱབ། The festival also featured a mushroom identification competition, spring water therapy, mask dances, and cultural performances. ན་ཧིང་འབད་བ་ཅིན་འབུམ་ 130 དེ་ཅིག། Last year alone, the Gewog was able to earn around 13 million ngultrum from selling mushrooms. The income has been a great support for the people in the village, helping them manage their daily expenses and cover school fees for their children. This year, we hope to earn around 15 to 16 million ngultrum. ད་དུས་ཅི་འབད་བ་ཅིན་ཏེ་དོ་རུང་དེ་ལས་ལྷགཔ་སྦེ། Additionally, the Department of Tourism emphasized the ecotourism aspect through this festival. Every year, we notice an increasing number of tourists who are attracted to this festival and attend it. We hope their participation will continue to benefit our local economy. As tents go up across the Gewog, with families from nearby Chiwogs camping overnight to enjoy the event, the festival continues to be a reminder that Bhutan's natural wealth can sustain livelihoods, preserve traditions, and invite the world to experience its beauty. This is Kinley Bidha for BBS News. Bleeding during childbirth is normal, but excessive bleeding can pose serious risks to both mother and baby. The Mother and Child Hospital in Thimphu alone sees four to five cases of heavy bleeding each month. Experts warn that being overweight in expectant mothers can increase the risk of heavy bleeding during delivery, along with several other complications. Reports from the World Health Organization show that severe bleeding and complications from high blood pressure are the leading causes of deaths of mothers during childbirth worldwide. In Bhutan, the Health Ministry has reported a few cases of mothers dying due to bleeding during and after childbirth in the last 5 years. One of the risk factors for heavy bleeding is being overweight. According to a doctor, an expectant mother should not gain additional weight of more than 10 kilograms during pregnancy. We also see an increasing number of women with increased body weight, is the obesity. And then we have the traditional complication of the low and middle income country, anemia in pregnancy. So that's women who are being supplemented iron. Excess body weight during pregnancy can increase the risk of complications such as miscarriage, diabetes, high blood pressure, and blood clots. He recommends visiting hospital regularly for checkup during and after pregnancy to decrease such risk during childbirth. We take risk reduction strategy, and then when these complicated cases, when they go through the delivery, we plan the delivery ahead, including consultants sitting together, and we make a plan, best plan, and then it may involve a cesarean, or it may involve a very close monitored delivery with taking all the necessary preparations, including having adequate blood supply in hand, and also having a ICU and other backup services ready. He suggests eating healthy food and staying active every day. Singye Dema, BBS News. A recap of our main stories. Jamji Solar Project begins construction in Thimphu, boosting Bhutan's renewable energy goals. Heavy rains make Nubi and Tangsibji roads tough to use. By-election candidates promise improvements. And Thimphu Hospital sees four to five cases of excessive bleeding during childbirth each month. And in the weather, partly to mostly cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with mild wind gusts during this period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་པ་དང་ལས་གཡོག་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། On the very happy and historic occasion of the 79th Independence Day of India, on 15th of August, the board, management and the employees of the Bhutan Broadcasting Service would like to extend our heartfelt felicitations and greetings to the government and the people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. On the occasion of the 79th Independence Day of India, the Druk Holding and Investment Limited and Group warmly extend their heartfelt congratulations and best wishes to the people of India. May the enduring friendship between our nations continue to grow, inspiring deeper cooperation and stronger ties in the years ahead. On the occasion of the 79th Independence Day of the Republic of India, the management and employees of Tashi Infocom Private Limited extend their warmest felicitations and best wishes to the people of India. They join in commemorating this historic day that marks a spirit of freedom, unity and progress. May the bonds of friendship and cooperation between Bhutan and India continue to grow stronger in the years to come. Happy Independence Day. On this auspicious occasion, the board, management and the employees of Bhutan Development Bank Limited extend heartfelt felicitations to the government and people of India on their 79th Independence Day, reaffirming our enduring friendship and commitment to stronger ties. Happy 79th Independence Day. This is to inform the general public that the Mangdechhu Hydropower Plant, DGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 PM in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tshondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 AM onwards at Wangchha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. 4G CID card launched with QR code linked to NDI platform with enhanced digital security and services. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan's C-section rate higher than international acceptance rate, doctors attribute it to resource gaps and rising maternal age. Starting 7th August, the Department of Civil Registration and Census has rolled out the fourth generation CID card. One of the key features is a high-density bio-crypto QR code powered by Bhutan NDI. This adds an extra layer of security, making it impossible for anyone to impersonate the card holder. Your new CID card will look like this. The QR code is at the back of the card. The high-definition QR code enables users to access online services through the NDI platform. As part of Bhutan's digital transformation, the department has aligned the new CID with the National Digital Identity or NDI platform developed in collaboration with Bhutan NDI and GovTech Agency. Moreover, it is a step closer to enhancing access to social services through NDI without smartphones. We have another app coming up, which will verify. So using this offline verification, the card, the QR code that has been printed at the CID card, the rural area people can can avail the digital services by scanning the QR code at the Gewog CC level. So in that way, they can able to avail the services. Officials said it is a secure bridge between the physical and digital world. The QR code on the cards are digitally signed and is tamper-proof, meaning that no one else can use your CID card. This isn't just an ordinary QR code. It's first and foremost digitally signed and cryptographically encrypted. Therefore, it's very hard to recreate and it's safe from forgery. And if you use any ordinary QR code reader, then you will only see a plain text. But when it is used with Bhutan NDI's verifier app, then it gives you the power to authenticate. The Home Minister gets his new card as part of the event. Meanwhile, the old cards are still valid. As long as the card remains valid, then we will not issue the new card. As a result, we want to make the earnest request to the general public that you need not have to rush to process the new fourth generation. Otherwise, like, it will be quite difficult for the department. So whenever the card finishes its expiry, I mean, ends its validity, then people can come and take the new fourth generation CID card. The third generation CID cards were introduced in 2013 and are valid for 10 years. However, the printers used for the 3G cards have now reached the end of their lifespan. The department has imported new machines from Malaysia to print the upgraded 4G cards. With the rollout of 4G CID cards, accessing services could soon become secure, smarter, and faster. This is Devika Pradhan for BBS News. Bhutan now has a new foreign direct investment or FDI policy. The Industry, Commerce and Employment Ministry launched the FDI Rules and Regulations 2025 last week. It is aimed at building a resilient, inclusive and sustainable economy through responsible and strategic foreign investments. The revised framework opens several sectors to full foreign ownership and introduces venture capital funds to support startups, while also encouraging stronger partnerships with the private sector. The vision of a mindfulness city in Gelephu isn't starting with tall buildings or heavy machinery, but with bamboo scaffolds, the sound of tools, and the dedication of volunteers. Inside the new GMCA building, renovation work is in full swing as Desuups and Gyalsuups carefully take apart the old to prepare for the new. A key part of this effort is that all materials removed from the building will be reused in other projects. In the heart of Gelephu, the first building project of the Gelephu Mindfulness City is taking shape, not only by hired crews, but with the hands of volunteers. While Fengsum Builders, the local company contracted to renovate the structure, focus on raising bamboo scaffolding to repair the building's exterior, inside, another team is hard at work. 10 Desuups from Gelephu, four women and six men, are the first volunteer group for this landmark project. Their job, to pack the items removed from the site, starting with these massive glass panes that once lined the front of the building. རྩ་བ་གསུམ་གྱི་དོན་ལུ་ཕྱག་ཞུ་ནི་སྦེ་ར་ཨིན་ལགས། Our main reason for volunteering is to serve the Tsawa Sum. We are always ready to step forward whenever we are called, and we have been able to gather volunteers whenever needed. Above all, our deepest wish is to see our king's vision fulfilled and his project succeed. འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། They're joined by instructors and Gyalsuups from the Jigme Wangchuck Power Training Institute, all ensuring that every piece is saved and repurposed. We all are excited more. Everyone is excited about the GMC project, and we feel truly fortunate to be part of its very first building. As Gyalsuups, it fills up with pride to contribute in our own way. Until now, we had not been able to do much for our country and the government, but this opportunity allows us to give back, and that makes us deeply proud. གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པོ་ཟེར་མནོཝ་མས། Organized into specialized teams, they work with precision. Carpenters and masons guided by trainers, plumbers removing fixtures, and electricians dismantling lines. Nothing is discarded unless it cannot be saved. We have a masonry team carefully dismantling the UPVC door frames. The plumbing group has removed all kitchen sinks and wash basins so they can be used again. Likewise, the electrical team is taking out sockets and wiring, while our carpentry team is focused on removing window frames, shutters and ceilings. ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་ཨིན་ལགས། With a $2 million budget, the new hub will blend tradition with modernity, complete with visitor galleries, shared offices, smart boards, cooling systems, and a restaurant. Works are expected to be complete by the end of this year. For now, the work is in careful hands. The walls may be changing, but the spirit building this city is already strong. For Pasang Dorji in Gelephu, this is Sangay Chezom for BBS News. The Bar Council of Bhutan has reviewed over 60 complaints received since 2020 against individuals misrepresenting themselves as legal practitioners and unlawfully offering legal services to the public. The council is cautioning the public to refrain from seeking services from such individuals. More recently, the council confirmed cases of two men allegedly offering such services and accepting payments. The Bar Council of Bhutan has found that an individual named Kinley Wangchuk falsely claimed to be a licensed lawyer, provided legal services, and accepted payment despite not being registered with the council. As a result, the council issued a warning and recommended the revocation of his trade license. Similarly, the council ordered the revocation of Kunphen Legal Firm, operated by an individual named Tashi Phuntsho, who allegedly falsely claimed to be a licensed legal representative. He had accepted fees without delivering the promised legal services and failed to communicate or translate documents as agreed. The Bar Council said it has received numerous complaints, particularly from Bhutanese living abroad, expressing dissatisfaction with the quality and reliability of the legal services they obtained. Many of these complainants reported issues surrounding the lack of communication, inadequate representation, non-responsiveness after payment, and unprofessional conduct by some lawyers, among others. Complaints are now coming from various sources. Some of these very prominent sources are courts, from lawyers, from paralegals, and from the clients. And the nature of these complaints are usually in the form of breaching the code of conduct. As numerous law firms operate without proper regulation, the Bar Council urges the public to ensure accessing services from lawyers registered and licensed by the Bar Council of Bhutan who are legally permitted to provide legal advice, represent clients, or prepare documents for legal proceedings. You need to have a very qualified lawyer to navigate your cases, because the legal experts are required and to minimize your risk. And they also go to court and, you know, like, represent on behalf of the clients in a very professional way, which is difficult in a very average case. Meanwhile, the Bar Council is working on strengthening its regulatory role to ensure that legal practitioners uphold the highest standards of professionalism and ethics. It intends to do so by enhancing its collaboration with the Dungkhag and district courts to monitor unauthorized legal practice. Kinzang Lhaden, BBS News. The government could take Kunphen Motors to court for failing to refund subsidies or secure verified buyers for 28 electric vehicles under the EV subsidy project. A task force under the Prime Minister's office found that a total of 34 electric vehicles had not been delivered by Kunphen Motors and Bhutan Hyundai. The government had instructed both suppliers to either provide verified buyers or refund the subsidies by 8th August. Kinphen Motors had not delivered 32 electric vehicles under the Sustainable Low Emission Urban Transport Systems project. The task force instructed Kinphen Motors to confirm orders and deliver the vehicles by October. Failing that, the company was required to refund the subsidies. According to the task force, Kinphen Motors submitted a list of 23 buyers, of which 19 were not eligible buyers. The company confirmed only four valid purchase orders. Kinphen Motors was expected to refund subsidies for the remaining 28 electric vehicles. As the company neither secured approved buyers nor refunded the subsidies, the task force is discussing to pursue legal action. The company told BBS that it had written to the task force last Thursday seeking an extension of 10 days to complete verification and processing. However, the task force rejected the request, stating it was inconsistent with the terms of the contract. Bhutan Hyundai, however, managed to confirm two new buyers just before the deadline, meaning no refunds are required from their side. They will have to supply the EVs before the end of October this year. Samten Dolkar, BBS News. The construction of the 1,125 megawatt Dorjilung hydropower project officially began last week. Groundbreaking ceremonies for the construction of access roads and bridges were conducted simultaneously at Kuri Zampa and Rewon in Mongar. The ceremony follows last month's contract signing with two private firms to build over 20 kilometers of access roads and two major bridges valued at around 480 million ngultrum. Scheduled for completion within one year, this infrastructure will be critical for transporting materials, machinery, and personnel to dam, powerhouse, and headrace tunnel sites, among others. It is the second project after Khorlochhu hydropower project undertaken with Tata Power. Dam, headrace tunnel, and powerhouse constructions are set to begin early next year. Thimphu has taken its first practical step to stop dumping and start transforming its organic waste. For this, a new composting facility at the Meme Lhaka landfill began operations last week using a Japanese aerobic method to convert wet waste into organic fertilizer. Though modest in scale, the initiative signals a long-awaited shift from landfill reliance to waste recovery. Today, organic waste such as vegetable peels, food scraps, and market waste make up more than half of all rubbish sent to landfill. Every day, over 30 tons of organic waste is dumped at the Meme Lhaka landfill. Until now, this organic waste simply piled up, producing harmful leachate and methane gas. Leachate, a toxic liquid from decomposing waste, has long threatened the valley's soil and water, while methane emissions accelerate climate change. But the new compost plant will change that. This is how Thimphu's wet waste will now be transformed. Inside the new composting plant, a mechanical mixer churns a heap of rotting vegetables and soil. The mixture is a part of a carefully measured process: seed compost, brown sugar, rice husk, and water added to trigger fermentation. Over time, natural heat builds up, breaking down the organic matter into rich compost without releasing foul odors or toxic runoff. Usually, 3,000 to 6,000 liters of leachate is produced in Meme Lhaka landfill site every day. So this composting will help actually reduce the wet waste going to landfill and significantly help to reduce the leachate in the landfill site. According to the Thromde office, the compost produced will eventually be sold affordably, reducing reliance on chemical fertilizers and supporting Bhutan's goal of becoming a 100% organic nation by 2035. They added that residents' support will contribute to the success through proper segregation of waste at source. One difficult thing that we face when the waste comes in a mixed form is that we have to segregate here again la. So we would like to request every individual to be conscious of your own waste and then be responsible how to actually, you know, dispose of your waste. The composting plant was supported with approximately 47,000 US dollars or over 4 million ngultrum funding from the Institute for Global Environmental Strategies. Officials said this is a vital step towards a cleaner and greener Thimphu, where waste is no longer buried but returned to the earth as nourishment. Namgay Dem, BBS News. The National Health Survey 2023 found that the rate of caesarean or C-section deliveries was little over 29% for every 100 births in the country. This is almost twice the acceptable rate considered by the international healthcare community. Doctors attribute this to lack of human resource and facilities for normal deliveries. It is also due to more women giving birth at older ages and growing health issues. A doctor from the Gyaltsuen Jetsun Pema Wangchuck Mother and Child Hospital says the international healthcare community considered the ideal rate 25 years ago. He says with evolving socio-economic conditions over the years, the rate may be justifiable for Bhutan. Given our shortage and given our limitations, I think it is at this point of time it is justified because we are able to give healthy take-home baby to the mothers. The emerging factors, we also have elderly mothers coming who are delivering, and then we also have mothers who are coming with artificial pregnancy, IVF pregnancies. So these are the reasons why cesarean section is being coming into limelight. But we can definitely reduce a little lower if we have optimum number of health staff. The national cesarean section guidelines include maternal requests for convenience, fear of labor pain, and rising maternal age with associated health conditions, among others, as reasons for C-section delivery. C-sections are either planned or done during emergencies. In Bhutan, doctors say there are equal cases of both planned or emergency C-sections. While C-section deliveries are on the rise, studies show that they carry short-term and long-term risks that may affect future pregnancies. We say that vaginal delivery, normal delivery is eight times safer than cesarean section by a factor of eight times. How does this interpret by eight times? Cesarean section bleeding is more. There is risk of injury to your bladder, your bowel, and then there is also a risk that because of bleeding, you might lose the uterus, womb. The womb may be cut, hysterectomy, peripartum hysterectomy. He added that after a C-section, the mother's body takes time to heal, leading to a prolonged duration of hospital stay. Moreover, there can be infection in the surgery wound which might need reoperation. At the Mother and Child Hospital, the C-section rate is about 37%. Among other factors, it is primarily attributed to the hospital receiving complicated referral cases. Singye Dema, BBS News. Months of hard work and high hopes have turned into disappointment for potato farmers of eastern districts as prices have dropped compared to last season. Potato growers from the six eastern districts take their produce to sell at Samdrup Jongkhar auction yard. At the Samdrup Jongkhar auction yard, the current rates for bigger potatoes range from 22 to 23 ngultrum per kilogram. Around the same time last year, farmers fetched 30 ngultrum per kilogram. The fall in price has left many farmers discouraged, with some saying the returns barely cover their transportation and labor costs. ནི་འཇོག་དང་དུ་རུ་གོང་གོང་དང་མ་བབ་དེ་རིགས་སྐྱེ་ལ་ནི་ཨའི་བུ་འདི་དང་དུ་རུ། When prices drop, there is not much we can do. From children's expenses to running households, we depend on the income from potatoes. This year, we are a little disappointed because potato prices have dropped compared to last year. We depend on potato and worked so hard right from cultivation till harvest. And finally, when it is time to sell the produce, the price drops, discouraging us from doing agriculture works. We feel discouraged to work as prices keep plummeting. The Food Corporation of Bhutan has helped us, but the prices are still not good. It would be better if the government and agriculture minister could find alternatives to sell the produce. According to an FCB official in Samdrup Jongkhar, price depends on Indian market as well as the quality and grading of the potatoes. Potato in India, there has a huge production, and as well as the cold storage potatoes is currently available in the market, which the prices ranges from 7 to 9 per kg in India, Indian potatoes. So this prices has a direct effect to our Bhutanese potato. If the prices of the Indian are very low, then definitely our Bhutanese potato is going to affect la. So if the Indian potatoes prices increases, then we have a opportunity for the Bhutanese potato to have a better price this time la. He added that a price exceeding 20 ngultrum per kilogram is still profitable for the growers unless it drops to rates of potatoes stored in cold storage facilities. Since May, more than 64 truckloads or 640 metric tons of potatoes have been exported to India through the Samdrup Jongkhar auction yard. As the auction continues, farmers have a choice to wait and hope for a price improvement or sell now at current rates. For Kinley Wangchuk in Samdrup Jongkhar, Deki Lhazom for BBS News. Paro FC have booked their place in the AFC Challenge League group stage after a hard-fought 1-0 victory over Afghanistan's Abu Muslim Farah FC at Changlimithang Stadium on Tuesday. Both sides battled intensely in the first half but failed to break the deadlock. The decisive moment came in the dying minutes of regulation time when Paro FC's Ghanaian captain Evan Asante slotted home the winner, sending the home crowd into celebration. That's all we have for this week. Thank you for joining us. སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་པ་དང་ལས་གཡོག་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། On the very happy and historic occasion of the 79th Independence Day of India, on 15th of August, the board, management and the employees of the Bhutan Broadcasting Service would like to extend our heartfelt felicitations and greetings to the government and the people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. On the occasion of the 79th Independence Day of India, the Druk Holding and Investment Limited and Group warmly extend their heartfelt congratulations and best wishes to the people of India. May the enduring friendship between our nations continue to grow, inspiring deeper cooperation and stronger ties in the years ahead. On the occasion of the 79th Independence Day of the Republic of India, the management and employees of Tashi Infocom Private Limited extend their warmest felicitations and best wishes to the people of India. They join in commemorating this historic day that marks a spirit of freedom, unity and progress. May the bonds of friendship and cooperation between Bhutan and India continue to grow stronger in the years to come. Happy Independence Day. On this auspicious occasion, the board, management and the employees of Bhutan Development Bank Limited extend heartfelt felicitations to the government and people of India on their 79th Independence Day, reaffirming our enduring friendship and commitment to stronger ties. Happy 79th Independence Day. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 PM in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tshondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 AM onwards at Wangcha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, Do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo and a very warm welcome to BBS News with me, Tandin Phuntsho. In the headlines, Jamji Solar Project begins construction in Thimphu, boosting Bhutan's renewable energy goals. Heavy rains make Nubi and Tangsibji roads tough to use. By-election candidates promise improvements. And Thimphu Hospital sees four to five cases of excessive bleeding during childbirth each month. Construction has begun on the country's largest solar power project. Located in Mewang Gewog, South Thimphu, the 120 megawatt peak Jamji Solar Power Project is a major step forward in Bhutan's efforts to diversify its energy mix and boost renewable energy production. Prime Minister Tshering Tobgay graced the groundbreaking ceremony. The plant is being constructed at a site accessible through the road constructed for the failed education city. The Hilt Rigsar Consortium is constructing the solar plant. It is set to be complete by next year. Once operational, it can light nearly 60,000 homes under ideal conditions. The project will contribute to Bhutan's goal of achieving 25,000 megawatts of generation capacity by 2040. སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་སྒང་ཡོད། 5,000 megawatts has been achieved, with some projects completed and others still ongoing. Additionally, over the next 15 years, we aim to reach 20,000 megawatts, of which 5,000 megawatts will come from solar energy. With the Jamji Solar Project now underway, expected to be completed in a year and a half, I am excited about the opportunities for other solar projects as well. ལོ་ཕྱེད་དང་གཉིས་ནང་ལུ་མཇུག་བསྡུ་མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་འབྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། The project will be built on nearly 400 acres of land at an estimated cost of 4.7 billion ngultrum. The European Investment Bank will finance 50% through a concessional loan under the Hydro and Solar Energy Facility, while the Druk Green Power Corporation will bear the remaining cost. འཇམ་ཇི་རྐྱངམ་ཅིག་མེན་པར་ཏེ་ཤིང་། Going forward, we plan to initiate solar projects not only in Jamji but also in other districts such as Trashigang, Mongar, Lhuentse, Bumthang, Trongsa, Wangdue, and across the country. ཉིན་རེ་གི་ He added that besides addressing the seasonal electricity demand supply gap during the winter months, the project will also support the local community by helping maintain roads and improving access to water in areas facing shortages. The project marks a significant step toward Bhutan's renewable energy ambitions. Kinzang Lhaden, BBS News. A 30 to 40 meter stretch of the Phongmey Dzongkhag Centre Road at Yudiri in Trashigang has sunk, cutting off access to Phongmey Gewog Centre for more than a week. People from three Chiwogs, two from Phongmey and one from Sakteng, along with schools and park officials, are now forced to use the Sakteng Road, which is about 8 kilometers longer. The road sinking began 2 to 3 years ago when the Yudiri River eroded the base of the road during summer. Since then, the situation has worsened every monsoon despite attempts to restore it. Without the connection, residents of the affected Chiwogs, students and officials of two schools and the Sakteng Wildlife Sanctuary have been struggling. My child was sick and I had to walk from the block point to pick him up from the school. Sometimes we have to hire vehicles, which adds to the cost. Luckily, the teachers helped me this time. The road is important not only for Phongmey but also for the people of Sakteng and Merak. Parents come to meet their children in schools here, and without the road, they face extra expenses and difficulties. The issue was raised during a school meeting. Recently, a vehicle almost toppled at the sinking point. It has become very risky for us. If the road is maintained, all commuters will benefit greatly. An official from the regional office of the Department of Surface Transport said they restore the road whenever it gets blocked. However, due to continuous sinking, maintenance has become increasingly difficult. He added that an engineer who studies soil and rocks will be sent to inspect the site in winter. For now, there are no mitigation plans. Until the road is restored, commuters will have to continue using the longer Sakteng route to reach Phongmey Gewog Centre, located 17 kilometers from Rangjung town. For Sonam Dargay in Trashigang, this is Kinley Bita for BBS News. Like many farm roads across the country, those in Nubi and Tangsibji Gewogs in Trongsa suffer during the monsoon. Heavy rains make roads difficult to commute. For farmers who depend on selling their produce, poor road conditions are a hurdle. Now the issue has become a key political campaign matter. The two candidates contesting the upcoming by-election for the National Assembly have pledged to improve the roads. Almost all the Chiwog in Nubi Tangsibji constituency are connected with farm roads and were laid with gravels. These roads have made travelling and transporting farm produce easier. However, monsoon reverses these benefits. The roads turn muddy and slippery, making travel more difficult than ever. In this by-election, both the People's Democratic Party and Bhutan Tendrel Party candidates have pledged to prioritize road improvements if elected as the National Assembly member. ང་བཅས་ར་གི་བཞི་སྲིང་བཞི་གི་སྤྱི་འོག་ཏེ་གྲངས་ཀ་བཞི་དེ་ལས་ཏེ་ཕྱེད་ལ་སྲིན་པོ་དེ་ལས་ཀ་པ་ད་པ་དེ་ལས་སྤང་བེམ་བཞི་ནང་ལས་ཕར་ག་ར་ནང་ལུ་ག་ག་ཀ་ཤོང་ནང་ལས་ཕར་ལུ་ཏེ་ལམ་འདི་ཚུ་ག་ར་ཏེ་ཡན་ལག་ལམ་སོ་ནམ་གྱི་ལམ་འདི་ཚུ་ག་ར་ཇེ་ཨེསི་བི་རྐྱབ་ནི་སྦེ་རྡོ་རུག་བླུགས་ཤིང་ནང་ལས་མ་བཏུབ་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ང་བཅས་ར་ཤེས་རབ་གླིང་ལས་སྦེ་འགོ་བཙུགས་ཏེ་ཀ་ཤོང་ལས་སྦེ་ཕར་ཁྲི་སི་སྤང་གི་ཕར་ལས་སྦེ་ཞིནམ་ལས་སྦེ་ཏེ་ཕར་ལུ་ང་བཅས་ཀྱི་རྒེད་འོག་ལྟེ་བ་ལུ་རྩི་ནས་བཏང་ནི་གི་ལས་རིམ་དེ་འཆར་གཞི་13་ནང་ཚུད་དེ་ཡོད། ང་བཅས་ཝེ་ལིང་ལས་འགོ་བཙུགས་ཏེ་གི་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28་ལྷགཔ་ཅིག། ལྗོངས་མདའ་བི་གཡུས་ཀྱི་མཇུག་ལས་འགོ་བཙུགས་ཏེ་གི་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7་ལྷགཔ་ཅིག། དེ་ཚུ་རྩི་ནས་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་པ་ད་པ་སྲིན་ཕུ་དང་ཐང་ཡུལ་ལྕེ་ལ་དྲན་ཤིང་ཏང་སི་ཇི་གི་སྤྱི་འོག་གི་ལམ་ཚུ་རྩི་ བེས་ཀོ་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། Some people remain hopeful, while others argue that laying a stone's foundation is not enough. They want the roads to be blacktopped. ཚོད་བསྲེ་བཙོང་ནི་ཕར་ཀྲོང་གསར་འབག་འོང་པ་ལས། We take our vegetables to market, but our vehicle keeps getting damaged, so we struggle to sell our produce. Our farm road was built a long time ago and it was never improved. If it had been, it would have provided a stronger foundation and prevented the road from worsening. Now, with potholes appearing during the rainy season, it has become very difficult to use. We take our vegetables to sell in town, but the poor road conditions make it difficult. Whatever we earn from selling our produce goes entirely on taxi fares. We are capable of growing all kinds of vegetables, and with a proper road, we could produce and sell even more. But the current state of the road discourages us from doing more. I know all the places here and the condition of the roads. As a driver, I have traveled across the entire Nubi Gewog with my tipper truck. There's no place without a road, but most are in a similar condition. Some roads have proper foundation, while others don't. Yet, even those with good foundation becomes difficult to use during the summer. The residents of Nubi and Tangsipji hope that this election will bring lasting change. Better roads would mean easier travel, safer transport of goods, and a boost to local farming livelihoods. The question now is whether the elected candidates will turn these promises into action. For Changa Dorji in Trongsa, this is Singye Dema for BBS News. Banana is becoming a new source of income for farmers in Pema Gatshel. In Shumar Gewog, a family has turned a small trial into a growing business, producing the district's only locally made banana chips. Tashi Jamtsho and his wife did not start making banana chips overnight. It was the result of years of hard work and careful planning. They brought banana plants from Mongar 5 years ago and planted them on their land. Within a year, the plants began to bear fruit. That's when they decided to start making banana chips. We cannot use any banana for making chips. There is a particular variety to make chips. I brought the plant from Chidang B in Mongar. Initially, I had only one, but now it has multiplied. The first trial turned out to be a success, so the family expanded their plantation and began producing banana on a larger scale last year. Today, the bananas are harvested twice a year, and each season yields more than 500 packets of crispy chips. I even planned to form a youth group to produce chips together, but resources were limited. Some of my neighbors have started planting the banana after taking saplings from me. Tashi believes this business has potential to uplift livelihoods if more farmers join in. With no other producers in the district, he sees an opportunity to grow the market. I plan to continue this work. Unlike other farming, we don't have to work in the rain or under the scorching sun. I will keep producing chips as long as I can. As demand for banana chips grows, Tashi is already supplying to more than five shops. From a single sapling to shelves across Pema Gatshel, Tashi's banana chips journey shows how small ideas can grow into thriving businesses. For Thinley Dorji in Pema Gatshel, Tashi Dekar, BBS News. The aroma of freshly picked mushrooms and the sound of music filled the air at the two-day Matsutake Mushroom Festival, which ended today in Gene Gewog, Thimphu. Locally known as Sangye Shamu, the mushroom is one of the main sources of income for the people of the Gewog. It is as valuable to them as cordyceps is to the highland communities. ད་ང་བཅས་ར་ཏེ་དགེ་འདུན་ཁག་གི་མི་སེར་ཆ་མཉམ་ལུ་ན་ཧིང་བ་དུས་ཅི་བ་སང་ཕོད། This year's highlight was the launch of Matsutake tea, a new product developed by the community in collaboration with Be Organic. A box of tea costs some 1,000 ngultrum. The festival was graced by Prime Minister Tshering Tobgay and attended by hundreds of visitors. དུས་སྟོན་བརྩི་སྲུང་ངོ་མ་ཏེ་འགོ་འདྲེན་འཐབ་དགོ་མི་གི People here mainly depend on matsutake mushrooms and potatoes for their livelihood, so this festival is a way for us to celebrate and honor the mushroom. It also gives the opportunity to promote our produce, market the mushrooms, and build connections with international buyers and countries. གཞུང་དང་གཞུང་གི་བར་ན་སྐོར་ལས་ང་བཅས་ཀྱིས་སངས་རྒྱས་ཤ་མུ་འདི་གིས་སྦེ། ཏེ་ད་ད་རིས་ད་ནངས་པ་བཟུམ་ཅིག་འབད་བ་ཅིན་ Usually, we have to sell our mushrooms to contractors by grading them into categories such as A, B, and C. But with this festival, we don't have to rely on that system. The festival itself creates a market where all mushrooms are valued and the community benefits equally. ས་ཏུ་བི་རི་སུ་ཆེ་བའི་ག་ར་སྤོབས་པ་འོང་སྦེ་སྦེ་ཏེ། Matsutake remains one of the primary sources of income for households in the Gewog. A resident said that most families earn between 50,000 to 200,000 ngultrum each season from matsutake. ད་དྲོ་པ་འདི་འབད་བ་ཅིན་ཏེ་ད་ཤ་མུ་འདི་འཐུ་ We usually have to wake up as early as 4:30 in the morning and head to the forest to pick mushrooms. Everyone carries their own foraging stick, which is very important when searching for matsutake. ཏེ་ཨ་ནི་ཏེ་དེ་སྦེ་ཤིང་ནགས་ས་ནང་ལུ་ཏེ་དེ་སྦེ་རྐྱབ། The festival also featured a mushroom identification competition, spring water therapy, mask dances, and cultural performances. ན་ཧིང་འབད་བ་ཅིན་འབུམ་ 130 དེ་ཅིག Last year alone, the Gewog was able to earn around 13 million ngultrum from selling mushrooms. The income has been a great support for the people in the village, helping them manage their daily expenses and cover school fees for their children. This year, we hope to earn around 15 to 16 million ngultrum. ད་དུས་ཅི་འབད་བ་ཅིན་ཏེ་དོ་རུང་དེ་ལས་ལྷག་སྦེ། Additionally, the Department of Tourism emphasized the ecotourism aspect through this festival. Every year, we notice an increasing number of tourists who are attracted to this festival and attend it. We hope their participation will continue to benefit our local economy. As tents go up across the Gewog, with families from nearby Chiwogs camping overnight to enjoy the event, the festival continues to be a reminder that Bhutan's natural wealth can sustain livelihoods, preserve traditions, and invite the world to experience its beauty. This is Kinley Bidha for BBS News. Bleeding during childbirth is normal, but excessive bleeding can pose serious risks to both mother and baby. The Mother and Child Hospital in Thimphu alone sees four to five cases of heavy bleeding each month. Experts warn that being overweight in expectant mothers can increase the risk of heavy bleeding during delivery, along with several other complications. Reports from the World Health Organization show that severe bleeding and complications from high blood pressure are the leading causes of deaths of mothers during childbirth worldwide. In Bhutan, the Health Ministry has reported a few cases of mothers dying due to bleeding during and after childbirth in the last 5 years. One of the risk factors for heavy bleeding is being overweight. According to a doctor, an expectant mother should not gain additional weight of more than 10 kilograms during pregnancy. We also see an increasing number of women with increased body weight, is the obesity. And then we have the traditional complication of the low and middle income country, anemia in pregnancy. So that's women who are being supplemented iron. Excess body weight during pregnancy can increase the risk of complications such as miscarriage, diabetes, high blood pressure, and blood clots. He recommends visiting hospital regularly for checkup during and after pregnancy to decrease such risk during childbirth. We take risk reduction strategy. And then when these complicated cases, when they go through the delivery, we plan the delivery ahead, including consultants sitting together, and we make a plan, best plan, and then it may involve a cesarean, or it may involve a very close monitored delivery with taking all the necessary preparations, including having adequate blood supply in hand, and also having a ICU and other backup services ready. He suggests eating healthy food and staying active every day. Singye Dema, BBS News. A recap of our main stories. Jamji Solar Project begins construction in Thimphu, boosting Bhutan's renewable energy goals. Heavy rains make Nubi and Tangsibji roads tough to use. By-election candidates promise improvements. And Thimphu Hospital sees four to five cases of excessive bleeding during childbirth each month. And in the weather, partly to mostly cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with mild wind gusts during this period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་པ་དང་ལས་གཡོག་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། On the very happy and historic occasion of the 79th Independence Day of India, on 15th of August, the board, management and the employees of the Bhutan Broadcasting Service would like to extend our heartfelt felicitations and greetings to the government and the people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. On the occasion of the 79th Independence Day of India, the Druk Holding and Investment Limited and Group warmly extend their heartfelt congratulations and best wishes to the people of India. May the enduring friendship between our nations continue to grow, inspiring deeper cooperation and stronger ties in the years ahead. On the occasion of the 79th Independence Day of the Republic of India, the management and employees of Tashi Infocom Private Limited extend their warmest felicitations and best wishes to the people of India. They join in commemorating this historic day that marks the spirit of freedom, unity and progress. May the bonds of friendship and cooperation between Bhutan and India continue to grow stronger in the years to come. Happy Independence Day. On this auspicious occasion, the board, management and the employees of Bhutan Development Bank Limited extend heartfelt felicitations to the government and people of India on their 79th Independence Day, reaffirming our enduring friendship and commitment to stronger ties. Happy 79th Independence Day. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, livestock, please avoid the riverbanks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 p.m. in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tshondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 a.m. onwards at Wangchha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. 4G CID card launched with QR code linked to NDI platform with enhanced digital security and services. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan's C-section rate higher than international acceptance rate. Doctors attribute it to resource gaps and rising maternal age. Starting 7th August, the Department of Civil Registration and Census has rolled out the fourth generation CID card. One of the key features is a high-density bio-crypto QR code powered by Bhutan NDI. This adds an extra layer of security, making it impossible for anyone to impersonate the card holder. Your new CID card will look like this. The QR code is at the back of the card. The high-definition QR code enables users to access online services through the NDI platform. As part of Bhutan's digital transformation, the department has aligned the new CID with the National Digital Identity or NDI platform developed in collaboration with Bhutan NDI and GovTech Agency. Moreover, it is a step closer to enhancing access to social services through NDI without smartphones. We have another app coming up, which will verify. So using this offline verification, the card, the QR code that has been printed at the CID card, the rural area people can avail the digital services by scanning the QR code at the Gewog CC level. So, in that way, they can able to avail the services. Officials said it is a secure bridge between the physical and digital world. The QR code on the cards are digitally signed and is tamper-proof, meaning that no one else can use your CID card. This isn't just an ordinary QR code. It's first and foremost digitally signed and cryptographically encrypted. Therefore, it's very hard to recreate and it's safe from forgery. And if you use any ordinary QR code reader, then you will only see a plain text. But when it is used with Bhutan NDI's verifier app, then it gives you the power to authenticate. The Home Minister gets his new card as part of the event. Meanwhile, the old cards are still valid. As long as the card remains valid, then we will not issue the new card. As a result, we want to make the earnest request to the general public that you need not have to rush to process the new fourth generation. Otherwise, like, it will be quite difficult for the department. So whenever the card finishes its expiry, I mean, ends its validity, then people can come and take the new fourth generation CID card. The third generation CID cards were introduced in 2013 and are valid for 10 years. However, the printers used for the 3G cards have now reached the end of their lifespan. The department has imported new machines from Malaysia to print the upgraded 4G cards. With the rollout of 4G CID cards, accessing services could soon become secure, smarter, and faster. This is Devika Pradhan for BBS News. Bhutan now has a new foreign direct investment or FDI policy. The Industry, Commerce and Employment Ministry launched the FDI Rules and Regulations 2025 last week. It is aimed at building a resilient, inclusive and sustainable economy through responsible and strategic foreign investments. The revised framework opens several sectors to full foreign ownership and introduces venture capital funds to support startups, while also encouraging stronger partnerships with the private sector. The vision of a mindfulness city in Gelephu isn't starting with tall buildings or heavy machinery, but with bamboo scaffolds, the sound of tools, and the dedication of volunteers. Inside the new GMCA building, renovation work is in full swing as Desuups and Gyalsuups carefully take apart the old to prepare for the new. A key part of this effort is that all materials removed from the building will be reused in other projects. In the heart of Gelephu, the first building project of the Gelephu Mindfulness City is taking shape, not only by hired crews, but with the hands of volunteers. While Fencem Builders, the local company contracted to renovate the structure, focus on raising bamboo scaffolding to repair the building's exterior, inside, another team is hard at work. 10 Desuups from Gelephu, four women and six men, are the first volunteer group for this landmark project. Their job, to pack the items removed from the site, starting with these massive glass panes that once lined the front of the building. རྩ་བ་གསུམ་གྱི་དོན་ལུ་ཕྱག་ཞུ་ནི་སྦེ་ར་ཨིན་ལགས། Our main reason for volunteering is to serve the Tsawa Sum. We are always ready to step forward whenever we are called, and we have been able to gather volunteers whenever needed. Above all, our deepest wish is to see our king's vision fulfilled and his project succeed. འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། They're joined by instructors and Gyaltsups from the Jigme Wangchuck Power Training Institute, all ensuring that every piece is saved and repurposed. GMC ལས་འབད་བའི་སྒང་ལུ་we all are excited more. Everyone is excited about the GMC project and we feel truly fortunate to be part of its very first building. As Gyaltsups, it fills up with pride to contribute in our own way. Until now, we had not been able to do much for our country and the government, but this opportunity allows us to give back, and that makes us deeply proud. གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པོ་ཟེར་མནོཝ་མས། Organized into specialized teams, they work with precision. Carpenters and masons guided by trainers, plumbers removing fixtures, and electricians dismantling lines. Nothing is discarded unless it cannot be saved. མེ་སོན་གྱིས་ཡང་ཁོ་ཨ་ནི་ཡུ་པི་བི་སི་གི་ཌོར་ཕྲེམ་འདི། We have a masonry team carefully dismantling the UPVC door frames. The plumbing group has removed all kitchen sinks and wash basins so they can be used again. Likewise, the electrical team is taking out sockets and wiring, while our carpentry team is focused on removing window frames, shutters and ceilings. ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་ཨིན་ལགས། With a $2 million budget, the new hub will blend tradition with modernity, complete with visitor galleries, shared offices, smart boards, cooling systems, and a restaurant. Works are expected to be complete by the end of this year. For now, the work is in careful hands. The walls may be changing, but the spirit building this city is already strong. For Pasang Dorji in Gelephu, this is Sangay Chezom for BBS News. The Bar Council of Bhutan has reviewed over 60 complaints received since 2020 against individuals misrepresenting themselves as legal practitioners and unlawfully offering legal services to the public. The council is cautioning the public to refrain from seeking services from such individuals. More recently, the council confirmed cases of two men allegedly offering such services and accepting payments. The Bar Council of Bhutan has found that an individual named Kinley Wangchuk falsely claimed to be a licensed lawyer, provided legal services, and accepted payment despite not being registered with the council. As a result, the council issued a warning and recommended the revocation of his trade license. Similarly, the council ordered the revocation of Kunphen Legal Firm, operated by an individual named Tashi Phuntsho, who allegedly falsely claimed to be a licensed legal representative. He had accepted fees without delivering the promised legal services and failed to communicate or translate documents as agreed. The Bar Council said it has received numerous complaints, particularly from Bhutanese living abroad, expressing dissatisfaction with the quality and reliability of the legal services they obtained. Many of these complainants reported issues surrounding the lack of communication, inadequate representation, non-responsiveness after payment, and unprofessional conduct by some lawyers, among others. Complaints are now coming from various sources. Some of these very prominent sources are courts, from lawyers, from paralegals, and from the clients. And the nature of these complaints are usually in the form of breaching the code of conduct. As numerous law firms operate without proper regulation, the Bar Council urges the public to ensure accessing services from lawyers registered and licensed by the Bar Council of Bhutan who are legally permitted to provide legal advice, represent clients, or prepare documents for legal proceedings. You need to have a very qualified lawyer to navigate your cases, because the legal aspects are required and to minimize your risk. And they also go to court and, you know, like, represent on behalf of the clients in a very professional way, which is difficult in a very average case. Meanwhile, the Bar Council is working on strengthening its regulatory role to ensure that legal practitioners uphold the highest standards of professionalism and ethics. It intends to do so by enhancing its collaboration with the Dungkhag and district courts to monitor unauthorized legal practice. Kinzang Lhaden, BBS News. The government could take Kunphen Motors to court for failing to refund subsidies or secure verified buyers for 28 electric vehicles under the EV subsidy project. A task force under the Prime Minister's office found that a total of 34 electric vehicles had not been delivered by Kunphen Motors and Bhutan Hyundai. The government had instructed both suppliers to either provide verified buyers or refund the subsidies by 8th August. Kunphen Motors had not delivered 32 electric vehicles under the Sustainable Low Emission Urban Transport Systems project. The task force instructed Kunphen Motors to confirm orders and deliver the vehicles by October. Failing that, the company was required to refund the subsidies. According to the task force, Kunphen Motors submitted a list of 23 buyers, of which 19 were not eligible buyers. The company confirmed only four valid purchase orders. Kunphen Motors was expected to refund subsidies for the remaining 28 electric vehicles. As the company neither secured approved buyers nor refunded the subsidies, the task force is discussing to pursue legal action. The company told BBS that it had written to the task force last Thursday seeking an extension of 10 days to complete verification and processing. However, the task force rejected the request, stating it was inconsistent with the terms of the contract. Bhutan Hyundai, however, managed to confirm two new buyers just before the deadline, meaning no refunds are required from their side. They will have to supply the EVs before the end of October this year. Samten Dolkar, BBS News. The construction of the 1,125 megawatt Dorjilung hydropower project officially began last week. Groundbreaking ceremonies for the construction of access roads and bridges were conducted simultaneously at Kuri Zampa and Rewang in Mongar. The ceremony follows last month's contract signing with two private firms to build over 20 kilometers of access roads and two major bridges valued at around 480 million ngultrum. Scheduled for completion within one year, this infrastructure will be critical for transporting materials, machinery, and personnel to dam, powerhouse, and headrace tunnel sites, among others. It is the second project after Khorlochhu hydropower project undertaken with Tata Power. Dam, headrace tunnel, and powerhouse constructions are set to begin early next year. Thimphu has taken its first practical step to stop dumping and start transforming its organic waste. For this, a new composting facility at the Meme Lhakha landfill began operations last week using a Japanese aerobic method to convert wet waste into organic fertilizer. Though modest in scale, the initiative signals a long-awaited shift from landfill reliance to waste recovery. Today, organic waste such as vegetable peels, food scraps, and market waste make up more than half of all rubbish sent to landfill. Every day, over 30 tons of organic waste is dumped at the Meme Lhakha landfill. Until now, this organic waste simply piled up, producing harmful leachate and methane gas. Leachate, a toxic liquid from decomposing waste, has long threatened the valley's soil and water, while methane emissions accelerate climate change. But the new compost plant will change that. This is how Thimphu's wet waste will now be transformed. Inside the new composting plant, a mechanical mixer churns a heap of rotting vegetables and soil. The mixture is a part of a carefully measured process: seed compost, brown sugar, rice husk, and water added to trigger fermentation. Over time, natural heat builds up, breaking down the organic matter into rich compost without releasing foul odors or toxic runoff. Usually, 3,000 to 6,000 liters of leachate is produced in Meme Lakha landfill site every day. So this composting will help actually reduce the wet waste going to landfill and significantly help to reduce the leachate in the landfill site. According to the Thromde office, the compost produced will eventually be sold affordably, reducing reliance on chemical fertilizers and supporting Bhutan's goal of becoming a 100% organic nation by 2035. They added that residents' support will contribute to the success through proper segregation of waste at source. One difficult thing that we face when the waste comes in a mixed form is that we have to segregate here again la. So we would like to request every individual to be conscious of your own waste and then be responsible how to actually, you know, dispose of your waste. The composting plant was supported with approximately 47,000 US dollars or over 4 million ngultrum funding from the Institute for Global Environmental Strategies. Officials said this is a vital step towards a cleaner and greener Thimphu, where waste is no longer buried but returned to the earth as nourishment. Namgay Dem, BBS News. The National Health Survey 2023 found that the rate of caesarean or C-section deliveries was little over 29% for every 100 births in the country. This is almost twice the acceptable rate considered by the international healthcare community. Doctors attribute this to lack of human resource and facilities for normal deliveries. It is also due to more women giving birth at older ages and growing health issues. A doctor from the Gyaltsuen Jetsun Pema Wangchuck Mother and Child Hospital says the international healthcare community considered the ideal rate 25 years ago. He says with evolving socio-economic conditions over the years, the rate may be justifiable for Bhutan. Given our shortage and given our limitations, I think it is at this point of time, it is justified because we are able to give healthy take-home baby to the mothers. The emerging factors, we also have elderly mothers coming who are delivering, and then we also have mothers who are coming with artificial pregnancy, IVF pregnancies. So these are the reasons why cesarean section is being coming into limelight. But we can definitely reduce a little lower if we have optimum number of health staff. The national cesarean section guidelines include maternal requests for convenience, fear of labor pain and rising maternal age with associated health conditions, among others, as reasons for C-section delivery. C-sections are either planned or done during emergencies. In Bhutan, doctors say there are equal cases of both planned or emergency C-sections. While C-section deliveries are on the rise, studies show that they carry short-term and long-term risks that may affect future pregnancies. We say that vaginal delivery, normal delivery is eight times safer than cesarean section by a factor of eight times. How does this interpret by eight times? Cesarean section bleeding is more. There is risk of injury to your bladder, your bowel, and then there is also a risk that because of bleeding, you might lose the uterus, womb. The womb may be cut, hysterectomy, peripartum hysterectomy. He added that after a C-section, the mother's body takes time to heal, leading to a prolonged duration of hospital stay. Moreover, there can be infection in the surgery wound, which might need reoperation. At the Mother and Child Hospital, the C-section rate is about 37%. Among other factors, it is primarily attributed to the hospital receiving complicated referral cases. Singye Dema, BBS News. Months of hard work and high hopes have turned into disappointment for potato farmers of eastern districts as prices have dropped compared to last season. Potato growers from the six eastern districts take their produce to sell at Samdrup Jongkhar auction yard. At the Samdrup Jongkhar auction yard, the current rates for bigger potatoes range from 22 to 23 ngultrum per kilogram. Around the same time last year, farmers fetched 30 ngultrum per kilogram. The fall in price has left many farmers discouraged, with some saying the returns barely cover their transportation and labor costs. ནི་འཇོག་དང་དོ་རུང་གོང་དོང་ཏན་མ་བབ་དེ་རི་ཀེ་ལ་ནི་ཨའི་བུ་འདི་དང་དོ་རུང་། When prices drop, there is not much we can do. From children's expenses to running households, we depend on the income from potatoes. This year, we are a little disappointed because potato prices have dropped compared to last year. We depend on potato and worked so hard right from cultivation till harvest. And finally, when it is time to sell the produce, the price drops, discouraging us from doing agriculture works. We feel discouraged to work as prices keep plummeting. The Food Corporation of Bhutan has helped us, but the prices are still not good. It would be better if the government and agriculture minister could find alternatives to sell the produce. According to an FCB official in Samdrup Jongkhar, price depends on Indian market as well as the quality and grading of the potatoes. Potato in India, there has a huge production, and as well as the cold storage potatoes is currently available in the market, which the prices ranges from 7 to 9 per kg in India, Indian potatoes. So this prices has a direct effect to our Bhutanese potato. If the prices of the Indian are very low, then definitely our Bhutanese potato is going to affect la. So if the Indian potatoes prices increases, then we have a opportunity for the Bhutanese potato to have a better price this time la. He added that a price exceeding 20 ngultrum per kilogram is still profitable for the growers unless it drops to rates of potatoes stored in cold storage facilities. Since May, more than 64 truckloads or 640 metric tons of potatoes have been exported to India through the Samdrup Jongkhar auction yard. As the auction continues, farmers have a choice to wait and hope for a price improvement or sell now at current rates. For Kinley Wangchuk in Samdrup Jongkhar, Deki Lhazom for BBS News. Paro FC have booked their place in the AFC Challenge League group stage after a hard-fought 1-0 victory over Afghanistan's Abu Muslim Farah FC at Changlimithang Stadium on Tuesday. Both sides battled intensely in the first half but failed to break the deadlock. The decisive moment came in the dying minutes of regulation time when Paro FC's Ghanaian captain Evan Asante slotted home the winner, sending the home crowd into celebration. That's all we have for this week. Thank you for joining us. སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་པ་དང་ལས་གཡོག་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། On the very happy and historic occasion of the 79th Independence Day of India, on 15th of August, the board, management and the employees of the Bhutan Broadcasting Service would like to extend our heartfelt felicitations and greetings to the government and the people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. On the occasion of the 79th Independence Day of India, the Druk Holding and Investment Limited and Group warmly extend their heartfelt congratulations and best wishes to the people of India. May the enduring friendship between our nations continue to grow, inspiring deeper cooperation and stronger ties in the years ahead. On the occasion of the 79th Independence Day of the Republic of India, the management and employees of Tashi Infocom Private Limited extend their warmest felicitations and best wishes to the people of India. They join in commemorating this historic day that marks a spirit of freedom, unity and progress. May the bonds of friendship and cooperation between Bhutan and India continue to grow stronger in the years to come. Happy Independence Day. On this auspicious occasion, the board, management and the employees of Bhutan Development Bank Limited extend heartfelt felicitations to the government and people of India on their 79th Independence Day, reaffirming our enduring friendship and commitment to stronger ties. Happy 79th Independence Day. This is to inform the general public that the Mandi Chhu Hydropower Plant, DGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mandi Chhu Dam at all times during the scouring activity. The Mandi Chhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 p.m. in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all land owners and residents of Tsondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 a.m. onwards at Wangcha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལགས་སོ་ལགས། རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་གསུང་པདྨ་ལྷམ་གྱིས་སྦེ་བཏོན་ཏེ་ཡོད་པའི་གི་གླུ་གཞས་བསམ་ཡུལ་གྱི་ས་ལ་མོ་ཟེར་མི་འདི་ཡང་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ག་ར་ཐུགས་དགྱེས་པའི་སྒོ་ལས་སྙན་གསན་གསནམ་མནོ་བའི་གི་རེ་བ་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ལས་རིམ་འདི་ཚུ་ཡང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། བཀྲ་ཤིས་སྒང་དང་མོང་སྒར་མགར་ས་དང་གཞལམ་སྒང་རྩི་རང་དང་དར་དཀར་ན་ཆུ་ཁ་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་ཨེཕ་ཨེམ་མེ་ག་ཧརཊས་90། སྤ་རོ་དང་ལྷུན་རྩེ་ཕུན་ཚོགས་གླིང་ལུ་འབད་བ་ཅིན་ཨེཕ་ཨེམ་མེ་ག་ཧརཊས་92་དང་ཧཱ་དང་བསམ་རྩེ་པདྨ་དགའ་ཚལ་དང་བཀྲ་ཤིས་གཡང་རྩེ་ཀྲོང་གསར་དང་གསར་སྤང་བུམ་ཐང་དང་དབང་འདུས་སྤུ་ན་ཁ་ལུ་འབད་བ་ཅིན་ཨེཕ་ཨེམ་མེ་ག་ཧརཊས་98། དེ་ནང་ཐིམ་ཕུག་ལུ་འབད་བ་ཅིན་ཨེཕ་ཨེམ་མེ་ག་ཧརཊས་90་དང་98་ཀྱི་ཐོག་ལས་ལས་རིམ་འདི་ཚུ་རིམ་པ་སྒྲིག་སྟེ་གིས་སྦེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ག་ར་ཐུགས་སྤྲོ་བའི་སྒོ་ལས་སྙན་གསན་ཏེ་ར་བཞུགས་བཞུགསཔ་འོང་མནོ་བའི་གི་རེ་བ་དང་གཅིག་ཁར་ད་ལྟོ་བཟུམ་འབད་བ་ཅིན་རྒྱང་བསྒྲགས་ཁང་ནང་ལུ་ཏེ་ ཉིན་མ་གི་ཆུ་ཚོད་2་ཀྲིག་ཀྲི་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དུས་ཚོད་དེམ་ཅིག་ཁར་ལུ་འབད་བ་ཅིན་ཨ་རྟག་ར་རྒྱང་བསྒྲགས་